ཕྱི་པ་ཆོས་ཀྱི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཁྱེད་ཁ་གཟིགས་ཏེ་བཞུགས་མི་ག་ར་ལུ་དཔལ་སྒྲོན་གྱི་སྐུ་གཟུགས་བཟང་པོ། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། དབང་འདུས་ཕོ་བྲང་རྫོང་ཁག་སྨན་ཁང་གི་སྦོ་ལོགས་ཁ་ལུ་མཁལ་རྡོག་གི་ནདཔ་ཚུ་གི་དོན་ལས་ཁྱིམ་ཅིག་སྒོ་འབྱེད་འབད་ནུག། ཏེ་དེ་གིས་སྦེ་ད་ལས་ཕར་མཁལ་རྡོག་གི་ནད་གཞི་ཡོད་མི་ནདཔ་ཚུ་སྨན་ཁང་ནང་ལུ་ཁྲག་གསོ་རྐྱབ་ནི་གི་དོན་ལས་ལཱ་ཁག་སྦེ་ས་ཐག་རིང་ས་ལུ་འགྱོ་དགོཔ་མི་ཐོན་ནི་ཨིན་མས། ད་རུང་ཁྱིམ་དེ་གི་ཐིམ་ཕུག་ལུ་ཁྲག་གསོ་རྐྱབ་ས་མི་བཙག་མ་ཚུགས་པར་ཡོད་མི་གི་དཀའ་ངལ་དེ་ཡང་སེལ་ཚུགས་པའི་གི་རེ་བ་འདུག། ཏེ་ད་རེས་དབང་འདུས་ཕོ་བྲང་སྨན་ཁང་ནང་ལུ་མཁལ་རྡོག་གི་ནདཔ་15་དེ་ཅིག་ཁྲག་གསོ་རྐྱབ་ནི་གི་ཞབས་ཏོག་བྱིན་དོ་ཡོདཔ་ད་ཏེ་ཁོང་ནདཔ་མང་ཤོས་ཅིག་ར་ཀྲོང་གསར་དང་སྤུ་ན་ཁ་ལས་འོང་དོ་ཡོདཔ་ཨིན་མས། ཁྱིམ་འདི་ནང་ལུ་བརྟེན་ཕན་ཐོགས་མི་ཅིག་སྐྱེས་ལོ་22་ལང་མི་འཕྲིན་ལས་དབང་ཕྱུག་ཨིནམ་ད་ཁོ་གིས་དབང་འདུས་ཕོ་བྲང་སྨན་ཁང་གི་སྦོ་ལོགས་ཁར་སྡོད་སའི་ཁྱིམ་སྟབས་བདེ་ཏོག་ཏོ་ཅིག་ཐོབ་སྟེ་ཡོད་པའི་སྐོར་ལས་ཁོ་རའི་བཟའ་ཚང་ལུ་སླབ་ཨིན་མས། ཏེ་འཕྲིན་ལས་འདི་སྤུན་ཆ་ལྔ་གི་གྲས་ལས་སྦོམ་ཤོས་ཅིག་ཨིནམ་ད་ཁོ་ལུ་མཁལ་རྡོག་གི་ནད་གཞི་འདི་ཡང་ཁོ་ར་སློབ་རིམ་བདུན་པའི་ནང་དཔེ་ཆ་ལྟ་སྡོད་པའི་སྐབས་ལུ་ཐོབ་པའི་ཤུལ་སྤྱི་ལོ་2018་ལས་ཁྲག་གསོ་རྐྱབ་ནི་འགོ་བཙུགས་ནུག། ད་རུང་ཁོ་ཐིམ་ཕུག་ལུ་ཁྲག་གསོ་རྐྱབ་མི་བཙག་མ་ཚུགས་པའི་དཀའ་ངལ་ཡོད་མི་འདི་སེལ་ནི་གི་དོན་ལུ་དབང་འདུས་སྨན་ཁང་ནང་ལུ་བཏང་ཡོདཔ་ཨིན་མས། ཏེ་འཕྲིན་ལས་ཀྱི་བཟའ་ཚང་ཚུ་བུམ་ཐང་ལུ་སྡོད་དོ་ཡོད་རུང་ཁོ་ར་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཁྲག་གསོ་རྐྱབ་དགོ་མི་ལུ་བརྟེན་གསར་སྦིས་ཐང་ལུ་ཁོང་སྤུན་ཆ་ཚུ་དང་གཅིག་ཁར་སྡོད་དོ་ཡོདཔ་སྦེ་བཤད་ཅི། ད་རུང་ཁོ་གིས་སླབ་མི་ནང་བདུན་ཕྲག་གཅིག་ནང་སྨན་ཁང་ནང་ཁྲག་གསོ་རྐྱབ་པར་ཚར་གཉིས་འགྱོ་དགོཔ་ལས་དེ་སྒང་ཁོ་རའི་གཟུགས་ཁམས་བདེ་ཏོག་ཏོ་མེད་པའི་ཁར་མ་དངུལ་གྱི་དཀའ་ངལ་ལུ་བརྟེན་ལཱ་ཁག་བཏང་དགོཔ་ཐོན་ཡི་ཟེར་ཨིན་མས། ཐིམ་ཕུག་འབད་བ་ཅིན་ཡར་གསར་སྦིས་ཐང་ལས་མར་ང་ར་ཌའི་ལི་སིས་ལྷོདཔ་ད་ལུ་ཊེག་སི་གི་གླ་ཆ་འབད་བ་ཅིན་འདི་500་ལང་འོང་ལགས་ཡར་ལས་མར་ཚུན་ཚོད། ཨ་ནི་འབདཝ་ད་ལུ་ཁྲེ་ཁྲེ་འདི་ཕམ་ཚུ་ཡང་ཕར་ལས་འཐོན་ས་མེད། ཚུར་ལས་ཨ་ནི་འབད་ནི་མེད། འདི་ཁོང་ལུ་སླབ་པ་ཨ་ཙི་ཁྲེ་ཁྲེ་ཡང་བཟང་མས་ལགས། ཨ་ནི་འབདཝ་ད་ལུ་ད་ནཱ་སྦོ་ལོགས་ཁར་འབད་ནི་འདི་སྟབས་ཡང་བདེ་བས་ལགས། ཕར་དང་ཚུར་ག་ཏེ་འགྱོ་དགོ་རུང་སྣུམ་འཁོར་འདི་འཚོལ་མི་དགོ་པས་ལགས། ཨ་ནཱ་ལས་རྐང་སྟོང་སྦེ་འགྱོ་ནི་ར་མེན། ཨ་ནི་འབདཝ་ད་གནམ་མེད་ས་མེད་ཕར་ལས་འབད་དེ་ནཱ་ལོག་ཐབས་གསུམ་ཐབས་ཀྱི་སྟབས་བདེ་ཏོག་ཏོ་ཡར་སོ་ཡི་ཟེར་ཞུ་དོ། ཏེ་ད་རེས་དབང་འདུས་ཕོ་བྲང་མཁལ་རྡོག་གི་ནདཔ་བཞག་སའི་ཁྱིམ་འདི་ནང་སྡོད་མི་འཕྲིན་ལས་དབང་ཕྱུག་ཁོ་ར་གཅིག་ལས་བརྒལ་མེདཔ་ད་ཁྱིམ་འདི་ཡང་འབྲུག་མཁལ་རྡོག་གཞི་ཚོགས་ཀྱིས་རྒྱབ་སྐྱོར་འབད་ནུག། ཨིན་རུང་ད་ལས་ཕར་གཞན་མི་མཁལ་རྡོག་གི་ནདཔ་ཚུ་བཞག་ནི་གི་དོན་ལུ་སྨན་ཁང་གི་འགོ་དཔོན་ཚུ་དང་གཅིག་ཁར་བསྟུན་གྲོས་འབད་ནི་གི་འཆར་གཞི་ཡོདཔ་ཨིན་མས། ཁང་མིག་བཞི་ཡོད་མི་ནདཔ་བཞག་སའི་ཁྱིམ་འདི་ཡང་ཁ་ཙ་འབྲུག་མཁལ་རྡོག་གཞི་ཚོགས་གཞི་བཙུགས་འབད་དེ་ལོ་11་འཁོར་བའི་དུས་སྟོན་བརྩི་སྲུང་དང་འབྲེལ་འབྲུག་མཁལ་རྡོག་གཞི་ཚོགས་ཀྱི་ཁྲི་འཛིན་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་སྒོ་འབྱེད་གནང་ནུག། ཁྱིམ་འདི་ཡང་སྨན་ཁང་གི་འོག་ལུ་རིན་ཆེན་སྒང་ལུ་ཡོདཔ་ཨིན་མས། ཏེ་ད་ལས་ཕར་ནདཔ་བཞག་སའི་ཁྱིམ་འདི་ཡང་འབྲུག་མཁལ་རྡོག་གཞི་ཚོགས་དང་རྫོང་ཁག་སྨན་ཁང་གིས་འཛིན་སྐྱོང་འཐབ་ནི་ཨིནམ་ད་ཁྱིམ་འདི་གི་ཁང་གླ་འདི་གཞི་ཚོགས་ཀྱིས་ཟླཝ་རེ་ནང་དངུལ་ཀྲམ་8000་སྤྲོད་ནི་སྦེ་ཨིན་མས། ད་རུང་གཞི་ཚོགས་ཀྱིས་ཁྱིམ་འདི་ནང་སྡོད་མི་ནདཔ་ག་ར་གི་རྒྱགས་སྐྱེལ་ཚུ་ཡང་སྟོང་པ་སྦེ་བྱིན་ནི་ཨིན་མས། ཏེ་དང་པ་ཅིག་ལུ་ཐག་རིང་ས་ལས་འོང་དགོ་པས། ཏེ་ཟད་འགྲོ་ཅིག་དྲག་སྦེ་འགྱོཝ་མས། ཊེག་སི་གི་ཕེར་ལོ་བཱས་ཀྱི་ཕེར་ལོ་ཏེ་ཨ་ནི་བཟུམ་སྦེ་འབདཝ་ད་གནམ་མེད་ས་མེད་ལཱ་ཁག་འདུག་ལགས། ཏེ་ག་རི་ཡོད་མི་འདི་གནམ་མེད་ས་མེད་མིན་འདུག་ཟེར་ཞུ་ནི། ཕར་ཐིམ་ཕུག་ལུ་ ད་ནདཔ་གནམ་མེད་ས་མེད་གྱངས་ཁ་མང་ཡོད་ཟེར་ཅིག་འདི་ཐིམ་ཕུག་ལུ་ཨིན་པས་ལགས། ད་ཨ་ནི་འབདཝ་ད་ལུ་ནདཔ་མངམ་སྦེ་ཏེ་འཕྲུལ་ཆས་འདི་ད་ཁོང་ཨ་ནི་ནདཔ་མངམ་འགྱོ་བའི་སྒང་ལས་ཏེ་ཉེན་ཁ་འདུག་པ་ལགས། ཁྱིམ་འདི་འབདན་ཏེ་གནམ་མེད་ས་མེད་གཙང་སྦྲ་དང་ལྡནམ་སྦེ་ང་བཅས་ཀྱིས་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ནདཔ་འདི་ཚུ་འདི་ཐག་རིང་ས་ལས་འོང་ནི་འདི་གིས་ནཱ་སྡོད་སའི་ཁར་ལུ་ཅིག་ལྷོད་མ་ཚུགས་པའི་དཀའ་ངལ། དེ་ལས་ད་ལྟོ་གནམ་བྱཱར་ཆརཔ་འབབ་པའི་གི་དུས་ཚོད་ཁར་ལུ་ཏེ་ལམ་འདི་ཚུ་བསུབ་སྦེ་ཨ་ནི་འོང་མ་ཚུགས་པའི་གི་དཀའ་ངལ་ཅིག་འདི་ཨིན་ལགས། ད་ནདཔ་སྡོད་ས་གི་ཁྱིམ་ནཱ་ཐོབ་ནི་འདི་གིས་ད་ཁོང་གིས་ཁྲག་སེལ་རྐྱབ་ས་ལུ་ཡང་སྡོད་སའི་ཁར་འོང་ཚུགས། ག་དེམ་ཅིག་སྦེ་ཁོང་འདི་ཚུ་ཚབས་ཆེན་སྦེ་ན་ཆེ་སྟེ་འབད་རུང་ར་ད་ང་བཅས་འདི་འཕྲལ་ལས་ཁོང་འདི་ཚུ་ཅེཀ་རྐྱབ་པར་སྨན་ཁང་སྦོ་ལོགས་ཁར་འབད་ནི་འདི་གིས་སྟབས་བདེ་ར་བདེ། ཨ་ནི་འབདཝ་ད་ལུ་ཁོང་གི་ཚེ་སྲོག་ལུ་ཡང་ཕན་ཐོགས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ཁྱིམ་འདི་ནང་ནདཔ་དྲུག་དང་གཅིག་ཁར་ཁོང་གི་ནད་གཡོགཔ་ཚུ་སྡོད་བཏུབ་པའི་ས་གོ་ཡོད་རུང་ཁག་ཆེ་བ་ཅིན་ནདཔ་10ཤོང་པའི་ས་གོ་འདུག། ད་རུང་ཁྱིམ་ནང་ཐབ་ཚང་དང་ཆབ་གསང་གི་མཐུན་རྐྱེན་ཚུ་ཡང་ཡོདཔ་ཨིན་མས། ཏེ་འབྲུག་མཁལ་རྡོ་གཞི་ཚོགས་ནང་ལས་འགོ་དཔོན་ཚུ་གིས་སླབ་མི་ནང་མཁལ་རྡོ་གི་ནད་གཞི་ཡོད་མི་ནདཔ་ཚུ་ལུ་ནད་གཞི་འབུ་ནི་གི་ཉེན་ཁ་ཡོདཔ་ལས་ཁྱིམ་ཚུ་ཡང་སྨན་བཅོས་ཚུ་ལག་ལེན་འཐབ་སྟེ་ཡོདཔ་སྦེ་བཤད་ཅི། འདི་དང་གཅིག་ཁར་གཞི་ཚོགས་འདི་རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ཚུ་ནང་ལས་མ་དངུལ་ཐོབ་མི་ཚུ་ལག་ལེན་འཐབ་སྟེ་འཛིན་སྐྱོང་འབད་དོ་ཡོདཔ་ཨིན་མས། ཌའི་ལི་སིས་སེན་ཊར་ཟེར་གཞུང་གིས་ཏེ་གནང་སྟེ་ཡོད་མི་ད་རྫོང་ཁག་འབད་བ་ཅིན་དྲུག་དེ་ཅིག་འདུག་ལགས། ད་ཨ་ནི་ཡོད་མི་ནང་ལུ་ཡོད་རུང་ཡོད་ས་ནང་ལུ་ཨ་ནི་ནདཔ་ཀྱི་ཁང་མིག་ནདཔ་ཀྱི་ཁྱིམ་འདི་ལགས། ད་ཨ་ནི་འདི་དགོཔ་འདུག་ཟེར་ཞུ་ནི་ཨིན་ལགས། ག་ཅི་ཟེར་བ་ཅིན་ནདཔ་བརྒྱ་ཆ་ལས་90ལྷགཔ་ཅིག་མང་ཤོས་ཅིག་གཡུས་ཁ་ལས་མས་པ་ལགས། ད་ཨ་ནི་འབདཝ་ད་ལུ་ཁོང་ཆ་ཁྱབ་ལུ་སྡོད་ས་ས་གོ་མེད། སྤུན་ཆ་མེད་པའི་སྒང་ལས་གནམ་མེད་ས་མེད་དཀའཝ་སྤྱདཔ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ཀྱི་འཆར་གཞི་འདི་ག་ཅི་ད་ལྟོ་འགོ་བཙུགས་ད་ཆུང་ཀུ་སྦེ་འགོ་བཙུགས་པས་ལགས། ད་གོ་ལེ་གོ་ལེ་གོ་ལེ་སྦེ་ང་བཅས་ཀྱིས་ཨ་ཙི་ཙི་རྒྱ་སྐྱེད་བཏང་སྟེ་གིས་ད་ཨ་ནི་གི་དོན་ལུ་འདི་ང་བཅས་རྒྱབ་སྐྱོར་དང་རག་ལས་ཟེར་ཞུ་ནི་ལགས། འབྲུག་མཁལ་རྡོ་གཞི་ཚོགས་ཀྱིས་མཁལ་རྡོ་གི་ནདཔ་ཚུ་ལུ་དེ་བཟུམ་གྱི་ཞབས་ཏོག་བྱིན་མི་འདི་ད་རེས་ཐེངས་གཉིས་པ་ཨིནམ་ད་ལོ་བདུན་གྱི་ཧེ་མ་དགེ་ལེགས་ཕུག་ལས་དེ་བཟུམ་གྱི་ཞབས་ཏོག་བྱིན་ནི་འགོ་བཙུགས་ནུག། ད་རུང་གཞི་ཚོགས་ཀྱིས་མོང་སྒར་ལུ་ཡང་སྡོད་ཁྱིམ་གྱི་ཞབས་ཏོག་བྱིན་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ཏེ་གཞི་ཚོགས་དང་འཁྲིལཝ་ད་རྒྱལ་ཁབ་ནང་མཁལ་རྡོ་གི་ནད་གཞི་ཡོད་མི་ནདཔ་500ལྷགཔ་ཅིག་ཡོད་ས་ལས་ནདཔ་375ལྷགཔ་ཅིག་རྒྱལ་ཁབ་ནང་འཁོད་ལུ་ཁྲག་སེལ་རྐྱབ་སྟེ་སྨན་བཅོས་འབད་དོ་ཡོདཔ་སྦེ་བཤད་ཅི། འབྲུག་མཁལ་རྡོ་གཞི་ཚོགས་ལུ་དགེ་ལེགས་ཕུག་དང་དབང་འདུས་ཕོ་བྲང་ལུ་ཡོད་མི་སྡོད་ཁྱིམ་གཉིས་ཀྱིས་མ་དོ་བར་ཐིམ་ཕུག་ལུ་ཡང་ནདཔ་གི་རྒན་ཁྱིམ་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་འཆི་མེད་རིག་འཛིན་གྱིས་ཕུལཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་གིས་སྐྱེས་ལོ་24ལང་མི་ཨམ་སྲུ་ཅིག་བསད་མི་ནང་ལུ་དོགས་པ་ཡོད་པའི་ཕོ་སྐྱེས་ཅིག་བཟུང་ནུག། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ཨམ་སྲུ་བྱང་ཡོདཔ་སྦེ་སྙན་ཞུ་འབད་མི་དེ་གཟའ་མིག་དམར་གྱི་ཚེ་ཝང་སི་སི་ནང་ཁ་ཐུག་འགྱོ་སའི་སོ་ནམ་བླུག་ས་གི་ས་གོ་གསརཔ་དེ་གི་སྦོ་ལོགས་ཁ་ལུ་ཤི་སྟེ་ཡོདཔ་སྦེ་མཐོང་ནུག། ཨིན་རུང་ཚེ་འདས་ཨམ་སྲུ་དེ་གི་ཨོལ་ཀོ་དང་ལགཔ་གུ་དམ་དམ་གྱི་ཤུལ་མཐོང་ཞིནམ་ལས་ད་རེས་ཁྲིམས་སྲུང་འགག་སྡེ་གིས་ཨམ་སྲུ་དེ་གི་དགའ་མཐུན་ཕོ་སྐྱེས་དེ་ཞིབ་དཔྱད་འབད་དོ་ཡོདཔ་ཨིན་མས། ད་རུང་ཁྲིམས་སྲུང་གི་ཧོངས་ལས་ཚེ་འདས་ཀྱི་གློཝ་ནང་ཆུ་འཛུལ་འཛུལཝ་མེདཔ་ལས་རང་སྲོག་བཅད་དགོ་པའི་དོགས་པ་ཡོདཔ་སྦེ་བཀོད་ནུག། ཏེ་ཚེ་འདས་ཨམ་སྲུ་དེ་ཐིམ་ཕུག་ལུ་སྒེར་གྱི་གྲོས་མཐུན་ལས་ལས་སྡེ་ཅིག་ནང་ལུ་ལཱ་འབད་མི་ཅིག་ཨིན་མས། དེ་དང་གཅིག་ཁར་ད་རེས་ཁྲིམས་སྲུང་འགག་སྡེ་གི་ཧོངས་ལས་གནད་དོན་དེ་ཞིབ་དཔྱད་འབད་དོ་ཡོད་རུང་སྨན་ཁང་ནང་ལས་གསོ་བའི་བརྟག་དཔྱད་སྙན་ཞུ་ལུ་སྒུག་དོ་ཡོདཔ་ཨིན་མས། དབང་པོ་ལུ་ལྕོགས་གྲུབ་མེད་པའི་ཨ་ལུ་ཚུ་ལུ་ལཱ་ག་ཅི་ར་འབད་རུང་ཏེ་ལཱ་ཁག་བཏང་དོ་ཡོདཔ་མ་ཚད་ཐ་ན་ཁོང་གི་དོན་ལས་ཆབ་གསང་བཟུམ་ཅིག་ཨིན་རུང་སྟབས་བདེ་ཏོག་ཏོ་སྦེ་མེད་པ་ཅིན་དཀའ་ངལ་བྱུང་དོ་ཡོདཔ་ཨིན་མས། ཨིན་རུང་བསམ་རྩེ་བསྟན་འབྲུག་སློབ་གྲྭ་ལྟེ་བ་གིས་དེ་བཟུམ་གྱི་སྟབས་མ་བདེཝ་ཡོད་མི་ཚུ་གི་དོན་ལས་དཀའ་ངལ་དེ་སེལ་ཏེ་འབད་འདུག། ཏེ་དེ་ཡང་འཕྲལ་ཁམས་ཅིག་ཁར་སློབ་གྲྭ་དེ་ནང་ལུ་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་གི་དོན་ལས་ཁག་ཆེ་བའི་གི་མཐུན་རྐྱེན་ཡོད་མི་ཆབ་གསང་དེ་སྒོ་འབྱེད་འབད་ཡོདཔ་ཨིན་མས། ཏེ་ད་རེས་བསམ་རྩེ་རྫོང་ཁག་ནང་ལུ་དམིགས་བསལ་ཤེས་ཡོན་ལས་རིམ་ཡོད་མི་སློབ་གྲྭ་གཅིག་ལས་བརྒལ་མེདཔ་ད་སློབ་གྲྭ་དེ་ཡང་བསྟན་འབྲུག་སློབ་གྲྭ་ལྟེ་བ་དེ་ཨིན་མས། ད་ལྟོ་ཚུན་ཚོད་བསྟན་འབྲུག་སློབ་གྲྭ་ལྟེ་བ་ནང་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་སྟབས་མ་བདེ་བར་ཡོད་རུང་ཐབས་ར་མེད་པར་སྤྱིར་བཏང་མི་མང་གི་ཆབ་གསང་དེ་ར་ལག་ལེན་འཐབ་སྟེ་སྡོད་དགོཔ་ཐོན་ནུག། ཨིན་རུང་ཕོ་སྐྱེས་དང་ཨམ་སྲུ་གཉིས་ཆ་ར་གིས་ཆབ་གསང་གསརཔ་རྐྱབ་མི་དེ་ནང་ལུ་དབང་པོ་ལུ་ཐོ་ཕོག་མི་ཚུ་ལུ་ཁག་ཆེ་བའི་མཐུན་རྐྱེན་དཔེར་ན་ལགཔ་བཤལ་སའི་མཐུན་རྐྱེན་ཚུ་བཙུགས་ཏེ་རྐྱབ་ཡོདཔ་ཨིན་མས། ད་རུང་ཆབ་གསང་ནང་ལུ་ཆུའི་ཀ་ལི་ཚུ་ཡང་ལགཔ་འོག་ལུ་བཙུགསཔ་ཅིག་ཆུ་འོང་བཏུབ་པའི་མཐུན་རྐྱེན་ཚུ་བཙུགས་ནུག། टोयलेट चाहिँ भन्नुपर्दा तल हो, यो क्लासको तल छ, टाढो छ। ཧེ་མའི་ཆབ་གསང་རྙིངམ་འདི་སློབ་གྲྭ་ལས་ཐག་རིང་སུ་ཅིག་ཁར་ཡོདཔ་ལས་དེ་ནང་ལུ་ང་བཅས་ཀྱིས་རྐང་ཁྲི་འཁོར་ལོ་ཅནམ་ཚུ་བཀལ་མི་ཚུགས་པས། དེ་གིས་སྦེ་ང་གིས་ང་རའི་བུ་འདི་གི་སྟབས་བདེ་སྡུག་ལུ་བལྟ་སྟེ་ཆབ་གསང་བཟོ་བཞག་ནི་གི་ཐབས་ལམ་ཚུ་བཏོན་ཏེ་བཞགཔ་ཨིན། हामीले लाँदैन नानी त्यहाँ टोयलेटमा, तर हगिसमा युज गर्दैछ। ཏེ་ཕམ་མང་ཤོས་ཀྱིས་ར་ཆབ་གསང་ནང་དེ་བཟུམ་གྱི་མཐུན་རྐྱེན་ཚུ་བཙུགས་ཡོད་མི་དེ་ལུ་དགའ་ཚོར་ཡོདཔ་ཨིན་རུང་དེ་བཟུམ་གྱི་མཐུན་རྐྱེན་དེ་སློབ་གྲྭ་རྐྱངམ་ཅིག་གིས་མ་དོ་བར་ཁྱིམ་ནང་ལུ་ཡང་དགོཔ་འདུག་ཟེར་ཨིན་མས། མི་གཉིས་དགོ་པས་ལགས་སོ། ཁོ་བཟུམ་སྦེ་འབད་བ་ཅིན་ཏེ་ཆོས་མི་ཅིག་དགོ་པས། ད་རུང་ང་སྟབས་མི་བདེ་ལགས་སོ། ཁོ་རའི་ནུམོ་འདི་འཁྱིད་འབག་དགོ་ཡི་ལགས། ང་ཨ་ནི་བཟུམ་ཅིག་མཐོང་ཨ་ནི་བཟུམ་ཅིག་ཨ་ནི་ད་ཊོའི་ལེཊ་ཡུསི་འབད་ནི་ཅིག་ཐོབ་པས་གནམ་མེད་ས་མེད་སེམས་དགའ་ཡི་ལགས་སོ། དཔེ་འབད་ད་ཨ་ནི་ཨ་ནི་བཟུམ་དཔེ་ང་ཡང་ད་ཁྱིམ་ཁང་གླ་ལུ་འབད་བ་ཅིན་ཁང་གླ་སྡོད་མི་ཚུ་རེནཊ་བྱིན་སྦེ་སྡོད་དོ་པས་སོ། ད་ལྟོ་ཨ་ནི་འབདཝ་ད་ཨ་ནི་བཟུམ་ཅིག་ཡོད་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ཐོན་སྐྱེད་འདི་ཚུ་གིས་དབང་པོ་ལུ་ཐོ་ཕོག་མི་ཚུ་ལུ་ཕན་ཐོགས་ཡོདཔ་མ་ཚད་ཁོང་ལུ་དབང་ཆ་དང་རང་མགོ་རང་འདྲོངས་སྦེ་སྡོད་ནི་ནང་ལྷན་ཐབས་འབད་ཚུགས་ཟེར་ཨིན་མས། So now with this toilet, we feel like ད་རེས་སློབ་གྲྭའི་ཆབ་གསང་གསརཔ་འདི་གིས་སྦེ་སློབ་ཕྲུག་རྐང་ཁྲི་འཁོར་ལོ་ཅནམ་གུ་འགྱོ་མི་དང་ལམ་འགྱོ་ནི་ནང་ལཱ་ཁག་བཏང་མི་ཚུ་ལུ་ཕན་སྦོམ་སྦེ་ར་ཐོགས་ཚུགས་ཟེར་མནོཝ་མས། ཏེ་ཨ་ལུ་ལ་ལུ་ཅིག་ཡར་འཛེག་ནི་དང་མར་ཕབ་པའི་སྐབས་སྤོབས་རིལ་ནི་ཡོད། ཨིན་རུང་ད་རེས་མཐུན་རྐྱེན་འདི་ཚུ་གི་སྐོར་ལས་ཤེས་ཏེ་སྦེ་བྱིན་ཏེ་ལག་ལེན་འཐབ་བཅུག་དོ། Train them and then because it is accessible. དབང་པོ་སྐྱོན་ཅན་གྱི་ཨ་ལུ་ཚུ་ལུ་མཐུན་རྐྱེན་ཡོད་པའི་ཆབ་གསང་འདི་ཡང་རྒྱལ་སྤྱིའི་ཨ་ལུའི་མ་དངུལ་གྱིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་གཅིག་ཁར་མཉམ་འབྲེལ་འབད་དེ་དུས་ཅི་ལོ་འགོ་བཙུགས་ཁམས་ཅིག་ཁར་རྐྱབ་ནི་འགོ་བཙུགས་ནུག། ཏེ་མཐུན་རྐྱེན་འདི་གིས་སྦེ་སློབ་གྲྭ་འདི་ནང་གི་དམིགས་བསལ་ཤེས་ཡོན་ལས་རིམ་གྱི་སློབ་ཕྲུག་70ལྷགཔ་ཅིག་ལུ་གཙང་སྦྲ་ཡར་དྲག་བཏང་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་7པའི་ཚེས་1གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཏེ་བཤད་གྲྭ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཨིན་རུང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་འབད་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཏེ་ཉིན་མ་ཆུ་ཚོད་2དང་སྐར་མ་1ལས་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་2གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་གསུམ་གསརཔ་བཞེངས་ནི་ལྷ་སྲུང་གསོལ་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་ཐོག་བཀབ་ནི་བཤད་གྲྭ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོག་རུང་ཉིན་མ་ཆུ་ཚོད་3དང་སྐར་མ་37ལས་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་དེ་ཚུ་འཕྲོ་མཐུད་དེ་ར་གཟིགས་གནང་། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་སྒྲོལ་མ་གཞི་ཚོགས་གཞི་བཙུགས་འབད་བའི་དུས་སྟོན་དང་བསྟུན་འབྲུག་སྒྲོལ་མ་གཞི་ཚོགས་ཀྱིས་ཐིམ་ཕུག་གོང་ས་མཆོད་རྟེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་19ལས་25རང་ཟླ་7པའི་ཚེས་3ལས་9 ཚུན་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལ་འབུམ་བསགས་གནང་ནི་ཟེར་མས། དེ་བཟུམ་སྦེ་དེའི་སྐབས་ལུ་ཉིནམ་དང་པའི་ནང་སྒྲོལ་དཀར་གྱི་དབང་དང་ཉིནམ་མཇུག་ལུ་སྒྲོལ་ལྗང་གི་དབང་ཡོདཔ་ལས་དད་ཅན་གྱི་མི་སེར་ཚུ་ཕྱག་དང་སྙན་དར་ཕུལ་ནི་དང་ཐུགས་སྨོན་གནང་བར་བྱོན་གནང་ཟེར་མས། རང་ཟླ་7པའི་ཚེས་4ལས་འགོ་བཙུགས་བླམ་ངག་དབང་ཆོས་རྒྱལ་གྱི་གདན་ས་དིབ་སི་ལུ་སྦེ་སྨྱུང་གནས་དཀརཔོ་ཆ་བརྒྱད་བཙུགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་དད་ཅན་ཡོངས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་འབྲེལ་ཡོད་ཚོང་འབྲེལ་པ་ཡོངས་ལུ་གསལ་བསྒྲགས་འབད་མི་ནང་ཨེ་པོ་ལོ་སྣུམ་འཁོར་གྱི་འཁོར་ལོ་དང་འབྲེལ་བའི་གནད་དོན་ཁ་གསལ་གྱི་དོན་ལུ་ཕུན་ཚོགས་གླིང་ལུ་འབད་བ་ཅིན་མོན་བྷ་དུར་ཐ་ཀུ་རི་དང་གཅིག་ཁར་17295711དང་ཐིམ་ཕུག་ནང་འཁོད་ལུ་འབད་བ་ཅིན་སངས་རྒྱས་ཆོས་སྒྲོན་དང་གཅིག་ཁར་1750316ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ iker_apollo@stcb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་རྫོང་ཁག་དགའ་སེ་ལུ་སྨྱུང་གནས་ཚོགས་པ་གིས་དགའ་སེ་ཤར་གླིང་སྤང་ཁ་ལུ་སྨྱུང་གནས་ཆ་གསུམ་བཙུགས་ནི་ཨིནམ་ལས་དད་ཅན་སྨྱུང་གནས་སྲུང་འདོད་ཡོད་མི་ཚུ་གིས་རང་ཟླ་7པའི་ཚེས་3གྱི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17826517དང་17345812དེ་ལས་17364994གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བརྒྱད་པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རིན་སྤུངས་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་རྒྱ་ནག་སྤྱི་འཐུས་འདི་སྤ་རོ་རིན་སྤུངས་རྫོང་ནང་ལུ་སྦེ་རང་ཟླ་བདུན་པའི་ཚེས་1ལས་5 སྤྱི་ཟླ་བརྒྱད་པའི་སྤྱི་ཚེས་17ལས་ཉིན་གྲངས་ལྔའི་རིང་བླམ་གནས་བརྟན་དབུ་བཞུགས་ཀྱི་ཐོག་དགེ་འདུན་པ་དམངས་ཀྱིས་གནང་ནི་ཨིནམ་ལས་དེ་ཡང་སྤྱིར་འཛམ་གླིང་ཡོངས་དང་རང་རེའི་རྒྱལ་ཁབ་ནང་འབྱུང་བཞིའི་ནད་འཚུབ་ཞི་ཐབས་ལུ་དཔལ་མི་དབང་མངའ་བདག་རིན་པོ་ཆེ་སྐུ་ཚེའི་བར་ཆད་ཞི་ཞིང་ཐུགས་འདུན་འབད་མེད་ལྷུན་གྱིས་འགྲུབ་ཐབས་ལུ་དེ་ལས་མི་སེར་ཡོངས་ཀྱི་བར་ཆད་བཟློག་དེ་ལས་ནང་གི་བདེ་སྐྱིད་སྒྲུབ། དད་ཅན་ཕོ་མོ་ཡོངས་ཀྱིས་རང་སོའི་འབྲུ་སྣ་དང་གླུད་ཕྱེ་ཕྱེཝ་སྙན་དར་ཚུ་བསྣམས་ཏེ་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17626897གྱི་ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རིས་འབདཝ་ད་ང་ལོ་1དང་ཟླཝ་4ལས་བརྒལ་མ་ལང་། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་རྐྱངམ་གཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནང་བརྩེ་བ་བསྐྱེད་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་ཏོག་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགསཔ་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟོན་ཐོག་ལས་རྩེད་ནི་འདི་ཁག་ཆེ། དེ་གིས་སྦེ་ཁོ་གི་རྒྱུད་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the children. འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་བརྒྱད་པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཁྲོམ་སྡེ་ནང་ལུ་ཆུའི་སྐྱེད་ཚལ་གླིང་ག་བཟོ་སྐྲུན་གྱི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.sjkhromde.gov.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་procurementbbs.bt@gmail.com ནང་ལུ་གཟིགས་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ་ལགས། ང་བཅས་ཏེ་ད་ལྟོ་རྒྱང་བསྒྲགས་ཀྱི་ལས་རིམ་གཟིགས་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ཕྱི་ཁ་ལུ་ད་རེས་ང་བཅས་ཏེ་ནཱ་ལས་མར་དམིགས་བསལ་གྱི་ཏེ་ལམ་འགྲུལ་མཐོང་སྣང་གི་ལས་རིམ་ཅིག་འབད་ནི་འགོ་བཙུགསཔ་ཨིན་ཟེར་ཞུ་ནི་ལགས། ཨ་ནི་ལམ་འགྲུལ་མཐོང་སྣང་གི་ལས་རིམ་འདི་ཏེ་ང་བཅས་ནཱ་ད་ལྟོ་ཏེ་ཐིམ་ཕུག་ཏེ་བཀྲ་ཤིས་ཆུ་བཟང་གི་ཉེ་འདབས་ལས་འགོ་བཟུང་སྟེ་སྦེ་ང་བཅས་ཕར་སྤུ་ན་ཁ་ཚུན་ཚོད་ཀྱི་བར་ན་ལུ་ང་བཅས་ར་དང་ཕུ་ཏེ་ཕམ་འདི་ཚུ་གིས་ཏེ་ནཱ་ད་ཐིམ་ཕུག་རྫོང་ཁག་དང་ཏེ་སྤུ་ན་ཁ་རྫོང་ཁག་གཉིས་ཀྱི་བར་ན་ལུ་ཏེ་འགྲོ་འགྲུལ་འབད་བའི་གི་སྐབས་སུ་ལུ་ཏེ་ལམ་འདི་ཚུ་ག་ཏེ་ལས་འགྱོ་དོ་ཡོདཔ་ཨིན་ན། དེ་དང་གཅིག་ཁར་ལུ་ཏེ་ཨ་ནི་ནཱ་ལས་ཕར་ད་ང་བཅས་ར་ལམ་ཁ་ལས་ཕར་འགྱོ་བའི་གི་སྐབས་སུ་ལུ་ཏེ་ས་གནས་ཏེ་ཐེམ་ཐེ་ཁ་ལས་ཕར་ཏེ་ང་བཅས་རྒྱལ་རབས་དང་ལྡན་པའི་གི་ས་གནས་དེ་ལས་ཏེ་ས་གནས་ལ་ལུ་ཅིག་ཁ་ལས་ཕར་ཏེ་ལོ་རྒྱུས་སྤྲོ་བ་ཆེ་ཏོག་ཏོ་འདི་ཚུ་ཡོད་པའི་གི་ཏེ་མཐོང་སྣང་འདི་ཚུ་ཏེ་ད་རེས་ཀྱི་ང་བཅས་ཀྱི་ཏེ་དམིགས་བསལ་ལམ་འགྲུལ་གྱི་ཏེ་མཐོང་སྣང་འདི་ནང་གཟིགས་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ད་རེས་ང་བཅས་དམིགས་བསལ་གྱི་ཏེ་ལས་རིམ་འདི་ནང་ལུ་ཏེ་ང་བཅས་དང་གཅིག་ཁར་མཉམ་འབྲེལ་འབད་དེ་གི་སྦེ་ལགས། ཏེ་ཨ་ནི་ནཱ་ལས་ཕར་གྱི་ཏེ་ལམ་འགྲུལ་འདི་གི་སྐོར་ལས་ མ་བཏུབ་བཏུབ་སྦེ་མཁྱེན་མི་ང་བཅས་སློབ་དཔོན་ཨ་ཞབས་ལུ་སྐུ་གཟུགས་བཟང་པོ་ཟེར་ལགས། ལགས་སོ་ལགས། ད་སློབ་དཔོན་ལགས། དང་པ་ར་ད་ང་བཅས་ཀྱིས་ཏེ་ཇོ་རྒན་ཧོང་ཏོ་ལས་ལགས། ད་ང་བཅས་ཨ་ནི་སྦེ་བལྟ་སྦེ་འབདཝ་ད་ལུ་ཏེ་ད་དང་པ་འབད་བ་ཅིན་ནཱ་ལས་ཕར་ད་ལུ་ལམ་འགྲུལ་འབད་སའི་གི་ལམ་འདི་ཚུ་ཡང་ད་མི་ལམ་ཨ་ནཱ་ལས་འགྱོཝ་ད་ཨ་ནཱ་ག་ར་གིས་ག་འགྱོ་རུང་ར་ཐག་ཐོག་མེད་པར་ཤེས་སྦེ་འདུག་སྨོ་ལགས། ད་རེས་ནངས་པ་ཨིནམ་བཟུམ་ཅིག་འབད་བ་ཅིན་ཨ་ནཱ་ལམ་འདི་ཚུ་ད་འདི་འགྲོ་འགྲུལ་འབད་མི་ཨིན། ལམ་འདི་ཚུ་ཡང་ག་ཏེ་ལས་ཕར་ཡོད་ག་མ་ཤེས་སྦེ་འབདཝ་ད་ལུ་ཏེ་ད་རེས་ང་བཅས་འཆར་གཞི་འབད་སོང་ཏེ་ད་ནཱ་ལས་ཕར་ཨ་ནི་སྦེ་འགྱོ་ནི་ཟེར་བརྩམ་ད་པའི་གི་ཏེ་ལམ་འདི་ཚུ་ཡང་ག་དེ་སྦེ་ཐལ་ག་ལམ་འདི་ཚུ་ཡང་ག་ཏེ་ལས་ཕར་ཡོད་ག་ཟེར་ཏེ་ང་རའི་ཁ་ཐུག་ལས་དོགས་པ་ཅིག་ཡོད་པས་ཟེར་ཞུ་ནི་ལགས། ཨོ་ལགས་སོ། བཀའ་དྲིན་ཆེ་ལགས། ད་མ་གཞི་ང་བཅས་ཀྱིས་འདི་སྒང་ལས་ར་ཞབས་དྲུང་རིན་པོ་ཆེ་བྱོན་ཏེ་བཀྲ་ཤིས་ཆོས་རྫོང་འདི་བཞེངས། དེ་ལས་ནི་གི་ཤུལ་ཤུལ་ད་འདི་གིས་སྦེ་1772ཀྱི་སྐབས་ལུ་ཚར་གཅིག་མེ་མཆོད་བཞེངས་ནུག་ལགས། ད་ཨ་ནི་གི་སྐབས་ལུ་ཏེ་རྗེ་མཁན་ཁྲི་རབས་གསུམ་པ་དང་དེ་ལས་ཏེ་སྡེ་སྲིད་16པ་གིས་སྦེ་ལོག་སྟེ་སྦེ་བཞེངས། ད་རུང་འདི་གི་ཤུལ་ལས་སྟབས་མ་བདེཝ་ཐོན། དེ་ལས་རྫོང་རྙིངམ་ཐལ་སྦེ་འབད་ཞིནམ་ད་ཏེ་1962ཀྱི་ལོ་ལུ་ཏེ་མི་དབང་མངའ་བདག་རིན་པོ་ཆེ་ཞིང་ཕེབས་ཏེ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་འབད་ཞིནམ་ད་ཏེ་ལོག་སྟེ་གི་སྦེ་ད་ལྟོ་ཏེ་ང་བཅས་བཀྲ་ཤིས་ཆོས་རྫོང་འདི་ཨ་ནི་སྦེ་མཇལ་ནི་ཡོད་མི་འདི་ཏེ་མངའ་བདག་རིན་པོ་ཆེ་བཀའ་དྲིན་ཨིན་པས། ཨ་ནི་གི་རྫོང་འདི་འདི་སྒང་ལས་ར་ཞབས་དྲུང་རིན་པོ་ཆེ་གི་སྐབས་ལས་ར་ཏེ་གནམ་བྱཱར་ཏེ་ཟླཝ་དྲུག་གི་རིང་ལུ་ནཱ་བཞུགས་ས་ཅིག་དང་གནམ་དགུན་ཟླཝ་དྲུག་གི་རིང་ལུ་སྤུ་ན་ཁ་ལུ་ཨ་ནི་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ནཱ་ལས་ཕར་ཏེ་དང་ཕུ་ལམ་མ་པ་འགྱོ་ས་འདི་ཁག་གཉིས་སྦེ་ཡོད་ལགས། ཡར་ལས་སྲིན་ཆུ་ལ་ལས་སྦེ་བསྐོར་འགྱོ་ནི་ཅིག་དང་ཏེ་ནཱ་ལས་སྦེ་འབད་ཞིནམ་ད་རྡོ་ཆུ་ལ་བརྒལ་སྦེ་ཏེ་མ་པ་གནམ་མེད་ས་མེད་ལམ་དཀའ་ངལ་ཅིག་ག་ནི་མེད་ལགས། ཏེ་ང་གིས་ཧེ་མ་2015གི་སྐབས་ལུ་ཏེ་ཚར་གསུམ་བཞི་དེ་ཅིག་གི་རྩིས་ར་ཏེ་ཞིབ་འཚོལ་རེ་འབད་ཏེ་ནཱ་ལས་ཕར་སྤྲོ་བ་ཆེ་ཏོག་ཏོ་སྦེ་དེ་སྦེ་སོང་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འགྱོ་འབདཝ་ད་ལུ་ལམ་བདའ་སྟེ་གི་སྦེ་དཀའ་ངལ་ཡོད་མི་དུམ་གྲ་རེ་འདུག། དེ་འབདཝ་ད་དཀའ་ངལ་བ་ལྷག་པའི་གི་ཏེ་སྤྲོ་བ་ཆེ་ཏོག་ཏོ་ལེ་ཤ་འདུག་ཟེར་ཞུ་ནི་སྦེ་ཨིན་ལགས། མ་པ་འདི་སྒང་ལུ་ང་བཅས་ཀྱིས་གསོལ་ཐབ་བྱོན་ཟེརཝ་ད་ལུ་ཏེ་ད་གྲྭ་ཚང་གསོལ་ཐབ་བྱོན་ནི་གི་ཅིག་དང་སྡེ་པ་གསོལ་ཐབ་བྱོན་ད་ལུ་ཅིག་བྱོན་ཧམ་པ་གཉིས་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་བྱོན་པའི་གི་སྐབས་ལུ་ང་བཅས་ནཱ་བཀྲ་ཤིས་ཆོས་རྫོང་གི་ཏེ་སྒོ་གོངམ་དང་སྒོ་འོགམ་ཟེར་འབདཝ་ད་ལུ་ཏེ་ཕར་ད་བྱོན་པའི་གི་སྐབས་ལུ་གྲྭ་ཚང་འབད་རུང་འདྲ། དེ་ལས་ཏེ་སྡེ་སྲིད་འབད་རུང་ར་འདྲ། ཏེ་སྡེ་པ་གཞུང་འབད་རུང་ར་འདྲ། ཏེ་སྒོ་འོགམ་ལས་སྦེ་ཐོན་ཏེ་ཨ་ནི་ཐ་ར་གླིང་ཤེད་རྩ་བ་ལས་སྦེ་འབད་ཞིནམ་ད་ཏེ་དེ་ལས་རྟ་བབས་མཆོད་རྟེན་རྟ་བབས་མཆོད་རྟེན་ལས་འབད་ཞིནམ་ད་ཏེ་ལྕང་གླིང་མི་ཐང་ད་རེས་ནངས་པ་འབད་བ་ཅིན་རྫོང་ཁག་གི་ཡིག་ཚང་ལྟེ་བ་ཡོད་སའི་གི་གདོང་ཁ་མཆོད་རྟེན། ཏེ་ཨ་ནཱ་ལས་ལྕང་གླིང་མི་ཐང་དེ་ལས་ལུང་བསྟན་ཟམ་པ། དེ་ལས་རྡོ་ལྷ་བཟང་། དེ་ལས་རུ་ཆོས་ལྷ་ཁང་། དེ་ལས་ཏེ་ཨོ་ལ་ཁ། ཏེ་ཨ་ནི་སྦེ་སྦེ་ཏེ་ཐོན་དགོ་པའི་ས་གོ་ཏེ་ཨ་ནེམ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་རྟ་བབས་མཆོད་རྟེན་ད་ཨ་ནི་ཨིན་ལགས་སློབ་དཔོན་ཚེ་རིང་། ཏེ་རྟ་བབས་མཆོད་རྟེན་ཟེར་ཏེ་འདི་སྒང་འབད་བ་ཅིན་དགེ་འདུན་དང་དགེ་འདུན་གསོལ་ཐབ་ཕར་ཚུར་བྱོན་པའི་སྐབས་འབད་རུང་འདྲ། ཏེ་དམིགས་བསལ་གྱི་ཕར་ལས་ཚུར་བྱོན་སྦེ་སྦེ་ཏེ་ཨ་ནཱ་ལུ་ཕེབས་འབདཝ་ད་ལུ་འདི་སྒང་འབདན་ཆིབས་ཞབས་ཟེར་ཏེ་དེ་ལས་ཏེ་སྐྱབས་རྗེ་གིས་དབུ་གཙོས་པའི་གི་ཏེ་སློབ་དཔོན་བཞི་འདི་ཚུ་ཡང་ཆིབས་ཞབས། ད་ཨ་ནི་སྦེ་ཕར་ལས་ཚུར་བྱོན་ཨ་ནཱ་ཕེབས་ཅི། ཏེ་ཆིབས་གུ་ལས་མར་རྟ་གུ་ལས་མར་བབས་སྦེ་སྦེ་ད་ཨ་ནི་སྦེ་འབད་འབད་ནི་དེ་གིས་ཏེ་རྟ་བབས་མཆོད་རྟེན་ཟེར། ཏེ་ཨ་ནཱ་ལས་འབད་བའི་སྒང་ལས་ཏེ་སྐྱབས་རྗེ་རིན་པོ་ཆེ་གིས་དབུ་གཙོས་པའི་གི་དགེ་བཙགས་ཏེ་གི་སྦེ་ཏེ་བྱོན་དགོ་པས། འདི་སྒང་འབད་བ་ཅིན་དེ་ལས་ཡར་རྫོང་ནང་ལས་འབད་རུང་ར་ཏེ་ཐིམ་ཕུག་རྫོང་དཔོན་གྱིས་འབད་ཞིནམ་ད་བསུ་བ་འདི་ཚུ་མ་བཏུབ་བཏུབ་སྦེ་ཏེ་ཨ་ནཱ་ལས་ཡར་ང་བཅས་ར་གི་ཏེ་ལམ་སྲོལ་དང་འབྲེལ་བའི་གི་བསུ་བ་འདི་ཚུ་མ་བཏུབ་བཏུབ་སྦེ་ཞུ་ས་འདི་ཨ་ནཱ་ལས་ཨིན་ལགས། གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས་སློབ་དཔོན་ཨ་ནི་མཆོད་རྟེན་འདི། ཨ་ནཱ་ཏེ་ང་བཅས་ཀྱི་རྒྱ་གར་སྨན་ཆུ་ཟེར། ཏེ་ཨ་ནི་ཏེ་ཨ་ནཱ་ཆུ་བ་ཆུ་གི་རོང་ཆུ་དང་ཏེ་ནཱ་ཝང་ཆུ་གི་མཐའ་མ་ལུ་སྦེ་འདི་སྒང་འབདན་ཏེ་ཕ་དམ་པ་སངས་རྒྱས་ཀྱིས་སྦེ་བྱིན་གྱིས་བརླབས་པའི་གི་སྨན་ཆུ། དེ་ལས་རྫོང་ནང་ལུ་རྗེ་མཁན་རིམ་བྱོན་དང་དཔོན་ཁག་རིམ་བྱོན་འདི་ཚུ་གིས་གསོལ་ཆུ་སྦེ་བཞེས་པའི་གི་སྒྲུབ་ཆུ་ཅིག་ཡོད་པས། དེ་འབདཝ་ད་འདི་ཡར་རྒྱས་ཀྱི་འགྱུར་བ་དང་འཁྲིལ་བའི་སྒང་ལས་ཏེ་ཨ་ནི་སྣུམ་འཁོར་གྱི་ལམ་རྒྱ་སྐྱེད་འབད་བའི་སྐབས་ལུ་ད་ཏེ་སའི་འོག་ལུ་ཨེབ་ད་ནུག་ལགས། ད་ཨ་ནི་འབད་ནི་འདི་གིས་མཇལ་མི་ཚུགས་པས་ལགས། མི་ཚུགས་པས་ལགས། ད་སྨོན་ལམ་བཏབ་བཞག་ནི་ཅིག་ར་ཨིན་ལགས། ལགས་སོ། ད་ད་ལྟོ་ང་བཅས་ས་གོ་ཨིནམ་བཟུམ་ཅིག་འབད་བ་ཅིན་ཏེ་ལྕང་གླིང་མི་ཐང་ལུ་ལྷོད་ཅི་ཟེར་ཞུ་ནི་ལགས། ད་རེས་ང་བཅས་ནཱ་ལས་ཕར་ཏེ་ལམ་འགྲུལ་འབད་བའི་ཞོར་ཁ་ལུ་ཏེ་ལམ་ཐོན་ས་འདི་ཨ་ནཱ་ཏེ་ལྕང་གླིང་མི་ཐང་ལས་ཕར་སྦེ་ཐོན་འགྱོ་དགོཔ་སྦེ་འབདཝ་ད་ལུ་ལྕང་གླིང་མི་ཐང་གི་སྐོར་ལས་ནཱ་གིས་ཏེ་ལོ་རྒྱུས་ཡོད་ག་ལགས། ད་འདི་སྒང་ལུ་1641གི་ལོ་ལུ་ད་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་ཏེ་ནཱ་ལས་སྦེ་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལས་སྦེ་ཐོན། ཏེ་མ་པ་ངོ་མ་དང་ཕུ་གི་ལམ་བདའ་སྟེ་གི་ཡར་པུས་མོ་ལ་ལས་སྦེ་ཞིནམ་ད་ཕར་ཏེ་སྤ་རོ་བྱོན་ནི་སྦེ་ཏེ་བྱོན་སྦེ་འབདཝ་ད་ཏེ་ཡར་དབང་འདུས་རྩེ་གི་ལྟག་ལུ་ཆོས་འཁོར་རྩེ་གི་མཇུག་ལུ་སྦེ་ཡར་སྒང་ཏོག་གུ་སྤོག་ཐོག་གུ་སྦེ་ཏེ་ཡར་ནཱ་ལུ་ཕེབས། ཏེ་འདི་སྒང་ལུ་ཏེ་ཞབས་སྟོང་སྦེ་བྱོན་དགོཔ་འབདཝ་ད་ལུ་ཏེ་ཡར་ལུ་ཡར་ནཱ་ལུ་སྐུ་ངལ་གནང་སྦེ་བཞུགས་བཞུགསཔ་ཨིན་ཟེར་མས་ལགས། ཏེ་ཨ་ནི་སྐུ་ངལ་གནང་སྦེ་བཞུགསཔ་ད་ལུ་ཏེ་ནཱ་གཟིགས་གཟིགསཔ་མས་ལགས་ཨ་ནི་གི་ཐང་འདི། ད་ཨ་ནི་ཐང་འདི་གཟིགས་སྦེ་འབད་ཞིནམ་ད་འདི་སྒང་ཆུ་རྩ་འདམ་རྩ་ཨིན་པས། ཏེ་འབད་དེ་ར་འབད་ས་ཅིག་རུང་ཏེ་རིན་པོ་ཆེ་གིས་ག་ཅི་གསུངས་ནུག་གོ་ཟེར་བ་ཅིན་ང་ཤུལ་ལས་མ་འདྲཝ་ཅིག་ལུ་སྦེ་ཏེ་ང་ལོག་ཐོན་འོང་ཟེར། ད་ཨ་ནི་སྦེ་འོང་པའི་གི་སྐབས་ལུ་ང་གིས་ཨ་མར་ཐང་ནང་ལུ་ང་རྟ་མཇུག་རྐྱབ་པར་ཐོན་འོང་སྨ་རེ་ཟེར། ཏེ་ཞབས་དྲུང་རིན་པོ་ཆེ་ཁོ་ར་གནམ་ས་ནང་ཨ་ནི་སྦེ་འདུག་ལགས། ད་ཨ་ནི་སྦེ་འབད་འབད་ནི་དེ་གིས་ཏེ་ཞབས་དྲུང་རིན་པོ་ཆེ་གིས་ལུང་བསྟན་གནང་གནང་བའི་གི་ཐང་། ད་ལུང་བསྟན་དང་འཁྲིལ་ཏེ་གི་སྦེ་ར་ཤུལ་མ་ག་ཅི་མཛད་ཡི་ཟེར་བ་ཅིན་ཧ་ལས་སི་སི་ཅིག་ཏེ་1974གི་ལོ་ལུ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཀའ་དྲིན་ཅན་གྱི་ཏེ་ཆོས་རྒྱལ་བྱང་ཆུབ་སེམས་དཔའ་མི་དབང་མངའ་བདག་རིན་པོ་ཆེ་ཏེ་འབྲུག་རྒྱལ་བཞི་པ་མཆོག་གིས་1974ལུ་ ཏེ་གསེར་ཁྲི་མངའ་གསོལ་གྱི་བརྩི་སྲུང་ཞུ་བའི་གི་སྐབས་ལུ་ཏེ་བརྩི་སྲུང་འདི་ལུ་ཡང་ཏེ་ཕྱི་ནང་གསང་བ་གསུམ་སྦེ་ཏེ་ནཱ་བདུན་ཕྲག་ལས་གཅིག་ཏེ་བརྩི་སྲུང་ཞུ་བའི་གི་སྐབས་ལུ་ཏེ་ཨ་ནི་གུ་ཆིབས་གུ་བཞེས་ཏེ་གི་སྦེ་ཏེ་རྟ་རྒྱུག་ཏེ་གནང་ནུག་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབད་ནི་དེ་གིས་ཏེ་ལུང་བསྟན་གྱི་ཐང་ཆོས་རྒྱལ་བྱང་ཆུབ་སེམས་དཔའ་འདི་ཚུ་ཐུགས་བག་ཆགས་ཏོག་ཏོ་སྦེ་བག་ལྷོད་ཏོག་ཏོ་སྦེ་བཞུགས་ས་གི་ཐང་ཅིག་ཨིན་ལགས། ད་ལུང་བསྟན་ཟམ་པ་ཟེར་མི་འདི་ཨ་ནཱ་ཨིན་ལགས། སློབ་དཔོན་བྱོན་ཤིག་ད། ད་ལུང་བསྟན་ཟམ་པ་ཟེརཝ་ད་ལུ་ལུང་བསྟན་འདི་ག་དེ་སྨོ་ཟེརཝ་ད་ལུ་ད་ད་ནངས་པ་ལུང་བསྟན་ཟམ་ཟེར་དར་ཁྱབ་ཡར་སོང་པ་ལགས། ཧེ་མ་སྤྱི་ལོ་1218དེ་ཅིག་ཁར་ལུ་ཏེ་ཡར་བོད་ལས་མར་འབད་ཞིནམ་ད་ཕ་ཇོ་འབྲུག་སྒོམ་ཞིག་པོ་འདི་ནཱ་བྱོན། དེ་སྒང་ལུ་ཕ་ཇོ་འབྲུག་སྒོམ་ཞིག་པོ་ཡར་དགེ་བསྙེན་ཁ་གི་ཡར་གུ་ལུ་བྲག་ཕུག་སེང་གེ་རྒྱལ་མཚན་ཟེར་མི་ཅིག་ཡོད། ཨ་ནཱ་ལུ་ཏེ་བཞུགས་སྦེ་སྦེ་ཡར་ལས་མར་སྦེ་བྱོན། ཁོ་ཕར་ལས་སྦེ་བྱོན་ནུག་ལགས། མར་ཝང་སྦང་མ་ལས་སྦེ་སྦེ་བྱོན། མཁའ་འགྲོ་བསོད་ནམས་དཔལ་སྒྲོན་འདི་མར་གདང་ལུ་ལས་སྦེ་བྱོན་སྦེ་སྦེ་ཞིནམ་ད་ཏེ་ཁོང་གཉིས་ཕར་བློ་ཟེར་བློ་ཁེལ་བྱེལ་དོ་བཟུམ་སྦེ་བྱོན་ཡི་ར་ཏེ་ཨ་ནི་སྦེ་བྱོན་སྦེ། ཏེ་ཨ་ནཱ་ལུ་དེ་སྒང་འབད་བ་ཅིན་ཟམ་འདི་ཨ་ནཱ་ལས་ཕར་འབད་དོ་པ་ལགས། ཨ་ཕ་རྡོ་ཕུག་འདུག་པ་སྨོ་ལགས། ཨ་ཡར་རྡོ་ཕུག་གུ་ལས་འབད་ཞིནམ་ད་ཨ་ནི་སྦེ། ཏེ་ཁོང་གཉིས་ཨ་ནཱ་ལྷོད་སྦེ་འབད་ཞིནམ་ད་ཏེ་ཨ་ཕ་ཁོང་ཕ་མཁའ་འགྲོ་བསོད་ནམས་དཔལ་སྒྲོན་དང་ཕ་ཇོ་འབྲུག་སྒོམ་ཞིག་པོ་དངོས་སུ་སྦེ་ཞལ་མཇལ་གསུང་གྲོས་གནང་སྟེ་སྦྱོར་བ་མཛད་ས་འདི་ཨ་ཕ་ཨ་ནི་སྦེ་རྒྱབ་ཁར་ཨ་ནི་སྦེ་འདུག་པ་ལགས། ཨ་ཕ་ཨོམ་ཅིག་བཀང་བཞག་ནུག་པ་སྨོ་ཤིག་ལགས། ཏེ་ཨ་ནཱ་ལུ་ཆུ་གིས་འཐམ་ད་འདི་གིས་ཏེ་ཞབས་རྗེས་ལ་སོགས་པ་ནི་ལེ་ཤ་ཡོད། ཏེ་ཁོང་གཉིས་ཨ་ནཱ་ལུ་སྦྱོར་བ་མཛད་སྦེ་འབད་ཞིནམ་ད་ང་བཅས་གཉིས་ཕྱད་ནི་གི་ལུང་བསྟན་འདི་ཨ་ནཱ་ཨིན་པས་ཟེར། དེ་ལས་ཤུལ་ལས་ང་བཅས་ར་གི་སྤྱིར་ནང་པ་སངས་རྒྱས་པའི་བསྟན་པ་དང་བཀའ་བརྒྱུད་ཀྱི་བསྟན་པ་དར་ཏེ་གི་སྦེ་རྒྱལ་ཁབ་ལུ་ཞི་བདེ་འབྱུང་ནི་གི་ཏེ་ལུང་བསྟན་འདི་ཨ་ནཱ་ལུ་གཟིགས་གཟིགསཔ་ཨིན་ཟེར་མས་པ་ལགས། ཏེ་ཨ་ནི་སྦེ་འབད་ཞིནམ་ད་ཏེ་ལུང་བསྟན་ཟམ་ཟེར་བཏགས་བཏགས་པའི་གི་ལོ་རྒྱུས་འདི་ཨིན་པས་ལགས། ལོ་རྒྱུས་དུམ་གྲ་རེ་གོ་དོ་བཟུམ་འབད་བ་ཅིན་ད་ནི་ཕྱག་འཁར་ཅིག་ཡོད་ཟེར་ནཱ་ཕར་ཚུར་ཨ་ནི་ཏེ་ག་ཏེ་འོང་དོ་ཡོད་པས་ན། འོང་ལགས་སོ་ཨིན་ལགས། ཕྱག་འཁར་འདི་ཨ་ནི་འབདཝ་ད་ལུ་ད་ནཱ་ལས་ཕར་ག་ཅི་ར་འབད་རུང་འབྲུག་རྒྱལ་ཁབ་ནང་ལུ་ལེགས་ཤོམ་འབྱུང་ནི་གི་རྟགས་དང་རྟེན་འབྲེལ་འདི་ཚུ་ག་དེ་སྦེ་ཡོད་པས་ན་ཏེ་ཨ་ནི་གི་ལུང་བསྟན་གཟིགས་ནི་གི་དོན་ལུ་ཏེ་ཕ་ཇོ་འབྲུག་སྒོམ་ཞིག་པོ་ཨ་ནཱ་འོག་ལུ་ཨིན་ལགས། མཆོད་རྟེན་གྱི་འོག་ལུ་ཏེ་ཨ་ནི་སྡོང་པོ་ཤིང་སྒོམ་རྒྱུ་སྦེ་ཕྱག་འཁར་ཨ་ནི་སྦེ་སྒོམ་རྒྱུ་སྦེ་ཕ་ཇོ་གིས་བརྡབ་བཞག་བཞགཔ་ཨིན་ཟེར་མས་པ་ལགས། ལུང་བསྟན་ཡོད་པ་ཅིན་ཨ་ནི་འདི་ཤིང་འདི་སྐྱེ་བཅུག་ཅིག་ཟེརཝ་ད་ལུ་ཏེ་སྡོང་པོ་འདི་སྐྱེ་ད་པས་ཟེར། ཨ་ནི་འབད་ནི་འདི་གིས་ད་རིས་ཀྱི་ཨ་ནི་སྡོང་པོ་གི་བཟོ་འདི་བཟོ་རྣམ་འདི་མ་འདྲཝ་སྦེ་སྦེ་ཤིང་གི་ཞལ་ལག་འདི་ཚུ་ག་ར་མར་ད་སྦེ་ཨ་ནི་སྦེ་ཏེ་ད་ལྟོ་ང་བཅས་ཀྱིས་མཇལ་རུང་ར་སྒོམ་རྒྱུ་སྦེ་ར་འགྱོཝ་མས་ལགས། ཨ་ནི་སྦེ་ཡོད་ཟེར་ཞུ་ནི་ཨིན་ལགས། བྱོན་གེ་སྨོ་ཤིག་ལགས། ལགས་སོ་ལགས། བཀའ་དྲིན་ཆེ། ཨ་ནེམ་ཅིག་ཨིན་ལགས། ལགས་སོ། ད་ད་ལྟོ་ང་བཅས་ནཱ་ཏེ་ལྕང་འཇིགས་བྱེད་ཀྱི་ཏེ་ནཱ་མཆོད་རྟེན་དང་རིམ་འདི་གི་ཏེ་རྩ་བར་ལྷོད་ཅི་ཟེར་ཞུ་ནི་ལགས། ཨ་ནཱ་ལུ་འདི་མ་གཞི་ད་ལྟོ་སློབ་དཔོན་གྱིས་ལྕང་འཇིགས་བྱེད་ཟེར་གསུངས་ཏེ་ལགས། ཧེ་མ་འབད་བ་ཅིན་འདི་ཨ་ནཱ་གི་ས་ཆ་གི་ད་ལྟོ་ཨ་ནཱ་མཆོད་རྟེན་ཡོད་སའི་ས་ཆ་མིང་འདི་རུ་ཆོས་ལྷ་ཁང་ཟེརཝ་མས་ལགས། ཏེ་མ་པ་ལྷ་ཁང་དང་གནསམོ་འདི་ག་ནི་མེད་ལགས། ད་ཨ་ནི་ལུ་རུ་ཆོས་ལྷ་ཁང་ཟེར། སྡེ་སྲིད་གསོལ་ཁ་བྱོན་རུང་གསོལ་ཐབ་བྱོན་ཏེ་ར་འབད་ས་ཅིག་རུང་འདྲ། ཏེ་འཕགས་པའི་དགེ་འདུན་ཆ་ཁྱབ་གསོལ་ཐབ་བྱོན་རུང་འབད་རུང་འདྲ། ཉི་མ་གི་གསོལཝ་ཞུ་ས་འདི་ཕར་ད་བྱོན་རུང་འདྲ། ཡར་ལས་མར་ལྷུན་རྩེ་ཀུན་ར་ལས་སྦེ་བྱོན་ཏེ་གི་སྦེ་ཨ་ནཱ་ཕེབས་པའི་གི་སྐབས་འབད་རུང་འདྲ། ཏེ་ནཱ་ལུ་གསོལཝ་ཉི་མ་གི་གསོལཝ་བཞེས་ས་འདི་ཨ་ནཱ་ཨིན་ལགས། ཞབས་དྲུང་རིན་པོ་ཆེ་གིས་སྦེ་ནཱ་ཝང་དང་ལྕང་གི་མི་སེར་ཆ་ཁྱབ་ལུ་ཆོས་གནང་དབང་གནང་སྦེ་འབད་ཞིནམ་ད་དེ་ལས་ཏེ་ཨ་ནཱ་ལུ་ད་ཝང་དང་ལྕང་གི་མི་སེར་ཆ་ཁྱབ་ཀྱི་ཁ་ཐུག་ལས་སྦེ་ཏེ་འབུལ་བ་འདི་ཚུ་མ་བཏུབ་བཏུབ་སྦེ་གི་ཕུལ། ད་ཨ་ནི་འབད་བའི་གི་ལོ་རྒྱུས་འདི་ཚུ་ཡང་ཏེ་རྒས་ཤོས་ཀྱི་མནའ་རྒྱུན་འདི་ཚུ་ཨ་ནི་སྦེ་གསུངས་འདུག་ཟེར་ཞུ་ནི་ལགས། ལགས་སོ་ལགས། ད་ད་ལྟོ་ང་བཅས་ད་མར་ད་ཅི་ད་ཨོ་ལ་རོང་ཆུ་དང་ད་ང་བཅས་ཐིམ་ཆུ་འཛོམས་ས་གི་མཆོད་རྟེན་དང་རིམ་གྱི་ནཱ་ལས་ཨ་སྦེ་འབད་ཞིནམ་ཨོ་ལ་རོང་ཆུ་གི་མཐའམ་ད་དེ་གི་སྦེ་ལམ་འདི་ཨ་ནཱ་སྦེ་འབདཝ་ད་ནཱ་རྒྱལ་གཞུང་འཛིན་སྐྱོང་ཏེ་སློབ་སྡེ་གི་ནཱ་སྒོ་ར་སྒོ་གི་ནང་ལས་ཐོནམ་མས་སྨོ་ཤིག་ལགས་སློབ་དཔོན། ད་ནཱ་ལས་སྦེ་འབདཝ་ད་ལུ་ད་ངོ་མ་ལམ་འདི་ག་ཏེ་ཐོནམ་སྨོ་ལགས། ནཱ་ལས་ཕར་ཕར་ཧོན་སུར་ཐོནམ་ཨིན་ན་འོད་ཟེར་སྤང་ཁ་ཐུག་ཐོནམ་ཨིན་ན་ཡང་ཅིན་ཁྲམ་ཐང་ས་ཡར་དོ་ཅིག། ལགས་སོ། ད་ཨ་ནི་ནཱ་ལས་སྦེ་འབད་འབད་ཞིནམ་ད་ཏེ་མ་པ་ལམ་ཐོན་ས་འདི་ག་ཏེ་སྨོ་ཟེར་བ་ཅིན་འོད་ཟེར་སྤང་གི་མཇུག་ལུ་དེ་ལས་རྡོ་བུམ་ཆེ་ཟེར་ཏེ་ཨ་ནཱ་ལུ་གནས་ཅིག་ཡོད་པས་ལགས། ཏེ་ཨ་ནི་རྡོ་བུམ་ཆེ་དེ་ལས་རྡོ་བུམ་ཆེ་གི་འབད་ཞིནམ་ད་དེ་ལས་ཇོ་ཞྭ་གཉིས་སུ་ཇོ་ཞྭ་གཉིས་ས་ལས་འབད་ཞིནམ་ད་དེ་ལས་ཏེ་སྟོངམ་བརྡབ་ས་ཟེར། ཏེ་ཨ་ནཱ་ལས་སྦེ་འབད་ཞིནམ་ད་དེ་ལས་ཡར་ལྷུན་རྩེ་ཀུན་ར་ལུ་ལྷོདཔ་ཨིན་ལགས། ལགས་སོ་ལགས། ད་ད་ལྟོ་ང་བཅས་ནཱ་ཚལ་མ་ནང་ལས་ཏེ་དང་ཕུ་གི་ལམ་ངོ་མ་ནང་ལས་ཏེ་ད་འགྲོ་འགྲུལ་འབད་དོ་ཟེར་ཞུ་ནི་ལགས། ཏེ་འོད་ཟེར་སྤང་མ་ལྷོདཔ་ཅིག་གི་འོག་ལུ་འབདཝ་ད་ལུ་ད་ཨ་ནཱ་ལས་དང་ཕུ་གི་ལམ་ད་ཏེ་ད་སློབ་དཔོན་བསོད་ནམས་ཀྱིས་སྦེ་ང་འཁྱིད་དོ། ད་ཨ་ནི་གི་ས་ཆ་གི་མིང་འདི་རྡོ་བུམ་ཆེ་ཟེར་སླབ་ཨིན་ལགས། ཨ་ཡར་ལུ་ད་ལུ་ཇོ་ཞྭ་གཉིས་སུ་ཟེར་མི་ས་གོ་ཅིག་ཡོད་པས་ལགས། ལགས་སོ། ད་ཨ་ནི་གི་བདུད་འདི་གིས་ཏེ་དེ་སྒང་མི་འདི་ཚུ་གནམ་མེད་ས་མེད་མི་གུ་གནོད་པ་བཀལ་འབད་མ་ཚུགས་པར་ཨ་ནི་བདུད་འདི་དམ་ལུ་བཏགས་ནི་སྦེ་བླམ་འབྲུག་པ་ཀུན་ལེགས་མར་ལས་ཡར་ད་སྦེ་བྱོན་བྱོནམ་ཨིན་ཟེར་མས་པ་ལགས། དེ་ལས་ཡར་བདུད་འདི་གིས་བླམ་འབྲུག་པ་ཀུན་ལེགས་གུ་འཚུབ་བཀལ་ནི་སྦེ་སྦུལ་གུ་སྤྲུལ་ཏེ་གི་སྦེ་ཨ་ནཱ་འོང་པའི་སྒང་ལས་ཏེ་བླམ་འབྲུག་པ་ཀུན་ལེགས་ཀྱིས་རྡོ་ཅིག་གིས་འབད་ཞིནམ་ལས་སྦུལ་གྱི་བུམ་ཆེ་འདི་གི་སྐེད་པ་གུ་བཙུགས་ཏེ་དམ་ལུ་བཏགས། ཏེ་ཨ་ནཱ་ལས་འབད་ཞིནམ་ད་ཨ་ནཱ་ལས་ལམ་བདའ་སྟེ་གི་སྦེ་དེ་སྒང་གི་ཡར་དང་མར་གྱི་འགྲོ་འགྲུལ་འབད་མི་འདི་ཚུ་ཡང་གནམ་མེད་ས་མེད་དགའ་ཏོག་ཏོ་དང་སྐྱིད་ཏོག་ཏོ་ལེགས་ཤོམ་བྱུང་བའི་གི་ལོ་རྒྱུས་ཨ་ནི་སྦེ་བཤད་ནི་འདུག་ལགས། ད་ལྟོ་ས་གོ་འདི་བཟུམ་ཅིག་འབད་བ་ཅིན་འོད་ཟེར་སྤང་གི་འོག་ལུ་ཨིན་མས་ལགས། ད་ཨ་ནེམ་ཅིག་ཁ་ལས་ཕར་ད་ང་བཅས་དང་ཕུ་གི་ལམ་འདི་བསལ་ཏེ་ཏེ་གནམ་མེད་ས་མེད་གནས་ཚུལ་ལེགས་ཤོམ་ཅིག་མས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་ཤུལ་ལས་ང་བཅས་ར་ཏེ་རྐང་སྟོང་སྦེ་དང་ཕུ་གི་ལམ་བདའ་སྟེ་ཏེ་འགྱོ་ནི་གི་མནོ་བསམ་ཡོད་པ་ཅིན་ཏེ་ལམ་བདེ་ཏོག་ཏོ་སྦེ་སྨོ་ཤིག་ལགས། ལམ་ཡང་རོགས་རྒྱ་སྦོམ་སྦེ་ཨ་ཕར་ཏེ་ལེགས་ཤོམ་སྦེ་ར་བསལ་ད་ནུག་སྨོ་ཤིག་ལགས། ད་ལྟོ་ང་བཅས་ད་ས་གོ་འདི་ཨིནམ་བཟུམ་ཅིག་འབད་བ་ཅིན་ད་ལྟོ་ནཱ་ད་ཧོན་མཚོ་ཟེར་ས་ལུ་ལྷོད་ཅི་ཟེར་ཞུ་ནི་ལགས། ད་ཧོན་མཚོ་ལུ་ཨིནམ་བཟུམ་ཅིག་འབད་བ་ཅིན་ད་ད་རེས་ནངས་པ་ཨིནམ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ག་ནི་བ་ལྟཝ་ད་ལུ་ད་གྱང་ཁོག་ཅིག་བ་ལྷགཔ་མཇལ་མི་ཚུགས་པས། ཏེ་ཨིན་རུང་ར་ད་ཨ་ནི་ཏེ་ཧོན་མཚོ་ཀུན་གྲགས་ཟེར་ཏེ་ཨ་ནི་སྦེ་སླབ་སྲོལ་ཡོད་པའི་གི་ལོ་རྒྱུས་འདི་ཚུ་འདུག། ད་ཨ་ནི་སྐོར་ལས་ད་ལོ་རྒྱུས་མདོར་བསྡུས་ཅིག། འདི་སྒང་ལུ་ང་བཅས་ཀྱིས་ཏེ་གནམ་བྱཱར་སྤུ་ན་ཁ་ལས་ཚུར་ད་སྦེ་ཏེ་ཐིམ་ཕུག་ལུ་གསོལ་ཐབ་བྱོན། གནམ་དགུན་ཕར་ལས་ནཱ་ཐིམ་ཕུག་ལས་འབད་ཞིནམ་ལས་ཏེ་ཕར་སྤུ་ན་ཁ་ཁ་ཐུག་གསོལ་ཐབ་བྱོན་པའི་སྐབས་ལུ་ཏེ་དྲོ་པ་བཀྲ་ཤིས་ཆོས་རྫོང་ལས་འགོ་བཙུགས་ཏེ་ཕྱི་རུ་ཏེ་དགུང་ཞག་འདི་ཨ་ནཱ་དེ་ལས་ཏེ་སྐྱབས་རྗེ་ཡིད་བཞིན་རིན་པོ་ཆེ་གིས་གཙོས་དེ་ལས་ཞབས་དྲུང་ཁམས་གསུམ་ཟིལ་གནོན་གྱི་ཏེ་སྐུ་འབག་དང་ཏེ་ཨ་ནི་ཆ་མཉམ་ཏེ་ཨ་ནཱ་ལུ་བཞུགས་སྦེ་ཏེ་དགུང་ཞག་བཞུགས་ས་འདི་ཨ་ནི་ཨིན་པས་ཟེར་ཞུ་ནི་ཨིན་ལགས། ད་རྡོ་གཅལ་ལ་མ་ལྷོད་ག་ལས་སྦེ། རྡོ་གཅལ་ལ་ལྷོདཔ་ལས་ནཱ་ལས་ཡར་ད་དོ་རུང་དུས་ཡུན་སྐར་མ་20་དེ་ཅིག་གི་རྩིས། ཨ་ནཱ་ལས་ཧ་དེ། ཨ་ནཱ། སྟོང་དུ་བསམ་ཅིག་སྦེ་སྐད་སིང་སིང་བསམ་ཅིག་སྦེ་འདུག་མེན་ལགས། ཨིན་ཨིན་ལགས། ཨ་ནཱ་ལུ་ཏེ་ག་ཅི་སྐད་སིང་སིང་མ་འོང་པ་ལགས། ཏེ་འདི་སྒང་ལུ་ཏེ་མར་སྟོདཔ་ཕྱག་ནང་ན་གི་ཏེ་ཨཔ་སྲི་ཐར་འབྲུག་རྒྱལ་ཟེར་མི་གིས་ཏེ་ང་བཅས་རྡོ་གཅལ་ལ་གི་མདུནམ་འདི་དམ་ལུ་བཏགས་གནང་དགོ་པས་ཟེར་གསོལཝ་བཏབ་ནུག་ལགས། ད་ཨིན་ན་ཡར་དང་མར་འགྱོ་མི་གི་འགྲོ་འགྲུལ་འབད་མི་ཆ་ཁྱབ་ལུ་ཏེ་ཨ་ནི་དྲི་འདི་གིས་དུད་འདི་གིས་ནཱ་རྡོ་གཅལ་ལ་གི་མདུནམ་འདི་གིས་ཏེ་གནམ་མེད་ས་མེད་ཀྱི་གནོད་པ་བཀལ་ཏེ་འབད་མི་ཚུགས་པས་ཟེརཝ་ད་ཏེ་བླམ་འབྲུག་པ་ཀུན་ལེགས་བཏུབ་ཟེར་མར་ལས་ཡར་ཏེ་བྱོན། ད་ཨ་ནཱ་ལུ་ཕེབས་སྦེ་སིང་ཆུ་ལ་དང་ཏེ་ཧིང་ལས་ལ་གི་མདུནམ་འདི་འབོ་དེས་ཟེར་མས་ལགས། ནཱ་གི་རྡོ་གཅལ་ལ་མདུནམ་འདི་གིས། ཝའི་ད་རིས་འབདན་ཨ་ནཱ་ཕར་ཚུར་ཤ་གི་སྒྲིམ་ཅིག་ཚོགས་མས། ཤོག་ཤ་ད་རིས་ནཱ་ལྟོ་ཐོབ་ནི་མས་ཟེར། ཏེ་རོགས་ཁོང་བདུད་འབད་ནི་འདི་གིས་ཏེ་ཡུདཔ་ཐེངས་ཅིག་གི་བར་ན་ལུ་ཕར་ལས་ཚུར་སིང་ཆུ་ལ་མདུནམ་ཡང་ནཱ་ལྷོད་སོ་ནུག། མར་ཧིང་ལས་ལ་གི་མདུནམ་འདི་ཡང་ནཱ་ལྷོད་སོ་ནུག། དེ་ལས་ཁོང་བདུད་གསུམ་ཆ་ར་རྩ་བར་ལྷོདཔ་ཅིག་དེ་ལས་ཡར་ལས་མར་བླམ་འབྲུག་པ་ཀུན་ལེགས་ཀྱིས་ཏེ་སྦ་ཤི་གི་འདབ་མ་ཅིག་ཡར་ཤིང་གི་ཆུང་ཀུ་ཅིག་ཞལ་ལག་ཅིག་བཅག་སྦེ་འབད་ཞིནམ་ལས་ཏེ་མར་ཁོང་གསུམ་ཡོད་ས་གི་ཡར་ལས་མར་བཀོ་ནུག་ལགས། ཡང་ཡར་ལས་མར་ཁོང་གསུམ་འཛོམས་ཏེ་ཚུ་གི་སྦུག་ན་བཀོཝ་ཅིག་ཏེ་ཁོང་གསུམ་མར་ལས་ཡར་ད་བལྟ་དེས་ཟེར་མས་པ་ལགས། ཏེ་མར་ལས་ཨ་ནི་བལྟ་སྦེ་སྦེ་ཝའི་ད་རིས་འབདན་ཡར་བཟའ་ས་ཅིག་བཟའ་ནི་ཅིག་འདུག། ཁྱོད་མར་འོང་ནི་ང་བཅས་ཡར་འོང་ནི་ཟེར། ཏེ་འབདཝ་ད་ལུ་དེ་ལས་བླམ་འབྲུག་པ་ཀུན་ལེགས་ཀྱིས་ཁྱོད་འདི་ཚུ་ཡར་འོངམ་འདི་ང་མར་འོངམ་དྲག་ཟེར། གནམ་མེད་ས་མེད་སྒྲིམ་ཁམས་ལོག་སི་སི་ཨིན་པས་ཟེར། བླམ་འབྲུག་པ་ཀུན་ལེགས་ཀྱིས་མར་འབབ་མ་འབབ་ཅིག་ཁར་ཁོང་གསུམ་གྱི་མདུནམ་འདི་གི་མཆེཝ་འདི་གིས་འབད་ཞིནམ་ད་ཏེ་སྦ་ཤི་འདི་བརྡབ་བཀོ་དོ་སྦེ་ཨིན་ཟེར་མས་ལགས། དེ་ལས་སྦ་ཤི་བརྡབ་བཀོ་བླམ་འབྲུག་པ་ཀུན་ལེགས་མར་ས་ཁར་ཆག་ཅི། དེ་ལས་ཁོ་ར་གི་རྡོ་རྗེ་མེ་འབར་བ་འདི་གིས་ཏེ་ཁོང་གསུམ་ཆ་ར་བདའ་ཡར་སོ་ནུག་ལགས། བདའ་འགྱོ་ནུག་ལགས། བཏུལ་ནི་སྦེ་ལགས། དེ་ལས་ཁོང་གསུམ་གཅིག་གིས་གཅིག་ནང་ལུ་ཐིམ་གཅིག་གིས་གཅིག་ནང་ལུ་ཐིམ་སྦེ་སྦེ་ཏེ་བདུད་འདི་གིས་འགྱོ། ཏེ་ནཱ་ལས་མར་འབད་ཞིནམ་ལས་ཏེ་མར་འཆི་མེད་ལྷ་ཁང་ཟེར་ད་ལྟོ་འབདན་ཏེ་འཆི་མེད་ལྷ་ཁང་ཟེར་མི་མར་སོབ་སོ་ཁ་གི་ཕར་ཁ་ཐུག། ད་ཨ་ནི་འཆི་མེད་ལྷ་ཁང་གི་བདུད་འདི་ཨ་ནི་གི་བདུད་འདི་ཏེ་མེ་ནང་ལྷོདཔ་ད་ལུ་ཏེ་ཨ་ནི་སིང་ཆུ་ལ་ཧིང་ལས་ལ་རྡོ་གཅལ་ལ་གི་མདུནམ་གསུམ་ཆ་ར་ད་ཨ་ནཱ་ལས་སྦེ་ཏེ་བདའ་འགྱོ་སྦེ་འབད་ཞིནམ་ལས་ཏེ་མེ་ནང་ལུ་ལྷོདཔ་ད་ལུ་ཏེ་དམ་ལུ་ད་ཁོང་གསུམ་ཁྱི་ལུ་རོ་ཁྱི་ལུ་འགྱུར་ཡར་སོང་པ་ལགས། བདུད་གསུམ་ཆ་ར། ཏེ་མ་པ་ལམ་བདའ་འདི་ལོ་རྒྱུས་ལེ་ཤ་ཡོད་ལགས། ཏེ་འདི་ཚུ་ད་ལྟོ་ཞུ་དགོཔ་མིན་འདུག། ལགས་སོ་ལགས། ད་ད་ལྟོ་ང་བཅས་ནཱ་རྡོ་གཅལ་ལ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་རྡོ་གཅལ་ལ་གི་ས་གནས་འདི་ཨིནམ་བཟུམ་ཅིག་འབད་བ་ཅིན་ང་བཅས་ར་ཏེ་འབྲུག་རྒྱལ་ཁབ་ནང་ལུ་ཏེ་ཕར་དང་ཚུར་འགྲོ་འགྲུལ་འབད་བའི་གི་སྐབས་སུ་ལུ་ང་བཅས་ར་ཐོག་དབང་ཆེན་དཔོན་སྦེ་འགོ་བཟུང་སྟེ་གི་སྦེ་མི་སེར་ཉམ་ཆུང་ཚུན་ཚོད་ཀྱི་བར་ན་ལུ་ཏེ་ག་ར་གིས་ད་ཨ་ནི་རྡོ་གཅལ་ལ་འདི་བརྒལ་ཏེ་གི་སྦེ་ཏེ་ལམ་འགྲུལ་མ་འབད་མི་དང་ཨ་ནི་རྡོ་གཅལ་ལ་འདི་བརྒལ་ཏེ་གི་སྦེ་ཏེ་མ་འགྱོ་མི་ག་ཡང་མི་འོང་ཟེར་ཞུ་ནི། ཨ་ནི་རྡོ་གཅལ་ལ་འདི་ང་བཅས་ར་རྒྱལ་ཁབ་ནང་ཕར་དང་ཚུར་རྒྱུན་འགྲུལ་གྱི་ཏེ་ད་ཐད་ལས་གཏམ་འགྲོ་ཅིག་འབད་དེ་འབད་ཟེར་རུང་གནམ་མེད་ས་མེད་ཏེ་ཁག་ཆེ་ཏོག་ཏོ་གི་ཏེ་ས་གནས་ཅིག་ཨིན་ཟེར་ཞུ་ནི་ལགས། ལགས་སོ་ལགས། ཨ་ནི་ང་བཅས་ཀྱི་མ་པ་ད་ལྟོ་རྡོ་གཅལ་ལ་ཏེ་ཨ་ནི་གི་ས་ཆ་གི་མིང་འདི་རྟ་ལོ་རྒྱལ་ས་ཟེར། ལགས་སོ། ཏེ་ཨ་ནི་སྦེ་སླབ་ཨིན་ལགས། ཏེ་རྟ་ལོ་རྒྱལ་ས་ཟེར་སླབ་དགོ་མི་ཁུངས་འདི་ག་ཅི་སྨོ་ཟེར་བ་ཅིན་ད་ཨ་ནཱ་ལས་འབདཝ་ད་ལུ་ཕར་ང་བཅས་ར་གི་ཞབས་དྲུང་རིན་པོ་ཆེ་ཏེ་སྐུ་ཕྲེང་རིམ་བྱོན་འདི་ཚུ་གི་ཏེ་གདན་ས་ཏེ་དགོན་པ་རྟ་ལོ་འདི་མས་པ་ལགས། རྟ་ལོ་དགོན་པ་འདི་ལགས། ཏེ་དབང་གི་མི་སེར་འདི་ཚུ་ཏེ་གནམ་བྱཱར་ཐིམ་ཕུག་གནམ་དགུན་སྤུ་ན་ཁ་དབང་འདུས་ཨ་ནི་སྦེ་སྦེ་ཏེ་ཕར་ཚུར་གཞིས་འགྱོ་བའི་གི་སྐབས་འབད་རུང་འདྲ། དེ་ལས་འདི་སྒང་འབདན་ཏེ་ད་རེས་ནངས་པ་བཟུམ་མེན་མས་པ་ལགས། རྡོ་བཀལ་དགོ་པས་ལགས། ཏེ་རྡོ་བཀལ་བའི་གི་སྐབས་ལུ་ཏེ་རྡོ་འབག་སྟེ་ཨ་ནཱ་ལྷོད་པའི་གི་སྐབས་ལུ་ཏེ་ཆ་མཉམ་གྱིས་ར་ཨ་ནཱ་ལུ་ཁུར་ཆ་འདི་ཕབ། ད་ཨ་ནཱ་ལུ་བཞག་སྦེ་ཞིནམ་ཏེ་དེ་ལས་ཕར་རྟ་ལོ་དགོན་པ་ཁ་ཐུག་ལུ་ཏེ་ཕྱག་ཕོ་གསུམ་འཚལ། ཏེ་ཨ་ནི་ལ་ལུ་ཅིག་ཨ་ནི་ཤིང་གུ་འཛེགས། ལ་ལུ་ཅིག་ཨ་ཕར་ཤིང་གུ་འཛེགས། ཏེ་ཨ་ནི་སྦེ་ཤིང་གུ་ལུ་ཁ་དར་ཕུལ་སྦེ་ཟེར་མས་པ་ལགས། ཏེ་ལ་ལུ་ཅིག་གིས་འབད་བ་ཅིན་ཨ་ནི་སྐེ་རགས་ཀྱི་རལ་འདི་བཏོག། དེ་ལས་སྨོན་ལམ་བཏབ་སྟེ་ཏེ་ཨ་ནི་ཏེ་ཁ་དར་ཕུལ་བའི་གི་ཁུངས་སྦེ་འབད་ཞིནམ་ད་ཏེ་ཡར་ཤིང་གུ་བཏབ་སྦེ་ཨ་ནི་སྦེ་འབད་ནི་ཡོད་ཟེར་མས་ལགས། ཏེ་རྡོ་གཅལ་གསེར་གྱི་རྫ་ཆུ་ཟེར་མི་འདི་ཨ་ནཱ་ཨིན་ལགས། དཔྱེ་གཏམ་ལུ་ཡང་སླབ་སྲོལ་འདུག་ལགས། ཏེ་རྡོ་ཆུ་གསེར་གྱི་རྫ་ཆུ་སྟོདཔ་བཅང་ལ་བཅང་ས་མི་ཕན་པས། ཕན་རུང་བཤམས་བཞག་མི་ཚུགས་པས་ཟེར་ཏེ། ཨ་ནི་ཆུ་འདི་ཏེ་གནམ་མེད་ས་མེད་རྩ་ཆེ་ཏོག་ཏོ་འབད་ནི་དེ་གིས་ཏེ་ཁོང་མར་སྟོད་པའི་ས་ལས་མར་ལྷོད་པའི་སྒང་ལས་ཏེ་ཨ་ཡིབ་ཅིག་དགའ་ཐུག་རྐྱབ་སུ་ཅིག་སྦེ་སྦེ་ཏེ་ལ་ལུ་ཅིག་སྦེ་ང་དགོ་ལ་ལུ་ཅིག་གིས་ང་དགོ་ཟེར་ཏེ་ཨ་ནི་སྦེ་འབདཝ་ད་ལུ་ཏེ་ཡིབ་ཅིག་ཁ་ལས་ཏེ་ཆུ་རྩ་ཆེ་ནི་དེ་གིས་ཏེ་གཅིག་གིས་གཅིག་ལུ་ཏེ་ལང་མ་ཚུགས་པའི་གི་དཀའ་ངལ་ཏེ་ཨ་ནི་སྦེ་སླབ་ནི་འདུག་ལགས། ཨ་ནཱ་རྡོ་ཆུ་གསེར་གྱི་གཞོངམ་འདི་ཨ་ནཱ་ཨིན་ལགས། ལགས་ལགས་ལགས་ལགས། ཏེ་དེ་འབདཝ་ད་ལུ་ཨ་ནཱ་ལུ་ད་ལྟོ་ཨ་ནི་རྡོ་ཕྱེ་མ་རུག་རུག་གིས་བཀང་བཞག་སྟེ་ཡོད་པ་ལགས། ད་ཨ་ནི་འབདཝ་ད་ལུ་ཨ་ནཱ་ལུ་རྡོ་ཆུ་གསེར་གྱི་གཞོངམ་འདི་ད་ཨ་ནཱ་ལུ་ཨ་ནི་གཞོངམ་སྦེ་ཡོད། ཏེ་དེ་དུམ་གྲ་ཅིག་གི་ཚར་ཅིག་ང་གིས་ཨ་ནི་སྦེ་སྟོན་ཏེ་ཕུལ་གེ་ལགས། ལགས་སོ། ད་གསེར་གཞོངམ་འདི་མཇལ་དགོ་པ་ཅིན་ཨ་ནི་རྡོ་འདི་ཚུ་ག་ར་སྟོན་དགོ་སྨོ་ལགས། སྟོན་དགོ་ལགས། གསེར་གྱི་གཞོངམ་འབད་བ་ཅིན། ལགས་སོ། ཏེ་རྡོ་ཧ་ལམ་ཅིག་བཀང་བཞག་སྟེ་ཡོད་པས་ལགས། ཨ་ནི་རྡོ་ཆུ་གསེར་གྱི་གཞོངམ་འདི་མ་པ་དང་པ་ཅིག་ག་གིས་གནས་སྦེ་བཙུགསཔ་སྨོ་ཟེར་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་གནས་ཨིན་ཟེར་ཏེ་ཨ་ནི་སྦེ་བཤད་ཚུལ་ཨ་ནི་སྦེ་འདུག་ལགས། དེ་ལས་གཉིས་པ་ཟེརཝ་ད་ལུ་ཏེ་ཧེ་མ་གཏེར་སྟོན་འབྲུག་སྒྲ་རྡོ་རྗེ་ཏེ་ཡར་ཀླུང་ཆུ་ཟེར་ལུ་བཞུགས། ཏེ་ཡར་དང་མར་བྱོན་པའི་གི་སྐབས་ལུ་ཏེ་གཏེར་སྟོན་འབྲུག་སྒྲ་རྡོ་རྗེ་གི་ཆིབས་འདི་གི་ཕྱག་བླུགས་བྱིན་ས་གི་ཏེ་ཨ་ནཱ་ལས་ཏེ་ཁོ་གི་ཆིབས་འདི་གི་ཕྱག་འདི་ཨ་ནཱ་ལས་སྦེ་བླུགས་སྦེ་སྦེ་ཏེ་ཨ་ནི་སྦེ་བྱིན་པའི་གི་ལོ་རྒྱུས་འདུག་ལགས། ད་ཨ་ནི་འབདཝ་ད་ལུ་ཨ་ནཱ་ལུ་དང་ཕུ་འབད་བ་ཅིན་ཏེ་ཁོང་སྟོད་པའི་ས་གི་མི་འདི་ཚུ་གིས་གནམ་མེད་ས་མེད་རྩ་ཆེ་ཏོག་ཏོ་སྦེ་བརྩི་ཡི་ཟེར་མས་ལགས། ཨ་ནི་གནས་འབད་ནི་དེ་གིས་ལགས། ཨ་ནི་གསེར་གྱི་གཞོངམ་འདི་ཨིན་ཅི་མིན་ཅི་རྡོ་རུ་བཀང་བཞག་དགོ་ཟེར་མས་ལགས། འོང་ལགས། མི་ལ་ལུ་ཅིག་གིས་གསེར་གྱི་གཞོངམ་ཨིན་པས་ཟེར་ཏེ་ཧིང་སངས་ས་སྦེ་བཞག་དགོ་ཟེར་ད་ལྟོ་བཟུམ་སྦེ་སློབ་དཔོན་ང་བཅས་གཉིས་ཀྱིས་བཟོ་དོ་བཟུམ་སྦེ་བཟོ་བཞག་པས་ཟེར་མས་པ་ལགས། འབད་དེ་ར་འབད་ས་ཅིག་རུང་ཏེ་ཁོང་ར་ནཱ་སྟོད་པའི་ས་གི་མི་འདི་ཚུ་གིས་ཡ་ད་དེ་སྦེ་མི་བཏུབ་ཟེར་ཨ་ནི་སྦེ་ར་བཞག་པ་ཅིན་ནཱ་སྟོད་པའི་ས་གི་གཡུས་ཁ་ལས་ཕར་ལོ་ཐོག་མི་ལེགས་ཟེར། ཨ་ནི་ཨིན་ཟེར་མས་ལགས། གཙོ་བོ་ར་ལགས་ཨ་ནི་རྡོ་ལུ་བཀང་བཞག་དགོ་མི། ཏེ་ཚ་རྡོ་སྦེ་ས་ཟེར་མི་འདི་ཨ་ནཱ་ཨིན་ལགས། འོང་ལགས། ཚ་རྡོ་སྦེ་ས་ཟེར། ཏེ་འདི་ག་དེ་སྨོ་ཟེར་བ་ཅིན་ཏེ་འདི་སྒང་ལུ་བླ་མ་འབྲུག་པ་ཀུན་ལེགས་ཡར་བོད་ལས་མར་སྦེ་སྦེ་བྱོན་པའི་གི་སྐབས་ལུ་ཏེ་ཚ་རྡོ་ཅིག་བསྣམས་བྱོན་ཡི་ཟེར་མས་པ་ལགས། སྦེ་ས་འདི་ལགས། ཡར་ལས་བསྣམས་བྱོན་སྦེ་འབད་ཞིནམ་ད་ཏེ་ཨ་ནཱ་ཕེབས་པའི་སྒང་ལས་ཏེ་ཁོ་སྐུ་འབག་ཤོར་སྦེ་འབད་ཞིནམ་ད་ཏེ་ཚ་འབོ་ད་ནུག་ལགས། ཏེ་འབོ་སྦེ་འབད་ཞིནམ་ད་དེ་ལས་ཏེ་ཁོ་ཨ་ཤི་ཆེ་ལུང་བསྟན་ཨ་ནཱ་ཡོདཔ་མས་ཟེར། ད་ཨ་ནི་སྦེ་འབད་ཞིནམ་ད་ཐུགས་སྨོན་གནང་སྦེ་སྦེ་ཏེ་ཚ་ཆ་མཉམ་ར་རྡོ་གུ་བྱིན་གྱིས་བརླབས་གནང་ནུག་ཟེར་མས་ལགས། ད་ནཱ་ལས་མར་ག་ཅི་ལགས། ད་ཨ་ནཱ་ལས་མར་འབདཝ་ཅིག་ད་བླམ་འབྲུག་པ་ཀུན་ལེགས་ཀྱི་རྡོ་སྐུ་དེ་ལས་རྨ་བྱ་འཆམ་ས་བོ་ཡོད་པས་ལགས། བྱོན་གེ་ལགས། ཨ་ནི་སྦོ་ལོགས་ཁར་ར་ཨིན་ལགས། ཡ་ལགས་སོ་སློབ་དཔོན་ཚེ་རིང་། ད་ང་བཅས་ཡར་ལས་མར་སྦེ་འབད་ཞིནམ་ད་ཏེ་ད་ལྟོ་ཨ་ནཱ་ང་ད་ཅི་ཞུ་བ་སྨོ་ལགས། རྨ་བྱ་འཆམ་ས་ཟེར་ལགས། ད་ཨ་ནི་རྨ་བྱ་འཆམ་ས་འདི་ཅིག་ཨ་ནི་ཨིན་ལགས། མ་པ་ཨ་ནི་རྨ་བྱ་གི་ཨ་ནི་རྡོ་ལེབ་གུ་ཆ་མཉམ་རྨ་བྱ་གི་རྐང་རྗེས་མས་ལགས། ཨ་ནི་ལགས། ཨ་ནི་རྨ་བྱ་འཆམ་ས་ཟེར། ཏེ་ཞབས་དྲུང་རིན་པོ་ཆེ་ཡར་ལས་མར་སྦེ་བྱོན་པའི་སྒང་ལུ་ཏེ་བྱ་རྨ་བྱ་འདི་ཚུ་ཡང་སེམས་དགའ་སྟེ་དེ་ལས་བྲོ་འཁྲབ་གནམ་མེད་ས་མེད་ལེའུ་བཅུག་སྟེ་གི་སྦེ་ཏེ་འབད་བའི་གི་སྐབས་ལུ་ཏེ་རྐང་རྗེས་ཨིན་ཟེར་ཨ་ནི་སྦེ་བཤདཔ་མས་ལགས། ཏེ་ཨ་ཡ་འདི་ལགས་སློབ་དཔོན་གྱི་རྒྱབ་ཁར་ཡོད་མི་ག་ནི་ཨ་ནི་སྦེ་རྡོ་ཐལ་ཀོ་ཀོ་སྦེ་ཡོད་པ་ལགས། ཏེ་ཨ་ནི་འདི་མ་པ་དཔེ་ཆ་ནང་འདི་མ་མཇལ། ཏེ་འབདཝ་ད་ལུ་བླམ་འབྲུག་པ་ཀུན་ལེགས་ཀྱིས་སྦེ་ཁོ་གི་རྡོ་སྐུ་འདི་ཏེ་ཨ་ནི་བྱིན་གྱིས་བརླབས་ཏེ་གི་སྦེ་ཏེ་ནཱ་ནང་རྟེན་སྦེ་བཞག་བཞགཔ་ཨིན་ཟེར། བླམ་དཔལ་རི་གི་ཏེ་སྣུམ་འཁོར་གྱི་ལམ་འོག་ལས་མར་འཛུལ་སྦེ་འབདཝ་ད་ལུ་ད་ཨ་ནཱ་ལུ་ཐོནམ་མས་ཟེར་ཞུ་ནི་ལགས། ཏེ་ཨ་ནཱ་ཨིནམ་བཟུམ་ཅིག་འབད་བ་ཅིན་ད་ལུ་མེ་རྩ་བ་ལུ་ཐོནམ་ཨིན་མས་ཟེར་ཞུ་ནི་ལགས། ཨ་ནི་མཆོད་རྟེན་འདི་འབདན་ཏེ་གནམ་མེད་ས་མེད་གཞན་དང་མ་འདྲ་བའི་གི་རྩ་ཆེན་ཅིག་བརྩི་བས་ལགས། རྗེ་ཀུན་དགའ་རྒྱལ་མཚན་གྱིས་སྦེ་ཏེ་ཨ་ནི་མཆོད་རྟེན་འདི་ཁོ་གིས་དམར་གདུང་སྦེ་བཞེངས་བཞེངསམ་ཨིན་ཟེར། ཏེ་ནང་ན་ལུ་འདི་ཐད་རི་བ་རི་སྦེ་ར་ཏེ་ཨ་ནི་ཁོ་གི་སྐུ་ཐལ་ཡོད་ནི་འདི་གིས་ཏེ་ཨ་ནི་མཆོད་རྟེན་ང་བཅས་མི་འདི་ཚུ་ཚར་རིམ་རེ་བཏབ་འབད་བའི་གི་སྐབས་ལུ་ཏེ་ཨ་ནི་མཆོད་རྟེན་གྱི་ཐལཝ་འདི་ཚུ་ཏེ་ལྷ་པ་གུ་བཏབ་སྦེ་འབད་བ་ཅིན་ཏེ་ཁོ་ར་བླ་མའི་གི་ཐུགས་རྗེ་བྱིན་རླབས་ཀྱིས་འབད་ཞིནམ་ད་ཏེ་ཚར་རིམ་བཏབ་མི་འདི་ཚུ་ཡང་ཏེ་ཚར་རིམ་གྱི་ནད་གཞི་ལས་སངས་པས་ཟེར། ཏེ་ཨ་ནི་སྦེ་བཤད་སྲོལ་འདུག་ལགས་ལགས་སྦེ། བྱོན་གེ་སྨོ་ལགས། ལགས་སོ། ལགས་སོ། ད་ད་རེས་ང་བཅས་ལམ་འགྲུལ་ཉིནམ་གཉིས་པམ་འདི་ ཏེ་ད་ལྟོ་ནཱ་ཏེ་འཕྲིན་ལས་སྒང་གི་ཏེ་ལྷ་ཁང་ནང་ལུ་ལྷོད་དེ་ཡོདཔ་སྦེ་ཡོད་ཟེར་ཞུ་ནི་ལགས། ད་སྟོདཔ་ཆེན་ཐང་ནང་སོངམ་ད་ལུ་ད་ཨ་ནི་ཧེ་མ་དུས་རབས་15པ་འགོ་ཆ་ལུ་ཏེ་ང་བཅས་ར་གི་ཏེ་བཀའ་དྲིན་ཅན་གྱི་བླ་མ་ཏེ་བླམ་འབྲུག་པ་ཀུན་ལེགས་ཀྱིས་འབད་ཞིནམ་ད་ཡར་བོད་སྣང་དཀར་རྩེ་ལས་ལགས། ཡར་བོད་སྣང་དཀར་རྩེ་ལས་མར་འབད་ཞིནམ་ད་ཏེ་མཁའ་འགྲོ་ཁོ་གི་གདུང་སྲས་འཁྲུངས་ཏེ་ནཱ་ལས་མར་འབད་ཞིནམ་ད་བསྟན་པ་སྤེལ་བའི་གི་ལུང་བསྟན་ཅིག་ག་ཏེ་ཡོདཔ་ཨིན་ན་ཟེར། ཏེ་ཡར་ལས་བོད་སྣང་དཀར་རྩེ་ལས་སྣང་དཀར་རྩེ་ཟེར་བ་ཅིན་ཕ་རི་གི་རྒྱབ་ཁར་ཨིན་ལགས། ཏེ་ཡར་ལས་མར་སྦེ་ཐུགས་སྨོན་གནང་སྟེ་གི་སྦེ་ཕྱག་མདའ་གནང་བའི་གི་སྐབས་ལུ་ཏེ་ཕྱག་མདའ་ཕོག་ས་འདི་ད་མར་ཡར་ལྟག་ལུ་ལྷ་ཁང་སྦེ་འོག་ལུ་ཁྱིམ་འབདཝ་ད་ལུ་ཨ་ནི་འོག་གི་ཁྱིམ་འདི་ཨིན་ལགས། དེ་ལས་བླམ་འབྲུག་པ་ཀུན་ལེགས་ཤུལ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 ་བདའ་སྟེ་སྦེ་ཁོ་གི་ཕྱག་མདའ་འདི་ག་ཏེ་འདུག་ག་གཟིགས་ཞིབ་གནང་སྦེ་ཡར་ལས་མར་བྱོན་འབདཝ་ད་ལུ་ཏེ་ནཱ་ཡོདཔ་སྦེ་འབད་ཞིནམ་ད་ཏེ་ཨ་ནཱ་ལུ་དེ་ལས་ཏེ་དཔལ་བཟང་པོ་ཁྲི་དང་འབད་ཞིནམ་ད་ཏེ་དེ་ལས་ཏེ་ཁོང་གཉིས་ཏེ་ལུས་ཀྱི་འབྲེལ་བ་མཛད། ད་ཨ་ནཱ་ལས་འབད་ཞིནམ་ད་གདུང་སྲས་ངག་དབང་བསྟན་འཛིན་འདི་འཁྲུངས་ས་འདི་ད་ཨ་ནཱ་ལས་སྦེ་ཨིན་ཟེར་ཞུ་ནི་ཨིན་ལགས། འཛེགས་ཨ་ནཱ་ལས་འབད་ཞིནམ་ད་ཡར་ལས་འཛེགས་ཡར་ལས་སྦེ་སྦེ་ཏེ་ཡར་ལབ་རྩ་ཁ་ལས་སྦེ་ཐོན་འགྱོ་དགོ་ལགས། ད་ལགས་སོ་ལགས། ཝ་ནཱ་འདི་རྡོ་གཉིས་འདི་ཁོ་ར་ལྟོ་ཡི་སྦོ་ནཱ་ལས་ཕར་ཁྲིག་ཁྲི་སྦེ་སྨོ་ཤིག་ལགས་ལམ་འདི། ལམ་འདི་ཨ་ནི་སྦེ་བཟོ་བཞག་བཞགཔ་བཟུམ་ཡོད་སྨོ་ཤིག་ལགས། ཨིན་མས་ལགས། ད་ཨ་ནི་འདི་ལོ་རྒྱུས་དང་མ་པ་དཔེ་ཆ་དང་ཨ་ནེམ་འདི་ཚུ་ནང་ག་ནི་ཡང་མ་མཇལ་ལགས། ད་ཁོང་མི་རྒན་ཤོས་འདི་ཚུ་དང་གནའ་རྒྱུན་དེ་ལས་ཞལ་རྒྱུན་སྦེ་ད་ཨ་ནེམ་དང་འཁྲིལ་དོ་ཅིག་འབད་བ་ཅིན་ཏེ་ཧེ་མ་བླམ་འབྲུག་པ་ཀུན་ལེགས་ཕར་ད་ཅི་སྟོད་པའི་ས་སྟོདཔ་ཆང་ནང་ནང་ལགས། ཏེ་མར་ཆང་ནང་ནང་མེ་ནང་ལུ་བཞུགས། ཏེ་ཕར་ལས་ཚུར་འབད་ཞིནམ་ལས་ཏེ་ནཱ་ལས་ཕར་ཐད་ཁ་ཐུག་ལུ་བྱོན་ནི་སྦེ་སྤུ་ན་ཁ་ཁ་ཐུག་བྱོན་ནི་སྦེ་བྱོན་སྦེ་སྦེ་ད་ཨ་ནཱ་ལུ་ཕེབས་ཕེབསཔ་ཨིན་ཟེར་མས་པ་ལགས། ད་ཨ་ནཱ་ཕེབས་པའི་སྐབས་ལུ་ཏེ་ཨ་ནི་ལབ་རྩ་ཁ་གི་བདུདམོ་འདི་གིས་ཏེ་སྦུལ་གུ་སྤྲུལ་སྦེ་ཞོན་ཏེ་ཨ་ནི་ལམ་བཀག་བཞག་སྦེ་སྦེ་ལམ་བཏང་མ་བཏུབ་པས་ཟེར་མས་ལགས། ཏེ་འབྲུག་པ་ཀུན་ལེགས་ཀྱིས་ཏེ་ཐུགས་སྨོན་གནང་སྦེ་ཞོན་ཏེ་ཁོ་གི་ཕྱག་བཞེས་འདི་གིས་སྦེ་ནཱ་ལས་བཏོག་ནཱ་ལས་བཏོག་སྦེ་འབད་ཞིནམ་ལས་སྦུག་ན་འདི་བཏོན་བཀོ་སྦེ་སྦེ་ཏེ་བྱིན་གྱིས་བརླབས་བཞག་སྦེ་སྦེ་ཏེ་དེ་ལས་རྡོ་ལུ་བྱིན་གྱིས་བརླབས་བདུད་འདི་དམ་ལུ་བཏགས་སྦེ་སྦེ་ཏེ་བླམ་འབྲུག་པ་ཀུན་ལེགས་ད་ཨ་ནཱ་ལས་ཕར་བྱོན་ནུག་ལགས། ཨ་ནི་འབད་ནི་འདི་གིས་ཨ་ནི་བླ་མ་འབྲུག་པ་ཀུན་ལེགས་དང་འབྲེལ་བའི་གི་གནས་ཨིན་ལགས། ཨོཾ་མ་ཎི་པདྨེ་ཧཱུྃ། ལགས་སོ། ད་ད་ལྟོ་ང་བཅས་འདི་ཚུ་ནཱ་ཧ་ལམ་ཏེ་ད་སྤུ་ན་ཁ་ལྷོད་དོ་ཟེར་ཞུ་ནི་ལགས། ད་ནཱ་ད་ང་བཅས་རྒྱབ་ཁར་ཡོད་མི་འདི་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་གདང་རིངམོ་ཚུ་ར་ཡང་ཅིག་འདུག་ཟེར་ཞུ་ནི་ལགས། ཨ་ནི་ས་གནས་འདི་ཏེ་དར་ཕྱག་སྒང་ཟེར་ཨ་ནི་སླབ་སྲོལ་འདུག་ཟེར་ཞུ་ནི། ཨ་ནི་མཆོད་རྟེན་འདི་གི་མ་པ་དར་ཕྱག་སྒང་ཟེར། ཏེ་འདི་སྒང་ལུ་ང་བཅས་ཀྱི་འཕགས་པའི་དགེ་འདུན་ཆ་ཁྱབ་ཕར་ལྟ་གསོལ་ཐབ་བྱོན་རུང་འདྲ་ཚུར་ལྟ་གསོལ་ཐབ་བྱོན་རུང་ར་འདྲ། ཏེ་ཨ་ནི་ལུ་ལོ་རྒྱུས་དུམ་གྲ་ཅིག་ཡོད་པས་ལགས། ད་ག་དེ་སྨོ་ཟེར་བ་ཅིན་ཧེ་མ་ཕར་ཐིམ་ཕུག་ཁ་ཐུག་ལུ་ཏེ་གསོལ་ཐབ་བྱོན་པའི་གི་སྐབས་ལུ་མར་སྤུ་ན་ཁ་ལས་སྦེ་ཐོན་གྱལ་བཙགས་ཏེ་གི་སྦེ་ཨ་ནཱ་ཚུན་ཚོད་ཨིན་ཅི་མིན་ཅི་དེ་ལས་གྱལ་བཙགས་ཏེ་གི་བྱོན་དགོ་པས་ལགས། ད་ཨ་ནཱ་ལས་སྦེ་འབད་ཞིནམ་ད་དེ་ལས་ཏེ་ཨ་ཙི་ཅིག་སྟབས་སོ་སོ་སྦེ་ར་ཨ་ནི་སྦེ་བྱོན་རུང་བཏུབ་པས། དེ་ལས་ཕར་ལས་ཚུར་བྱོན་ཏེ་ཡར་འཕྲིན་ལས་སྒང་ལུ་འབད་ཞིནམ་ད་ད་རིས་བཟུམ་ཅིག་སྦེ་ལགས་དཔེ་འབད་བ་ཅིན་ད་ཨ་ནཱ་ལུ་ལྷོད་པའི་སྒང་ལས་ཆ་མཉམ་ཨ་ནཱ་བཞུགས་སྦེ་འབད་ཞིནམ་ད་དེ་ལས་ཨ་ནཱ་ལས་ལམ་དཔོན་གྱིས་འབད་ཞིནམ་ད་དབུ་ཁྲིད་ཀྱི་ཐོག་ལས་སྦེ་དེ་ལས་ཏེ་འདི་གུ་ཤུལ་ཤུལ་བདའ་སྟེ་གི་དང་པ་ར་ལམ་དཔོན་དེ་ལས་ཏེ་ང་བཅས་ར་གི་ཞབས་དྲུང་ཁམས་སོ་སོ་ནི་དེ་ལས་སྐུ་འབག་གི་རིགས་འདི་ཚུ་ཆ་མཉམ་གྱལ་བཙགས་ཏེ་གི་སྦེ་ད་ཨ་ནཱ་ལས་མར་ཨ་ནི་སྦེ་བྱོན་དགོ་པས་ཟེར་ཞུ་ནི་ཨིན་ལགས། ལགས་སོ། ད་མཆོད་རྟེན་འདི་སྐོར་ར་རྐྱབ་སྦེ་ཚར་ཅིག་འགྱོ་གེ་སྨོ་ཤིག་ལགས། ལགས་སོ། ད་ད་རེས་ང་བཅས་ཏེ་ད་དམིགས་བསལ་ཏེ་ལམ་འགྲུལ་གྱི་ལས་རིམ་འདི་ད་ཉིནམ་གསུམ་པམ་ད་ལྟོ་ང་བཅས་ནཱ་ཏེ་སྤུ་ན་ཁ་རྫོང་གི་ཉེ་འདབས་ལུ་ལྷོད་སྦེ་སྦེ་ཏེ་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི་ལགས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་77པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་ང་བཅས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་དེ་སྔར་བ་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་ཐེངས་77པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་ཐེངས་77པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཨིན་མས། འབྲུག་མི་སེར་རྒྱུ་ནོར་གཞི་བཟུང་དང་དེའི་ལས་སྡེ་ཡོངས་ཀྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་ལས་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་དགེ་ལེགས་ཕུག་ཁྲོམ་སྡེ་གི་འཛིན་སྐྱོང་དང་ལས་གཡོགཔ་དེ་ལས་ལྷག་པར་དུ་ཁྲོམ་སྡེ་འོག་གི་མི་སེར་རེ་རེ་བཞིན་གྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་བཀྲ་ཤིས་བདེ་ལེགས་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། ཁྱེད་ག་ར་Electronic Patient Information System, EPIS གི་སྐོར་ལས་ཤེས་ག། འདི་ཡང་ད་རེས་ནངས་པ་སྨན་ཁང་ནང་གློག་རིག་གི་ཐོག་ལས་ནདཔ་ཚུ་གི་བརྡ་དོན་ཚུ་འཛིན་སྐྱོང་འབད་མི་ལུ་སླབ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོཝ་མ་ཚད་བརྡ་དོན་བསྡུ་ལེན་འབད་ནི་དང་གཞན་ཡང་སྨན་བཅོས་དང་འབྲེལ་བའི་ཁ་གསལ་དང་ཚ་གྱང་ཚུ་འཇམ་ཏོང་ཏོ་སྦེ་བརྗེ་སོར་འབད་ཚུགསཔ་བཟོཝ་ཨིན། རིམ་ལུགས་འདི་འགོ་དང་པ་ར་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགོ་བཙུགས་ནི་ཨིན། འདི་གི་ཤུལ་ལས་རྒྱལ་ཁབ་ནང་འཁོད་ཀྱི་སྨན་ཁང་དང་གསོ་བའི་ལྟེ་བ་ག་ར་ནང་གཞི་བཙུགས་འབད་ནི་ཨིན། རིམ་ལུགས་འདི་ནང་ལུ་གལ་གནད་ཅན་གྱི་ཁྱད་ཆོས་ཚུ་ག་ཅི་ར་ཡོདཔ་ཨིན་ན་ཟེར་བ་ཅིན། དང་པ་ནདཔ་ཐོ་བཀོད་འབད་ནིའི་ཁྱད་ཆོས། འདི་ནང་གློག་རིག་གི་ཐོག་ལས་ནདཔ་ཐོ་བཀོད་འབད་ནི་དང་ནདཔ་གི་ངོ་སྤྲོད་གསལ་བཤད། ཧེ་མ་སྨན་བཅོས་འབད་ཡོད་པའི་ཁ་གསལ་དང་གཞན་ནདཔ་དང་འབྲེལ་བའི་བརྡ་དོན་ཚུ་བསྡུ་ལེན་འབད་བཞགཔ་ཨིན། གཉིས་པ་གློག་འཕྲུལ་རིམ་ལུགས་ཐོག་ལས་གསོ་བའི་ཡིག་ཆ་ཚུ་བཞག་ནི། འདི་ནང་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་གློག་འཕྲུལ་ཐོག་ལུ་བསྡུ་ལེན་འབད་དེ་བཞག་བཏུབ་བཟོཝ་མ་ཚད་གསོ་བའི་ཞབས་ཏོག་བྱིན་མི་ཚུ་གི་ནང་དུ་བརྡ་དོན་ཚུ་བརྗེ་སོར་འབད་བཏུབ། གསུམ་པ་གློག་ཐོག་སྨན་བཅོས་བཀོད་འཛིན་ཡིག་ཆ་བྱིན་ནི། འདི་གིས་ཌོག་ཊར་ཚུ་གིས་ནད་པའི་སྨན་བཅོས་བཀོད་འཛིན་འདི་ཕྲང་ཕྲང་ས་ར་སྨན་བྱིན་ས་གློག་ཐོག་ལས་བཀལ་ཚུགསཔ་ཨིན། དེ་གིས་སྨན་བཅོས་ཚུ་མ་འཛོལ་བར་འབད་ཚུགསཔ་བཟོཝ་མ་ཚད་ནདཔ་ལུ་ཉེན་ཁ་འབྱུང་ནི་ཡང་མར་ཕབ་འབད་ཚུགསཔ་ཨིན། རིམ་ལུགས་འདི་ལས་བརྟེན་ཏེ་ཁེ་ཕན་ག་ཅི་ར་ཡོདཔ་སྨོ་ཟེར་བ་ཅིན། དང་པ་ར་ནད་པའི་བརྡ་དོན་ཚུ་ཀྲིག་ཀྲི་ཡོད་མི་ལས་བརྟེན་ནདཔ་ལུ་ཞབས་ཏོག་མགྱོགས་དྲགས་དང་འཇམ་ཏོང་ཏོ་སྦེ་བྱིན་ཚུགསཔ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་ལུ་ནདཔ་གི་སྐོར་ལས་གྲོས་ཐག་ལེགས་ཤོམ་སྦེ་བཅད་ནི་དང་ཞབས་ཏོག་ལེགས་ཤོམ་བྱིན་ནི་ལུ་ཆ་རོགས་འབད་ཚུགས། གཉིས་པ་རིམ་ལུགས་འདི་ལས་བརྟེན་ཧེ་མ་བཟུམ་སྦེ་ཤོག་གུའི་ཐོག་ཁར་ཡི་གུ་འབྲི་ནིའི་ལཱ་ཚུ་འབད་མ་དགོ་པའི་ཁར་ཞབས་ཏོག་བྱིན་ནིའི་བྱ་རིམ་ཚུ་ཡར་དྲག་བཏང་སྟེ་ནད་པའི་བརྡ་དོན་ཚུ་ཡང་ལཱ་ཁག་སྦེ་ལགཔ་གིས་བཀང་མ་དགོ་པར་ཞབས་ཏོག་ཚུ་དུས་ཡུན་དུམ་གྲ་ཅིག་ནང་ཟད་འགྲོ་ཉུངམ་སྦེ་བྱིན་ཚུགས། གསུམ་པ་རིམ་ལུགས་འདི་གི་ཐོག་ལས་ནད་པའི་སྨན་བཅོས་ཚུ་འཛོལ་བ་ག་ནི་ཡང་མེད་པར་བྱིན་ཚུགས་ནི་ཨིནམ་ལས་སྨན་བཅོས་འབད་བའི་སྐབས་འཛོལ་བ་འབྱུང་ནི་ལས་མར་ཕབ་འབད་ཚུགས། དེ་ཡང་ནད་པའི་བརྡ་དོན་ཚུ་རིམ་ལུགས་འདི་ལས་བརྟེན་འགན་དབང་ཡོད་པའི་གསོ་བའི་ལས་བྱེདཔ་ཚུ་ལུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་ཨིན། རིམ་ལུགས་འདི་ལས་བརྟེན་གསོ་བའི་ཞབས་ཏོག་བྱིན་མི་ནདཔ་དེ་ལས་གཞན་གྱི་བར་ན་ལེགས་ཤོམ་སྦེ་འབྲེལ་བ་འཐབ་ཚུགས། དེ་ལས་བརྟེན་ཏེ་ནདཔ་ཚུ་ལུ་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ཏེ་ཕན་ཐོགས་འབྱུང་། སྨན་ཁང་ནང་འོང་བའི་སྐབས་འབྲུག་མི་ཚུ་གིས་མི་ཁུངས་ངོ་སྤྲོད་ལག་ཁྱེར་ཡང་ན་ངོས་འཛིན་འདྲ་པར་ཚུ་འབག་འོང་དགོཔ་དང་དེ་ལས་ཕྱི་མི་ཨིན་པ་ཅིན་ལམ་ཡིག་ཡང་ན་ལཱ་འབད་ཆོག་པའི་ཆོག་ཐམ་ཚུ་འབག་འོང་དགོཔ་ཨིན། དེ་མེན་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་ཡང་ན་གཉེན་ཐམ་འབག་འོང་རུང་བཏུབ། དེ་ལས་ད་ལྟོ་སྨན་ཁང་ནང་འགྱོཝ་ད་འབད་དོ་བཟུམ་སྦེ་ར་སྨན་ཁང་ནང་ལྷོདཔ་ཅིག་ཐོ་བཀོད་འབད་ས་ལས་ཐོ་བཀོད་འབད་ཞིནམ་ལས་ནད་གཞི་གི་གནས་སྟངས་དང་འཁྲིལ་དྲུང་འཚོ་ཚུ་འབད་སར་བཏང་འོང་། རིམ་ལུགས་འདི་གི་ཐོག་ལས་དྲུང་འཚོ་ལུ་ནདཔ་གི་ཁ་གསལ་ཚུ་བཏང་ཡོདཔ་ལས་སྨན་སྙིགས་ཡང་མི་ཐོབ། དེའི་སྒང་ཁྱོད་ར་སྨན་ཁང་ནང་འགོ་དང་པ་འགྱོཝ་ད་ལུ་དམིགས་བསལ་གྱི་སྨན་ཁང་གི་ངོ་སྤྲོད་ལག་ཁྱེར་ཨང་བྱིན་འོང་། ཨ་ནི་འདི་མ་འོངས་པའི་དོན་ལུ་ཡང་བདག་འཛིན་འབད་དེ་བཞག་དགོཔ་གལ་ཆེ། རིམ་ལུགས་འདི་གཞི་བཙུགས་འབད་བའི་སྐབས་ལུ་དུམ་གྲ་རེ་སྟབས་མ་བདེཝ་ཐོན་ཏེ་ཞབས་ཏོག་ལུ་ཐོ་ཕོག་པ་ཅིན་ཐུགས་ཀྱིས་བཟོད་པ་བཞེས་གནང་། ང་བཅས་ཀྱིས་ལེགས་བཅོས་ཀྱི་ལཱ་ཚུ་འབད་དེ་དཀའ་ངལ་ཚུ་མགྱོགས་པ་ར་སེལ་འོང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་སྒྲོལ་མ་གཞི་ཚོགས་གཞི་བཙུགས་འབད་བའི་དུས་སྟོན་དང་བསྟུན་འབྲུག་སྒྲོལ་མ་གཞི་ཚོགས་ཀྱིས་ཐིམ་ཕུག་གོང་ས་མཆོད་རྟེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་19ལས་25རང་ཟླ་7པའི་ཚེས་3ལས་9ཚུན་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལ་འབུམ་བསགས་གནང་ནི་ཟེར་མས། དེ་བཟུམ་སྦེ་དེའི་སྐབས་ལུ་ཉིནམ་དང་པའི་ནང་སྒྲོལ་དཀར་གྱི་དབང་དང་ཉིནམ་མཇུག་ལུ་སྒྲོལ་ལྗང་གི་དབང་ཡོདཔ་ལས་དད་ཅན་གྱི་མི་སེར་ཚུ་ཕྱག་དང་སྙན་དར་ཕུལ་ནི་དང་ཐུགས་སྨོན་གནང་བར་བྱོན་གནང་ཟེར་མས། རང་ཟླ་7པའི་ཚེས་4ལས་འགོ་བཙུགས་བླམ་ངག་དབང་ཆོས་རྒྱལ་གྱི་གདན་ས་སྡེབ་སྲིད་ལུ་སྦེ་སྨྱུང་གནས་དཀརཔོ་ཆ་བརྒྱད་བཙུགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་དད་ཅན་ཡོངས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་འབྲེལ་ཡོད་ཚོང་འབྲེལ་པ་ཡོངས་ལུ་གསལ་བསྒྲགས་འབད་མི་ནང་ཨེ་པོ་ལོ་སྣུམ་འཁོར་གྱི་འཁོར་ལོ་དང་འབྲེལ་བའི་གནད་དོན་ཁ་གསལ་གྱི་དོན་ལུ་ཕུན་ཚོགས་གླིང་ལུ་འབད་བ་ཅིན་མོན་བྷ་དུར་ཐ་ཀུ་རི་དང་གཅིག་ཁར་17295711དང་ཐིམ་ཕུག་ནང་འཁོད་ལུ་འབད་བ་ཅིན་སངས་རྒྱས་ཆོས་སྒྲོན་དང་གཅིག་ཁར་175016ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ iker_apollo@stcb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊའིརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་རྫོང་ཁག་དགའ་སེ་ལུ་སྨྱུང་གནས་ཚོགས་པ་གིས་དགའ་སེ་ཤར་ལི་སྤང་ཁ་ལུ་སྨྱུང་གནས་ཆ་གསུམ་བཙུགས་ནི་ཨིནམ་ལས་དད་ཅན་སྨྱུང་གནས་སྲུང་འདོད་ཡོད་མི་ཚུ་གིས་རང་ཟླ་7པའི་ཚེས་3གྱི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17826517དང་17345812དེ་ལས་17364994གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་02-322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རིན་སྤུངས་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་རྒྱ་ནག་སྤྱི་འཐུས་འདི་སྤ་རོ་རིན་སྤུངས་རྫོང་ནང་ལུ་སྦེ་རང་ཟླ་7པའི་ཚེས་1ལས་5སྤྱི་ཟླ་8པའི་སྤྱི་ཚེས་17ལས་ཉིན་གྲངས་ལྔའི་རིང་བླམ་གནས་བརྟན་དབུ་བཞུགས་ཀྱི་ཐོག་དགེ་འདུན་པ་དམངས་ཀྱིས་གནང་ནི་ཨིནམ་ལས་དེ་ཡང་སྤྱིར་འཛམ་གླིང་ཡོངས་དང་རང་རེའི་རྒྱལ་ཁབ་ནང་འབྱུང་བཞིའི་ནད་འཚུབ་ཞི་ཐབས་ལུ་དཔལ་མི་དབང་མངའ་བདག་རིན་པོ་ཆེ་སྐུ་ཚེའི་བར་ཆད་ཞི་ཞིང་ཐུགས་འདུན་འབད་མེད་ལྷུན་གྱིས་གྲུབ་ཐབས་ལུ་དེ་ལས་མི་སེར་ཡོངས་ཀྱི་བར་ཆད་བཟློག་དེ་ལས་ནང་གི་བདེ་སྐྱིད་སྒྲུབ། དད་ཅན་ཕོ་མོ་ཡོངས་ཀྱིས་རང་སོའི་འབྲུ་སྣ་དང་ལི་ཅི་ཆུ་སྙན་དར་ཚུ་བསྣམས་ཏེ་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17626897གི་ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རིས་འབདཝ་ད་ང་ལོ་1དང་ཟླཝ་4ལས་བརྒལ་མ་ལང་། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་རྐྱངམ་ཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནཱ་བརྩེ་བ་བསྐྱེད་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་དར་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགས་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟོན་ཐོག་ལས་རྩེ་ནི་འདི་གལ་ཆེ། དེ་གིས་སྦེ་ཁོ་གི་རྒྱུད་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཁྲོམ་སྡེ་ནང་ལུ་ཆུའི་སྐྱེད་ཚལ་གླིང་ག་བཟོ་སྐྲུན་གྱི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ www.sjkhromde.gov.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་ procurement.bbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་པའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་གནས་ཚུལ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་མགྱོགས་པ་ར་ཞིབ་དཔྱད་འབད་དེ་ཡོད་པའི་གཏམ་ཁོག་དམ་འཛིན་གྱི་ཁྲིམས་ལུགས་འདི་ལག་ལེན་འཐབ་སྟེ་ཁྲིམས་ལུགས་ལས་འགལ་མི་ཚུ་ལུ་ཉེས་བྱ་ཡང་སྦོམ་སྦེ་ར་བཀལ་ནི་ཨིན་མས། བསམ་རྩེ་བསྟན་འབྲུག་སློབ་གྲྭ་ལྟེ་བ་ནང་ལུ་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་གིས་ལག་ལེན་འཐབ་བཏུབ་པའི་ཆབ་གསང་གི་མཐུན་རྐྱེན་གསརཔ་ཅིག་ཐོབ་སྟེ་འདུག། གནས་ཚུལ་ཁ་གསལ་སྦེ་ཞུ་གེ། འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་མགྱོགས་པ་ར་བསྐྱར་ཞིབ་འབད་དེ་ཡོད་པའི་ཏམ་ཁུ་དམ་འཛིན་གྱི་ཁྲིམས་ལུགས་དེ་ལག་ལེན་འཐབ་ནི་སྦེ་ཨིནམ་ད་དེ་སྒང་ཁྲིམས་ལུགས་ལས་འགལ་མི་ཚུ་ལུ་ཉེས་བྱ་སྦོམ་སྦེ་ར་བཀལ་ནི་ཨིན་མས། དེ་ཡང་འཕྲལ་ཁམས་ཅིག་ཁར་དབང་འཛིན་གྱིས་མི་མང་གི་ས་གོ་ཚུ་ནང་ལས་ཕར་ཏམ་ཁུ་འཐུང་མི་གི་གྱངས་ཁ་ཡར་སེང་སོང་ཡོད་མི་དང་བསྟུན་ཁྲིམས་ལུགས་བསྐྱར་ཞིབ་དེ་ཟིན་བྲིས་བཏབ་ཡོདཔ་ཨིན་མས། མ་གཞི་འགོ་དཔོན་ཚུ་གིས་སྤྱི་ལོ་2021ལུ་ཏམ་ཁུ་དང་བཀག་དམ་དེ་ཡངས་ཆག་བཏང་བའི་གི་ཤུལ་ཁྲིམས་ལས་འགལ་མི་ཚུ་ལུ་ཉེས་བྱ་ཚུ་བཀལ་ཏེ་ར་ཡོད་རུང་དབང་འཛིན་གྱིས་ཁྲིམས་ལུགས་ལས་འགལ་མི་ཚུ་ལུ་ཉེས་བྱ་བཀལ་ནི་གི་དོན་ལས་ཡིག་ཐོག་གི་སྒྲིག་གཞི་ཅིག་མེད་ཟེར་བཤད་ཅི། བསྐྱར་ཞིབ་འབད་དེ་ཡོད་པའི་ཁྲིམས་ལུགས་དེ་ནང་ལུ་ཏམ་ཁུ་སྤྱོད་མི་དང་བཙོང་མི་གི་འགན་ཁུར་གྱི་སྐོར་ལས་དོན་ཚན་གསརཔ་ཅིག་འོང་ནི་ཨིན་མས། ཏེ་ད་རེས་བཟུམ་སྦེ་ར་ཏམ་ཁུ་འཐུང་མི་ཚུ་གིས་གཞན་མི་ཏམ་ཁུ་མ་འཐུང་མི་ཚུ་གི་མཐའ་དོན་ལུ་མ་བལྟ་བར་མི་མང་གི་ས་གོ་ནང་ཏམ་ཁུ་འཐུང་པ་ཅིན་ཉེས་བྱ་བཀལ་ནི་ཨིན་མས། དེ་བཟུམ་སྦེ་ཏམ་ཁུ་བཙོང་མི་ཚུ་གིས་ཏམ་ཁུ་ཚུ་བཀྲམ་སྟེ་བཙོང་མ་ཆོག་པའི་ཁར་ལོ་ན་མ་ལང་མི་དང་སློབ་ཕྲུག་ཚུ་ལུ་བཙོང་མ་ཆོགཔ་སྦེ་ཡོདཔ་ཨིན་མས། ཨིན་རུང་དབང་འཛིན་གྱིས་ཁྲིམས་ལུགས་ནང་ལུ་ཉེས་བྱ་གི་སྐོར་ལས་བཀོད་དེ་མེདཔ་ལས་འགོ་དཔོན་ཚུ་གིས་མི་ཚུ་མི་མང་གི་ས་གོ་ནང་ཏམ་ཁུ་འཐུང་ས་དང་བཟུམ་རུང་མི་ཚུ་གིས་མཉམ་འབྲེལ་འབད་མི་བཏུབ་པས་ཟེར་བཤད་ཅི། དོ་རུང་དབང་འཛིན་གྱིས་ད་ལྟོ་ཉེས་བྱ་གི་ཚད་གཞི་ཏན་ཏན་ཅིག་བཟོ་སྟེ་མེད་རུང་ཉེས་བྱ་སྦོམ་སྦེ་ར་བཀལ་ནི་ཟེར་ཨིན་མས། ཏེ་དབང་འཛིན་དང་འཁྲིལཝ་ད་ཏམ་ཁུའི་རིགས་ག་ཏེ་ལས་ཡང་ཐོབ་མི་དང་གོང་ཁེ་མི་དེ་གིས་མི་མང་གི་ས་གོ་ཚུ་ནང་ཏམ་ཁུ་འཐུང་མི་གི་གྱངས་ཁ་དེ་ཡར་སེང་སོང་ཡི་ཟེར་ཨིན་མས། དེ་དང་གཅིག་ཁར་ཐིམ་ཕུག་ལུ་ཚོང་རྐྱབ་སྡོད་མི་ཚུ་གིས་ཡང་ཏམ་ཁུ་བཀག་དམ་དེ་ཡངས་ཆག་འབད་བའི་ཤུལ་ལོ་ན་མ་ལང་པའི་ཨ་ལུ་ཚུ་གིས་ཡང་ཏམ་ཁུ་ཉོ་མི་དེ་ཡར་སེང་འགྱོ་དོ་ཡོདཔ་སྦེ་མཐོང་ཅི་ཟེར་བཤད་ཅི། ད་ང་བཅས་རའི་འབྲུག་རྒྱལ་ཁབ་འདི་ས་ཁོངས་ག་ཏེ་བལྟ་སྟེ་འབད་ས་ཅིག་རུང་ཡང་ལགས་ད་མི་སྦོམ་ཟེར་མེད་ཆུང་ཀུ་ཟེར་མེད་པར་ག་ར་ཏམ་ཁུ་འཐུང་སྦེ་སྦེ་ཏེ་ས་ཁོངས་ག་ཏེ་འབད་རུང་ད་ཏམ་ཁུ་གི་ཚིར་རོ་འདི་ཚུ་བཀོ་ཨ་ནི་སྦེ་ཏམ་ཁུ་འཐུང་སའི་ས་ཁོངས་བཟུམ་ཅིག་ལུ་འགྱུར་སོ་ནུག། ཏེ་མ་འོངས་པ་ནང་ལུ་ཏེ་ང་བཅས་ར་རྒྱལ་ཁབ་འདི་ནང་ལུ་ཏེ་ཏམ་ཁུ་འཐུང་མི་ཡང་ཏེ་ལོག་ལྟབ་བ་ཏེ་ལོག་ལྟབ་ཏེ་འགྱོ་ནི་ཨིན་པས་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ད་ཚ་གྱང་སྦོམ་ཤོས་ཅིག་ཏེ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ལུ་ད་ད་རེས་ནངས་པ་གི་དུས་ལུ་ཡང་ཏེ་ཏམ་ཁུ་ལུ་བརྟེན་ཏེ་གིས་བཅོ་མ་ཚུགས་པའི་གི་ནད་གཞི་ལེ་ཤ་ཐོནམ་མས་ལགས། ད་ཤུལ་མ་འབད་རུང་ཡང་ཏེ་ང་བཅས་ཀྱི་རྣ་བ་ལུ་གོ་མ་མྱོང་བའི་གི་ཏེ་ནད་གཞི་ཡང་ཏེ་ལེ་ཤ་ཐོན་ནི་ཨིན་པས་ཟེར་དེ་སྦེ་ཚ་གྱང་ཅིག་ཡོད་ཟེར་ཞུ་ནི་ལགས། पहिलाको जस्तो अब कहीँ जहीँ तहीँ खाँदैन है बाटोतिर। अन्त ཧེ་མ་འབད་བ་ཅིན་མི་ཚུ་གིས་ཏམ་ཁུ་འཐུང་ནི་ལུ་འཚེར་ནི་ཡོད། ཨིན་རུང་ཏམ་ཁུ་ཉོ་མི་ཡར་སེང་སོང་ཡོད་པའི་ཁར་མི་ཚུ་གིས་ཏམ་ཁུ་ཚོང་ཁང་གི་སྦོ་ལོགས་ཁར་ར་འཐུངམ་མས། ཚོང་ཁང་གི་གདོང་ཁ་ལས་ཕར་ཏམ་ཁུ་འཐུང་མི་ཡང་མི་ཤོངམ་མས། ཏེ་ཏམ་ཁུ་ཚོང་འདི་ཚོང་འབྲེལ་ལེགས་ཤོམ་འགྱོ་སྟེ་ཡོད་རུང་མི་མང་གི་ས་གོ་ནང་ཏམ་ཁུ་འཐུང་སའི་ས་གོ་ཅིག་ཡོད་པ་ཅིན་དྲག་ནི་མས། पहिलाको जस्तो यति साह्रो यो चाहिँ खाँदैन बाटोमा। ཧེ་མ་དང་ཕྱདཔ་ད་ལུ་ཀམ་པེར་འབད་བ་ཅིན་འདི་ད་རེས་ནངས་པ་ལེགས་ཤོམ་འགྱོ་དོ། ཉིནམ་གཅིག་ནང་སྒམ་གཉིས་དེམ་ཅིག་འདི་འགྱོ་ར་འགྱོཝ་མས་ཟེར་འདི། ཏེ་ཏམ་ཁུ་ཉོ་མི་འདི་ཨ་ལོ་ཆུང་ཀུ་ལས་འགོ་བཙུགས་ཏེ་ཨ་ལོ་སྦོམ་ག་ར་ཐོན་མས་པ། ཏེ་དབང་འཛིན་གྱིས་བཀོད་མི་ནང་ད་རེས་ནངས་པ་འགོ་དཔོན་ཚུ་གིས་རྒྱལ་ཁབ་ནང་འཁོད་ལུ་ཞིབ་དཔྱད་དང་གོ་བརྡ་ཚུ་སྤེལ་དོ་ཡོདཔ་མ་ཚད་ཐིམ་ཕུག་གི་ཡིག་ཚང་དང་གཙུག་སྡེ་ཚུ་ནང་ལས་ཕར་ཡང་འགོ་འདྲེན་འཐབ་འོང་ཟེར་ཨིན་མས། Although the buying and selling of tobacco. དེ་བཞིན་ཏམ་ཁུ་བཙོང་ནི་དང་འཐུང་ནི་འདི་ཁྲིམས་མཐུན་བཟོ་སྟེ་ཡོད་རུང་མི་མང་གི་ས་གོ་ནང་ཏམ་ཁུ་འཐུང་ནི་འདི་མ་ཆོགཔ་ཨིན། དེ་གིས་སྦེ་དབང་འཛིན་གྱི་ཧོངས་ལས་ཞིབ་དཔྱད་ཚུ་འབད་ནི་དང་གཞན་མི་ཐབས་ལམ་ཚུ་སྟོན་འོང་། ཨིན་རུང་མི་མང་གི་ས་གོ་ནང་ཏམ་ཁུ་འཐུང་མི་བཀག་ནི་འདི་སྟབས་མ་བདེཝ་ཐོན་ཏེ་ར་ཡོད། Smoking has become more challenging. ཏེ་དབང་འཛིན་གྱིས་ཧེ་མའི་ལོ་གསུམ་གྱི་ནང་འཁོད་མི་མང་གི་ས་གོ་ནང་ཏམ་ཁུ་འཐུང་མི་ཚུ་ལས་ཉེས་བྱ་དངུལ་ཀྲམ་འབུམ་གཅིག་ལྷགཔ་ཅིག་བསྡུ་ཡོདཔ་ད་མི་ཚུ་མི་མང་གི་ས་གོ་ནང་ཏམ་ཁུ་འཐུང་པ་ཅིན་ཉེས་བྱ་དངུལ་ཀྲམ་500་རེ་བཀལ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། སྤ་རོ་ལུ་ཉིནམ་གཅིག་གི་རིང་དངུལ་འབྲེལ་འཛིན་སྐྱོང་གི་སྦྱོང་བརྡར་ཅིག་འགོ་འདྲེན་འཐབ་མི་ནང་ལས་ཚོང་ལཱ་ཆུང་ཀུ་རེ་འབད་དེ་སྡོད་མི་ཨམ་སྲུ་ཚུ་གིས་རིག་པ་དང་ཡོན་ཏན་ལེ་ཤ་ཅིག་ར་ཐོབ་ཡོདཔ་ཨིན་མས། ཏེ་ཁོང་ཨམ་སྲུ་ཚུ་གིས་འབད་བ་ཅིན་ཚོང་ལེགས་ཤོམ་སྦེ་རྐྱབ་ནི་གི་གནས་སྐབས་དང་རིག་པ་མེད་ནི་དེ་གིས་ཁོང་གི་ཚོང་ལཱ་ཚུ་ལེགས་ཤོམ་ཅིག་འགྱོ་མི་བཏུབ་པས་ཟེར་ཨིན་མས། སྦྱོང་བརྡར་དེ་ནང་ལས་ཚོང་གི་གསལ་བསྒྲགས་འབད་ནི་དང་རྩིས་བཞག་ནི་དེ་ལས་ཚོང་ཉོ་མི་ཚུ་དང་མཐུན་ལམ་བཟོ་ནི་ཚུ་གི་སྐོར་ལས་ལྷབ་ཡོདཔ་ལས་ཁོང་ཆ་ཁྱབ་ཀྱིས་ད་ལས་ཕར་ཚོང་ལཱ་དེ་མཐའ་འཁྱོལ་ཅན་ཅིག་སྦེ་བཟོ་ནི་གི་བློ་སྟོབས་ཐོབ་ནུག། སྦྱོང་བརྡར་འདི་ནང་ལུ་སྤ་རོ་ལུ་ཟ་ཁང་དང་ཅ་ནམ་ཚོང་ཁང་དེ་ལས་གོ་ལ་གི་ཚོང་ཁང་དང་རྡོག་མ་གི་ཚོང་ཁང་ཚུ་བཙུགས་ཏེ་སྡོད་མི་ཨམ་སྲུ་50་དེ་ཅིག་གིས་གྲལ་ཁར་གཏོགས་ནུག། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་སྦྱོང་བརྡར་འདི་གིས་ཁོང་ཆ་ཁྱབ་མ་དངུལ་གྱི་ཐད་ལུ་ག་ལུ་ཡང་རེ་མ་དགོ་པའི་ཚོང་པ་ཅིག་བཟོ་ནི་ནང་ཕན་ཐོགས་ནི་མས་ཟེར་བཤད་ཅི། ཏེ་ཉིནམ་གཅིག་ནང་ང་འབད་བ་ཅིན་100་རེ་ཐོབ་ཨ་ནི་བཟུམ་སྦེ་འབད་དེ་འབད་རུང་ཨ་ནི་གནས་སྐབས་འདི་ང་ལུ་འོང་ར་མ་འོང་ལགས། ཨ་ནི་བཟུམ་གནས་སྐབས་འདི་ང་ལུ་ཡང་ནམ་ཅིག་གི་ཚེ་འདི་ད་མི་འདི་ཚུ་འོང་དོ་འོང་ད་ནམ་ཅིག་གི་ཚེ་འདི་ཨ་ནི་བཟུམ་མི་ཐོབ་ར་ཐོབ་དོ་འོང་ཨ་ནི་བཟུམ་མནོ་བསམ་བཏང་སྟེ་ལགས། ཏེ་ད་རིས་འབདཝ་ད་འདི་ད་ཉིནམ་གཅིག་ནང་ཏི་རུ་100་རེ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 ་ཐོབ་འགྱོ་སྟེ་འབད་རུང་ ཟླཝ་གཅིག་ནང་སྟོང་ཕྲག་གསུམ་ཐོབ་མི་འདུག་ལགས། ད་ཨ་ནི་གསུམ་འདི་བེངཀ་ནང་བཙུགས། ཏི་རུ་ག་དེམ་ཅིག་ཐོབ་མི་འདི་གི་སེ་བིང་ག་དེམ་ཅིག་བཞག་ནི་ན་ཏེ་ད་ལག་ལེན་འདི་ག་དེ་སྦེ་འཐབ་ནི་ན་ཨ་ནི་གི་སྐོར་ལས་ཏེ་མ་བཏུབ་བཏུབ་སྦེ་ར་ཤེས་ཚུགསཔ་ཅིག་ཟེར། དེ་ལས་ད་གཅིག་འདི་ཨ་ནི་མེན་ལགས། མེན་ར་ཏེ་ད་ང་བཅས་ར་གི་དོན་ལས་as a shopkeeper ཏེ་ཀསི་ཊ་མར་འདི་མངམ་ར་ང་བཅས་ཀྱིས་ཀེར་བྱིན་དགོ་པས། དེ་ལས་ད་ང་བཅས་ལུ་ཏེ་ལཱ་ར་ཏེ་ཀསི་ཊ་མར་གྱིས་འབད་སྦེ་ང་བཅས་ལུ་ཏེ་ཀསི་ཊ་མར་བཟུམ་ཅིག་མེད་པ་ཅིན་ལཱ་མེད་ཟེར་མས་པ་ལགས། ད་གཅིག་མེན་ར་མནོ་བསམ་འདི་ཨ་ནི་བཏང་གནང་ཟེར་ཨ་ནི་ཅིག་ཞུ་དེ་ལགས། ཨ་ནི་གི་གནམ་མེད་ས་མེད་སེམས་ཁར་བཞག་དགོཔ་འདི་གལ་ཆེ་ལགས། ཨ་ནི་སེམས་དགའ་ཡི་ལགས་ང་འདི། To have a workshop like this where everyone can gather and talk about their experiences. མི་ག་ར་གཅིག་ཁར་འཛོམས་ཏེ་ཁོང་རའི་ཉམས་མྱོང་དང་སྟབས་བདེཝ་མ་བདེཝ་ཚུ་བཤད་པའི་སྐབས་རིག་པ་དང་ཡོན་ཏན་ལེ་ཤ་ཐོབ་པས། ང་བཅས་ཀྱིས་ཚོང་ཉོ་མི་ཚུ་དང་གཅིག་ཁར་འབྲེལ་བ་འཐབ་ཐངས་ཚུ་ཡང་འཁྲབ་སྟོན་སྦེ་བཟོ་ཡི། དེ་དང་གཅིག་ཁར་ང་བཅས་ཆ་ཁྱབ་ཁོང་ལུ་ཚོང་ལཱ་ལེགས་ཤོམ་སྦེ་འབད་དེ་རང་མགོ་རང་འདྲོངས་སྦེ་སྡོད་དགོཔ་ཁག་ཆེ་ཟེར་སླབ་ཨིན། We are also here to encourage them to do business well and keep on doing the business. ཨམ་སྲུ་ཚུ་གི་ལྕོགས་གྲུབ་ཡར་དྲག་གཏང་ནིའི་དོན་ལས་རྒྱབ་སྐྱོར་མཛད་མི་སྦྱོང་བརྡར་ལས་རིམ་འདི་ཡང་བཀྲ་ཤིས་བེ་ཝ་རེ་ཇེསི་གིས་འགོ་འདྲེན་འཐབ་ནུག། ཁོང་གིས་ད་ལྟོ་ཚུན་ཚོད་ཐིམ་ཕུག་དང་སྤ་རོ་ལུ་ཚོང་ལཱ་འབད་མི་ཨམ་སྲུ་100ལྷགཔ་ཅིག་ལུ་སྦྱོང་བརྡར་བྱིན་ཚར་ཏེ་ཡོདཔ་ཨིན་མས། དེ་བཟུམ་མའི་སྦྱོང་བརྡར་ཚུ་ཡང་གཞན་མི་རྫོང་ཁག་ག་རའི་ནང་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་གིས་སྐྱེས་ལོ་24ལང་མི་ཨམ་སྲུ་ཅིག་བསད་མི་ནང་ལུ་དོགས་པ་ཡོད་པའི་ཕོ་སྐྱེས་ཅིག་བཟུང་ནུག། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ཨམ་སྲུ་བྱང་ཡོདཔ་སྦེ་སྙན་ཞུ་འབད་མི་དེ་གཟའ་མིག་དམར་གྱི་ཚེ་ཝང་སི་སི་ནང་ཁ་ཐུག་འགྱོ་སའི་སོ་ནམ་བླུག་ས་གི་ས་གོ་གསརཔ་དེ་གི་སྦོ་ལོགས་ཁར་ཤི་སྟེ་ཡོདཔ་སྦེ་མཐོང་ནུག། ཨིན་རུང་ཚེ་འདས་ཨམ་སྲུ་དེ་གི་ཨོལ་ཀོ་དང་ལགཔ་གུ་བསྡམ་བསྡམ་གྱི་ཤུལ་མཐོངམ་ལས་ཏེ་ད་རེས་ཁྲིམས་སྲུང་འགག་སྡེ་གིས་ཨམ་སྲུ་དེ་གི་དགའ་མཐུན་ཕོ་སྐྱེས་དེ་ཞིབ་དཔྱད་འབད་དོ་ཡོདཔ་ཨིན་མས། དོ་རུང་ཁྲིམས་སྲུང་གི་ཧོངས་ལས་ཚེ་འདས་ཀྱི་གློཝ་ནང་ཆུ་འཛུལ་འཛུལཝ་མེདཔ་ལས་རང་སྲོག་བཅད་ཡོད་པའི་དོགས་པ་མེདཔ་སྦེ་བཀོད་ནུག། ཏེ་ཚེ་འདས་ཨམ་སྲུ་དེ་ཐིམ་ཕུག་ལུ་སྒེར་གྱི་གྲོས་བསྟུན་ལས་སྡེ་ཅིག་ནང་ལཱ་འབད་མི་ཅིག་ཨིན་མས། དེ་དང་གཅིག་ཁར་ད་རེས་ཁྲིམས་སྲུང་འགག་སྡེ་གི་ཧོངས་ལས་གནད་དོན་དེ་ཞིབ་དཔྱད་འབད་དོ་ཡོད་རུང་སྨན་ཁང་ནང་ལས་གསོ་བའི་བརྟག་དཔྱད་སྙན་ཞུ་ལུ་སྒུག་དོ་ཡོདཔ་ཨིན་མས། དབང་པོ་ལུ་ལྕོགས་གྲུབ་མེད་མི་ཨ་ལུ་ཚུ་ལུ་ལཱ་ག་ཅི་ར་འབད་དགོ་རུང་ལཱ་ཁག་བཏང་དོ་ཡོདཔ་མ་ཚད་ཐ་ན་ཁོང་གི་དོན་ལས་ཆབ་གསང་ཅིག་བཟུམ་ཅིག་ཨིན་རུང་སྟབས་བདེ་ཏོག་ཏོ་མེད་པ་ཅིན་དཀའ་ངལ་བྱུང་དོ་ཡོདཔ་ཨིན་མས། ཨིན་རུང་བསམ་རྩེ་བསྟན་འབྲུག་སློབ་གྲྭ་ལྟེ་བ་གིས་དེ་བཟུམ་གྱི་སྟབས་མ་བདེཝ་ཡོད་མི་ཚུ་གི་དོན་ལས་དཀའ་ངལ་སེལ་ཏེ་འབད་འདུག། ཏེ་དེ་ཡང་འཕྲལ་ཁམས་ཅིག་ཁར་ལུ་སློབ་གྲྭ་དེ་ནང་ལུ་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་གི་དོན་ལས་ཁག་ཆེ་བའི་མཐུན་རྐྱེན་ཡོད་མི་ཆབ་གསང་དེ་སྒོ་འབྱེད་འབད་ཡོདཔ་ཨིན་མས། ཏེ་ད་རེས་བསམ་རྩེ་རྫོང་ཁག་ནང་ལུ་དམིགས་བསལ་ཤེས་ཡོན་ལས་རིམ་ཡོད་མི་སློབ་གྲྭ་གཅིག་ལས་བརྒལ་མེདཔ་ད་སློབ་གྲྭ་དེ་ཡང་བསྟན་འབྲུག་སློབ་གྲྭ་ལྟེ་བ་དེ་ཨིན་མས། ད་ལྟོ་ཚུན་ཚོད་བསྟན་འབྲུག་སློབ་གྲྭ་ལྟེ་བ་ནང་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་སྟབས་མ་བདེ་བར་ཡོད་རུང་ཐབས་ར་མེད་པར་སྤྱིར་བཏང་མི་མང་གི་ཆབ་གསང་དེ་ར་ལག་ལེན་འཐབ་སྟེ་སྡོད་དགོཔ་ཐོན་ནུག། ཨིན་རུང་ཕོ་སྐྱེས་དང་ཨམ་སྲུ་གཉིས་ཆ་ར་གིས་ཆབ་གསང་གསརཔ་རྐྱབ་མི་དེ་ནང་ལུ་དབང་པོ་ལུ་ཐོ་ཕོག་མི་ཚུ་ལུ་ཁག་ཆེ་བའི་མཐུན་རྐྱེན་དཔེར་ན་ལགཔ་བཤེད་སའི་མཐུན་རྐྱེན་ཚུ་བཙུགས་ཏེ་རྐྱབ་ཡོདཔ་ཨིན་མས། དོ་རུང་ཆབ་གསང་ནང་ལུ་ཆུའི་ཀ་ལི་ཚུ་ཡང་ལགཔ་འོག་ལུ་བཙུགསཔ་ཅིག་ཆུ་འོང་བཏུབ་པའི་མཐུན་རྐྱེན་ཚུ་བཙུགས་ནུག། टोयलेट चाहिँ भन्नुपर्दा तल यो क्लासको तल छ, टाढो छ। ཧེ་མའི་ཆབ་གསང་རྙིངམ་འདི་སློབ་གྲྭ་ལས་ཐག་རིང་སུ་ཅིག་ཁར་ཡོདཔ་ལས་དེ་ནང་ལུ་ང་བཅས་ཀྱིས་རྐང་ཁྲི་འཁོར་ལོ་ཅནམ་ཚུ་བཀལ་མི་ཚུགས་པས། དེ་གིས་སྦེ་ང་གིས་ང་རའི་བུ་འདི་གི་སྟབས་བདེ་སྡུག་ལུ་བལྟ་སྟེ་ཆབ་གསང་བཟོ་བཞག་ནི་གི་ཐབས་ལམ་ཚུ་བཏོན་ཏེ་བཞགཔ་ཨིན། हामीले लाँदैन नानी त्यहाँ टोयलेटमा, तर हगिसमा युज गर्दैछ। ཏེ་ཕམ་མང་ཤོས་ཀྱིས་ར་ཆབ་གསང་ནང་དེ་བཟུམ་གྱི་མཐུན་རྐྱེན་ཚུ་བཙུགས་ཡོད་མི་དེ་ལུ་དགའ་ཚོར་ཡོདཔ་ཨིན་རུང་དེ་བཟུམ་གྱི་མཐུན་རྐྱེན་དེ་སློབ་གྲྭ་རྐྱངམ་ཅིག་གིས་མ་དོ་བར་ཁྱིམ་ནང་ལུ་ཡང་དགོཔ་འདུག་ཟེར་ཨིན་མས། མི་གཉིས་དགོ་པས་ལགས་སར། ཁོ་བཟུམ་སྦེ་འབད་བ་ཅིན་ཏེ་ཆོ་མི་ཅིག་དགོ་པས། ད་རུང་ང་སྟབས་མི་བདེ་ལགས་སར། ཁོ་རའི་ནུམོ་འདི་འཁྱིད་འབག་དགོ་ཡི་ལགས། ང་ཨ་ནི་བཟུམ་ཅིག་མཐོང་ཨ་ནི་བཟུམ་ཅིག་ཨ་ནི་ད་ཊོའི་ལེཊ་ཡུསི་འབད་ནི་ཅིག་ཐོབ་པས་གནམ་མེད་ས་མེད་སེམས་དགའ་ཡི་ལགས་སར། དཔེ་འབད་ད་ཨ་ནི་ཨ་ནི་བཟུམ་དཔེ་ང་ཡང་ད་ཁྱིམ་ཁང་གླ་ལུ་འབད་བ་ཅིན་ཁང་གླ་སྡོད་མི་ཚུ་རེནཊ་བྱིན་སྦེ་སྡོད་དོ་བ་སར། ད་ལྟོ་ཨ་ནི་འབད་དོ་ཨ་ནི་བཟུམ་ཅིག་ཡོད་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་མཐུན་རྐྱེན་དེ་ཚུ་གིས་དབང་པོ་ལུ་ཐོ་ཕོག་མི་ཚུ་ལུ་ཕན་ཐོགས་ཡོདཔ་མ་ཚད་ཁོང་ལུ་དབང་ཆ་དང་རང་མགོ་རང་འདྲོངས་སྦེ་སྡོད་ནི་ནང་ལྷན་ཐབས་འབད་ཚུགས་ཟེར་ཨིན་མས། So now with this toilet, we feel like ད་རེས་སློབ་གྲྭའི་ཆབ་གསང་གསརཔ་དེ་གིས་སྦེ་སློབ་ཕྲུག་རྐང་ཁྲི་འཁོར་ལོ་ཅནམ་གུ་འགྱོ་མི་དང་ལམ་འགྱོ་ནི་ནང་ལཱ་ཁག་བཏང་མི་ཚུ་ལུ་ཕན་སྦོམ་སྦེ་ར་ཐོགས་ཚུགས་ཟེར་མནོཝ་མས། ཏེ་ཨ་ལུ་ལ་ལུ་ཅིག་ཡར་འཛེག་ནི་དང་མར་ཕབ་པའི་སྐབས་སྤོབས་རི་ནི་ཡོད། ཨིན་རུང་ད་རེས་མཐུན་རྐྱེན་དེ་ཚུ་གི་སྐོར་ལས་ཤེས་ཏེ་སྦེ་བྱིན་ཏེ་ལག་ལེན་འཐབ་བཅུག་དོ། Train them and then because it is accessible. དབང་པོ་སྐྱོན་ཅན་གྱི་ཨ་ལུ་ཚུ་ལུ་མཐུན་རྐྱེན་ཡོད་པའི་ཆབ་གསང་འདི་ཡང་རྒྱལ་སྤྱིའི་ཨ་ལུའི་མ་དངུལ་གྱིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་གཅིག་ཁར་མཉམ་འབྲེལ་འབད་དེ་དུས་ཅི་ལོ་འགོ་བཙུགས་ཁམས་ཅིག་ཁར་རྐྱབ་ནི་འགོ་བཙུགས་ནུག། ཏེ་མཐུན་རྐྱེན་དེ་གིས་སྦེ་སློབ་གྲྭ་དེ་ནང་གི་དམིགས་བསལ་ཤེས་ཡོན་ལས་རིམ་གྱི་སློབ་ཕྲུག་70ལྷགཔ་ཅིག་ལུ་གཙང་སྦྲ་ཡར་དྲག་བཏང་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། དབང་འདུས་ཕོ་བྲང་རྫོང་ཁག་སྨན་ཁང་གི་སྦོ་ལོགས་ཁ་ལུ་མཁལ་རྡོག་གི་ནདཔ་ཚུ་གི་དོན་ལས་ཁྱིམ་ཅིག་སྒོ་འབྱེད་འབད་ནུག། དེ་གིས་སྦེ་ད་ལས་ཕར་མཁལ་རྡོག་གི་ནད་གཞི་ཡོད་མི་ནདཔ་ཚུ་སྨན་ཁང་ནང་ཁྲག་སེལ་རྐྱབ་ནི་གི་དོན་ལས་ལཱ་ཁག་སྦེ་ས་ཐག་རིང་ས་ལས་ཕར་འགྱོ་དགོཔ་མི་ཐོན་ནི་མས། ད་རུང་ཁྱིམ་དེ་གིས་ཐིམ་ཕུག་ལུ་ཁྲག་སེལ་རྐྱབ་ས་མི་བཙག་མ་ཚུགས་པར་ཡོད་མི་དཀའ་ངལ་དེ་ཡང་སེལ་ཚུགས་པའི་གི་རེ་བ་འདུག། ཏེ་ད་རེས་དབང་འདུས་ཕོ་བྲང་སྨན་ཁང་ནང་ལུ་མཁལ་རྡོག་གི་ནདཔ་15དེ་ཅིག་ལུ་ཁྲག་སེལ་གྱི་ཞབས་ཏོག་བྱིན་དོ་ཡོདཔ་ད་ཁོང་ནདཔ་མང་ཤོས་ཅིག་ར་ཀྲོང་གསར་དང་སྤུ་ན་ཁ་ལས་འོང་དོ་ཡོདཔ་ཨིན་མས། ཁྱིམ་འདི་ནང་ལུ་བརྟེན་ཕན་ཐོགས་མི་ཅིག་སྐྱེས་ལོ་22ལང་མི་འཕྲིན་ལས་དབང་ཕྱུག་ཨིནམ་ད་ཁོ་གིས་དབང་འདུས་ཕོ་བྲང་སྨན་ཁང་གི་སྦོ་ལོགས་ཁར་སྡོད་སའི་ཁྱིམ་སྟབས་བདེ་ཏོག་ཏོ་ཅིག་ཐོབ་སྟེ་ཡོད་པའི་སྐོར་ལས་ཁོ་རའི་བཟའ་ཚང་ལུ་སླབ་ཨིན་མས། ཏེ་འཕྲིན་ལས་འདི་སྤུན་ཆ་ལྔ་གི་གྲས་ལས་སྦོམ་ཤོས་ཅིག་ཨིནམ་ད་ཁོ་ལུ་མཁལ་རྡོག་གི་ནད་གཞི་འདི་ཡང་ཁོ་ར་སློབ་རིམ་བདུན་པའི་ནང་དཔེ་ཆ་ལྟ་སྡོད་པའི་སྐབས་ལུ་ཐོབ་པའི་ཤུལ་སྤྱི་ལོ་2018ལས་ཁྲག་སེལ་རྐྱབ་ནི་འགོ་བཙུགས་ནུག། ད་རུང་ཁོ་ཐིམ་ཕུག་ལུ་ཁྲག་སེལ་རྐྱབ་མི་བཙག་མ་ཚར་བའི་དཀའ་ངལ་ཡོད་མི་འདི་སེལ་ནི་གི་དོན་ལུ་དབང་འདུས་སྨན་ཁང་ནང་ལུ་བཏང་ཡོདཔ་ཨིན་མས། ཏེ་འཕྲིན་ལས་ཀྱི་བཟའ་ཚང་ཚུ་བུམ་ཐང་ལུ་སྡོད་དོ་ཡོད་རུང་ཁོ་ར་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཁྲག་སེལ་རྐྱབ་དགོ་མི་ལུ་བརྟེན་གསར་སྦིས་ཐང་ལུ་ཁོང་སྤུན་ཆ་ཚུ་དང་གཅིག་ཁར་སྡོད་དོ་ཡོདཔ་སྦེ་བཤད་ཅི། ད་རུང་ཁོ་གིས་སླབ་མི་ནང་བདུན་ཕྲག་གཅིག་ནང་སྨན་ཁང་ནང་ཁྲག་སེལ་རྐྱབ་པར་ཚར་གཉིས་འགྱོ་དགོཔ་ལས་དེའི་སྒང་ཁོ་རའི་གཟུགས་ཁམས་བདེ་ཏོག་ཏོ་མེད་པའི་ཁར་མ་དངུལ་གྱི་དཀའ་ངལ་ལུ་བརྟེན་ལཱ་ཁག་བཏང་དགོཔ་ཐོན་ཡི་ཟེར་ཨིན་མས། ཐིམ་ཕུག་འབད་བ་ཅིན་ཡར་གསར་སྦིས་ཐང་ལས་མར་ང་ར་ཌའི་ལི་སིས་ལྷོདཔ་ད་ལུ་ཊེག་སི་གི་གླ་ཆ་འབད་བ་ཅིན་འདི་500ལང་འོང་ལགས་ཡར་ལས་མར་ཚུན་ཚོད། ཨ་ནི་འབདཝ་ད་ལུ་ཁྲལ་ཁྲལ་འདི་ཕམ་ཚུ་ཡང་ཕར་ལས་འཐོན་ས་མེད། ཚུར་ལས་ཨ་ནི་འབད་ནི་མེད། འདི་ཁོང་ལུ་སླབ་པ་ཨ་ཙི་ཁྲལ་ཁྲལ་ཡང་བཟང་མས་ལགས། ཨ་ནི་འབདཝ་ད་ལུ་ད་ནཱ་སྦོ་ལོགས་ཁར་འབད་ནི་འདི་སྟབས་ཡང་བདེ་བས་ལགས། ཕར་དང་ཚུར་ག་ཏེ་འགྱོ་དགོ་རུང་སྣུམ་འཁོར་འདི་འཚོལ་མི་དགོ་པས་ལགས། ཨ་ནཱ་ལས་རྐང་སྟོང་སྦེ་འགྱོ་ནི་ར་མེན། ཨ་ནི་འབདཝ་ད་གནམ་མེད་ས་མེད་ཕར་ལས་འབད་བ་ཅིན་ནཱ་ལོག་ཐབས་གསུམ་ཐབས་ཀྱི་སྟབས་བདེ་ཏོག་ཏོ་ཡར་སོ་ཡི་ཟེར་ཞུ་དོ། ཏེ་ད་རེས་དབང་འདུས་ཕོ་བྲང་མཁལ་རྡོག་གི་ནདཔ་བཞག་སའི་ཁྱིམ་འདི་ནང་སྡོད་མི་འཕྲིན་ལས་དབང་ཕྱུག་ཁོ་ར་གཅིག་ལས་བརྒལ་མེདཔ་ད་ཁྱིམ་འདི་ཡང་འབྲུག་མཁལ་རྡོག་གཞི་ཚོགས་ཀྱིས་རྒྱབ་སྐྱོར་འབད་ནུག། ཨིན་རུང་ད་ལས་ཕར་གཞན་མི་མཁལ་རྡོག་གི་ནདཔ་ཚུ་བཞག་ནི་གི་དོན་ལུ་སྨན་ཁང་གི་འགོ་དཔོན་ཚུ་དང་གཅིག་ཁར་བསྟུན་གྲོས་འབད་ནི་གི་འཆར་གཞི་ཡོདཔ་ཨིན་མས། ཁང་མིག་བཞི་ཡོད་མི་ནདཔ་བཞག་སའི་ཁྱིམ་འདི་ཡང་ཁ་ཙ་འབྲུག་མཁལ་རྡོག་གཞི་ཚོགས་གཞི་བཙུགས་འབད་དེ་ལོ་11འཁོར་བའི་དུས་སྟོན་བརྩི་སྲུང་དང་འབྲེལ་འབྲུག་མཁལ་རྡོག་གཞི་ཚོགས་ཀྱི་ཁྲི་འཛིན་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་སྒོ་འབྱེད་གནང་ནུག། ཁྱིམ་འདི་ཡང་སྨན་ཁང་གི་འོག་ལུ་རིན་ཆེན་སྒང་ལུ་ཡོདཔ་ཨིན་མས། ཏེ་ད་ལས་ཕར་ནདཔ་བཞག་སའི་ཁྱིམ་འདི་ཡང་འབྲུག་མཁལ་རྡོག་གཞི་ཚོགས་དང་རྫོང་ཁག་སྨན་ཁང་གིས་འཛིན་སྐྱོང་འཐབ་ནི་ཨིནམ་ད་ཁྱིམ་འདི་གི་ཁང་གླ་འདི་གཞི་ཚོགས་ཀྱིས་ཟླཝ་རེ་ནང་དངུལ་ཀྲམ་8000སྤྲོད་ནི་སྦེ་ཨིན་མས། ད་རུང་གཞི་ཚོགས་ཀྱིས་ཁྱིམ་འདི་ནང་སྡོད་མི་ནདཔ་ག་ར་གི་རྒྱགས་སྐྱེལ་ཚུ་ཡང་སྟོང་པ་སྦེ་བྱིན་ནི་ཨིན་མས། ཏེ་དང་པ་ཅིག་ལུ་ཐག་རིང་ས་ལས་འོང་དགོ་པས། ཏེ་ཟད་འགྲོ་ཅིག་དྲག་སྦེ་འགྱོཝ་མས། ཊེག་སི་གི་ཕེར་ལོ་བཱས་ཀྱི་ཁྲལ་ལོ་ཏེ་ཨ་ནི་བཟུམ་སྦེ་འབདཝ་ད་གནམ་མེད་ས་མེད་ལཱ་ཁག་འདུག་ལགས། ཏེ་ག་རི་ཡོད་མི་འདི་གནམ་མེད་ས་མེད་མིན་འདུག་ཟེར་ཞུ་ནི། ཕར་ཐིམ་ཕུག་ལུ་ད་ནདཔ་གནམ་མེད་ས་མེད་གྱངས་ཁ་མང་ཡང་ཟེར་ཅིག་འདི་ཐིམ་ཕུག་ལུ་ཨིན་པས་ལགས། ད་ཨ་ནི་འབདཝ་ད་ལུ་ནདཔ་མངམ་སྦེ་ཏེ་འཕྲུལ་ཆས་འདི་ད་ཁོང་ཨ་ནི་ནདཔ་མངམ་འགྱོ་བའི་སྒང་ལས་ཏེ་ཉེན་ཁ་འདུག་པ་ལགས། ཁྱིམ་འདི་འབདན་ཏེ་གནམ་མེད་ས་མེད་གཙང་སྦྲ་དང་ལྡནམ་སྦེ་ང་བཅས་ཀྱིས་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ནདཔ་འདི་ཚུ་ཏེ་ཐག་རིང་ས་ལས་འོང་ནི་འདི་གིས་ནཱ་སྡོད་སའི་ཁར་ལུ་ཅིག་ལྷོད་མ་ཚུགས་པའི་དཀའ་ངལ། དེ་ལས་ད་ལྟོ་གནམ་བྱཱར་ཆརཔ་འབབ་པའི་གི་དུས་ཚོད་ཁར་ལུ་ཏེ་ལམ་འདི་ཚུ་བསུབ་སྦེ་ཨ་ནི་འོང་མ་ཚུགས་པའི་གི་དཀའ་ངལ་ཅིག་འདི་ཨིན་ལགས། ད་ནདཔ་སྡོད་སའི་གི་ཁྱིམ་ནཱ་ཐོབ་ནི་འདི་གིས་ད་ཁོང་གིས་ཁྲག་སེལ་རྐྱབ་ས་ལུ་ཡང་སྡོད་སའི་ཁར་འོང་ཚུགས། ག་དེམ་ཅིག་སྦེ་ཁོང་འདི་ཚུ་ཚབས་ཆེན་སྦེ་ན་ཆེ་སྟེ་འབད་རུང་ར་ད་ང་བཅས་འདི་འཕྲལ་ལས་ཁོང་འདི་ཚུ་ཅེཀ་རྐྱབ་པར་སྨན་ཁང་སྦོ་ལོགས་ཁར་འབད་ནི་འདི་གིས་སྟབས་བདེ་ར་བདེ། ཨ་ནི་འབདཝ་ད་ལུ་ཁོང་གི་ཚེ་སྲོག་ལུ་ཡང་ཕན་ཐོགས་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཏེ་ཁྱིམ་འདི་ནང་ནདཔ་དྲུག་དང་གཅིག་ཁར་ཁོང་གི་ནད་གཡོགཔ་ཚུ་སྡོད་བཏུབ་པའི་ས་གོ་ཡོད་རུང་ཁག་ཆེ་བ་ཅིན་ནདཔ་10ཤོང་པའི་ས་གོ་འདུག། ད་རུང་ཁྱིམ་ནང་ཐབ་ཚང་དང་ཆབ་གསང་གི་མཐུན་རྐྱེན་ཚུ་ཡང་ཡོདཔ་ཨིན་མས། ཏེ་འབྲུག་མཁལ་རྡོག་གཞི་ཚོགས་ནང་ལས་འགོ་དཔོན་ཚུ་གིས་སླབ་མི་ནང་མཁལ་རྡོག་གི་ནད་གཞི་ཡོད་མི་ནདཔ་ཚུ་ལུ་ནད་གཞི་འབུ་ནི་གི་ཉེན་ཁ་ཡོདཔ་ལས་ཁྱིམ་ཚུ་ཡང་སྨན་བཅོས་ཚུ་ལག་ལེན་འཐབ་སྟེ་ཡོདཔ་སྦེ་བཤད་ཅི། འདི་དང་གཅིག་ཁར་གཞི་ཚོགས་འདི་རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ཚུ་ནང་ལས་མ་དངུལ་ཐོབ་མི་ཚུ་ལག་ལེན་འཐབ་སྟེ་འཛིན་སྐྱོང་འབད་དོ་ཡོདཔ་ཨིན་མས། ཌའི་ལི་སིས་སེན་ཊར་ཟེར་གཞུང་གིས་ཏེ་གནང་སྟེ་ཡོད་མི་ད་རྫོང་ཁག་འབད་བ་ཅིན་དྲུག་དེ་ཅིག་འདུག་ལགས། ད་ཨ་ནི་ཡོད་མི་ནང་ལས་ཡོད་རུང་ཡོད་སའི་ནང་ལུ་ཨ་ནི་ནདཔ་ཀྱི་ཁང་མིག་ནདཔ་ཀྱི་ཁྱིམ་འདི་ལགས། ད་ཨ་ནི་འདི་དགོཔ་འདུག་ཟེར་ཞུ་ནི་ཨིན་ལགས། ག་ཅི་ཟེར་བ་ཅིན་ནདཔ་བརྒྱ་ཆ་ལས་90ལྷགཔ་ཅིག་མང་ཤོས་ཅིག་གཡུས་ཁ་ལས་མས་པ་ལགས། ད་ཨ་ནི་འབདཝ་ད་ལུ་ཁོང་ཆ་ཁྱབ་ལུ་སྡོད་ས་ས་གོ་མེད། སྤུན་ཆ་མེད་པའི་སྒང་ལས་གནམ་མེད་ས་མེད་དཀའཝ་སྤྱདཔ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ཀྱི་འཆར་གཞི་འདི་ག་ཅི་ད་ལྟོ་འགོ་བཙུགས་ད་ཆུང་ཀུ་སྦེ་འགོ་བཙུགས་ཡི་ལགས། ད་གོ་ལེ་གོ་ལེ་གོ་ལེ་སྦེ་ང་བཅས་ཀྱིས་ཨ་ཙི་ཙི་རྒྱ་སྐྱེད་བཏང་སྟེ་གིས་ད་ཨ་ནི་གི་དོན་ལུ་འདི་ང་བཅས་རྒྱབ་སྐྱོར་དང་རག་ལས་ཟེར་ཞུ་ནི་ལགས། འབྲུག་མཁལ་རྡོག་གཞི་ཚོགས་ཀྱིས་མཁལ་རྡོག་གི་ནདཔ་ཚུ་ལུ་དེ་བཟུམ་གྱི་ཞབས་ཏོག་བྱིན་མི་འདི་ད་རེས་ཐེངས་གཉིས་པ་ཨིནམ་ད་ལོ་བདུན་གྱི་ཧེ་མ་དགེ་ལེགས་ཕུག་ལས་དེ་བཟུམ་གྱི་ཞབས་ཏོག་བྱིན་ནི་འགོ་བཙུགས་ནུག། ད་རུང་གཞི་ཚོགས་ཀྱིས་མོང་སྒར་ལུ་ཡང་སྡོད་ཁྱིམ་གྱི་ཞབས་ཏོག་བྱིན་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ཏེ་གཞི་ཚོགས་དང་འཁྲིལཝ་ད་རྒྱལ་ཁབ་ནང་མཁལ་རྡོག་གི་ནད་གཞི་ཡོད་མི་ནདཔ་500ལྷགཔ་ཅིག་ཡོད་ས་ལས་ནདཔ་375ལྷགཔ་ཅིག་རྒྱལ་ཁབ་ནང་འཁོད་ལུ་ཁྲག་སེལ་རྐྱབ་སྟེ་སྨན་བཅོས་འབད་དོ་ཡོདཔ་སྦེ་བཤད་ཅི། འབྲུག་མཁལ་རྡོག་གཞི་ཚོགས་ལུ་དགེ་ལེགས་ཕུག་དང་དབང་འདུས་ཕོ་བྲང་ལུ་ཡོད་མི་སྡོད་ཁྱིམ་གཉིས་ཀྱིས་མ་དོ་བར་ཐིམ་ཕུག་ལུ་ཡང་ནདཔ་གི་རྒན་ཁྱིམ་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་འཆི་མེད་རིག་འཛིན་གྱིས་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་མགྱོགས་པ་ར་བསྐྱར་ཞིབ་འབད་དེ་ཡོད་པའི་ཏམ་ཁུ་དམ་འཛིན་གྱི་ཁྲིམས་ལུགས་འདི་ལག་ལེན་འཐབ་སྟེ་ཁྲིམས་ལུགས་ལས་འགལ་མི་ཚུ་ལུ་ཉེས་བྱ་ཡང་སྦོམ་སྦེ་ར་བཀལ་ནི་ཨིན་མས། བསམ་རྩེ་བསྟན་འབྲུག་སློབ་གྲྭ་ལྟེ་བ་ནང་ལུ་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་གིས་ལག་ལེན་འཐབ་བཏུབ་པའི་གི་ཆབ་གསང་གི་མཐུན་རྐྱེན་གསརཔ་ཅིག་ཐོབ་སྟེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་བདུན་པའི་ཚེས་1གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་མ་གཏོགས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་རབ་གནས་འབད་ནི་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་བཤད་གྲྭ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་མི་བཏུབ་པས། ཨིན་རུང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཏེ་ཉི་མ་ཆུ་ཚོད་2དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་ཚེས་2གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་གསུམ་གསརཔ་བཞེངས་ནི་ལྷ་སྲུང་གསོལ་ནི་རབ་གནས་འབད་ནི་གོ་གནས་གསརཔ་བཀོད་ནི་དང་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་ཐོག་བཀབ་ནི་བཤད་གྲྭ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོག་རུང་ཉི་མ་ཆུ་ཚོད་3དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་སྒྲོལ་མ་གཞི་ཚོགས་གཞི་བཙུགས་འབད་བའི་དུས་སྟོན་དང་བསྟུན་འབྲུག་སྒྲོལ་མ་གཞི་ཚོགས་ཀྱིས་ཐིམ་ཕུག་ཁོངས་སུ་མཆོད་རྟེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་19ལས་25རང་ཟླ་7པའི་ཚེས་3ལས་9ཚུན་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལམ་འབུམ་བསགས་གནང་ནི་ཟེར་མས། དེ་བཟུམ་སྦེ་དེའི་སྐབས་ལུ་ཉིནམ་དང་པའི་ནང་སྒྲོལ་དཀར་གྱི་དབང་དང་ཉིནམ་མཇུག་ལུ་སྒྲོལ་ལྗང་གི་དབང་ཡོདཔ་ལས་དད་ཅན་གྱི་མི་སེར་ཚུ་ཕྱག་དང་སྙན་དར་ཕུལ་ནི་དང་ཐུགས་སྨོན་གནང་བར་བྱོན་གནང་ཟེར་མས། རང་ཟླ་7པའི་ཚེས་4ལས་འགོ་བཙུགས་བླམ་ངག་དབང་ཆོས་རྒྱལ་གྱི་གདན་ས་སྡེབ་སྲིད་ལུ་སྦེ་སྨྱུང་གནས་དཀརཔོ་ཆ་བརྒྱད་བཙུགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་དད་ཅན་ཡོངས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་འབྲེལ་ཡོད་ཚོང་འབྲེལ་པ་ཡོངས་ལུ་གསལ་བསྒྲགས་འབད་མི་ནང་ཨེ་པོ་ལོ་སྣུམ་འཁོར་གྱི་འཁོར་ལོ་དང་འབྲེལ་བའི་གནད་དོན་ཁ་གསལ་གྱི་དོན་ལུ་ཕུན་ཚོགས་གླིང་ལུ་འབད་བ་ཅིན་མོན་བྷ་དུར་ཐ་ཀུ་རི་དང་གཅིག་ཁར་17295711དང་ཐིམ་ཕུག་ནང་འཁོད་ལུ་འབད་བ་ཅིན་སངས་རྒྱས་ཆོས་སྒྲོན་དང་གཅིག་ཁར་1750016ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ aayakar_apollo@stcb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322-60000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་རྫོང་ཁག་དགའ་སེལ་ལུ་སྨྱུང་གནས་ཚོགས་པ་གིས་དགའ་སེལ་ཤར་གླིང་སྤང་ཁ་ལུ་སྨྱུང་གནས་ཆ་གསུམ་བཙུགས་ནི་ཨིནམ་ལས་དད་ཅན་སྨྱུང་གནས་སྲུང་འདོད་ཡོད་མི་ཚུ་གིས་རང་ཟླ་7པའི་ཚེས་3གྱི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17826517དང་17345812དེ་ལས་17364994གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.comནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.btནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རིན་སྤུངས་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་རྒྱ་ནག་སྤྱི་འཐུས་འདི་སྤ་རོ་རིན་སྤུངས་རྫོང་ནང་ལུ་སྦེ་རང་ཟླ་7པའི་ཚེས་1ལས་5་སྤྱི་ཟླ་8པའི་སྤྱི་ཚེས་17ལས་ཉིན་གྲངས་ལྔའི་རིང་བླམ་གནས་བརྟན་དབུ་བཞུགས་ཀྱི་ཐོག་དགེ་འདུན་པ་དམངས་ཀྱིས་གནང་ནི་ཨིནམ་ལས་དེ་ཡང་སྤྱིར་འཛམ་གླིང་ཡོངས་དང་རང་རེའི་རྒྱལ་ཁབ་ནང་འབྱུང་བཞིའི་ནད་འཚུབ་ཞི་ཐབས་ལུ་དཔལ་མི་དབང་མངའ་བདག་རིན་པོ་ཆེ་སྐུ་ཚེའི་བར་ཆད་ཞི་ཞིང་ཐུགས་འདུན་འབད་མེད་ལྷུན་གྱིས་གྲུབ་ཐབས་ལུ་དེ་ལས་མི་སེར་ཡོངས་ཀྱི་བར་ཆད་བཟློག་དེ་ལས་ནང་གི་བདེ་སྐྱིད་སྒྲུབ། དད་སྦྱིན་ཕོ་མོ་ཡོངས་ཀྱིས་རང་སོའི་འབྲུ་སྣ་དང་ལི་ཆི་ཆིའུ་སྙན་དར་ཚུ་བསྣམས་ཏེ་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17626897གི་ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རེས་འབདཝ་ད་ང་ལོ་1དང་ཟླཝ་4ལས་བརྒལ་མ་ལང་། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་རྐྱངམ་གཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནང་བརྩེ་བ་སྐྱེ་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་ཏོག་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགསཔ་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟོན་ཐོག་ལས་རྩེ་ནི་འདི་ཁག་ཆེ། དེ་གིས་སྦེ་ཁོ་གི་རྒྱུད་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.comནང་ལུ་བཏང་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.btནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་2326000གི་ནང་ལུ་འབྲེལ་བ་འཐབ་གནང་། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཁྲོམ་སྡེ་ནང་ལུ་ཆུའི་སྐྱེད་ཚལ་གླིང་ག་བཟོ་སྐྲུན་གྱི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.sjkhromde.gov.btནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། ད་རིས་ང་ནཱ་ལ་དྭགས་ཀྱི་ཁྲོམ་ཚོགས་གླེ་ཟེར་ས་ལུ་ལྷོད་དེ་ཡོད་ལགས། ནཱ་གླེ་གི་ཁྲོམ་ཚོགས་འདི་ནང་ལུ་ལྷོདཔ་ད་ལུ་ཏེ་ཁྲོམ་འདི་ཚུ་ག་ར་ཨ་ནི་གངས་རི་གིས་སྐོར་ར་རྐྱབ་སྟེ་གི་སྦེ་གནམ་མེད་ས་མེད་འཇའ་ཆི་ཆི་སྦེ་འདུག་ལགས། ཏེ་ད་རིས་འབད་ཚེ་ང་མར་ནིའུ་ལྡི་ལི་ལས་ལྷོད་ཅི་ལགས། ང་ལ་དྭགས་ཀྱི་ས་ཁོངས་ནང་ལྷོདཔ་ཅིག་འདི་ནང་སྡོད་མི་གི་མི་དང་ཁྱིམ་ཚུ་ག་དེ་སྦེ་མཐོང་དོ་ཡོད་ག་ཟེར་བལྟ་དགོ་མནོ་སྟེ་ཡོདཔ་ཨིན། ཁོང་སྡོད་ས་གི་ཁྱིམ་ཚུ་གླེ་ལུ་འབད་བ་ཅིན་ལྕང་མ་ཤིང་དང་དཀར་ཤིང་ཚུ་བཙུགས་པའི་སྦུག་ལུ་རྐྱབ་སྟེ་འདུག། ཁྱིམ་ནང་ན་བལྟཝ་ད་ལྕངམ་དང་འདམ་ཚུ་ཡང་དཀར་ཤིང་དང་ལྕང་མ་ཤིང་ཚུ་ལག་ལེན་འཐབ་སྟེ་ཡོདཔ་ལས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་འབད་བ་ཅིན་ཤིང་འདི་ཚུ་ཐབས་ཤིང་སྦེ་ལག་ལེན་འཐབ་མ་ཤེས་ཁྱིམ་རྐྱབ་ནི་གི་དོན་ལུ་གོ་མ་ཆོད་པའི་གི་གྲངས་སུ་ཨིན། མཐའ་འཁོར་ལས་ཕར་གླང་མ་ཤིང་ཚུ་ལུ་བལྟཝ་ད་ཤིང་གི་པགས་ཀོ་ཚུ་བཤུབས་ཏེ་མཐོངམ་ལས་འདི་ཚུ་གནམ་དགུན་ལུ་ར་དང་ལུག་ཚུ་གིས་རྩྭ་མེད་པའི་གི་དུས་ལུ་པགས་ཀོ་བཤུབས་ཏེ་བཟའ་བའི་གི་ཤུལ་ཨིན་མས། འདི་ལུ་བལྟ་སྟེ་ང་གིས་ག་ཅི་ཤེས་ཚུགས་ཅི་གོ་ཟེར་བ་ཅིན་ས་ཆ་འདི་ལ་ཁ་མཐོ་ས་ཅིག་ཨིནམ་སྦེ་ཧ་གོཝ་མ་ཚད་གནམ་དགུན་ལུ་ཟླཝ་ལས་བཅད་དེ་ཁཝ་གིས་སྤུབས་ཨིནམ་ཤེས་ཅི། ང་གླེ་གི་ཁྲོམ་ནང་བཤལ་འགྱོ་བའི་སྒང་ཨིན། ཁྲོམ་འདི་ནང་མི་རིགས་མ་འདྲཝ་ལེ་ཤ་མཐོང་རུང་ལ་དྭགས་ཀྱི་མི་ངོ་མ་ཚུ་ང་བཅས་དང་འདྲཝ་སྦེ་འདུག། ཁྲོམ་འདི་ནང་གི་མི་ཚུ་དང་འབྲེལ་བ་འཐབ་སྟེ་ཁོང་གི་བློ་སླབ་ཐངས་ལུ་བལྟ་བའི་སྐབས་ཉམ་ཆུང་སྦེ་སྡོད་མི་ཅིག་སྦེ་ཚོར་ཡི། ལ་དྭགས་ཀྱི་ས་ཆ་འདི་ས་ཁ་མཐོ་ས་བྱེ་མའི་ཐང་འབད་རུང་གཡུས་ཁ་ལུ་འགྱོ་བལྟ་བ་ཅིན་ཚོད་བསྲེ་གི་རིགས་ཚུ་ལེགས་ཤོམ་སྦེ་ར་བཙུགས་ཏེ་འདུག། ཕྱི་རུ་ཁམས་ཁྲོམ་ཁ་ཉེ་འདབས་ཀྱི་གཡུས་ཚུ་ནང་ལས་སོ་ནམ་པ་ཚུ་གིས་ཚོད་བསྲེ་མ་འདྲཝ་ཚུ་བཙོང་པར་འབག་འགྱོཝ་ཨིན་མས། ལ་དྭགས་ཀྱི་ས་གནས་འདི་འབྲུག་ལས་ཐག་རིང་ས་ཅིག་ལུ་འབད་རུང་མི་མང་ཤོས་ཅིག་གིས་ར་འབྲུག་རྒྱལ་ཁབ་ཀྱི་སྐོར་ལས་ཧ་གོ་སྟེ་འདུག། फिर यहाँ नाम्पा संगेस का है ना? जुले, सोनम। सोनम। सोनम, सोनम यांगड्रोल। མི་ཚུ་གིས་ང་འབྲུགཔ་ཨིནམ་ཤེས་ཞིནམ་ལས་ཁོང་དང་གཅིག་ཁར་ལེགས་ཤོམ་སྦེ་ར་ངོ་ཤེས་འདྲིས་ཤེས་ཡོདཔ་བཟུམ་སྦེ་ལྟོ་བཟའ་སོང་ཇ་གིས་ཏེ་འགྲངས་གེ་ཟེར་ཁ་བཟང་འབད་མི་ཡང་ལེ་ཤ་ཐོན་མས། अच्छा, अच्छा। नहीं तो मैं चाय बनाएगा। छाजा बनाएगा। अच्छा। शुक्रिया, शुक्रिया, टाशी देलेक। अच्छा। या जुले। जुले, या जुले। འབྲུག་པའི་རྒྱན་ཆ་གྱོན་མི་མཐོང་པའི་སྐབས་མི་ཚུ་དང་སྣང་སྦོམ་སྦེ་སྐྱེས་ཏེ་ང་བཅས་འབད་སར་འོང་ཞིནམ་ལས་འབྲུག་གི་སྐོར་ལས་ལེ་ཤ་འདྲི་དོ་ཡོདཔ་མ་ཚད་འབྲུག་རྒྱལ་ཁབ་འདི་དགའ་སྐྱིད་སྐྱོང་སྡོད་མི་ཅིག་ཨིན་ཟེར་སླབ་ནི་འདུག། I'm Drukpa. अच्छा, Drukpa, yeah. Yeah. The Leh is the hidden place and very, very old. Oh. Very few people know. Nowadays it is developed. འདི་ནང་ཡོད་མི་མི་རྒན་ཤོས་ཚུ་ལུ་དང་ཕུ་ལ་དྭགས་འདི་ག་ཅི་བཟུམ་སྡོད་ཅི་ག་ཟེར་དྲིཝ་ད་ལོ་སྟོང་ཕྲག་ལེ་ཤ་ཕྱི་ཁའི་མི་དང་འབྲེལ་བ་མ་འཐབ་པར་སྡོད་ཡོདཔ་མ་ཚད་ས་ཆའི་གནས་སྟངས་ལས་བརྟེན་ཏེ་ས་གནས་ནང་འགོ་དང་པ་སྣུམ་འཁོར་མེན་པར་གནམ་གྲུ་འདི་མཐོང་ཅི་ཟེར་སླབ་མས། ཏེ་ཨ་པ་གི་མཚན། མཚན། མིང་མིང་། མིང་མགོན་སྐྱབས། ངེའི་མིང་ལགས། ཨོ་བསམ་གྲུབ། བསམ་གྲུབ། ཨཔ་བསམ་གྲུབ་ལགས། ཏེ་གོ་གི་མིང་ག་ཅི་ལོ་ལགས། The name of your dress? གོན་ཆས། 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 ད་ཧ་ལམ་ཅོག་ར་འཐདཔ་སྦེ་ཏེ་ལགས་ང་བཅས་ཀྱི་ལགས། One and same almost. ཏེ་ང་བཅས་ཀྱི་ཏེ་what do you call this pocket? ནམ་རག། ནམ་རག། ང་བཅས་ཧེམ་ཅུང་ལུ་ནམ་རག་ཟེར་མི་མས་ལགས། ནམ་རག། ཏེ་མར་འབད་བ་ཅིན་སྒོམ་ཆེན་གྱི་བཟུམ་སྦེ་མས་ལགས་ཁོང་གི་འདི་ཡ་ཙི་ཙི་སྨོ། ཏེ་སྐེ་རགས། This is སྐེ་རགས། སྐེ་རགས། ཨ་ནི་འདི་ཅོག་ར་འཐདཔ་སྦེ་མས་ལགས་སྐེ་རགས་ཟེར། སྐེ་རགས། We call སྐེ་རགས། སྐེ་རགས། ཨ་ཅ་ཅ། སྐེ་རགས། There is very little difference. ལགས་སོ། ཨོ་ཀེ། བཀའ་དྲིན་ཆེ། ཐུགས་རྗེ་ཆེ། ཇུ་ཇུ། འབྲུག་རྒྱལ་ཁབ་ནང་ཨིན་པ་ཅིན་ང་བཅས་ཀྱིས་ཆུ་འཐུང་ཞིནམ་ལས་ད་ནི་དམ་ཤིང་འདི་བཀོ་བཏངམ་མས་སྨོ་ལགས། ཏེ་ནཱ་འབད་བ་ཅིན་ཁོང་གིས་ཨ་ནི་བཀོ་མ་བཏང་པར་ནང་ཁོག་ནང་འཐུང་ཞིནམ་ལས་དེ་ལས་ད་རུང་ལོག་ལག་ལེན་འཐབ་སྟེ་གིས་སྦེ་ནཱ་ཏི་རུ་གསུམ་གསུམ་སྦེ་བཙོངམ་མས་ལགས། ད་ནཱ་ལས་ཆུ་དེ་ཞིནམ་ལས་ཆུ་དམ་ཤིང་གང་དང་ཨ་ནི་བོ་ཊོལ་དམ་ཤིང་གཅིག་ཁར་འབག་པ་ཅིན་ཏི་རུ་10་ཨིན་མས་ལགས། ཏེ་མར་ཁྲོམ་ཁ་ལས་ཉོ་བ་ཅིན་ཏི་རུ་20་ཨིན་མས་ལགས། ཏེ་ཨ་ནི་སྦེ་བལྟཝ་ད་ལུ་མཐའ་འཁོར་གནས་སྟངས་ལུ་ཕན་པ་ལུ་ང་བཅས་ཆུ་འཐུང་མི་ལུ་ཕན་པ་ལུ་ལེགས་ཤོམ་ཅིག་ཨིན་མས་ལགས་མ་པ། ལ་དྭགས་ཀྱི་མི་ཚུ་གི་འཚོ་བ་གཙོ་བོ་ར་སྒོ་ནོར་གྱི་ཐོན་སྐྱེད་ལུ་བརྟེན་དོ་ཡོདཔ་ད་གནམ་བྱཱར་ལུ་འབད་བ་ཅིན་དེ་ནང་ཡོད་པའི་ལམ་སྲོལ་དང་ས་ཆ་ལུ་བརྟེན་ཏེ་ལྟ་བཤལཔ་ཚུ་ལས་འོང་འབབ་བཟོ་ནི་ལུ་གཙོ་བོ་ཅིག་ཨིན་མས། ལ་དྭགས་ཀྱི་མི་སེར་ཚུ་གིས་གྱོན་ཆས་འདི་ཚུ་དང་མཉམ་གཅིག་གཡུ་དང་བྱུ་རུ་གིས་བརྒྱན་ཏེ་མཐོངམ་ལས་ངེའི་སེམས་ཁར་ཁྲོམ་ཁར་གཡུ་དང་བྱུ་རུ་ངོ་མ་ཚུ་ལེ་ཤ་སྦེ་མཐོང་ཚུགས་པའི་རེ་བ་བསྐྱེད་ཅི། ཨིན་རུང་ཁྲོམ་ཁ་ལས་ཕར་གཡུ་དང་བྱུ་རུ་ངོ་མ་ཚུ་ལེ་ཤ་སྦེ་མ་མཐོང་རུང་སྤྱིར་བཏང་གི་ད་རེས་ནངས་པ་ང་བཅས་རའི་འབྲུག་རྒྱལ་ཁབ་ནང་མཐོང་ཚུགས་མི་གཡུ་གསར་དང་རྡོ་གཡུ་ཚུ་ལེ་ཤ་འདུག། This way, this way. Oh. ལ་དྭགས་ལས་སྦྲམ་རྩི་ལྡན་དང་སྐབས་རེ་པ་ཤི་མི་ན་ཤཱལ་ཐོན་སའི་ས་གནས་ཅིག་སྦེ་སླབ་ལས་དེ་ཚུ་གཅིག་བ་གཅིག་ལེགསཔ་སྦེ་མཐོང་ཚུགས་པས། ཚོང་པ་ཚུ་གིས་སླབ་མི་ནང་སྦྲམ་རྩི་ལྡན་ལེགས་ཤོམ་ཚུ་བཏུབ་པ་པ་སྦེ་འོངམ་མེན་པར་སབ་ཁེ་ཁེ་སྦེ་འོང་དོ་ཡོདཔ་ད་གདན་གཅིག་ལས་ར་ཁ་དོག་གཉིས་སྦེ་མཐོང་ཚུགསཔ་ཨིན་ཟེར་སླབ་མས། ཏེ་ཁྲོམ་གྱི་ལྟག་ལུ་ར་རྒྱལ་པོའི་ཕོ་བྲང་སྦོམ་སྦེ་མཇལ་ཚུགས་པས། ཕོ་བྲང་འདི་དུས་རབས་17པའི་ནང་རྒྱལཔོ་སེང་གེ་རྣམ་རྒྱལ་གྱིས་བོད་ལུ་ཡོད་པའི་ལྷ་ས་པོ་ཏ་ལ་དང་འདྲཝ་སྦེ་བཞེངས་པའི་ལོ་རྒྱུས་འདུག། གླེ་ཁྲོམ་ཁ་ལས་བལྟཝ་ད་ཁྲོམ་གྱི་ཕྱོགས་གཅིག་ནང་མཆོད་རྟེན་མ་འདྲཝ་ཅིག་སྒང་ཏོག་གུ་བཞེངས་ཏེ་མཇལ་མི་འདི་གནམ་ལོ་1991ལུ་ཇ་པཱན་གྱི་དགེ་སློང་ཅིག་གིས་བཞེངས་ནུག། མཆོད་རྟེན་གྱི་མཚན་ཡང་ཤཱནྟི་སི་ཏུ་པ་ཟེར་སླབ་དོ་ཡོདཔ་ད་ང་བཅས་ར་གིས་འབད་བ་ཅིན་ཞི་བའི་མཆོད་རྟེན་ཟེར་ཞུ་དགོཔ་ཨིན་མས། འདི་གི་ནང་རྟེན་དང་རྩ་ཆེ་ཧིང་ག་དེ་སྦེ་ཨིན་ན་མ་ཤེས་རུང་ད་ དེ་ནང་འགྱོ་བལྟཝ་ད་གླེ་གི་ས་ཆ་འདི་གཡས་གཡོན་མེད་པར་མཐོང་ཚད་ཆེ་ཏོག་ཏོ་སྦེ་མཐོང་ཚུགསཔ་ལས་ལ་དྭགས་ལུ་བྱོན་པ་ཅིན་དེ་ནང་བྱོན་ཞིནམ་ལས་ག་དེ་སྦེ་མཐོང་དོ་ག་གཟིགས་ནི་འདི་ཐུགས་ལས་ཡལ་མ་སོང་། ལ་དྭགས་ཟེར་མི་འདི་ཐག་རིང་ས་ཅིག་ནང་འབདཝ་ལས་ངེ་གི་འཆར་གཞི་འདི་གླེ་གི་ས་ཆ་འདི་བལྟ་ཞིནམ་ལས་ལོག་འོང་ནི་མེན་པར་དོ་རུང་ཡང་ས་གནས་གཞན་ཁར་ས་ཆ་ཚུ་ག་དེ་སྦེ་འདུག་ག་བལྟ་ནི་གི་དོན་ལུ་གྲ་སྒྲིག་འབད་བའི་སྒང་ཨིན། ང་བཤལ་འགྱོ་ས་འདི་གླེ་གི་ཤར་ལྷོ་ཁ་ཐུག་ལུ་སྦེ་བྱང་ཐང་ལུང་ཕྱོགས་ནང་ཨིན། ས་གནས་འདི་གླེ་ལས་ཀི་ལོ་མི་ཊར་150་དེ་ཅིག་སྣུམ་འཁོར་ནང་འགྲོ་འགྲུལ་འབད་དགོ་པའི་ས་ཁར་ཨིན་མས། སྣུམ་འཁོར་ནང་འགྲོ་འགྲུལ་འབད་དེ་འགྱོཝ་ད་གངས་དང་རི་ཚུ་ཤིང་དང་རྩྭ་ཚུ་ག་ནི་ཡང་མེད་པར་བྱེ་མའི་ཐང་སྦེ་ཡོད་རུང་ས་ཆ་འདི་ཚུ་ག་ནི་བ་མཛེས་ཏོག་ཏོ་སྦེ་མཐོངམ་ལས་ངེ་གི་འཆར་གཞི་འདི་མ་མཛེས་པས་ཟེར་མནོཝ་མས། འགྲོ་འགྲུལ་འབད་དེ་འགྱོ་བའི་སྐབས་ས་ཆ་འདི་བཟུམ་ནང་མི་ཚུ་གི་འཚོ་བ་འདི་ག་དེ་སྦེ་སྐྱོང་དོ་ཡོདཔ་ཨིན་ན་ཟེར་མནོ་བསམ་བཏང་དགོཔ་བྱུང་ཡི། གངས་རྫ་རོང་ཚུ་གི་སྦུག་ན་གངས་ལས་འཁྱིག་ཚུ་བཞུ་སྟེ་རོང་ཆུ་ཚུ་མ་ཆད་པར་ཡོདཔ་ལས་སོ་ནམ་པ་ཚུ་གིས་འཁྱིག་བཞུ་བའི་ཆུ་ལུ་བརྟེན་ཏེ་ལོ་ཐོག་ཚུ་བཏབ་སྟེ་སྡོདཔ་ཨིན་མས། ཨ་ནི་ག་ཅི་སྨོ། ཨ་ནི་ག་ཅི་སྨོ། དཀར་ཆིལ། དཀར་ཆིལ། ཨ་ལ་ལ། དཀར་ཆིལ་མེན་མས་ལགས། ནཱ་ལ་དྭགས་ཀྱི་མིང་། རོགས་ཡར་ལ་མཐོ་ས་ལུ་སྡོད་མི་འདི་ཚུ་གིས་ཨ་ནི་དཀར་ཆིལ་ཟ་མས་ལགས། ཨ་ནི་འདི་ཨོམ་ཨིན་མས་ལགས། ཨོམ་དང་གཅིག་ཁར། ཨ་ནི་ཨིན་ན་ལགས། སུ་ཇ་ཨིན་ན་སུ་ཇ། ས་གི་མིང་ག་ཅི་སྨོ། ནཱ་ས་གི་མིང་། ཡུལ་གྱི་མིང་། ཡུལ་གྱི་མིང་། མི་རུ། པའོ་ཞིམ་མས་ལགས། ནཱ་མི་རུ་གི་མི་དང་གཅིག་ཁར་དཀར་ཆིལ་ཟ་བའི་སྒང་ཨིན་ལགས། आप लेंगे? लो ना। ཞིང་ལཱ་འབད་བའི་སྒང་ཨིན་ན། ཨ་མ་མིང་། ཨ་མ་གི་མིང་རིན་ཆེན་དབང་མོ། རིན་ཆེན་དབང་མོ། ཨོ། འབྲུག་ལུ་ལྷོད་ཅི་ག། སླེབས་འབྲུག། འབྲུག་ལུ་སླེབས། རྟ་ལུ་བཞོན་འགྱོ་འགྱོཝ་ཨིན་ན། ཉིན་གྲངས་ག་དེ་ཅིག་ཨིན། བདུན་ཕྲག་གཅིག། ག་དེ་སྦེ་འདུག། སེམས་དགའ་ཡི་ག་ཕར། ཨ་མ་གི་སྐྱེས་ལོ་ག་དེ་ཅིག་ཨིན། 60་ལྷག་ཙམ། ཇུ་ལེ་ཇུ་ལེ་ཇུ་ལེ། ཇུ་ལེ། ཨ་མ། སྣུམ་འཁོར་ནང་འགྲོ་འགྲུལ་འབད་དེ་འགྱོཝ་ད་གཡུས་ཚན་ལེ་ཤ་ཅིག་མཐོངམ་ལས་གཡུས་ཁའི་མི་ཚུ་དང་འབྲེལ་བ་མ་འཐབ་པར་ཕྲང་སྟེ་ར་འགྱོ་བ་ཅིན་གཡུས་ཁའི་གནས་སྟངས་དང་ མི་ཚུ་གི་སྤྱོད་ལམ་ཚུ་ཧ་མི་གོ་ནི་ཨིན་མས་མནོ་སྟེ་ཨིན་ཚན་ཅིག་ནང་འཐོན་བལྟ་བའི་བསྒང་ཨིན། མིང་། བསོད་ནམས། བསོད་ནམས། མེད་རུང་ཨིན་ཏེ་ས་གནས་མཐའ་ཟུར་ཅིག་ནང་ཨིན་རུང་དེ་ནང་གི་མི་དང་ལས་ཁྲོམ་གྱི་ས་ཁོངས་ནང་སྡོད་མི་གཉིས་ཆ་ར་གིས་གེམ་སྐྱོང་ཐངས་འདི་བྱམས་བརྩེའི་ཐོག་ལས་འབད་དོ་ཡོདཔ་ལས་ལམ་སྲོལ་ལེགས་ཤོམ་ཅིག་སྦེ་མཐོང་ཅི། ག་ནི་ཡང་མི་ཤོར། ལྟོ་བཟའ་སྦེ། ལྟོ་བཟའ་སྦེ་འོང་། ལ་དྭགས་ཀྱི་མི་ཚུ་གི་ཁྱིམ་ནང་ཅ་ལ་བཞག་ཐངས་ཡང་ཅོག་གཅིག་སྦེ། ཨ་ནི་བཟུམ་སྦེ་བང་སྒྲོམ་ནང་ཤེལ་དང་དེ་ཚུ་ལྟེམ་ལྟེམ་སྦེ་བཙུགས་ཏེ་འདུག། ང་གིས་གཟིགས་བལྟ་མི་ཁྱིམ་ནང་འབད་བ་ཅིན་གནམ་དགུན་གྱང་པའི་སྐབས་ལུ་མེ་གསོ་ནི་གི་དོན་ལས་མེ་བཙའ་བུ་ག་རི་འདི་གཡུ་ཁྲ་ཚུ་བརྡབས་ཏེ་ཆོ་འཕྲུལ་བཀལ་ཏེ་འདུག། སྤྱིར་བཏང་གི་དེ་ནང་གི་ཁྱིམ་ཚུ་ཡང་ཨོ་ཏོག་ཏོ་སྦེ་རྐྱབ་སྟེ་ཡོདཔ་མ་ཚད་ཁྱིམ་ནང་ཡང་རང་ལུ་དགོ་པའི་ཅ་ལ་ཚུ་ཚངམ་སྦེ་སྒྲུབ་སྟེ་མཐོངམ་ལས་འབྱོར་པ་དང་ལྡན་ཏོག་ཏོ་སྦེ་འདུག། ལ་དྭགས་ལུ་སྡོད་མི་མི་ཚུ་གི་ཆོས་ལུགས་འདི་ཕྱི་པ་དང་ནང་པ་གཉིས་ཆ་ར་ཡོད་རུང་མང་ཤོས་ཅིག་ར་ནང་པའི་ཆོས་ལུགས་བསྟེན་མི་ཡོད་པའི་ཁར་ལུ་མི་རིགས་ཡང་བོད་དང་འབྲུག་མི་ཚུ་དང་འདྲཝ་སྦེ་མཐོངམ་མས། ང་སྣུམ་འཁོར་ནང་འགྲོ་འགྲུལ་འབད་མི་ལམ་ཚུ་ཡང་རྩི་ནག་ལེགས་ཤོམ་སྦེ་བཏང་སྟེ་ཡོདཔ་ལས་ལྟ་བཤལཔ་ཚུ་གི་དོན་ལུ་ལམ་རག་རོག་མེན་པར་ས་ཆ་ཚུ་ལུ་ལྟདམོ་བལྟ་སྦེ་སྤྲོ་ཉམས་ཀྱི་སྒོ་ལས་འགྱོ་ཚུགས་པས། ཨ་ནི་ལཱ་གི་མིང་སྟག་ལང་ལང་ཟེར་མི་ཨིན། ལཱ་འདི་རྒྱ་གར་རྒྱལ་ཁབ་ནང་མཐོ་ཤོས་ཚུ་གི་གྲངས་སུ་འབདཝ་ལས་ལམ་འགྱོཝ་ད་ལ་དུག་ག་ཅི་མི་ཕོག་པར་སྣུམ་འཁོར་ནང་འགྲོ་འགྲུལ་འབད་རུང་ལ་དུག་བཤལ་ཏེ་བུང་བཏང་ནི་ལུ་ལཱ་ཁག་བཏངམ་མས། ལ་འདི་ཁར་གནམ་བྱཱར་དགུན་མེད་པར་ཁཝ་གིས་སྤུབས་ཏེ་ཡོདཔ་མ་ཚད་ཚ་དྲོད་ལས་འབད་རུང་ཟླཝ་ལྔ་པའི་ནང་ལས་ཡང་བསིལ་ཀྲག་ཀྲ་སྦེ་འདུག། ལ་དྭགས་ཀྱི་ས་ཆ་འདི་མཛེས་ཏོག་ཏོ་སྦེ་ཡོདཔ་ལས་བརྟེན་ལྟ་བཤལཔ་ཚུ་གི་དོན་ལུ་ལམ་དང་གནས་སྐབས་ཀྱི་ཟ་ཁང་ཚུ་ཡང་བཙུགས་ཏེ་མཐོངམ་མས། འབྲུག་རྒྱལ་ཁབ་ནང་འབད་རུང་ཐགས་འཐག་ནི་གི་ལུགས་སྲོལ་འདི་ལེགས་ཤོམ་ཅིག་ཨིན་པའི་ཁར་ལུ་འོང་འབབ་བཟོ་ནི་གི་གཞི་ཅིག་ཡང་ཨིན། क्या है ये? གཙུག་གདན། གདན། གཙུག་གདན། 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 ཁུ་ལུ་གཙུག་གདན་གཡག། གཡག་གི་ཨིན་ན། གཡག་ཨིན། བཙོང་ནི་གི་ཨིན་ན་ཨ་ནི། ཐགས་འཐག་མི་འདི་ག་ཏེ་བལྟ་རུང་མང་ཤོས་ར་མི་རྒན་ཤོས་ཚུ་རྐྱངམ་གཅིག་གིས་སྤྲོ་བའི་སྒོ་ལས་འཐགཔ་མ་གཏོགས་གཞནམ་ཚུ་གིས་ད་རེས་ནངས་པ་འཕྲུལ་གྱིས་འཐག་པའི་གོ་ལའི་རིགས་ཚུ་བཏོན་དོ་ཡོདཔ་ལས་ཨ་ནི་བཟུམ་མའི་མི་རྒན་ཤོས་ཚུ་མེདཔ་འགྱོ་བའི་སྒང་ལས་དང་ཕུ་གི་སྲོལ་ཡང་ཁོང་དང་མཉམ་གཅིག་ཡལ་ནི་གི་ཉེན་ཁ་མཐོངམ་མས། 10། 10 दिन। ལཱ་མཐོ་ས་སྡོད་མི་ཚུ་གིས་མང་ཤོས་ར་འཚོ་བ་གཙོ་ལག་ནོར་ལས་བརྟེན་ཏེ་ཡོདཔ་མ་ཚད་དེ་གི་ནང་ལས་ཡང་ལུག་དང་ར་གི་བལ་ལུ་བརྟེན་ཏེ་འོང་འབབ་བཟོཝ་ཨིན་མས། དང་ཕུ་འབད་བ་ཅིན་དེ་བཟུམ་གྱི་གུར་ཚུ་ཆ་རིགས་ཀྱི་ཐགས་ཤིང་ལས་སྤུབ་སྡོད་དོ་ཡོདཔ་ཨིན་རུང་ད་རེས་ནངས་པ་ས་གནས་ཚུ་ནང་གཡག་གི་སྤུ་གིས་འཐག་པའི་གུར་ཚུ་མི་མཐོང་པས། ཆ་རིགས་ཀྱིས་འཐག་པའི་གུར་འབད་བ་ཅིན་ནམ་ཡང་མེདཔ་མ་འགྱོ་བའི་ཁར་མཐའ་འཁོར་གནས་སྟངས་དང་མཐུན་པའི་ཅ་ལ་ཅིག་འབད་རུང་དེ་ཚུ་ནོར་གཞིས་སྤོ་འགྱོ་བའི་སྐབས་འབག་ནི་ལུ་ལྗིད་ཡོད་ནི་དེ་གིས་ད་རེས་ནངས་པ་ཁ་ཤས་ཀྱིས་གུར་དེ་ར་ལག་ལེན་འཐབ་ཨིན་མས། ལ་དྭགས་ཀྱི་ས་གནས་འདི་བྱེ་མའི་གླིང་ནང་འབད་རུང་འཐུང་ཆུའི་དོན་ལས་སའི་འོག་ལས་ཆུ་བཏོན་ནིའི་ཐོག་ཆ་ག་ནི་ཡང་མེད་པར་ཡོདཔ་ལས་བྱ་ཐང་ནང་ལྷོད་ལྷོདཔ་བཟུམ་སྦེ་ཡོདཔ་མ་ཚད་ཆུ་ཚུ་ག་ནི་བ་བསིལ་བའི་ཁར་ལུ་གཙང་ཏོག་ཏོ་སྦེ་འདུག། སའི་འོག་གི་ཆུ་འདི་གནམ་དགུན་ལུ་འབད་བ་ཅིན་ཁྱེགས་ཀྱིས་བསྡམས་ཏེ་འཐེན་མ་བཏུབ་ལས་ཆུ་འཐེན་ས་གི་ལྕགས་དུང་འདི་མེ་ཕུ་སྟེ་འདྲེ་བཏགས་དགོཔ་ཨིན་མས། ལག་ནོར་ལུ་བརྟེན་ཏེ་སྡོད་མི་ཚུ་གིས་ས་གནས་ནང་ལས་ག་ཅི་ར་འཐོན་ཏེ་འབད་རུང་འབག་སྟོང་མ་བཏང་བར་དགུན་གྱི་དོན་ལུ་དཀོར་ཆ་སྒྲིག་བཞག་དོ་ཡོདཔ་མས། ཨ་ནི་འདི་བཟོ་ཆ་འདབ་མ་སྐམ་ཨིན་མས། བཟོ་ཆ་འདི་སྤྱིར་བཏང་གི་ང་བཅས་རའི་ནང་ལུ་ཡོད་མི་དང་འདྲ་སུ་སྦེ་མཐོང་དོ་ཡོདཔ་ད་དང་ཕུ་དུས་རབས་11པའི་ནང་རྗེ་བཙུན་མི་ལ་རས་པའི་གི་སྲས་ཀྱིས་སྦེ་བཞེངས་མི་གི་བཟོ་ཆ་གི་རིགས་འདི་ཨིན་མས། བྱེ་མའི་ཐང་འདི་ནང་ཤིང་ཐོབ་ནི་འདི་ལཱ་ཁག་ཡོདཔ་ལས་སྤང་ནང་ལས་ཤིང་ཆུང་ཀུ་ག་ཅི་བཟུམ་ཐོབ་རུང་ར་ཏོ་ལས་ར་བརྐོ་འབག་སྟེ་འབག་སྟོང་བཏང་ས་མི་མཐོང་མས། ཨ་ནི་འདི་མཚོ་དཀར་གྱི་ས་གཤོང་ཨིན། ས་ཆ་འདི་རྒྱ་མཚོ་གི་གནས་ཚད་ལས་མི་ཊར་4685གི་ས་ཁར་ཆགས་ཏེ་ཡོདཔ་ད་ལ་དྭགས་ཀྱི་ལུང་ཕྱོགས་ནང་ས་ཆ་དགའ་ཤོས་ཅིག་སྦེ་བརྩི་དོ་ཡོདཔ་ཨིན་མས། མཚོ་དཀར་གྱི་ས་གནས་ནང་གཡུས་ཚན་སྦོམ་སྦེ་ཆགས་ཏེ་ཡོདཔ་ལས་ང་འདི་ཁའི་མི་ཚུ་དང་འབྲེལ་བ་འཐབ་ཞིནམ་ལས་ཁོང་གི་ལུགས་སྲོལ་ཚུ་ག་དེ་སྦེ་ཨིན་ན་བལྟ་ནི་གི་ས་ལངས་ཏེ་ཡོད། གཡུས་འདི་ནང་ཤིང་དང་ནོར་གྱི་ཨ་ཝ་ཚུ་འཐག་ཞིནམ་སྦེ་ལག་ལེན་འཐབ་ནི་གི་དོན་ལུ་བསྡུ་བཞག་སྟེ་མཐོངམ་མས། ང་གཡུས་འདི་ནང་བཤལ་བལྟཝ་ད་ཁྱིམ་ཚུ་ག་ར་སྒོ་ལྡེ་མིག་རྐྱབ་སྟེ་ལག་ནོར་དང་གཅིག་ཁར་བྱ་ས་སོང་ཡོདཔ་ལས་གཡུས་འདི་ཁུ་སིམ་སིམ་སྦེ་ཡོདཔ་ལས་ཁོང་གི་སྡོད་ཐངས་འདི་ག་དེ་སྦེ་ཨིན་ན་ཤེས་མ་ཚུགས། ཨིན་རུང་རི་དྭགས་སེམས་ཅན་ཚུ་ལུ་འདྲོག་མི་ག་ཡང་མེདཔ་ལས་སེམས་ཅན་མ་འདྲཝ་ལེ་ཤ་ཅིག་སྐྱིད་ཏོང་ཏོ་སྦེ་གཡུས་འདི་གི་སྦོ་ལོགས་ཁ་ལས་ཕར་འཁྱམས་སྡོད་ས་མཐོང་ཚུགསཔ་ལས་སེམས་ཅན་བལྟ་ནི་གི་གོ་སྐབས་ཐོབ་ལས་ངེ་གི་ཁ་རྗེ་འདི་མ་བྱུང་པས་ཟེར་མནོཝ་མས། མཚོ་དཀར་འདི་ས་གོ་ཆུང་ཀུ་ཅིག་སྦེ་བརྩི་རུང་ས་ཆ་འདི་ནང་བྱ་དང་བྱི་ཅུང་དེ་ལས་བྱི་ཙིའི་རིགས་དང་གནའ་བ་གངས་གཟིག་སྤྱང་སྟག་ལ་སོགས་པའི་སེམས་ཅན་མ་འདྲཝ་ལེ་ཤ་འཁོར་ཏེ་ཡོདཔ་ལས་མཐའ་འཁོར་གནས་སྟངས་མ་ཉམས་པའི་རྟགས་མཚན་ཅིག་ཨིན་མས། ས་གནས་ནང་སེམས་ཅན་ཚུ་གིས་མ་དོ་བར་ད་རུང་རྩྭ་དང་མེ་ཏོག་གི་རིགས་ རྒྱ་ཆེ་ཆེ་སྦེ་ལེ་ཤ་སྐྱེས་ཏེ་ཡོདཔ་ལས་འདི་ཚུ་མང་ཤོས་ར་ནང་པའི་སྨན་ལུ་འགྱོ་བཏུབ་མི་ཙང་ཙང་ཡོདཔ་ཨིན་མས། བྱ་ཁྲུང་ཁྲུང་ཚུ་ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་གནམ་གྱི་ལུ་རྐྱངམ་ཅིག་སྦེ་ལས་འོངམ་ཨིན། ལ་དྭགས་ཀྱི་ས་ཁར་ཁྲུང་ཁྲུང་དཀརམོ་ཚུ་གནམ་བྱཱར་ལུ་ལྷོད་དོ་ཡོདཔ་ད་ཁོང་ཚུ་འདི་ནང་འོང་སྟེ་སྒོང་རྡོག་བུད་ཞིནམ་ལས་བྱི་ཅུང་བཏོན་ཏེ་གནམ་དགུན་ལུ་ས་ཁ་དམའ་སར་གནས་སྤོ་འགྱོ་དོ་ཡོདཔ་ཨིན་མས། བྱ་འདི་འཛམ་གླིང་ནང་དཀོན་པའི་རིགས་ཅིག་ཨིན་པའི་ཁར་ལུ་འདི་ཚུ་ཧི་མ་ལ་ཡའི་གངས་ལྗོངས་ཀྱི་རྒྱལ་ཁབ་དག་པ་ཅིག་ནང་རྐྱངམ་ཅིག་མཐོངམ་ཨིན་མས། མཚོ་དཀར་གྱི་ས་གནས་ནང་འགྲོ་འགྲུལ་འབད་དེ་ང་ལུ་སྤྲོ་བ་ཆེ་ཤོས་དང་ངེའི་སེམས་དགའ་ཤོས་བྱ་ཁྲུང་ཁྲུང་དཀརམོ་འདི་ཡང་འདི་ནང་ཡོདཔ་ལས་བྱ་འདི་ཚུ་མཐོངམ་ཅིག་ངེ་གི་སེམས་ཁ་གི་སྡུག་བསྔལ་ཡང་འབྲལ་དོ་ཡོདཔ་ལས་མི་ཚུ་གིས་བྱ་འདི་ལྷ་བྱ་སྦེ་གུས་ཞབས་འབད་མི་འདི་ཡང་བདེན་པས་ཟེར་ཞུ་ནི་ཨིན། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་77པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་སྐུ་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་ང་བཅས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་དེ་སྔར་བ་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་ཐེངས་77པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་ཐེངས་77པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཨིན་མས། འབྲུག་མི་སེར་རྒྱུ་ནོར་གཞིས་སྲུང་དང་དེའི་ལས་སྡེ་ཡོངས་ཀྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་ལས་ལྷག་པའི་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་དགེ་ལེགས་ཕུག་ཁྲོམ་སྡེ་གི་འཛིན་སྐྱོང་དང་ལས་གཡོགཔ་དེ་ལས་ལྷག་པར་དུ་ཁྲོམ་སྡེ་འོག་གི་མི་སེར་རེ་རེ་བཞིན་གྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་བཀྲ་ཤིས་བདེ་ལེགས་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། ཁྱེད་ག་ར་Electronic Patient Information System, EPIS གི་སྐོར་ལས་ཤེས་ག། འདི་ཡང་ད་རེས་ནངས་པ་སྨན་ཁང་ནང་གློག་རིག་གི་ཐོག་ལས་ནདཔ་ཚུ་གི་བརྡ་དོན་ཚུ་འཛིན་སྐྱོང་འབད་མི་ལུ་སླབ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོཝ་མ་ཚད་བརྡ་དོན་བསྡུ་ལེན་འབད་ནི་དང་གཞན་ཡང་སྨན་བཅོས་དང་འབྲེལ་བའི་ཁ་གསལ་དང་ཚ་གྱང་ཚུ་འཇམ་ཏོང་ཏོ་སྦེ་བརྗེ་སོར་འབད་ཚུགསཔ་བཟོཝ་ཨིན། རིམ་ལུགས་འདི་འགོ་དང་པ་ར་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགོ་བཙུགས་ནི་ཨིན། འདི་གི་ཤུལ་ལས་རྒྱལ་ཁབ་ནང་འཁོད་ཀྱི་སྨན་ཁང་དང་གསོ་བའི་ལྟེ་བ་ག་ར་ནང་གཞི་བཙུགས་འབད་ནི་ཨིན། རིམ་ལུགས་འདི་ནང་ལུ་གལ་གནད་ཅན་གྱི་ཁྱད་ཆོས་ཚུ་ག་ཅི་ར་ཡོདཔ་ཨིན་ན་ཟེར་བ་ཅིན། དང་པ་ནདཔ་ཐོ་བཀོད་འབད་ནིའི་ཁྱད་ཆོས། འདི་ནང་གློག་རིག་གི་ཐོག་ལས་ནདཔ་ཐོ་བཀོད་འབད་ནི་དང་ནདཔ་གི་ངོ་སྤྲོད་གསལ་བཤད། ཧེ་མ་སྨན་བཅོས་འབད་ཡོད་པའི་ཁ་གསལ་དང་གཞན་ནདཔ་དང་འབྲེལ་བའི་བརྡ་དོན་ཚུ་བསྡུ་ལེན་འབད་བཞགཔ་ཨིན། གཉིས་པ་གློག་འཕྲུལ་རིམ་ལུགས་ཐོག་ལས་གསོ་བའི་ཡིག་ཆ་ཚུ་བཞག་ནི། འདི་ནང་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་གློག་འཕྲུལ་ཐོག་ལུ་བསྡུ་ལེན་འབད་དེ་བཞག་བཏུབ་བཟོཝ་མ་ཚད་གསོ་བའི་ཞབས་ཏོག་བྱིན་མི་ཚུ་གིས་ནང་དོག་བརྡ་དོན་ཚུ་བརྗེ་སོར་འབད་བཏུབ། གསུམ་པ་གློག་ཐོག་སྨན་བཅོས་བཀོད་འཛིན་ཡིག་ཆ་བྱིན་ནི། འདི་གིས་ཌོག་ཊར་ཚུ་གིས་ནད་པའི་སྨན་བཅོས་བཀོད་འཛིན་འདི་ཕྲང་ཕྲང་ས་ར་སྨན་བྱིན་ས་གློག་ཐོག་ལས་བཀལ་ཚུགསཔ་ཨིན། དེ་གིས་སྨན་བཅོས་ཚུ་མ་འཛོལ་བར་འབད་ཚུགསཔ་བཟོཝ་མ་ཚད་ནདཔ་ལུ་ཉེན་ཁ་འབྱུང་ནི་ཡང་མར་ཕབ་འབད་ཚུགསཔ་ཨིན། རིམ་ལུགས་འདི་ལས་བརྟེན་ཏེ་ཁེ་ཕན་ག་ཅི་ར་ཡོདཔ་སྨོ་ཟེར་བ་ཅིན། དང་པ་ར་ནད་པའི་བརྡ་དོན་ཚུ་ཀྲིག་ཀྲི་ཡོད་མི་ལས་བརྟེན་ནདཔ་ལུ་ཞབས་ཏོག་མགྱོགས་དྲགས་དང་འཇམ་ཏོང་ཏོ་སྦེ་བྱིན་ཚུགསཔ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་ལུ་ནདཔ་གི་སྐོར་ལས་གྲོས་ཐག་ལེགས་ཤོམ་སྦེ་བཅད་ནི་དང་ཞབས་ཏོག་ལེགས་ཤོམ་བྱིན་ནི་ལུ་ཆ་རོགས་འབད་ཚུགས། གཉིས་པ་རིམ་ལུགས་འདི་ལས་བརྟེན་ཧེ་མ་བཟུམ་སྦེ་ཤོག་གུའི་ཐོག་ཁར་ཡི་གུ་འབྲི་ནིའི་ལཱ་ཚུ་འབད་མ་དགོ་པའི་ཁར་ཞབས་ཏོག་བྱིན་ནིའི་བྱ་རིམ་ཚུ་ཡར་དྲག་བཏང་སྟེ་ནད་པའི་བརྡ་དོན་ཚུ་ཡང་ལཱ་ཁག་སྦེ་ལགཔ་གིས་བཀང་མ་དགོ་པར་ཞབས་ཏོག་ཚུ་དུས་ཡུན་དུམ་གྲ་ཅིག་ནང་ཟད་འགྲོ་ཉུངམ་སྦེ་བྱིན་ཚུགས། གསུམ་པ་རིམ་ལུགས་འདི་གི་ཐོག་ལས་ནད་པའི་སྨན་བཅོས་ཚུ་འཛོལ་བ་ག་ནི་ཡང་མེད་པར་བྱིན་ཚུགས་ནི་ཨིནམ་ལས་སྨན་བཅོས་འབད་བའི་སྐབས་འཛོལ་བ་འབྱུང་ནི་ལས་མར་ཕབ་འབད་ཚུགས། དེ་ཡང་ནད་པའི་བརྡ་དོན་ཚུ་རིམ་ལུགས་འདི་ལས་བརྟེན་འགན་དབང་ཡོད་པའི་གསོ་བའི་ལས་བྱེདཔ་ཚུ་ལུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་ཨིན། རིམ་ལུགས་འདི་ལས་བརྟེན་གསོ་བའི་ཞབས་ཏོག་བྱིན་མི་ནདཔ་དེ་ལས་གཞན་གྱི་བར་ན་ལེགས་ཤོམ་སྦེ་འབྲེལ་བ་འཐབ་ཚུགས། དེ་ལས་བརྟེན་ཏེ་ནདཔ་ཚུ་ལུ་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ཏེ་ཕན་ཐོགས་འབྱུང་། སྨན་ཁང་ནང་འོང་བའི་སྐབས་འབྲུག་མི་ཚུ་གིས་མི་ཁུངས་ངོ་སྤྲོད་ལག་ཁྱེར་ཡང་ན་ངོས་འཛིན་འདྲ་པར་ཚུ་འབག་འོང་དགོཔ་ད་དེ་ལས་ཕྱི་མི་ཨིན་པ་ཅིན་ལམ་ཡིག་ཡང་ན་ལཱ་འབད་ཆོག་པའི་ཆོག་ཐམ་ཚུ་འབག་འོང་དགོཔ་ཨིན། དེ་མེན་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་ཡང་ན་གཉེན་ཐམ་འབག་འོང་རུང་བཏུབ། དེ་ལས་ད་ལྟོ་སྨན་ཁང་ནང་འགྱོཝ་ད་འབད་དོ་བཟུམ་སྦེ་ར་སྨན་ཁང་ནང་ལྷོདཔ་ཅིག་ཐོ་བཀོད་འབད་ས་ལས་ཐོ་བཀོད་འབད་ཞིནམ་ལས་ནད་གཞི་གི་གནས་སྟངས་དང་འཁྲིལ་དྲུང་འཚོ་ཚུ་འབད་སར་བཏང་འོང་། རིམ་ལུགས་འདི་གི་ཐོག་ལས་དྲུང་འཚོ་ལུ་ནདཔ་གི་ཁ་གསལ་ཚུ་བཏང་ཡོདཔ་ལས་སྨན་ཡིག་ཡང་མི་ཐོབ། དེའི་སྒང་ཁྱོད་ར་སྨན་ཁང་ནང་འགོ་དང་པ་འགྱོཝ་ད་ལུ་དམིགས་བསལ་གྱི་སྨན་ཁང་གི་ངོ་སྤྲོད་ལག་ཁྱེར་ཨང་བྱིན་འོང་། ཨ་ནི་འདི་མ་འོངས་པའི་དོན་ལུ་ཡང་བདག་འཛིན་འབད་དེ་བཞག་དགོཔ་གལ་ཆེ། རིམ་ལུགས་འདི་གཞི་བཙུགས་འབད་བའི་སྐབས་ལུ་དུམ་གྲ་རེ་སྟབས་མ་བདེཝ་ཐོན་ཏེ་ཞབས་ཏོག་ལུ་ཐོ་ཕོག་པ་ཅིན་ཐུགས་ཀྱིས་བཟོད་པ་བཞེས་གནང་། ང་བཅས་ཀྱིས་ལེགས་བཅོས་ཀྱི་ལཱ་ཚུ་འབད་དེ་དཀའ་ངལ་ཚུ་མགྱོགས་པ་ར་སེལ་འོང་ཟེར་ཞུ་ནི་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་མགྱོགས་པ་ར་བསྐྱར་ཞིབ་འབད་དེ་ཡོད་པའི་ཏམ་ཁུ་དམ་འཛིན་གྱི་ཁྲིམས་ལུགས་འདི་ལག་ལེན་འཐབ་སྟེ་གིས་ཁྲིམས་ལུགས་ལས་འགལ་མི་ཚུ་ལུ་ཉེས་བྱ་ཡང་སྦོམ་སྦེ་ར་བཀལ་ནི་ཨིན་མས། བསམ་རྩེ་བསྟན་འབྲུག་སློབ་གྲྭ་ལྟེ་བའི་ནང་ལུ་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་གིས་ལག་ལེན་འཐབ་བཏུབ་པའི་ཆབ་གསང་གི་མཐུན་རྐྱེན་གསརཔ་ཅིག་ཐོབ་སྟེ་འདུག། ད་ལས་ཕར་ལོ་ལྔ་གི་ནང་འཁོད་ནང་ལུ་འབྲུག་ཨོ་ལིམ་པིག་ཚོགས་པ་གིས་རྒྱལ་ཁབ་ནང་འཁོད་ཀྱི་རྐང་རྩེད་ཐང་བརྒྱད་ནང་ལུ་འགྱིབ་ཀྱི་རྩ་དོན་འཐེན་ནི་ཨིནམ་མ་ཚད་རྫོང་ཁག་ལྔ་ནང་ལུ་རྩེད་རིགས་ཀྱི་རྩེད་ཁང་ཚུ་ཡང་རྐྱབ་ནི་གི་འཆར་གཞི་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་མགྱོགས་པ་ར་བསྐྱར་ཞིབ་འབད་དེ་ཡོད་པའི་ཏམ་ཁུ་དམ་འཛིན་གྱི་ཁྲིམས་ལུགས་དེ་ལག་ལེན་འཐབ་ནི་སྦེ་ཨིནམ་ད་དེ་སྒང་ཁྲིམས་ལུགས་ལས་འགལ་མི་ཚུ་ལུ་ཉེས་བྱ་སྦོམ་སྦེ་ར་བཀལ་ནི་ཨིན་མས། དེ་ཡང་འཕྲལ་ཁམས་ཅིག་ཁར་དབང་འཛིན་གྱིས་མི་མང་གི་ས་གོ་ཚུ་ནང་ལས་ཕར་ཏམ་ཁུ་འཐུང་མི་གི་གྱངས་ཁ་ཡར་སེང་སོང་ཡོད་མི་དང་བསྟུན་ཁྲིམས་ལུགས་བསྐྱར་ཞིབ་དེ་ཟིན་བྲིས་བཏབ་ཡོདཔ་ཨིན་མས། མ་གཞི་འགོ་དཔོན་ཚུ་གིས་སྤྱི་ལོ་2021ལུ་ཏམ་ཁུ་བཀག་དམ་དེ་ཡངས་ཆག་བཏང་བའི་གི་ཤུལ་ཁྲིམས་ལས་འགལ་མི་ཚུ་ལུ་ཉེས་བྱ་ཚུ་བཀལ་ཏེ་ར་ཡོད་རུང་དབང་འཛིན་གྱིས་ཁྲིམས་ལུགས་ལས་འགལ་མི་ཚུ་ལུ་ཉེས་བྱ་བཀལ་ནི་གི་དོན་ལས་ཡིག་ཐོག་གི་སྒྲིག་གཞི་མེད་ཟེར་བཤད་ཅི། བསྐྱར་ཞིབ་འབད་དེ་ཡོད་པའི་ཁྲིམས་ལུགས་དེ་ནང་ལུ་ཏམ་ཁུ་སྤྱོད་མི་དང་བཙོང་མི་གི་འགན་ཁུར་གྱི་སྐོར་ལས་དོན་ཚན་གསརཔ་ཅིག་འོང་ནི་ཨིན་མས། ཏེ་ད་རེས་བཟུམ་སྦེ་ར་ཏམ་ཁུ་འཐུང་མི་ཚུ་གིས་གཞན་མི་ཏམ་ཁུ་མ་འཐུང་མི་ཚུ་གི་མཐའ་དོན་ལུ་མ་བལྟ་བར་མི་མང་གི་ས་གོ་ནང་ཏམ་ཁུ་འཐུང་པ་ཅིན་ཉེས་བྱ་བཀལ་ནི་ཨིན་མས། དེ་བཟུམ་སྦེ་ཏམ་ཁུ་བཙོང་མི་ཚུ་གིས་ཏམ་ཁུ་ཚུ་བཀྲམ་སྟེ་བཙོང་མ་ཆོག་པའི་ཁར་ལོ་ན་མ་ལང་མི་དང་སློབ་ཕྲུག་ཚུ་ལུ་བཙོང་མ་ཆོགཔ་སྦེ་ཡོདཔ་ཨིན་མས། ཨིན་རུང་དབང་འཛིན་གྱིས་ཁྲིམས་ལུགས་ནང་ལུ་ཉེས་བྱ་གི་སྐོར་ལས་བཀོད་དེ་མེདཔ་ལས་འགོ་དཔོན་ཚུ་གིས་མི་ཚུ་མི་མང་གི་ས་གོ་ནང་ཏམ་ཁུ་འཐུང་ས་དང་བཟུམ་རུང་མི་ཚུ་གིས་མཉམ་འབྲེལ་འབད་མི་བཏུབ་པས་ཟེར་བཤད་ཅི། དོ་རུང་དབང་འཛིན་གྱིས་ད་ལྟོ་ཉེས་བྱ་གི་ཚད་གཞི་ཏན་ཏན་ཅིག་བཟོ་སྟེ་མེད་རུང་ཉེས་བྱ་སྦོམ་སྦེ་ར་བཀལ་ནི་ཟེར་ཨིན་མས། ཏེ་དབང་འཛིན་དང་འཁྲིལཝ་ད་ཏམ་ཁུའི་རིགས་ག་ཏེ་ལས་ཡང་ཐོབ་མི་དང་གོང་ཁེ་མི་དེ་གིས་མི་མང་གི་ས་གོ་ཚུ་ནང་ཏམ་ཁུ་འཐུང་མི་གི་གྱངས་ཁ་དེ་ཡར་སེང་སོང་ཡི་ཟེར་ཨིན་མས། དེ་དང་གཅིག་ཁར་ཐིམ་ཕུག་ལུ་ཚོང་རྐྱབ་སྡོད་མི་ཚུ་གིས་ཡང་ཏམ་ཁུ་བཀག་དམ་དེ་ཡངས་ཆག་འབད་བའི་ཤུལ་ལོ་ན་མ་ལང་པའི་ཨ་ལུ་ཚུ་གིས་ཡང་ཏམ་ཁུ་ཉོ་མི་དེ་ཡར་སེང་འགྱོ་དོ་ཡོདཔ་སྦེ་མཐོང་ཅི་ཟེར་བཤད་ཅི། ད་ང་བཅས་རའི་འབྲུག་རྒྱལ་ཁབ་འདི་ས་གོ་ག་ཏེ་བལྟ་སྟེ་འབད་ས་ཅིག་རུང་ཡང་ལགས་ད་མི་སྦོམ་ཟེར་མེད་ཆུང་ཀུ་ཟེར་མེད་པར་ག་ར་ཏམ་ཁུ་འཐུང་སྦེ་སྦེ་ཏེ་ས་གོ་ག་ཏེ་འབད་རུང་ད་ཏམ་ཁུ་གི་ཚིར་རོ་འདི་ཚུ་བཀོ་ཨ་ནི་སྦེ་ཏམ་ཁུ་འཐུང་སའི་ས་གོ་བཟུམ་ཅིག་ལུ་འགྱུར་སོ་ནུག། ཏེ་མ་འོངས་པ་ནང་ལུ་ཏེ་ང་བཅས་ར་རྒྱལ་ཁབ་འདི་ནང་ལུ་ཏེ་ཏམ་ཁུ་འཐུང་མི་ཡང་ཏེ་ལོག་ལྟབ་བ་ཏེ་ལོག་ལྟབ་ཏེ་འགྱོ་ནི་ཨིན་པས་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ད་ཚ་གྱང་སྦོམ་ཤོས་ཅིག་ཏེ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ལུ་ད་ད་རེས་ནངས་པ་གི་དུས་ལུ་ཡང་ཏེ་ཏམ་ཁུ་ལུ་བརྟེན་ཏེ་གིས་བཅོ་མ་ཚུགས་པའི་གི་ནད་གཞི་ལེ་ཤ་ཐོནམ་མས་ལགས། ད་ཤུལ་མ་འབད་རུང་ཡང་ཏེ་ང་བཅས་ཀྱི་རྣ་བ་ལུ་གོ་མ་མྱོང་བའི་གི་ཏེ་ནད་གཞི་ཡང་ཏེ་ལེ་ཤ་ཐོན་ནི་ཨིན་པས་ཟེར་དེ་སྦེ་ཚ་གྱང་ཅིག་ཡོད་ཟེར་ཞུ་ནི་ལགས། पहिलाको जस्तो अब कहीँ जहीँ तहीँ खाँदैन है बाटोतिर। ཧེ་མ་འབད་བ་ཅིན་མི་ཚུ་གིས་ཏམ་ཁུ་འཐུང་ནི་ལུ་འཚེར་ནི་ཡོད། ཨིན་རུང་ཏམ་ཁུ་ཉོ་མི་ཡར་སེང་སོང་ཡོད་པའི་ཁར་མི་ཚུ་གིས་ཏམ་ཁུ་ཚོང་ཁང་གི་སྦོ་ལོགས་ཁར་ར་འཐུངམ་མས། ཚོང་ཁང་གི་གདོང་ཁ་ལས་ཕར་ཏམ་ཁུ་འཐུང་མི་ཡང་མི་ཤོངམ་མས། ཏེ་ཏམ་ཁུ་ཚོང་འདི་ཚོང་འབྲེལ་ལེགས་ཤོམ་འགྱོ་སྟེ་ཡོད་རུང་མི་མང་གི་ས་གོ་ནང་ཏམ་ཁུ་འཐུང་སའི་ས་གོ་ཅིག་ཡོད་པ་ཅིན་དྲག་ནི་མས། पहिलाको जस्तो यति साह्रो यो चाहिँ खाँदैन बाटोमा। ཧེ་མ་དང་ཕྱདཔ་ད་ལུ་ཀམ་པེར་འབད་བ་ཅིན་འདི་ད་རེས་ནངས་པ་ལེགས་ཤོམ་འགྱོ་དོ། ཉིནམ་གཅིག་ནང་སྒམ་གཉིས་དེམ་ཅིག་འདི་འགྱོ་རུང་འགྱོཝ་མས་ཟེར་འདི། ཏེ་ཏམ་ཁུ་ཉོ་མི་འདི་ཨ་ལོ་ཆུང་ཀུ་ལས་འགོ་བཙུགས་ཏེ་ཨ་ལོ་སྦོམ་ག་ར་ཐོནམ་མས་པ། ཏེ་དབང་འཛིན་གྱིས་བཀོད་མི་ནང་ད་རེས་ནངས་པ་འགོ་དཔོན་ཚུ་གིས་རྒྱལ་ཁབ་ནང་འཁོད་ལུ་ཞིབ་དཔྱད་དང་གོ་བརྡ་ཚུ་སྤེལ་དོ་ཡོདཔ་མ་ཚད་ཐིམ་ཕུག་གི་ཡིག་ཚང་དང་གཙུག་སྡེ་ཚུ་ནང་ལས་ཕར་ཡང་འགོ་འདྲེན་འཐབ་འོང་ཟེར་ཨིན་མས། Although the buying and selling of tobacco. དེ་བཞིན་ཏམ་ཁུ་བཙོང་ནི་དང་འཐུང་ནི་འདི་ཁྲིམས་མཐུན་བཟོ་སྟེ་ཡོད་རུང་མི་མང་གི་ས་གོ་ནང་ཏམ་ཁུ་འཐུང་ནི་འདི་མ་ཆོགཔ་ཨིན། དེ་གིས་སྦེ་དབང་འཛིན་གྱི་ཧོངས་ལས་ཞིབ་དཔྱད་ཚུ་འབད་ནི་དང་གཞན་མི་ཐབས་ལམ་ཚུ་སྟོན་འོང་། ཨིན་རུང་མི་མང་གི་ས་གོ་ནང་ཏམ་ཁུ་འཐུང་མི་བཀག་ནི་འདི་སྟབས་མ་བདེཝ་ཐོན་ཏེ་ར་ཡོད། Smoking has become more challenging. ཏེ་དབང་འཛིན་གྱིས་ཧེ་མའི་ལོ་གསུམ་གྱི་ནང་འཁོད་མི་མང་གི་ས་གོ་ནང་ཏམ་ཁུ་འཐུང་མི་ཚུ་ལས་ཉེས་བྱ་དངུལ་ཀྲམ་འབུམ་གཅིག་ལྷགཔ་ཅིག་བསྡུ་ཡོདཔ་ད་མི་ཚུ་མི་མང་གི་ས་གོ་ནང་ཏམ་ཁུ་འཐུང་པ་ཅིན་ཉེས་བྱ་དངུལ་ཀྲམ་500་རེ་བཀལ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། སྤ་རོ་ལུ་ཉིནམ་གཅིག་གི་རིང་དངུལ་འབྲེལ་འཛིན་སྐྱོང་གི་སྦྱོང་བརྡར་ཅིག་འགོ་འདྲེན་འཐབ་མི་ནང་ལས་ཚོང་ལཱ་ཆུང་ཀུ་རེ་འབད་དེ་སྡོད་མི་ཨམ་སྲུ་ཚུ་གིས་རིག་པ་དང་ཡོན་ཏན་ལེ་ཤ་ཅིག་ར་ཐོབ་ཡོདཔ་ཨིན་མས། ཏེ་ཁོང་ཨམ་སྲུ་ཚུ་གིས་འབད་བ་ཅིན་ཚོང་ལེགས་ཤོམ་སྦེ་རྐྱབ་ནི་གི་གནས་སྐབས་དང་རིག་པ་མེད་ནི་དེ་གིས་ཁོང་གི་ཚོང་ལཱ་ཚུ་ལེགས་ཤོམ་ཅིག་འགྱོ་མི་བཏུབ་པས་ཟེར་ཨིན་མས། སྦྱོང་བརྡར་དེ་ནང་ལས་ཚོང་གི་གསལ་བསྒྲགས་འབད་ནི་དང་རྩིས་བཞག་ནི་དེ་ལས་ཚོང་ཉོ་མི་ཚུ་དང་མཐུན་ལམ་བཟོ་ནི་ཚུ་གི་སྐོར་ལས་ལྷབ་ཡོདཔ་ལས་ཁོང་ཆ་ཁྱབ་ཀྱིས་ད་ལས་ཕར་ཚོང་ལཱ་འདི་མཐའ་འཁྱོལ་ཅན་ཅིག་སྦེ་བཟོ་ནི་གི་བློ་སྟོབས་ཐོབ་ནུག། སྦྱོང་བརྡར་འདི་ནང་ལུ་སྤ་རོ་ལུ་ཟ་ཁང་དང་ཅ་ནམ་ཚོང་ཁང་དེ་ལས་གོ་ལ་གི་ཚོང་ཁང་དང་རྡོག་མ་གི་ཚོང་ཁང་ཚུ་བཙུགས་ཏེ་སྡོད་མི་ཨམ་སྲུ་50་དེ་ཅིག་གིས་གྲལ་ཁར་གཏོགས་ནུག། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་སྦྱོང་བརྡར་འདི་གིས་ཁོང་ཆ་ཁྱབ་མ་དངུལ་གྱི་ཐད་ལུ་ག་ལུ་ཡང་རེ་མ་དགོ་པའི་ཚོང་པ་ཅིག་བཟོ་ནི་ནང་ཕན་ཐོགས་ནི་མས་ཟེར་བཤད་ཅི། ཏེ་ཉིནམ་གཅིག་ནང་ང་འབད་བ་ཅིན་100་རེ་ཐུབ་ཨ་ནི་བཟུམ་སྦེ་འབད་དེ་འབད་རུང་ཨ་ནི་གནས་སྐབས་འདི་ང་ལུ་འོང་ར་མ་འོང་ལགས། ཨ་ནི་བཟུམ་གནས་སྐབས་འདི་ང་ལུ་ཡང་ནམ་ཅིག་གི་ཚེ་འདི་ད་མི་འདི་ཚུ་འོང་དོ་འོང་ད་ནམ་ཅིག་གི་ཚེ་འདི་ཨ་ནི་བཟུམ་མི་ཐོབ་ར་ཐོབ་དོ་འོང་ཨ་ནི་བཟུམ་མནོ་བསམ་བཏང་སྟེ་ལགས། ཏེ་ད་རིས་འབདཝ་ད་འདི་ད་ཉིནམ་གཅིག་ནང་ཏི་རུ་100་རེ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 ་ཐོབ་འགྱོ་སྟེ་འབད་རུང་ཟླཝ་གཅིག་ནང་3000་ཐོབ་ནི་འདུག་ལགས། ད་ཨ་ནི་གསུམ་འདི་བེངཀ་ནང་བཙུགས། ཏི་རུ་ག་དེམ་ཅིག་ཐོབ་མི་འདི་གི་སེ་བིང་ག་དེམ་ཅིག་བཞག་ནི་ན་ཏེ་ད་ལག་ལེན་འདི་ག་དེ་སྦེ་འཐབ་ནི་ན་ཨ་ནི་གི་སྐོར་ལས་ཏེ་མ་བཏུབ་བཏུབ་སྦེ་ར་ཤེས་ཚུགསཔ་ཅིག་ཟེར། དེ་ལས་ད་གཅིག་འདི་ཨ་ནི་མེན་ན་མེན་ར་ཏེ་ད་ང་བཅས་ར་གི་དོན་ལས་as a shopkeeper ཏེ་ཀསི་ཊ་མར་འདི་མངམ་ར་ང་བཅས་ཀྱིས་ཀེར་བྱིན་དགོ་པས། དེ་ལས་ད་ང་བཅས་ལུ་ད་ལཱ་ར་ཏེ་ཀསི་ཊ་མར་གྱིས་འབད་འབད་ང་བཅས་ལུ་ཀསི་ཊ་མར་བཟུམ་ཅིག་མེད་པ་ཅིན་ལཱ་མེད་ཟེར་མས་པ་ལགས། ད་ཅིག་མེན་ར་མནོ་བསམ་འདི་ཨ་ནི་བཏང་གནང་ཟེར་ཨ་ནི་ཅིག་ཞུ་དེ་ལགས། ཨ་ནི་གི་གནམ་མེད་ས་མེད་སེམས་ཁར་བཞག་དགོཔ་འདི་གལ་ཆེ་ལགས། ཨ་ནི་སེམས་དགའ་ཡི་ལགས་ང་འདི། To have a workshop like this where everyone can gather and talk about their experiences. མི་ག་ར་གཅིག་ཁར་འཛོམས་ཏེ་ཁོང་རའི་ཉམས་མྱོང་དང་སྟབས་བདེཝ་མ་བདེཝ་ཚུ་བཤད་པའི་སྐབས་རིག་པ་དང་ཡོན་ཏན་ལེ་ཤ་ཐོབ་པས། ང་བཅས་ཀྱིས་ཚོང་ཉོ་མི་ཚུ་དང་གཅིག་ཁར་འབྲེལ་བ་འཐབ་ཐངས་ཚུ་ཡང་འཁྲབ་སྟོན་སྦེ་བཟོ་ཡི། དེ་དང་གཅིག་ཁར་ང་བཅས་ཆ་ཁྱབ་ཁོང་ལུ་ཚོང་ལཱ་ལེགས་ཤོམ་སྦེ་འབད་དེ་རང་མགོ་རང་འདྲོངས་སྦེ་སྡོད་དགོཔ་ཁག་ཆེ་ཟེར་སླབ་ཨིན། We are also here to encourage them to do business well and keep on doing the business. ཨམ་སྲུ་ཚུ་གི་ལྕོགས་གྲུབ་ཡར་དྲག་བཏང་ནིའི་དོན་ལས་རྒྱབ་སྐྱོར་མཛད་མི་སྦྱོང་བརྡར་ལས་རིམ་འདི་ཡང་བཀྲ་ཤིས་བེ་ཝ་རེ་ཇེསི་གིས་འགོ་འདྲེན་འཐབ་ནུག། ཁོང་གིས་ད་ལྟོ་ཚུན་ཚོད་ཐིམ་ཕུག་དང་སྤ་རོ་ལུ་ཚོང་ལཱ་འབད་མི་ཨམ་སྲུ་100་ལྷགཔ་ཅིག་ལུ་སྦྱོང་བརྡར་བྱིན་ཚར་ཏེ་ཡོདཔ་ཨིན་མས། དེ་བཟུམ་མའི་སྦྱོང་བརྡར་ཚུ་ཡང་གཞན་མི་རྫོང་ཁག་ག་རའི་ནང་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། དབང་པོ་ལུ་ལྕོགས་གྲུབ་མེད་པའི་གི་ཨ་ལུ་ཚུ་ལུ་ལཱ་ག་ཅི་ར་འབད་དགོ་རུང་ལཱ་ཁག་བཏང་དོ་ཡོདཔ་མ་ཚད་ཐ་ན་ཁོང་གི་དོན་ལས་ཆབ་གསང་བཟུམ་ཅིག་ཨིན་རུང་སྟབས་བདེ་ཏོག་ཏོ་མེད་པ་ཅིན་དཀའ་ངལ་བྱུང་དོ་ཡོདཔ་ཨིན་མས། ཨིན་རུང་བསམ་རྩེ་བསྟན་འབྲུག་སློབ་གྲྭ་ལྟེ་བ་གིས་དེ་བཟུམ་གྱི་སྟབས་མ་བདེཝ་ཡོད་མི་ཚུ་གི་དོན་ལས་དཀའ་ངལ་སེལ་ཏེ་འབད་འདུག། དེ་ཡང་འཕྲལ་ཁམས་ཅིག་ཁར་སློབ་གྲྭ་འདི་ནང་ལུ་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་གི་དོན་ལས་ཁག་ཆེ་བའི་མཐུན་རྐྱེན་ཡོད་མི་ཆབ་གསང་འདི་སྒོ་འབྱེད་འབད་ཡོདཔ་ཨིན་མས། ཏེ་ད་རེས་བསམ་རྩེ་རྫོང་ཁག་ནང་ལུ་དམིགས་བསལ་ཤེས་ཡོན་ལས་རིམ་ཡོད་མི་སློབ་གྲྭ་གཅིག་ལས་བརྒལ་མེདཔ་ད་སློབ་གྲྭ་འདི་ཡང་བསྟན་འབྲུག་སློབ་གྲྭ་ལྟེ་བ་འདི་ཨིན་མས། ད་ལྟོ་ཚུན་ཚོད་བསྟན་འབྲུག་སློབ་གྲྭ་ལྟེ་བ་ནང་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་སྟབས་མ་བདེ་བ་ཡོད་རུང་ཐབས་ར་མེད་པར་སྤྱིར་བཏང་མི་མང་གི་ཆབ་གསང་འདི་ར་ལག་ལེན་འཐབ་སྟེ་སྡོད་དགོཔ་ཐོན་ནུག། ཨིན་རུང་ཕོ་སྐྱེས་དང་ཨམ་སྲུ་གཉིས་ཆ་ར་གིས་ཆབ་གསང་གསརཔ་རྐྱབ་མི་དེ་ནང་ལུ་དབང་པོ་ལུ་ཐོ་ཕོག་མི་ཚུ་ལུ་ཁག་ཆེ་བའི་མཐུན་རྐྱེན་དཔེར་ན་ལགཔ་བཤལ་སའི་མཐུན་རྐྱེན་ཚུ་བཙུགས་ཏེ་རྐྱབ་ཡོདཔ་ཨིན་མས། ད་རུང་ཆབ་གསང་ནང་ལུ་ཆུའི་ཀ་ལི་ཚུ་ཡང་ལགཔ་འོག་ལུ་བཙུགསཔ་ཅིག་ཆུ་འོང་བཏུབ་པའི་མཐུན་རྐྱེན་ཚུ་བཙུགས་ནུག། टोयलेट चाहिँ भन्नुपर्दा तल यो क्लासको तल छ, टाढो छ। ཧེ་མའི་ཆབ་གསང་རྙིངམ་འདི་སློབ་གྲྭ་ལས་ཐག་རིང་སུ་ཅིག་ཁར་ཡོདཔ་ལས་དེ་ནང་ལུ་ང་བཅས་ཀྱིས་རྐང་ཁྲི་འཁོར་ལོ་ཅནམ་ཚུ་བཀལ་མི་ཚུགས་པས། དེ་གིས་སྦེ་ང་གིས་ང་རའི་བུ་འདི་གི་སྟབས་བདེ་སྡུག་ལུ་བལྟ་སྟེ་ཆབ་གསང་བཟོ་བཞག་ནི་གི་ཐབས་ལམ་ཚུ་བཏོན་ཏེ་བཞགཔ་ཨིན། हामीले लाँदैन नानी त्यहाँ टोयलेटमा, बरु हगिसमा युज गर्दैछ। ཏེ་ཕམ་མང་ཤོས་ཀྱིས་ར་ཆབ་གསང་ནང་དེ་བཟུམ་གྱི་མཐུན་རྐྱེན་ཚུ་བཙུགས་ཡོད་མི་དེ་ལུ་དགའ་ཚོར་ཡོདཔ་ཨིན་རུང་དེ་བཟུམ་གྱི་མཐུན་རྐྱེན་དེ་སློབ་གྲྭ་རྐྱངམ་ཅིག་གིས་མ་དོ་བར་ཁྱིམ་ནང་ལུ་ཡང་དགོཔ་འདུག་ཟེར་ཨིན་མས། མི་གཉིས་དགོ་པས་ལགས་སོ། ཁོ་བཟུམ་སྦེ་འབད་བ་ཅིན་ཏེ་ཆོ་མི་ཅིག་དགོ་པས། ད་རུང་ང་སྟབས་མི་བདེ་ལགས་སོ། ཁོ་རའི་ནུམ་ནི་ཁྱི་པ་ཁོ་ཨིན་ལགས། ང་ཨ་ནི་བཟུམ་ཅིག་མཐོང་ཨ་ནི་བཟུམ་ཅིག་ཨ་ནི་ད་ཊོའི་ལེཊ་ཡུསི་འབད་ནི་ཅིག་ཐོབ་པས་གནམ་མེད་ས་མེད་སེམས་དགའ་ཡི་ལགས་སོ། དཔེ་འབད་ད་ཨ་ནི་བཟུམ་དཔེ་ང་ཡང་ད་ཁྱིམ་ཁང་གླ་ལུ་འབད་བ་ཅིན་ཁང་གླ་སྡོད་མི་ཚུ་རེནཊ་བྱིན་སྦེ་སྡོད་དོ་བ་སོ་ད་ལྟོ། ཨ་ནི་འབདཝ་ད་ཨ་ནི་བཟུམ་ཅིག་ཡོད་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་མཐུན་རྐྱེན་འདི་ཚུ་གིས་དབང་པོ་ལུ་ཐོ་ཕོག་མི་ཚུ་ལུ་ཕན་ཐོགས་ཡོདཔ་མ་ཚད་ཁོང་ལུ་དབང་ཆ་དང་རང་མགོ་རང་འདྲོངས་སྦེ་སྡོད་ནི་ནང་ལྷན་ཐབས་འབད་ཚུགས་ཟེར་ཨིན་མས། So now with this toilet, we feel like ད་རེས་སློབ་གྲྭའི་ཆབ་གསང་གསརཔ་འདི་གིས་སྦེ་སློབ་ཕྲུག་རྐང་ཁྲི་འཁོར་ལོ་ཅནམ་གུ་འགྱོ་མི་དང་ལམ་འགྱོ་ནི་ནང་ལཱ་ཁག་བཏང་མི་ཚུ་ལུ་ཕན་སྦོམ་སྦེ་ར་ཐོགས་ཚུགསཔ་ཟེར་མནོཝ་མས། ཏེ་ཨ་ལུ་ལ་ལུ་ཅིག་ཡར་འཛེག་ནི་དང་མར་ཕབ་པའི་སྐབས་སྤོབས་རི་ནི་ཡོད། ཨིན་རུང་ད་རེས་མཐུན་རྐྱེན་འདི་ཚུ་གི་སྐོར་ལས་ཤེས་ཏེ་འབདཝ་ཅིན་འདི་ལག་ལེན་འཐབ་བཅུག་དོ། Train them and then because it is accessible. དབང་པོ་སྐྱོན་ཅན་གྱི་ཨ་ལུ་ཚུ་ལུ་མཐུན་རྐྱེན་ཡོད་པའི་ཆབ་གསང་དེ་ཡང་རྒྱལ་སྤྱིའི་ཨ་ལུའི་མ་དངུལ་གྱིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་གཅིག་ཁར་མཉམ་འབྲེལ་འབད་དེ་དུས་ཅི་ལུ་འགོ་བཙུགས་ཁམས་ཅིག་ཁར་རྐྱབ་ནི་འགོ་བཙུགས་ནུག། ཏེ་མཐུན་རྐྱེན་དེ་གིས་སྦེ་སློབ་གྲྭ་དེ་ནང་གི་དམིགས་བསལ་ཤེས་ཡོན་ལས་རིམ་གྱི་སློབ་ཕྲུག་70་ལྷགཔ་ཅིག་ལུ་གཙང་སྦྲ་ཡར་དྲག་བཏང་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། དབང་འདུས་ཕོ་བྲང་རྫོང་ཁག་སྨན་ཁང་གི་སྦོ་ལོགས་ཁ་ལུ་མཁལ་རྡོག་གི་ནདཔ་ཚུ་གི་དོན་ལས་ཁྱིམ་ཅིག་སྒོ་འབྱེད་འབད་ནུག། དེ་གིས་སྦེ་ད་ལས་ཕར་མཁལ་རྡོག་གི་ནད་གཞི་ཡོད་མི་ནདཔ་ཚུ་སྨན་ཁང་ནང་ཁྲག་གསོ་རྐྱབ་ནི་གི་དོན་ལས་ལཱ་ཁག་སྦེ་ས་ཐག་རིང་སར་འགྱོ་དགོཔ་མི་ཐོན་ནི་མས། དོ་རུང་ཁྱིམ་དེ་གིས་ཐིམ་ཕུག་ལུ་ཁྲག་གསོ་རྐྱབ་ས་མི་བཙག་མ་ཚུགས་པར་ཡོད་མི་གི་དཀའ་ངལ་དེ་ཡང་སེལ་ཚུགས་པའི་གི་རེ་བ་འདུག། ཏེ་ད་རེས་དབང་འདུས་ཕོ་བྲང་སྨན་ཁང་ནང་ལུ་མཁལ་རྡོག་གི་ནདཔ་15་དེ་ཅིག་ལུ་ཁྲག་གསོ་གི་ཞབས་ཏོག་བྱིན་དོ་ཡོདཔ་ད་ཁོང་ནདཔ་མང་ཤོས་ཅིག་ར་ཀྲོང་གསར་དང་སྤུ་ན་ཁ་ལས་འོང་དོ་ཡོདཔ་ཨིན་མས། ཁྱིམ་འདི་ནང་ལུ་བརྟེན་ཕན་ཐོགས་མི་ཅིག་སྐྱེས་ལོ་22་ལང་མི་འཕྲིན་ལས་དབང་ཕྱུག་ཨིནམ་ད་ཁོ་གིས་དབང་འདུས་ཕོ་བྲང་སྨན་ཁང་གི་སྦོ་ལོགས་ཁར་སྡོད་སའི་ཁྱིམ་སྟབས་བདེ་ཏོག་ཏོ་ཅིག་ཐོབ་སྟེ་ཡོད་པའི་སྐོར་ལས་ཁོ་རའི་བཟའ་ཚང་ལུ་སླབ་ཨིན་མས། ཏེ་འཕྲིན་ལས་འདི་སྤུན་ཆ་ལྔ་གི་གྲས་ལས་སྦོམ་ཤོས་ཅིག་ཨིནམ་ད་ཁོ་ལུ་མཁལ་རྡོག་གི་ནད་གཞི་འདི་ཡང་ཁོ་ར་སློབ་རིམ་བདུན་པའི་ནང་དཔེ་ཆ་ལྟ་སྡོད་པའི་སྐབས་ལུ་ཐོབ་པའི་ཤུལ་སྤྱི་ལོ་2018་ལས་ཁྲག་གསོ་རྐྱབ་ནི་འགོ་བཙུགས་ནུག། ད་རུང་ཁོ་ཐིམ་ཕུག་ལུ་ཁྲག་གསོ་རྐྱབ་མི་བཙག་མ་ཚུགས་པའི་དཀའ་ངལ་ཡོད་མི་འདི་སེལ་ནི་གི་དོན་ལུ་དབང་འདུས་སྨན་ཁང་ནང་ལུ་བཏང་ཡོདཔ་ཨིན་མས། ཏེ་འཕྲིན་ལས་ཀྱི་བཟའ་ཚང་ཚུ་བུམ་ཐང་ལུ་སྡོད་དོ་ཡོད་རུང་ཁོ་ར་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཁྲག་གསོ་རྐྱབ་དགོ་མི་ལུ་བརྟེན་གསར་སྦིས་ཐང་ལུ་ཁོང་སྤུན་ཆ་ཚུ་དང་གཅིག་ཁར་སྡོད་དོ་ཡོདཔ་སྦེ་བཤད་ཅི། ད་རུང་ཁོ་གིས་སླབ་མི་ནང་བདུན་ཕྲག་གཅིག་ནང་སྨན་ཁང་ནང་ཁྲག་གསོ་རྐྱབ་པར་ཚར་གཉིས་འགྱོ་དགོཔ་ལས་དེའི་སྒང་ཁོ་རའི་གཟུགས་ཁམས་བདེ་ཏོག་ཏོ་མེད་པའི་ཁར་མ་དངུལ་གྱི་དཀའ་ངལ་ལུ་བརྟེན་ལཱ་ཁག་བཏང་དགོཔ་ཐོན་ཡི་ཟེར་ཨིན་མས། ཐིམ་ཕུག་འབད་བ་ཅིན་ཡར་གསར་སྦིས་ཐང་ལས་མར་ང་ར་ཌའི་ལི་སིས་ལྷོདཔ་ད་ལུ་ཊེག་སི་གི་གླ་ཆ་འབད་བ་ཅིན་འདི་500་ལང་ལགས་ཡར་ལས་མར་ཚུན་ཚོད། ཨ་ནི་འབདཝ་ད་ལུ་ཁྲལ་ཁྲལ་འདི་ཕམ་ཚུ་ཡང་ཕར་ལས་འཐོན་ས་མེད། ཚུར་ལས་ཨ་ནི་འབད་ནི་མེད། འདི་ཁོང་ལུ་སླབ་པ་ཨ་ཙི་ཁྲལ་ཁྲལ་ཡང་བཟང་མས་ལགས། ཨ་ནི་འབདཝ་ད་ལུ་ད་ནཱ་སྦོ་ལོགས་ཁར་འབད་ནི་འདི་སྟབས་ཡང་བདེ་བས་ལགས། ཕར་དང་ཚུར་ག་ཏེ་འགྱོ་དགོ་རུང་སྣུམ་འཁོར་འདི་འཚོལ་མི་དགོ་པས་ལགས། ཨ་ནཱ་ལས་རྐང་སྟོང་སྦེ་འགྱོ་ནི་ར་མེན་ལགས། འབདཝ་ད་གནམ་མེད་ས་མེད་ཕར་ལས་འབད་བ་ཅིན་ནཱ་ལོག་ཐབས་གསུམ་ཐབས་ཀྱི་སྟབས་བདེ་ཏོག་ཏོ་ཡར་སོ་ཡི་ཟེར་ཞུ་དོ། ཏེ་ད་རེས་དབང་འདུས་ཕོ་བྲང་མཁལ་རྡོག་གི་ནདཔ་བཞག་སའི་ཁྱིམ་འདི་ནང་སྡོད་མི་འཕྲིན་ལས་དབང་ཕྱུག་ཁོ་ར་གཅིག་ལས་བརྒལ་མེདཔ་ད་ཁྱིམ་འདི་ཡང་འབྲུག་མཁལ་རྡོག་གཞི་ཚོགས་ཀྱིས་རྒྱབ་སྐྱོར་འབད་ནུག། ཨིན་རུང་ད་ལས་ཕར་གཞན་མི་མཁལ་རྡོག་གི་ནདཔ་ཚུ་བཞག་ནི་གི་དོན་ལུ་སྨན་ཁང་གི་འགོ་དཔོན་ཚུ་དང་གཅིག་ཁར་བསྟུན་གྲོས་འབད་ནི་གི་འཆར་གཞི་ཡོདཔ་ཨིན་མས། ཁང་མིག་བཞི་ཡོད་མི་ནདཔ་བཞག་སའི་ཁྱིམ་འདི་ཡང་ཁ་ཙ་འབྲུག་མཁལ་རྡོག་གཞི་ཚོགས་གཞི་བཙུགས་འབད་དེ་ལོ་11་འཁོར་བའི་དུས་སྟོན་བརྩི་སྲུང་དང་འབྲེལ་འབྲུག་མཁལ་རྡོག་གཞི་ཚོགས་ཀྱི་ཁྲི་འཛིན་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་སྒོ་འབྱེད་གནང་ནུག། ཁྱིམ་འདི་ཡང་སྨན་ཁང་གི་འོག་ལུ་རིན་ཆེན་སྒང་ལུ་ཡོདཔ་ཨིན་མས། ཏེ་ད་ལས་ཕར་ནདཔ་བཞག་སའི་ཁྱིམ་འདི་ཡང་འབྲུག་མཁལ་རྡོག་གཞི་ཚོགས་དང་རྫོང་ཁག་སྨན་ཁང་གིས་འཛིན་སྐྱོང་འཐབ་ནི་ཨིནམ་ད་ཁྱིམ་འདི་གི་ཁང་གླ་འདི་གཞི་ཚོགས་ཀྱིས་ཟླཝ་རེ་ནང་དངུལ་ཀྲམ་8000་སྤྲོད་ནི་སྦེ་ཨིན་མས། ད་རུང་གཞི་ཚོགས་ཀྱིས་ཁྱིམ་འདི་ནང་སྡོད་མི་ནདཔ་ག་ར་གི་རྒྱགས་སྐྱེལ་ཚུ་ཡང་སྟོང་པ་སྦེ་བྱིན་ནི་ཨིན་མས། ཏེ་དང་པ་ཅིག་ལུ་ཐག་རིང་ས་ལས་འོང་དགོ་པས། ཏེ་ཟད་འགྲོ་ཅིག་དྲག་སྦེ་འགྱོཝ་མས། ཊེག་སི་གི་ཕེར་ལོ་བཱས་ཀྱི་ཁྲལ་ལོ་ཏེ་ཨ་ནི་བཟུམ་སྦེ་འབདཝ་ད་གནམ་མེད་ས་མེད་ལཱ་ཁག་འདུག་ལགས། ཏེ་ག་རི་ཡོད་མི་འདི་གནམ་མེད་ས་མེད་མིན་འདུག་ཟེར་ཞུ་ནི། ཕར་ཐིམ་ཕུག་ལུ་ད་ནདཔ་གནམ་མེད་ས་མེད་གྱངས་ཁ་མང་ཡང་ཟེར་ཅིག་འདི་ཐིམ་ཕུག་ལུ་ཨིན་པས་ལགས། ད་ཨ་ནི་འབདཝ་ད་ལུ་ནདཔ་མངམ་སྦེ་ཏེ་འཕྲུལ་ཆས་འདི་ད་ཁོང་ཨ་ནི་ནདཔ་མངམ་འགྱོ་བའི་སྒང་ལས་ཏེ་ཉེན་ཁ་འདུག་པ་ལགས། ཁྱིམ་འདི་འབདན་ཏེ་གནམ་མེད་ས་མེད་གཙང་སྦྲ་དང་ལྡནམ་སྦེ་ང་བཅས་ཀྱིས་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ནདཔ་འདི་ཚུ་འདི་ཐག་རིང་ས་ལས་འོང་ནི་འདི་གིས་ནཱ་སྡོད་སའི་ཁར་ལུ་ཅིག་ལྷོད་མ་ཚུགས་པའི་དཀའ་ངལ། དེ་ལས་ད་ལྟོ་གནམ་བྱཱར་ཆརཔ་འབབ་པའི་གི་དུས་ཚོད་ཁར་ལུ་ཏེ་ལམ་འདི་ཚུ་བསུབ་སྦེ་ཨ་ནི་འོང་མ་ཚུགས་པའི་གི་དཀའ་ངལ་ཅིག་འདི་ཨིན་ལགས། ད་ནདཔ་སྡོད་སའི་གི་ཁྱིམ་ནཱ་ཐོབ་ནི་འདི་གིས་ད་ཁོང་གིས་ཁྲག་སེལ་རྐྱབ་ས་ལུ་ཡང་སྡོད་སའི་ཁར་འོང་ཚུགས། ག་དེམ་ཅིག་སྦེ་ཁོང་འདི་ཚུ་ཚབས་ཆེན་སྦེ་ན་ཆེ་སྟེ་འབད་རུང་ར་ད་ང་བཅས་འདི་འཕྲལ་ལས་ཁོང་འདི་ཚུ་ཅེཀ་རྐྱབ་པར་སྨན་ཁང་སྦོ་ལོགས་ཁར་འབད་ནི་འདི་གིས་སྟབས་བདེ་ར་བདེ། ཨ་ནི་འབདཝ་ད་ལུ་ཁོང་གི་ཚེ་སྲོག་ལུ་ཡང་ཕན་ཐོགས་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཏེ་ཁྱིམ་འདི་ནང་ནདཔ་དྲུག་དང་གཅིག་ཁར་ཁོང་གི་ནད་གཡོགཔ་ཚུ་སྡོད་བཏུབ་པའི་ས་གོ་ཡོད་རུང་ཁག་ཆེ་བ་ཅིན་ནདཔ་10་ཤོང་པའི་ས་གོ་འདུག། ད་རུང་ཁྱིམ་ནང་ཐབ་ཚང་དང་ཆབ་གསང་གི་མཐུན་རྐྱེན་ཚུ་ཡང་ཡོདཔ་ཨིན་མས། ཏེ་འབྲུག་མཁལ་རྡོག་གཞི་ཚོགས་ནང་ལས་འགོ་དཔོན་ཚུ་གིས་སླབ་མི་ནང་མཁལ་རྡོག་གི་ནད་གཞི་ཡོད་མི་ནདཔ་ཚུ་ལུ་ནད་གཞི་འབུ་ནི་གི་ཉེན་ཁ་ཡོདཔ་ལས་ཁྱིམ་ཚུ་ཡང་སྨན་བཅོས་ཚུ་ལག་ལེན་འཐབ་སྟེ་ཡོདཔ་སྦེ་བཤད་ཅི། འདི་དང་གཅིག་ཁར་གཞི་ཚོགས་འདི་རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ཚུ་ནང་ལས་མ་དངུལ་ཐོབ་མི་ཚུ་ལག་ལེན་འཐབ་སྟེ་འཛིན་སྐྱོང་འབད་དོ་ཡོདཔ་ཨིན་མས། ཌའི་ལི་སིས་སེན་ཊར་ཟེར་གཞུང་གིས་ཏེ་གནང་སྟེ་ཡོད་མི་ད་རྫོང་ཁག་འབད་བ་ཅིན་དྲུག་དེ་ཅིག་འདུག་ལགས། ད་ཨ་ནི་ཡོད་མི་ནང་ལས་ཡོད་རུང་ཡོད་སའི་ནང་ལུ་ཨ་ནི་ནདཔ་གི་ཁང་མིག་ནདཔ་གི་ཁྱིམ་འདི་ལགས། ད་ཨ་ནི་འདི་དགོཔ་འདུག་ཟེར་ཞུ་ནི་ཨིན་ལགས། ག་ཅི་ཟེར་བ་ཅིན་ནདཔ་བརྒྱ་ཆ་ལས་90་ལྷགཔ་ཅིག་མང་ཤོས་ཅིག་གཡུས་ཁ་ལས་མས་པ་ལགས། ད་ཨ་ནི་འབདཝ་ད་ལུ་ཁོང་ཆ་ཁྱབ་ལུ་སྡོད་ས་ས་གོ་མེད། སྤུན་ཆ་མེད་པའི་སྒང་ལས་གནམ་མེད་ས་མེད་དཀའཝ་སྤྱདཔ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ཀྱི་འཆར་གཞི་འདི་ག་ཅི་ད་ལྟོ་འགོ་བཙུགས་ད་ཆུང་ཀུ་སྦེ་འགོ་བཙུགས་ཡི་ལགས། ད་གོ་ལེ་གོ་ལེ་གོ་ལེ་སྦེ་ང་བཅས་ཀྱིས་ཨ་ཙི་ཙི་རྒྱ་སྐྱེད་བཏང་སྟེ་གིས་ད་ཨ་ནི་གི་དོན་ལུ་འདི་ང་བཅས་རྒྱབ་སྐྱོར་དང་རག་ལས་ཟེར་ཞུ་ནི་ལགས། འབྲུག་མཁལ་རྡོག་གཞི་ཚོགས་ཀྱིས་མཁལ་རྡོག་གི་ནདཔ་ཚུ་ལུ་དེ་བཟུམ་གྱི་ཞབས་ཏོག་བྱིན་མི་འདི་ད་རེས་ཐེངས་གཉིས་པ་ཨིནམ་ད་ལོ་བདུན་གྱི་ཧེ་མ་དགེ་ལེགས་ཕུག་ལས་དེ་བཟུམ་གྱི་ཞབས་ཏོག་བྱིན་ནི་འགོ་བཙུགས་ནུག། ད་རུང་གཞི་ཚོགས་ཀྱིས་མོང་སྒར་ལུ་ཡང་སྡོད་ཁྱིམ་གྱི་ཞབས་ཏོག་བྱིན་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ཏེ་གཞི་ཚོགས་དང་འཁྲིལཝ་ད་རྒྱལ་ཁབ་ནང་མཁལ་རྡོག་གི་ནད་གཞི་ཡོད་མི་ནདཔ་500ལྷགཔ་ཅིག་ཡོད་ས་ལས་ནདཔ་375ལྷགཔ་ཅིག་རྒྱལ་ཁབ་ནང་འཁོད་ལུ་ཁྲག་སེལ་རྐྱབ་སྟེ་སྨན་བཅོས་འབད་དོ་ཡོདཔ་སྦེ་བཤད་ཅི། འབྲུག་མཁལ་རྡོག་གཞི་ཚོགས་ལུ་དགེ་ལེགས་ཕུག་དང་དབང་འདུས་ཕོ་བྲང་ལུ་ཡོད་མི་སྡོད་ཁྱིམ་གཉིས་ཀྱིས་མ་དོ་བར་ཐིམ་ཕུག་ལུ་ཡང་ནདཔ་གི་རྒན་ཁྱིམ་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་འཆི་མེད་རིག་འཛིན་གྱིས་ཕུལཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་གིས་སྐྱེས་ལོ་24ལང་མི་ཨམ་སྲུ་ཅིག་བསད་མི་ནང་དོགས་པ་ཡོད་པའི་ཕོ་སྐྱེས་ཅིག་བཟུང་ནུག། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ཨམ་སྲུ་བྱང་ཡོད་པའི་སྙན་ཞུ་འབད་མི་འདི་གཟའ་མིག་དམར་གྱི་ཚེ་ཝང་སི་སི་ནང་ཁ་ཐུག་འགྱོ་སའི་སོ་ནམ་བླུག་ས་གི་ས་གོ་གསརཔ་དེ་གི་སྦོ་ལོགས་ཁར་ཤི་སྟེ་ཡོདཔ་སྦེ་མཐོང་ནུག། ཨིན་རུང་ཚེ་འདས་ཨམ་སྲུ་དེ་གི་ཨོལ་ལྐོག་དང་ལགཔ་བསྡམས་བསྡམས་ཀྱི་ཤུལ་མཐོང་ཞིནམ་ལས་ད་རེས་ཁྲིམས་སྲུང་འགག་སྡེ་གིས་ཨམ་སྲུ་དེ་གི་དགའ་མཐུན་ཕོ་སྐྱེས་དེ་ཞིབ་དཔྱད་འབད་དོ་ཡོདཔ་ཨིན་མས། ད་རུང་ཁྲིམས་སྲུང་གི་ཧོངས་ལས་ཚེ་འདས་ཀྱི་གློཝ་ནང་ཆུ་འཛུལ་འཛུལཝ་མེདཔ་ལས་རང་སྲོག་བཅད་ཡོད་པའི་དོགས་པ་མེདཔ་སྦེ་བཀོད་ནུག། ཏེ་ཚེ་འདས་ཨམ་སྲུ་དེ་ཐིམ་ཕུག་ལུ་སྒེར་གྱི་འཕྲོད་བསྟེན་ལས་སྡེ་ཅིག་ནང་ལཱ་འབད་མི་ཅིག་ཨིན་མས། དེ་དང་གཅིག་ཁར་ད་རེས་ཁྲིམས་སྲུང་འགག་སྡེའི་ཧོངས་ལས་གནད་དོན་དེ་གི་ཞིབ་དཔྱད་འབད་དོ་ཡོད་རུང་སྨན་ཁང་ནང་ལས་གསོ་བའི་བརྟག་དཔྱད་སྙན་ཞུ་ལུ་སྒུག་དོ་ཡོདཔ་ཨིན་མས། ད་ལས་ཕར་ལོ་ལྔ་གི་ནང་འཁོད་ནང་ལུ་འབྲུག་ཨོ་ལིམ་པིག་ཚོགས་པ་གིས་རྒྱལ་ཁབ་ནང་འཁོད་ཀྱི་རྐང་རྩེད་ཐང་བརྒྱད་ནང་ལུ་འགྱིབ་ཀྱི་རྩ་དོན་འཐེན་ནི་ཨིནམ་མ་ཚད་རྫོང་ཁག་ལྔ་ནང་ལུ་རྩེད་རིགས་ཀྱི་རྩེད་ཁང་ཚུ་ཡང་རྐྱབ་ནི་ཨིན་མས། གནད་དོན་འདི་ཡང་ད་རེས་བཀོད་ཁྱབ་ཚོགས་ཆུང་གི་ཞལ་འཛོམས་ཐེངས་24པ་ཚོགས་པའི་སྐབས་གསལ་ཞུ་འབད་ནུག། ཏེ་ཞལ་འཛོམས་དེ་ནང་འབྲུག་ཨོ་ལིམ་པིག་ཚོགས་པའི་གཙོ་འཛིན་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ནུག། ཚོགས་པ་གིས་རྒྱལ་ཁབ་ནང་འཁོད་ཀྱི་རྐང་རྩེད་ཐང་བརྒྱད་ནང་ལུ་འགྱིབ་ཀྱི་རྩ་དོན་འཐེན་ནི་སྦེ་ཨིནམ་ད་རྫོང་ཁག་ཚུ་ཡང་ཧཱ་དང་གསར་སྤང་གཞལམ་སྒང་དང་མགར་ས་དབང་འདུས་ཕོ་བྲང་དང་བསམ་རྩེ་དེ་ལས་ལྷུན་རྩེ་དང་པདྨ་དགའ་ཚལ་ཚུ་ཨིན་མས། ལས་འགུལ་འདི་གི་དོན་ལས་ཚོགས་པ་ལུ་དངུལ་ཀྲམ་ས་ཡ་375གནས་ནི་ཨིན་མས། དེ་བཟུམ་སྦེ་འབྲུག་ཨོ་ལིམ་པིག་ཚོགས་པ་གིས་ཧཱ་དང་མོང་སྒར་ཐིམ་ཕུག་དང་མགར་ས་དེ་ལས་དབང་འདུས་ཕོ་བྲང་ལུ་དངུལ་ཀྲམ་ས་ཡ་380ལྷགཔ་ཅིག་གནས་པའི་རྩེད་རིགས་ཁང་ཚུ་རྐྱབ་ནི་གི་འཆར་གཞི་འདུག། ད་རུང་ཚོགས་པ་གིས་ཊེ་ནིས་ཚོགས་པའི་ཡིག་ཚང་དང་རྒྱལ་ཡོངས་ཚན་རིག་རྩེད་རིགས་ལྟེ་བ་དེ་ལས་རྒྱལ་ཡོངས་ཨོ་ལིམ་པིག་གི་སྦྱོང་བརྡར་ལྟེ་བ་དང་གཞན་མི་རྩེད་རིགས་ཀྱི་མཐུན་རྐྱེན་ཚུ་ཡང་རྐྱབ་ནི་གི་འཆར་གཞི་ཡོདཔ་ཨིན་མས། Through BOC, if the government builds this infrastructure, ང་གིས་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་གི་ན་གཞོན་ཚུ་ལུ་གོ་སྐབས་བཟང་པོ་ཅིག་ར་ཨིན་པས། མ་འོངས་པ་ལུ་ཕན་བདེ་འདི་ཐོབ་ནི་མས་ཟེར་མནོ་བསམ་དེ་སྦེ་ར་བཏངམ་མས་ལགས། ཏེ་ད་ལྟོ་ཨ་ནི་སྦེ་བཟོ་འབདཝ་ད་ལུ་གནམ་མེད་ས་མེད་ལེགས་ཤོམ་ཨིན་པས། ཏེ་ང་རའི་ཁ་ཐུག་ལས་འདི་ཏེ་ད་རེས་ཀྱི་པོརོ་པོ་ཟལ་འདི་ལུ་རྗེས་སུ་ཡི་རང་སྦོམ་སྦེ་ར་ཡོད་ཟེར་བཀའ་དྲིན་དགའ་ཚོར་སྦེ་ཞུ་ནི་ཨིན། ཏེ་ཞལ་འཛོམས་ཀྱི་སྐབས་ལུ་བཀོད་ཁྱབ་ཚོགས་ཆུང་གི་འཐུས་མི་ལ་ལུ་ཅིག་གིས་གཞུང་གི་ཁ་ཐུག་ལས་འཆར་དངུལ་གྱི་གྲོས་འདེབས་ཕུལ་ཡོད་མི་ག་ར་གིས་མ་དངུལ་གནང་མ་ཚུགས་པ་ཅིན་ལས་འགུལ་ཚུ་གཙོ་རིམ་སྒྲིག་དགོཔ་འོང་ཟེར་ཨིན་མས། ད་རུང་ཞལ་འཛོམས་ནང་ལུ་འབྲུག་ཨོ་ལིམ་པིག་ཚོགས་པའི་གྲོས་དཔོན་ཀུན་བཟང་རྡོ་རྗེ་གིས་འགོ་ཁྲིད་འབད་དེ་ཡན་ལག་ཚོགས་ཆུང་ཅིག་ཡང་གཞི་བཙུགས་འབད་ནི་སྦེ་གྲོས་ཐག་བཅད་ཡོདཔ་ད་ཚོགས་པ་འདི་གིས་གཞི་རྟེན་མཁོ་ཆས་གོང་འཕེལ་བཏང་ནི་གི་ལས་འགུལ་ཚུ་གཙོ་རིམ་སྒྲིག་ནི་དང་དབྱེ་ཞིབ་འབད་ནི་ནང་འགན་ཁུར་འབག་དགོཔ་ཨིན་མས། ཏེ་འབྲུག་ཨོ་ལིམ་པིག་ཚོགས་པ་གིས་ཤུལ་མའི་ལོ་ལྔ་གི་དོན་ལས་དངུལ་ཀྲམ་ཐེར་འབུམ་གསུམ་གྲོས་འདེབས་ཕུལ་ནི་གི་འཆར་གཞི་ཡོད་ས་ལས་དངུལ་ཀྲམ་ཐེར་འབུམ་གཉིས་འདི་གཞི་རྟེན་མཁོ་ཆས་གོང་འཕེལ་བཏང་ནི་གི་དོན་ལས་བགོ་བཀྲམ་འབད་ནི་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་ཅིག་ཕུལ་གེ། འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་མགྱོགས་པ་ར་བསྐྱར་ཞིབ་འབད་དེ་ཡོད་པའི་ཏམ་ཁུ་དམ་འཛིན་གྱི་ཁྲིམས་ལུགས་དེ་ལག་ལེན་འཐབ་སྟེ་ཁྲིམས་ལུགས་ལས་འགལ་མི་ཚུ་ལུ་ཉེས་བྱ་ཡང་སྦོམ་སྦེ་ར་བཀལ་ནི་ཨིན་མས། བསམ་རྩེ་བསྟན་འབྲུག་སློབ་གྲྭ་ལྟེ་བ་ནང་ལུ་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་གིས་ལག་ལེན་འཐབ་བཏུབ་པའི་གི་ཆབ་གསང་གི་མཐུན་རྐྱེན་གསརཔ་ཅིག་ཐོབ་སྟེ་འདུག། ད་ལས་ཕར་ལོ་ལྔ་གི་ནང་འཁོད་ནང་ལུ་འབྲུག་ཨོ་ལིམ་པིག་ཚོགས་པ་གིས་རྒྱལ་ཁབ་ནང་འཁོད་ཀྱི་རྐང་རྩེད་ཐང་བརྒྱད་ནང་ལུ་འགྱིབ་ཀྱི་རྩ་དོན་འཐེན་ནི་ཨིནམ་མ་ཚད་རྫོང་ཁག་ལྔ་ནང་ལུ་རྩེད་རིགས་ཀྱི་རྩེད་ཁང་ཚུ་ཡང་རྐྱབ་ནི་གི་འཆར་གཞི་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ར་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་བདུན་པའི་ཚེས་1གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་བཤད་གྲྭ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཨིན་རུང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཉིན་མ་ཆུ་ཚོད་2:01ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་2གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་གསུམ་གསརཔ་བཞེངས་ནི་ལྷ་སྲུང་གསོལ་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་བཤད་གྲྭ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་འཛུལ་ནི་ཏེ་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོག་རུང་ཉིན་མ་ཆུ་ཚོད་3:37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གནས་ཚུལ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་77པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་ང་བཅས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་དེ་སྔར་བ་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་ཐེངས་77པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་སྙིང་དང་བའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་ཐེངས་77པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་སྙིང་དང་བའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཨིན་མས། འབྲུག་མི་སེར་རྒྱུ་ནོར་གཞི་བཟུང་དང་དེའི་ལས་སྡེ་ཡོངས་ཀྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་ལས་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་དགེ་ལེགས་ཕུག་ཁྲོམ་སྡེ་གི་འཛིན་སྐྱོང་དང་ལས་གཡོགཔ་དེ་ལས་ལྷག་པར་དུ་ཁྲོམ་སྡེ་འོག་གི་མི་སེར་རེ་རེ་བཞིན་གྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་བཀྲ་ཤིས་བདེ་ལེགས་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། ཁྱེད་ག་ར་Electronic Patient Information System, EPIS གི་སྐོར་ལས་ཤེས་ག། འདི་ཡང་ད་རེས་ནངས་པ་སྨན་ཁང་ནང་གློག་རིག་གི་ཐོག་ལས་ནདཔ་ཚུ་གི་བརྡ་དོན་ཚུ་འཛིན་སྐྱོང་འབད་མི་ལུ་སླབ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོཝ་མ་ཚད་བརྡ་དོན་བསྡུ་ལེན་འབད་ནི་དང་གཞན་ཡང་སྨན་བཅོས་དང་འབྲེལ་བའི་ཁ་གསལ་དང་ཚ་གྱང་ཚུ་འཇམ་ཏོང་ཏོ་སྦེ་བརྗེ་སོར་འབད་ཚུགསཔ་བཟོཝ་ཨིན། རིམ་ལུགས་འདི་འགོ་དང་པ་ར་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགོ་བཙུགས་ནི་ཨིན། འདི་གི་ཤུལ་ལས་རྒྱལ་ཁབ་ནང་འཁོད་ཀྱི་སྨན་ཁང་དང་གསོ་བའི་ལྟེ་བ་ག་ར་ནང་གཞི་བཙུགས་འབད་ནི་ཨིན། རིམ་ལུགས་འདི་ནང་ལུ་གལ་གནད་ཅན་གྱི་ཁྱད་ཆོས་ཚུ་ག་ཅི་ར་ཡོདཔ་ཨིན་ན་ཟེར་བ་ཅིན། དང་པ་ནདཔ་ཐོ་བཀོད་འབད་ནིའི་ཁྱད་ཆོས། འདི་ནང་གློག་རིག་གི་ཐོག་ལས་ནདཔ་ཐོ་བཀོད་འབད་ནི་དང་ནདཔ་གི་ངོ་སྤྲོད་གསལ་བཤད། ཧེ་མ་སྨན་བཅོས་འབད་ཡོད་པའི་ཁ་གསལ་དང་གཞན་ནདཔ་དང་འབྲེལ་བའི་བརྡ་དོན་ཚུ་བསྡུ་ལེན་འབད་བཞགཔ་ཨིན། གཉིས་པ་གློག་འཕྲུལ་རིམ་ལུགས་ཐོག་ལས་གསོ་བའི་ཡིག་ཆ་ཚུ་བཞག་ནི། འདི་ནང་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་གློག་འཕྲུལ་ཐོག་ལུ་བསྡུ་ལེན་འབད་དེ་བཞག་བཏུབ་བཟོཝ་མ་ཚད་གསོ་བའི་ཞབས་ཏོག་བྱིན་མི་ཚུ་གིས་ནང་དོག་བརྡ་དོན་ཚུ་བརྗེ་སོར་འབད་བཏུབ། གསུམ་པ་གློག་ཐོག་སྨན་བཅོས་བཀོད་འཛིན་ཡིག་ཆ་བྱིན་ནི། འདི་གིས་ཌོག་ཊར་ཚུ་གིས་ནད་པའི་སྨན་བཅོས་བཀོད་འཛིན་འདི་ཕྲང་ཕྲང་ས་ར་སྨན་བྱིན་ས་གློག་ཐོག་ལས་བཀལ་ཚུགསཔ་ཨིན། དེ་གིས་སྨན་བཅོས་ཚུ་མ་འཛོལ་བར་འབད་ཚུགསཔ་བཟོཝ་མ་ཚད་ནདཔ་ལུ་ཉེན་ཁ་འབྱུང་ནི་ཡང་མར་ཕབ་འབད་ཚུགསཔ་ཨིན། རིམ་ལུགས་འདི་ལས་བརྟེན་ཏེ་ཁེ་ཕན་ག་ཅི་ར་ཡོདཔ་སྨོ་ཟེར་བ་ཅིན། དང་པ་ར་ནད་པའི་བརྡ་དོན་ཚུ་ཀྲིག་ཀྲི་ཡོད་མི་ལས་བརྟེན་ནདཔ་ལུ་ཞབས་ཏོག་མགྱོགས་དྲགས་དང་འཇམ་ཏོང་ཏོ་སྦེ་བྱིན་ཚུགསཔ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་ལུ་ནདཔ་གི་སྐོར་ལས་གྲོས་ཐག་ལེགས་ཤོམ་སྦེ་བཅད་ནི་དང་ཞབས་ཏོག་ལེགས་ཤོམ་བྱིན་ནི་ལུ་ཆ་རོགས་འབད་ཚུགས། གཉིས་པ་རིམ་ལུགས་འདི་ལས་བརྟེན་ཧེ་མ་བཟུམ་སྦེ་ཤོག་གུའི་ཐོག་ཁར་ཡི་གུ་འབྲི་ནིའི་ལཱ་ཚུ་འབད་མ་དགོ་པའི་ཁར་ཞབས་ཏོག་བྱིན་ནིའི་བྱ་རིམ་ཚུ་ཡར་དྲག་བཏང་སྟེ་ནད་པའི་བརྡ་དོན་ཚུ་ཡང་ལཱ་ཁག་སྦེ་ལགཔ་གིས་བཀང་མ་དགོ་པར་ཞབས་ཏོག་ཚུ་དུས་ཡུན་དུམ་གྲ་ཅིག་ནང་ཟད་འགྲོ་ཉུངམ་སྦེ་བྱིན་ཚུགས། གསུམ་པ་རིམ་ལུགས་འདི་གི་ཐོག་ལས་ནད་པའི་སྨན་བཅོས་ཚུ་འཛོལ་བ་ག་ནི་ཡང་མེད་པར་བྱིན་ཚུགས་ནི་ཨིནམ་ལས་སྨན་བཅོས་འབད་བའི་སྐབས་འཛོལ་བ་འབྱུང་ནི་ལས་མར་ཕབ་འབད་ཚུགས། དེ་ཡང་ནད་པའི་བརྡ་དོན་ཚུ་རིམ་ལུགས་འདི་ལས་བརྟེན་འགན་དབང་ཡོད་པའི་གསོ་བའི་ལས་བྱེདཔ་ཚུ་ལུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་ཨིན། རིམ་ལུགས་འདི་ལས་བརྟེན་གསོ་བའི་ཞབས་ཏོག་བྱིན་མི་ནདཔ་དེ་ལས་གཞན་གྱི་བར་ན་ལེགས་ཤོམ་སྦེ་འབྲེལ་བ་འཐབ་ཚུགས། དེ་ལས་བརྟེན་ཏེ་ནདཔ་ཚུ་ལུ་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ཏེ་ཕན་ཐོགས་འབྱུང་། སྨན་ཁང་ནང་འོང་པའི་སྐབས་འབྲུག་མི་ཚུ་གིས་མི་ཁུངས་ངོ་སྤྲོད་ལག་ཁྱེར་ཡང་ན་ངོས་འཛིན་འདྲ་པར་ཚུ་འབག་འོང་དགོཔ་ད་དེ་ལས་ཕྱི་མི་ཨིན་པ་ཅིན་ལམ་ཡིག་ཡང་ན་ལཱ་འབད་ཆོག་པའི་ཆོག་ཐམ་ཚུ་འབག་འོང་དགོཔ་ཨིན། དེ་མེན་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་ཡང་ན་གཉེན་ཐམ་འབག་འོང་རུང་བཏུབ། དེ་ལས་ད་ལྟོ་སྨན་ཁང་ནང་འགྱོཝ་ད་འབད་དོ་བཟུམ་སྦེ་ར་སྨན་ཁང་ནང་ལྷོདཔ་ཅིག་ཐོ་བཀོད་འབད་ས་ལས་ཐོ་བཀོད་འབད་ཞིནམ་ལས་ནད་གཞི་གི་གནས་སྟངས་དང་འཁྲིལ་དྲུང་འཚོ་ཚུ་འབད་སར་བཏང་འོང་། རིམ་ལུགས་འདི་གི་ཐོག་ལས་དྲུང་འཚོ་ལུ་ནདཔ་གི་ཁ་གསལ་ཚུ་བཏང་ཡོདཔ་ལས་སྨན་ཡིག་ཡང་མི་ཐོབ། དེའི་སྒང་ཁྱོད་ར་སྨན་ཁང་ནང་འགོ་དང་པ་འགྱོཝ་ད་ལུ་དམིགས་བསལ་གྱི་སྨན་ཁང་གི་ངོ་སྤྲོད་ལག་ཁྱེར་ཨང་བྱིན་འོང་། ཨ་ནི་འདི་མ་འོངས་པའི་དོན་ལུ་ཡང་བདག་འཛིན་འབད་དེ་བཞག་དགོཔ་གལ་ཆེ། རིམ་ལུགས་འདི་གཞི་བཙུགས་འབད་བའི་སྐབས་ལུ་དུམ་གྲ་རེ་སྟབས་མ་བདེཝ་ཐོན་ཏེ་ཞབས་ཏོག་ལུ་ཐོ་ཕོག་པ་ཅིན་ཐུགས་ཀྱིས་བཟོད་པ་བཞེས་གནང་། ང་བཅས་ཀྱིས་ལེགས་བཅོས་ཀྱི་ལཱ་ཚུ་འབད་དེ་དཀའ་ངལ་ཚུ་མགྱོགས་པ་ར་སེལ་འོང་ཟེར་ཞུ་ནི་ཨིན། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་སྦེ་ཏེ་ནཱ་ལུ་ཏེ་ཁོང་གི་འགོ་འདྲེན་གྱི་ཐོག་ལས་སྦེ་ཏེ་མི་མང་ལུ་ཏེ་ཞབས་ཏོག་སྤྲོད་པའི་གི་སྐབས་ལུ་ཏེ་ང་བཅས་ར་ཏེ་ཞི་གཡོགཔ་ཚུ་གི་ཁ་ཐུག་ལས་སྦེ་ཏེ་དེ་ཚུ་དུས་ཚོད་ཁར་ལུ་ག་དེ་སྦེ་སྤྲོད་དོ་ག། དེ་ལས་ཏེ་བརྡ་སྤྲོད་གསལ་ཏོག་ཏོ་སྦེ་ག་དེ་སྦེ་འབད་ཚུགས་དོ་ག། དེ་ལས་གཅིག་འདི་ང་བཅས་ར་ཏེ་ཆགས་སྡང་ཕྱོགས་རིས་མེད་པར་ཏེ་ནཱ་ལུ་ཏེ་ཞབས་ཏོག་འདི་ཚུ་ག་དེ་སྦེ་ཁོང་གི་ཁ་ཐུག་ལས་ཏེ་སྤྲོད་དོ་ག། ཏེ་ཞབས་ཏོག་འདི་དབྱེ་ཞིབ་འབད་ནི་གི་དོན་ལས་ཏེ་ད་རིས་ཁོང་གི་ཁ་ཐུག་ལས་སྦེ་ཏེ་ནཱ་ལུ་ཏེ་ཐབས་ལམ་ཅིག་བཟོ་སྟེ་གི་སྦེ་འདུག་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ད་རིས་ང་བཅས་ཀྱི་ནཱ་ལས་མར་ཏེ་ཁོང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་ཞབས་ཏོག་དབྱེ་ཞིབ་ཀྱི་ཐབས་ལམ་བཟོ་མི་འདི་གུ་ཏེ་ང་བཅས་ཀྱི་ནཱ་ལས་མར་ཏེ་གྲོས་བསྡུར་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི། ཏེ་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ནང་ལས་ཏེ་ལྷན་འཛིན་ལྷུན་གྲུབ་དབང་ཕྱུག་དང་ཏེ་དེ་ལས་ང་བཅས་ར་ཏེ་མི་སྟོབས་འགོ་དཔོན་ལས་རོགསཔ་ཏེ་ཀྲིཤ་ན་ལུང་གི་ནི་གཉིས་ནཱ་ལུ་ཏེ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ད་ཨ་ནི་ཞུ་བས་ལགས། ཏེ་ད་རིས་ང་བཅས་ར་གི་ཏེ་ཞབས་ཏོག་དབྱེ་ཞིབ་ཀྱི་ཐབས་ལམ་ཟེར་མི་འདི་ཏེ་ང་བཅས་ཀྱིས་གོ་བ་ག་དེམ་ཅིག་ལུ་ཏེ་ལེན་ནི་ཨིན་ན། ཏེ་བཟོ་དགོ་མི་གི་ད་རྒྱུ་མཚན་ཅིག་ག་ཅི་ཨིན་ན་ཏེ་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་ལྟོ་ནཱ་ལས་གསུངས་མི་གི་ལན་མ་ཞུ་ཉན་པ་ང་བཅས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ད་འབྲུག་རྒྱང་བསྒྲགས་ལུ་ཏེ་དེ་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཀྱི་ད་རེས་ཞབས་ཏོག་དབྱེ་ཞིབ་ཀྱི་ཐབས་ལམ་ཟེར་མི་འདི་ད་ག་ཅི་བཟུམ་ཅིག་ལུ་གོ་ནི་སྨོ་ཟེར་བ་ཅིན་འདི་ང་བཅས་ཀྱི་ད་ནཱ་ཡོངས་འབྲེལ་གུ་ད་ཨི་ལེག་ཊོ་ནིག་པི་ལེཊ་ཕོམ་གུ་ཡོད་པའི་གི་ཏེ་ང་བཅས་ར་མི་མང་གི་ཁ་ཐུག་ལས་ཏེ་ཞབས་ཏོག་འདི་ལེན་ཚར་ཞིནམ་ལས་འདི་ལུ་བསམ་ལན་བཀལ་ནི་གི་ཏེ་ཐབས་ལམ་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་འདི་བཟུམ་གྱི་ཐབས་ལམ་འདི་ང་བཅས་ག་ཅི་སྦེ་བཟོ་དགོཔ་སྨོ་ཟེར་བ་ཅིན་ཏེ་ད་རེས་ཚུན་ཚོད་ཀྱི་བར་ན་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་རའི་ཞབས་ཏོག་འདི་ གཞུང་གི་ལས་སྡེ་ཚུ་ཁ་ཐུག་ལས་ཞབས་ཏོག་ག་དེ་སྦེ་ཕུལ་ཏེ་ར་འབད་ཟེར་རུང་ཞབས་ཏོག་གི་སྤུས་ཚད་འདི་ལུ་ཏེ་ག་དེ་སྦེ་འདུག་ཟེར་ཏེ་ནི་དྲི་བ་ཅིན་ཏེ་ནི་སྤུས་ཚད་ག་དེ་སྦེ་འདུག་ག་ད་ནི་གི་ཐབས་ལམ་ཡོད་ག་ཟེར་བ་ཅིན་ཏེ་འདི་དང་འདི་ཟེར་མིན་འདུག་ཟེར་ཞུ་ནི་ལགས། ལགས་ལགས། ཏེ་མ་པ་མིན་འདུག་ཟེར་སླབ་པ་ཅིན་ཏེ་ཡིག་ཚང་ནང་ལས་ཕར་འགྱོ་བའི་སྒང་ལས་ཏེ་ནི་ས་ཇེ་ཤཱན་བོགསི་ཟེར་རང་རང་སོ་གི་བསམ་འཆར་ལགས། ད་ཨ་ནི་ཞབས་ཏོག་གི་སྟེང་ལས་ཁྱེད་བསམ་འཆར་འདི་བཀོད་ནི་ཡོད་པ་ཅིན་འདི་ནང་བཀོད་ད་སྨ་རེ་ཟེར་ཨ་ནི་ལ་ལུ་ཅིག་ནང་ལུ་འདུག་ཟེར་ཞུ་ནི་ལགས། ལགས། ཏེ་ལ་ལུ་ཅིག་དེ་བཟུམ་སྦེ་མིན་འདུག། དེ་ལས་ཏེ་ལ་ལུ་ཅིག་གིས་ཏེ་རང་གི་ངོ་ཤེསཔ་དང་འདི་ཚུ་ལུ་ཨ་ནི་ཞབས་ཏོག་འདི་མི་བཏུབ་པས་ཟེར་ལོ་རྒྱུས་སླབ་ནི་གི་འདི་ཚུ་འདུག་ཟེར་ཞུ་ནི་ལགས། ཏེ་དེ་བཟུམ་ཡོད་དེ་ར་འབད་ཟེར་རུང་ད་རེས་ང་བཅས་ཀྱི་གཞུང་འབྲེལ་གྱི་ལགས་ད་ཕོར་མཱལ་པི་ལེཊ་ཕོརམ་འདི་ཞབས་ཏོག་གི་སྐོར་ལས་སྤུས་ཚད་ཀྱི་སྐོར་ལས་ཏེ་ཞབས་ཏོག་གི་ལེན་ཚར་ཞིནམ་ལས་ཞབས་ཏོག་གི་ཉམས་མྱོང་གི་སྐོར་ལས་ད་ཨ་ནི་སྦེ་འདུག་ཟེར་བསམ་གླེང་བཀོད་ནི་གི་ཏེ་མི་ནང་ལུ་ཏེ་ཐབས་ལམ་ཅིག་ག་ནི་ཡང་མིན་འདུག། བརྒྱུད་ལམ་ཅིག་ག་ནི་ཡང་མིན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ད་རེས་ང་བཅས་ཀྱིས་ཞབས་ཏོག་དབྱེ་ཞིབ་ཀྱི་ཐབས་ལམ་ཟེར་Service Evaluation Tool ཟེར་བཟོ་དགོ་མི་འདི་གཙོ་བོ་ར་ཏེ་ང་བཅས་ར་གི་མི་སེར་འདི་ཚུ་ཞབས་ཏོག་ལེན་མི་འདི་ཚུ་གི་ཁ་ཐུག་ལས་ཏེ་ཞབས་ཏོག་གི་ཨ་ནི་སྦེ་བཟོ་ད་པ་ཅིན་འདི་ཚུ་ཨ་ནེམ་ཅིག་ཁར་ཐོབ་ནི་མས་ཟེར། ཨ་ནི་སྦེ་བཟོ་བ་ཅིན་མི་ནང་ལུ་སྒོ་རིམ་པ་ཨ་ནེམ་ཅིག་འདུག། རིམ་པ་ཨ་ནེམ་ཅིག་ཡོད་ས་ལས་ཏེ་གཉིས་གུ་ཕར་ད་པ་ཅིན་སྟབས་བདེ་ཟེར། ཨ་ནི་བཟུམ་གྱི་བསམ་འཆར་བཀོད་ཐོན་པ་ཅིན་ཏེ་ང་བཅས་ཁ་ཐུག་ལས་བལྟ་ཞིནམ་ལས་དེ་ལས་ག་དེ་སྦེ་བཏུབ་ཨིན་ན་ནེམ་བཟོ་ནི་གི་གོ་སྐབས་ཨིན་ཟེར་ཞུ་ནི་ལགས། ལགས། ཨ་ནི་འབདཝ་ད་ཞབས་ཏོག་གི་ལས་རིམ་འདི་ཚུ་ཞབས་ཏོག་ཕུལ་ཐངས་ཀྱི་ལམ་ལུགས་འདི་ཚུ་ལེགས་ཤོམ་འགྱོ་དགོཔ་འདྲཝ་ཅིག་འབད་བ་ཅིན་རང་རྐྱངམ་ཅིག་ཞབས་ཏོག་ཕུལ་མི་རྐྱངམ་ཅིག་གུ་ལས་སླབ་མི་འདི་མ་པ་ལས་མི་བཏུབ་པས་ལགས། ལགས། ད་ཞབས་ཏོག་ཞུ་མི་ཁ་ཐུག་ལས་ཁོང་གི་ཁ་ཐུག་ལས་འབད་བ་ཅིན་ཨ་ནི་སྦེ་འདུག་ཟེར་སླབ་འོང་པ་ཅིན་དེ་ལས་རྐྱངམ་ཅིག་ལེགས་ཤོམ་འོང་ཟེར་ལགས། ད་ང་བཅས་ཀྱི་ཨེ་པོརོཆ་འདི་ད་སི་ཊི་ཛེན་སེན་ཊིག་ཨེ་པོརོཆ་ཨིན་ཟེར་ཞུ་ནི་ལགས། ལགས། ད་རེས་ཚུན་ཚོད་ང་བཅས་གཞུང་གིས་གནང་མི་འདི་གུ་མེན་པར་ད་རུང་ཕར་ལས་ཀྱི་བྱིན་པ་ཅིན་ཏེ་ད་རེས་བ་དྲག་སྦེ་ལེགས་ཤོམ་འགྱོ་ནི་གི་གོ་སྐབས་འདུག། ཏེ་ང་བཅས་ཀྱིས་མནོ་བསམ་བཏང་ཞིནམ་ལས་ཏེ་ཨ་ནི་བཟུམ་གྱི་ཐབས་ལམ་ཅིག་འགོ་བཙུགས་མི་འདི་ཨིན་ཟེར་ཞུ་ནི། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་ལུ་ཅིག་དྲི་བ་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་རེས་ད་ང་བཅས་ར་ཞབས་ཏོག་དབྱེ་ཞིབ་ཀྱི་ཐབས་ལམ་འདི་ད་ན་ཧིང་ལས་ཏེ་འགོ་བཙུགས་པའི་གི་ལོ་རྒྱུས་ཅིག་མས། ཏེ་ཨ་ནི་འབདཝ་ད་ལུ་འདི་ཚུ་འགོ་བཙུགས་ཏེ་གི་སྦེ་ཏེ་ད་རེས་འབད་བ་ག་རེ་ག་དེམ་ཅིག་འགྱོ་ཡི་ག། དེ་ནང་ལུ་ཏེ་ང་བཅས་ར་ལག་ལེན་འཐབ་མི་རེ་ག་དེ་སྦེ་ཐོནམ་མས་ག། ཨ་ནི་ཅིག་གསུང་གནང་ཟེར་ཞུ་ནི། ལགས་སོ། ཏེ་ང་བཅས་ནི་Service Evaluation Tool ཟེར་སྨོ་ལགས། ལགས། ཞབས་ཏོག་དབྱེ་ཞིབ་ཀྱི་ཐབས་ལམ་གཞི་བཙུགས་འབད་དེ་འདི་ལོ་གཅིག་ལྷགཔ་ཅིག་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་ཐབས་ལམ་འདི་གཞི་བཙུགས་འབད་སྦེ་ལགས། དེ་ལས་ང་བཅས་ད་ལྟོ་འབད་བ་ཅིན་ཏེ་ཞབས་ཏོག་འབད་བ་ཅིན་30་དེ་ཅིག་བཀོད་དེ་ཡོད་ཟེར་ལགས། ལགས། ཏེ་ཨ་ནི་ང་བཅས་ཀྱིས་ད་ལྟོ་ཨ་ནི་མི་མང་ཞབས་ཏོག་བཀོད་སྒྲིག་གི་ནང་ལུ་ལགས། ཞི་གཡོག་ལྷན་ཚོགས་ཀྱིས་འགོ་བཙུགས་ཏེ་ཡོད་པའི་ཨི་ནི་ཤི་ཨེ་ཊིབ་ཀྱི་ནང་ལུ་ཡང་ལགས། ཏེ་ང་བཅས་ཀྱིས་དང་པ་འདི་ཨ་ནི་མི་མང་ཞབས་ཏོག་བཀོད་སྒྲིག་ནང་ལུ་ལགས། ཏེ་ཞབས་ཏོག་ཁག་གཉིས་སྦེ་འདུག་པ་ལགས། ལགས། ཏེ་དང་པ་འདི་ཨ་ནི་Infrastructure Creation and Production ཟེར་གཞི་རྟེན་མཁོ་ཆས་གསར་བཙུགས་དང་བཟོ་སྐྲུན་གྱི་ཞབས་ཏོག་ཟེར་ལགས། ལགས་ལགས། ཨ་ནི་དང་དེ་ལས་གཉིས་པ་འདི་Commonly Availed Services ཟེར་སྤྱིར་བཏང་ལེན་བྱིན་ཉན་མི་གི་ལགས་ཞབས་ཏོག་ཟེར་ལགས། ཏེ་ད་ལྟོ་ང་བཅས་ཨ་ནི་ཨི་ནི་ཤི་ཨེ་ཊིབ་ཀྱི་འོག་ལུ་ཏེ་གཙོ་བོ་བཏོན་མི་འདི་Commonly Availed Services ཟེར་ལགས། སྤྱིར་བཏང་ལེན་བྱིན་གྱི་ཞབས་ཏོག་འདི་གུ་གཙོ་བོ་བཏོན་དོ་ལགས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཡོངས་བསྡོམས་ཨ་ནི་Commonly Availed Services འདི་118་འདུག་པ་ལགས། ལགས། ཏེ་ཨ་ནི་118་ཡོད་པའི་ནང་ལས་ཏེ་ང་བཅས་ད་ལྟོ་30་དེ་ཅིག་འདི་ཐབས་ལམ་གུ་བཀོད་དེ་ཡོད་ཟེར་ལགས། ལགས། ཏེ་ཨ་ནི་ཐབས་ལམ་གུ་བཀོད་ཚར་ཞིནམ་ལས་ལགས། ཏེ་ད་ལྟོ་ང་བཅས་ཀྱིས་ད་བསམ་གླེང་བསྡུ་ལེན་འབད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་མི་འབད་བ་ཅིན་ལགས། ད་བསམ་གླེང་བསྡུ་ལེན་འབད་ནི་གི་དོན་ལུ་ཏེ་མི་སེར་ཚུ་གི་ཞབས་ཏོག་ལེན་མི་ཚུ་འབད་བ་ཅིན་ཏེ་ང་བཅས་ཀྱིས་ཀེ་ཊི་ཟེར་བརྒྱུད་འཕྲིན་གྱི་ཐོག་ལས་སྦེ་ལགས། བསམ་གླེང་བསྡུ་ལེན་འབད་ནི་ཡོད་ཟེར་ལགས། ལགས། དེ་ལས་དེ་བཟུམ་སྦེ་ཏེ་ཁོང་གི་ཤེས་ཡོན་དང་འཁྲིལ་ཏེ་ཏེ་ཀེ་ཊི་མེན་པར་ཨེསི་ཨེམ་ཨེསི་ཟེར་རང་གི་བརྒྱུད་འཕྲིན་ནང་ལུ་ཨེསི་ཨེམ་ཨེསི་བཏང་སྦེ་ཨ་ནི་གི་ཐོག་ལས་བསམ་གླེང་བསྡུ་ལེན་འབད་ནི་ཡོད་ཟེར་ལགས། ད་ལྟོ་གི་གནས་སྟངས་ནང་ལུ་འདི་ལགས་ང་བཅས་ཀྱིས་ཨ་ནི་བརྒྱུད་འཕྲིན་གྱི་ཐོག་ལས་ཀེ་ཊི་གི་ཐོག་ལས་འདི་ཨ་ཙི་མང་སུ་ཅིག་སྦེ་ཏེ་བསམ་གླེང་བསྡུ་ལེན་འབད་དོ་ཟེར་ཞུ་ནི་སྦེ་ཨིན་ལགས། དེ་ཡང་ག་ཅི་སྦེ་ཟེར་བ་ཅིན་ད་མི་འདི་ཚུ་གིས་ད་ལྟོ་ཨ་ནི་གི་སྐོར་ལས་ཏེ་ཐབས་ལམ་གྱི་སྐོར་ལས་གོ་བརྡ་ལེགས་ཤོམ་སྦེ་མ་ཐོབ་ཐོབ་འོང་ནི་མས་ལགས། ལགས། ཏེ་ཨ་ནི་གི་བརྡ་དོན་དང་ཨ་ནི་ཚུ་གི་སྐོར་ལས་ལེགས་ཤོམ་སྦེ་ད་ཧ་མ་གོ་ནི་དེ་གིས་ཏེ་ང་བཅས་ཀྱིས་ཨ་ནི་ཨེསི་ཨེམ་ཨེསི་དང་དེ་ལས་ཨོ་པཱན་སར་ཝི་སི་ཟེར་སླབ་སྦེ་ད་ཀེ་ཊི་ཡང་མེན་པར་ཨེསི་ཨེམ་ཨེསི་ཡང་མེན་པར་ཏེ་ཕར་ཐབས་ལམ་གུ་འགྱོ་སྦེ་བསམ་འཆར་བཀོད་ནི་གི་གོ་སྐབས་ཡོད་པ་ལགས། ལགས་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ཨེསི་ཨེམ་ཨེསི་དང་དེ་ལས་ཨ་ནི་ཨོ་པཱན་འདི་གུ་ལུ་ཏེ་ཨམ་ཅིག་མིན་འདུག་ཟེར་ལགས། ལགས། དེ་འབདཝ་ད་ཨ་ནི་གནས་སྟངས་ཨ་ནི་འདི་གི་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ད་ལྟོ་ཀེ་ཊི་ཟེར་ང་བཅས་ཞི་གཡོག་ལྷན་ཚོགས་ནང་ལུ་ཀོལ་ཨེག་ཛི་ཀིའུ་ཊིབ་སླབ་འབད་རུང་ལགས། བསམ་གླེང་བསྡུ་ལེན་འབད་ནི་གི་ཨ་ནི་ར་ཡོད་ལགས། ལགས། ཌེ་ཛིག་ནེ་ཊེཌ་ཨོ་ཕི་སརསི་ལགས། སོ་ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱིས་ཏེ་ཤུགས་ཆེ་ཤོས་ར་ཏེ་ཀེ་ཊི་གུ་འབད་ལས་ཀེ་ཊི་གུ་ཀེ་ཊི་ཟེར་བརྒྱུད་འཕྲིན་གུ་འགྱོ་སྟེ་ཡོད་ཟེར་ཞུ་ནི་ད་ཨ་ནི་རིམ་ལུགས་ནང་ལུ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་དྲིལ་བསྒྲགས་ཤེས་མི་དང་དྲིལ་བསྒྲགས་མ་ཤེས་མི་གི་དོན་ལས་ལགས། དེ་ཚུ་དབྱེ་ཞིབ་མཛད་དགོ་པས་ལགས། ལགས། ད་གཡུས་སྒོ་ནང་ལས་ཕར་ང་བཅས་ར་གི་ས་གནས་གཞུང་ནང་ལས་ཕར་ཏེ་ཞབས་ཏོག་ལེན་མི་དེ་ཚུ་འདི་ལགས། མང་ཤོས་ཅིག་ང་བཅས་ར་གི་ཏེ་དྲིལ་བསྒྲགས་མ་ཤེས་པའི་མི་ནགཔ་དེ་ཚུ་འབདཝ་ད་ལུ་ལགས། ཁོང་དེ་ཚུ་ལུ་འབད་བ་ཅིན་དེ་ཚུ་ག་དེ་སྦེ་དབྱེ་ཞིབ་འབད་ནི་ཨིན་ན། ལགས། ཁོང་གི་ཁ་ཐུག་ལས་ཏེ་དེ་ཚུ་ག་དེ་སྦེ་མཛད་ནི་ཨིན་ན། ལགས། དེ་ལས་ང་བཅས་ར་དྲིལ་བསྒྲགས་ཤེས་མི་དེ་ཚུ་གིས་འབད་བ་ཅིན་མ་པ་རིམ་ལུགས་དེ་ཚུ་ལགས། ཏེ་དེ་སྦེ་ང་བཅས་ར་ཏེ་ལག་ལེན་འཐབ་སྟེ་གིས་སྦེ་ལགས། ཏེ་ཡོངས་འབྲེལ་གྱི་ཐོག་ལས་སྦེ་དེ་ཚུ་མཛད་ནི་གི་མས། ཨ་ནི་འབདཝ་ད་ལུ་ད་ང་བཅས་ར་དྲིལ་བསྒྲགས་ཤེས་མི་གི་དོན་ལས་ག་དེ་སྦེ་མཛད་དགོ་ག། དྲིལ་བསྒྲགས་མ་ཤེས་མི་གི་དོན་ལས་ག་དེ་སྦེ་མཛད་དགོ་ག། ཨ་ནི་ཅིག། ལགས་ལགས། ཨ་ནི་ང་བཅས་ཀྱིས་ཨ་ནི་ ཐབས་ལམ་དགུ་ལགས། ཏེ་ཐབས་ལམ་དགུ་དང་མི་སེར་ཚུ་གི་ཞབས་ཏོག་འདི་ལེན་ཚརཝ་ཅིག་ལགས། ཏེ་ཐབས་ལམ་དགུ་མི་སེར་ཚུ་གི་ཌི་ཊེལསི་འདི་ཚུ་དབྱེ་བ་ཕྱེ་བཏང་ཟེར་ཞུ་ནི་སྦེ་ཨིན་ལགས། ད་ཐབས་ལམ་ལེན་མི་འདི་ད་འབྲི་ལྷག་ཤེས་མི་ཅིག་ཨིན་མི་ཏེ་IT ལི་ཊ་རེཊ་ཟེར་སྨོ་ལགས། ཏེ་ཤེས་ཡོན་ཡོད་མི་ཅིག་ཨིན་པ་ཅིན་ལགས། ཏེ་SMS གི་འོག་ལས་སྦེ་འཐེན་ཏེ་འོང་ཟེར་ལགས། SMS གི་དབྱེ་བ་ཕྱེ་བཏང་ཟེར་ལགས། SMS གི་འོག་ལུ་འཐེན་ཏེ་འོང་ཟེར། ཏེ་དེ་བཟུམ་སྦེ་ད་ཞབས་ཏོག་ལེན་མི་འདི་ཏེ་འབྲི་ལྷག་མ་ཤེས་མི་ཏེ་IT ལི་ཊ་རེཊ་མེད་མི་ཅིག་ཨིན་པ་ཅིན་ལགས། ཏེ་ཀེ་ཊི་ཟེར་ Computer Assisted Telephone Interview ཟེར་ཨ་ནི་བརྒྱུད་འཕྲིན་གྱི་དབྱེ་བ་གུ་འཐེན་ཏེ་འོང་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ཐབས་ལམ་གྱི་ལགས་ཏེ་ཨ་ནི་མི་སེར་ཚུ་གི་ཤེས་ཚད་གུ་འཁྲིལ་ཏེ་གིས་སྦེ་ཏེ་དབྱེ་བ་ཨ་ནི་སྦེ་ཕྱེ་བཞག་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཨ་ནི་ཀེ་ཊི་གུ་འཐེན་མི་འདི་ལགས་ཏེ་ད་འབྲི་ལྷག་མ་ཤེས་ནི་འདི་གིས་ཏེ་ཐབས་ལམ་གུ་འགྱོ་སྦེ་ཏེ་བསམ་ལེན་བཀལ་མི་ཚུགས་ནི་མས་པ་ལགས། ཏེ་ཨ་ནི་འབདཝ་ལས་བརྟེན་ང་བཅས་ཡར་ཞི་གཡོག་ལྷན་ཚོགས་ནང་ལུ་ཡོད་པའི་འགོ་དཔོན་ཚུ་གིས་ལགས་ཏེ་བརྒྱུད་འཕྲིན་གྱི་ཐོག་ལས་སྦེ་བསམ་ལེན་བསྡུ་ལེན་འབད་ནི་ཟེར་ཞུ་ནི་སྦེ་ཨིན་ལགས། ད་ཅི་ད་རིས་ཨ་ནི་དེ་སྦེ་བལྟཝ་ད་ལུ་ད་ང་བཅས་ར་གི་ད་རིས་ཏེ་ཞབས་ཏོག་དབྱེ་ཞིབ་ཀྱི་ཐབས་ལམ་འདི་ངོ་མ་ར་ཅིག་ང་བཅས་ར་ཏེ་ཞི་གཡོགཔ་འདི་ཚུ་གི་ཁ་ཐུག་ལས་དེ་ནང་ལུ་ཏེ་ཕྱག་ལཱ་མཛད་པའི་གི་ནམ་དུས་ལུ་ཏེ་ཁོང་གིས་ག་དེ་འགྱོ་འགྱོ་ག་དེ་དུས་ཚོད་ཁར་འབད་ཚུགས་ཚུགས་དེ་ནང་ལུ་ག་དེམ་ཅིག་ཁོང་གི་ཁ་ཐུག་ལས་ཏེ་ང་བཅས་ར་ཏེ་བསམ་སྤྱོད་འདི་ཚུ་འབད་རུང་འདྲ་དུས་ཚོད་འབད་རུང་འདྲ་ཏེ་དྲང་བདེན་གྱི་ཐོག་ལས་སྦེ་འདི་ཚུ་ལེགས་ཤོམ་སྦེ་ག་དེ་འབད་ཚུགས་ཚུགས་འབད་ནི་གི་དོན་ལས་མེན་པ་ལགས། ཏེ་ཞབས་ཏོག་ལེན་མི་འདི་ཚུ་གི་ཁ་ཐུག་ལས་འདི་ཚུ་ཏེ་ཞབས་ཏོག་འདི་ཚུ་ག་དེ་སྦེ་ཐོབ་དོ་ག་རང་རང་སོ་སོ་གི་བསམ་འཆར་བཀོད་ནི་གི་ཏེ་ས་གོ་ཅིག་ངོ་མ་ཅིག་འབདཝ་ད་ལུ་དེ་གིས་མ་པ་སྤྱིར་བཏང་འདི་ལེགས་ཤོམ་སྦེ་ར་ཕན་ཐོགས་འོང་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་གིས་དེ་སྦེ་ཏེ་རང་རང་སོ་སོ་གི་བསམ་འཆར་འདི་ཚུ་ཏེ་ཡོངས་འབྲེལ་གྱི་ཐོག་ལས་སྦེ་བཀོད་སྦེ་འབདཝ་ད་ལུ་འདི་ཚུ་ཏེ་ང་བཅས་ར་གི་ཅིག་རང་བཟུམ་ཅིག་སྦེ་བཞག་པ་ཅིན་ང་གིས་ད་རིས་འདི་ནང་ལུ་ཏེ་བསམ་འཆར་བཀོད་མི་ཅིག་འབད་བཟུམ་ཅིག་འབད་བ་ཅིན་ཏེ་ང་ར་གིས་ཏེ་འདི་ཚུ་གསང་བ་གི་ཐོག་ལས་ག་དེ་སྦེ་བཞག་ཚུགས་ག། ང་ར་གིས་ཕར་བཀོད་མི་འདི་ཚུ་ཕར་མི་ལོང་མ་འདི་གིས་ང་ངོ་མ་ཤེསཔ་ཅིག་ཏེ་འདི་འབྲི་མི་འདི་ཁོ་མེན་ཟེར་མི་ཅིག་ཏེ་ག་དེ་སྦེ་འབད་ཚུགས་ག་ཨ་ནི་ཅིག་ལགས། ལགས་སོ་བཀའ་དྲིན་ཆེ་ལགས། མ་པ་ད་ང་གིས་ད་ནཱ་གི་དྲི་བ་འདི་ལེགས་ཤོམ་སྦེ་ཧ་གོ་དོ་བཟུམ་འབད་བ་ཅིན་ལགས། ད་ཕར་ལས་ད་བསམ་འཆར་འདི་མི་མང་གི་ཁ་ཐུག་ལས་ད་བསམ་འཆར་བཀོད་པའི་སྒང་ལས་ཏེ་མི་ནང་ལུ་ཁོ་གི་བསམ་འཆར་འདི་ཐད་རི་བ་རི་སྦེ་བཀོད་འབདཝ་ད་ལུ་ཁོ་ལུ་ཡང་ཟ་བ་ཟ་ཅིག་འོང་ནི་མས་ཟེར་གྱི་ཐུགས་ཚ་གྱང་བཟུམ་ཅིག་འོང་ནི་མས་གོ་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་བཟུམ་སྦེ་ཁོང་གི་ཁ་ཐུག་ལས་ད་བསམ་འཆར་བཀོད་འབདཝ་ད་ལུ་ད་ཅི་ངེ་གི་མཉམ་རོགས་ཀྱིས་ཞུ་ཡི་ལགས། ཕར་ཞབས་ཏོག་འདི་ལེན་པར་འོང་འབདཝ་ད་ལུ་ཁོ་གིས་ང་བཅས་ར་གི་མི་ཁུངས་ངོ་སྤྲོད་ལག་ཁྱེར་འདི་ཕར་སྤྲོད་དགོ་ལགས། ཨ་ནི་ཕར་བཙུགས་པའི་སྒང་ལས་ང་བཅས་སིསི་ཊེམ་ནང་ལས་ད་ཨ་ནི་མི་འདི་ཤེས་ཡོན་འདི་ག་དེ་ལྟ་རྟོག་ཨིན་ན་འདི་ཚུ་ག་ར་འཐོན་དོ་ལགས། ཤེས་ཡོན་འདི་ཚུ་ལྟ་རྟོག་གི་ད་འདི་ཚུ་ག་ར་འཐོན་སྡོད་པའི་སྒང་ལས་དེ་ལས་སྦེ་ང་བཅས་ཀྱིས་ད་ཨ་ནི་མི་འདི་ད་ཤེས་ཡོན་ཡོད་མི་ཨིན་པ་ཅིན་ཏེ་མ་འདྲཝ་སྦེ་ཤེས་ཡོན་མེད་མི་འབད་བ་ཅིན་ཏེ་ང་བཅས་དྲི་བ་དྲིས་ལན་འབད་ཐངས་མ་འདྲཝ་ཅིག་སྦེ་ཡོད་ཟེར་ཞུ་ནི་ལགས། དེ་འབདཝ་ད་ད་ཨ་ནི་བཟུམ་གྱི་ད་ཁོ་ལུ་དོགས་པ་ཡོད་ཞིནམ་ལས་ཏེ་ཁོ་གི་བསམ་འཆར་འདི་ཏེ་མ་འདྲཝ་བཀོད་འོང་ཟེར་མི་འདི་ང་བཅས་ཁ་ཐུག་ལས་འདི་ཏེ་དེ་བཟུམ་སྦེ་མི་བཀོད་འོང་མནོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་ཕར་ལོགས་ཀྱི་ད་ང་བཅས་ར་གི་བསམ་འཆར་བཀོད་མི་གིས་འབད་དེ་ར་འབད་ཟེར་རུང་ཏེ་ད་རེས་ཀྱི་ང་བཅས་དེ་བཟུམ་གྱི་ཐབས་ལམ་བཟོ་མི་འདི་ལངས་རྒྱུ་ལུ་ང་བཅས་ཆ་མཉམ་ལུ་ཕན་ཐོགས་ནི་གི་མས་གོ་ལགས། མི་སེར་ཁོང་ར་ལས་ཏེ་མི་ནང་ལུ་ཨ་ནི་བཟུམ་གྱི་ཐབས་ལམ་འདི་གུ་ཏེ་ང་བཅས་ཀྱིས་སྐྱོན་བརྗོད་འབད་དོ་འདྲཝ་ཅིག་འབད་བ་ཅིན་ཏེ་ད་རིས་བ་དྲག་སྦེ་ལེགས་ཤོམ་བཟོ་ཚུགས་ནི་གི་གོ་སྐབས་མས་གོ་ལགས། མནོ་བསམ་འདི་ཨ་ནི་གུ་བཏང་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཁོ་ང་དང་གཅིག་ཁར་མ་འགྲིག་པས་ཁོ་སྐོར་ལས་ཨ་ཙི་ཅིག་ནཱ་བཟོ་སྦེ་འགྲིག་གེ་མནོ་ཟེར་མི་འདི་ཨ་ནི་སྦེ་ག་ཅི་སྨོ་ཟེར་བ་ཅིན་ད་དང་པ་ཁོ་གིས་ཕར་ID ཀཱཌ་ནམ་བར་འདི་བྱིན་ད་ཞིནམ་ལས་ཕར་ལོགས་ཀྱི་ཨ་ནི་བསམ་འཆར་བཀོད་མི་ཨིན་ད་ར་འབད་ཟེར་རུང་ཁོ་ར་ལུ་ཡང་སེམས་ལུ་ཚ་གྱང་ཅིག་འདི་འོང་ཟེར་ཞུ་ནི་ལགས། ཨའོ་ད་འབདན་ངེ་གི་མི་ཚེ་གི་ཨང་འདི་ཕར་ཡི་ཐ་མ་ཨ་ནི་ཚུ་གིས་ང་ཨ་ནི་བཟུམ་ཨིན་མེན་བྱིན་པ་ཅིན་རོགས་ཕར་ལས་ཨ་ནི་བྱུང་མས་ཟེར་མི་འདི། ཨིན་ད་ར་འབད་ཟེར་རུང་ཁོ་འདི་ཚ་གྱང་འདི་ཁོ་ལུ་ཕོག་པས། དེ་འབདཝ་ད་ཁོ་གི་ཁ་ཐུག་ལས་རོགས་ཕར་སྤྲོད་མི་ཁ་ཐུག་ལས་གནམ་མེད་ས་མེད་ང་བཅས་ཀྱིས་ད་ཨ་ནི་མི་འདི་ད་ག་ཨིན་ན་བལྟ་ཞིནམ་ལས་འབད་ནི་གི་འདི་མ་པ་ལས་མེད་པས་ཟེར་ཞུ་ནི་ལགས། མ་འབད་དགོ་མི་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཨ་ནི་བཟུམ་ཅིག་འབད་དཔ་འདྲཝ་ཅིག་འབད་བ་ཅིན་འདི་གིས་ང་བཅས་ལུ་ཕན་པ་མེད་པར་གནོད་འོང་ཟེར་ཞུ་ནི་ལགས། ད་ལྟོ་ང་བཅས་ཀྱི་མི་འདི་ཚུ་གིས་རོགས་བསམ་ལེན་འདི་ཚུ་ལེགས་ཤོམ་སྦེ་བཀོད་དེ་ད་རེས་ལེགས་ཤོམ་སྦེ་འགྱོ་སྡོད་པའི་གི་ནམ་དུས་ནང་ལུ་གཅིག་དང་གཉིས་ཨ་ནི་འགྲིག་ནུག་ཟེར་མི་ནཱ་འབོ། དེ་ལས་རྒྱབ་ཁར་བལྟ་རྒྱབ་ལས་བེཀ་ཨེནཌ་ནང་འགྱོ་ཞིནམ་ལས་བལྟ་ཞིནམ་ལས་ཁྱེད་ཀྱིས་ཨ་ནི་འགྲིག་ནུག་ག་དེ་སྦེ་འགྲིག་ནུག་འགྲིག་འགྲིག་སྨོ་ཟེར་སླབ་འབད་བ་ཅིན་དེ་ལས་ཨ་ནི་ལུ་ང་བཅས་ཀྱི་པི་ལེཊ་ཕོརམ་ལུ་ཡིད་ཆེས་འདི་མེདཔ་ཡར་འགྱོ་ཟེར་ཞུ་ནི་ལགས། ཏེ་ཡིད་ཆེས་མེདཔ་འགྱོ་བའི་སྒང་ལས་ཕེཐ་དང་ཊརསཊ་འདི་མེདཔ་འགྱོ་བ་ཅིན་དེ་ལས་ང་བཅས་ཀྱི་ཨ་ནི་པི་ལེཊ་ཕོརམ་འདི་ག་དེ་སྦེ་མི་ཚེ་ག་དེ་ཅིག་ཨེཌ་ཝར་ཊའིཛ་འབད་དེ་ར་འབད་ཡ་ཡ་འདི་ནང་བཅའ་མར་གཏོགས་ནི་མི་འོང་ཟེར་ཞུ་ནི་ལགས། ཏེ་ཨ་ནི་བཟུམ་གྱི་འདི་ཏེ་ང་བཅས་འདི་ཐབས་ལམ་བཟོ་མི་ཡང་ང་བཅས་མས། ཏེ་ཐབས་ལམ་བཟོ་མི་འདི་གིས་ར་ཏེ་ང་བཅས་ར་གི་ད་ནི་ང་བཅས་ར་ལུ་གནོད་པའི་གི་ཏེ་ནི་འདི་ང་བཅས་ཀྱིས་ཏེ་དེ་སྦེ་འདི་ད་འདི་ཐབས་ལམ་འདི་ཚུ་ད་དེ་སྦེ་འབད་འབདཝ་ད་ལུ་ཏེ་ལྟ་རྟོག་འབད་མི་ཅིག་དགོ་པས་ལགས། ཁོང་སྡེ་ཚན་སྦེ་ར་བཟོ་སྟེ་གིས་སྦེ་འབད་དགོ་པས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ལགས། ད་འདི་ལྟ་རྟོག་ཟེར་བའི་སྒང་ལས་ད་ག་ར་ཨོན་ལའིན་སིསི་ཊེམ་འབད་ནི་འདི་གིས་ལགས། ཏེ་འདི་ཚུ་ག་ར་ང་བཅས་ར་གི་ནཱ་ད་རེས་ཀྱི་དུས་ཚོད་ཁར་འབད་བ་ཅིན་ཏེ་སར་བིསི་ཌེ་ལི་ཝ་རི་ཨི་ནི་ཤི་ཡེ་ཊིབ་ནང་ཨ་སིསི་ནང་ལུ་ངེ་གི་མཉམ་རོགས་ཀྲིཤ་ན་དང་དེ་ལས་འབོ་གི་ཆ་རོགས་ཅིག་ཁོང་གཉིས་ལས་བརྒལ་མེད་ཟེར་ཞུ་ནི་ལགས། ད་འདི་གསང་བ་གི་ཐོག་ལས་སྦེ་ར་ཨིན་ན་ལགས། འདི་ཕར་གྱི་ད་ག་གིས་བསམ་འཆར་བཀོད་མི་འདི་ཕར་གྱིས་ཤེས་མི་ཚུགས་པས་སྨོ་ལགས། ད་ ད་འདི་འདི་གསང་བ་གི་ཐོག་ལས་ར་ཨིན་ཟེར་ཞུ་ནི་ལགས། ད་གསང་བ་ཐོག་ལས་ཨིན་དགོ་མི་འདི་ད་གསང་བ་མེན་པར་ང་བཅས་ཀྱིས་ད་མི་གཅིག་དང་གཉིས་ཀྱིས་ཏེ་མ་བཏུབ་པའི་གི་བསམ་འཆར་བཀོད། དེ་ལས་ཨ་ནི་མི་འདི་ག་གིས་སྤྲོད་སྤྲོདཔ་ཨིན་ན་ཏེ་ང་བཅས་ཀྱིས་བལྟ་ཞིནམ་ལས་དེ་ལས་མི་འབོ་འབད་བ་ཅིན་དེ་ལས་ཚར་གཅིག་དང་གཉིས་ཨ་ནི་ཡར་སོང་པ་ཅིན་དེ་ལས་འདི་ག་ར་གིས་ཧ་གོ་ཞིནམ་ལས་ད་འབདན་ཨ་ནི་སྦེ་ཨིན་མས། ཏེ་འདི་གུ་མ་བྱིནམ་དྲག་ཟེར་ག་ལས་ང་བཅས་ཀྱིས་ཨ་ནི་ཐབས་བྱུས་འདི་གུ་དེ་ལས་ཡིད་ཆེས་འདི་མེདཔ་ཡར་འགྱོ་ལགས། ཏེ་ཡིད་ཆེས་མེདཔ་འགྱོ་ཡི་ག་ལས་དེ་ལས་ང་བཅས་ཀྱིས་བསམ་བློ་འདི་ག་དེ་ཅིག་བཀལ་ད་ཟེར་སླབ་སྟེ་འབད་ཟེར་རུང་ག་གིས་བཀལ་མི་བཏུབ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ཀྱི་ད་རེས་པི་ལེཊ་ཕོརམ་འདི་མི་སེར་གྱི་བསམ་བློ་དང་འཁྲིལ་ཞིནམ་ལས་དེ་ལས་གྲུབ་འབྲས་འདི་ཐོན་དགོ་ཟེར་ཞུ་ནི་ལགས། ད་ཨ་ནི་ང་བཅས་ར་གིས་ར་ཏེ་གྲུབ་འབྲས་མ་ཐོན་མི་ལཱ་འབད་བ་ཅིན་ཏེ་འདི་འདི་ཨ་ཙི་ཅིག་ཏེ་ལེགས་ཤོམ་མི་འོང་ཟེར་ཞུ་ནི་ལགས། ཏེ་ཨ་ནི་ང་བཅས་ཀྱིས་འབད་མི་འབད་ཟེར་ཞུ་ནི་ལགས། ད་ཨ་ནི་ཀྲིཤ་ན་ལུ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རེས་འདི་ནང་ལུ་ད་ཚད་གཞི་ཅིག་བཟོ་སྟེ་གི་འདུག་པ་ལགས། ད་ང་བཅས་ར་གིས་རང་རང་སོ་སོ་གི་བསམ་འཆར་བཀོད་མི་འདི་ཚུ་ད་འདི་ང་བཅས་ར་ཏེ་ཞབས་ཏོག་ལེན་མི་གི་ཁ་ཐུག་ལས་བསམ་འཆར་འདི་ཚུ་བཀོད་སྦེ་འབདཝ་ད་ལུ་འདི་ནང་ལུ་ཏེ་རབ་འབྲིང་ཐ་སྦེ་ར་ཏེ་འདི་ཚུ་ཏེ་ཚད་གཞི་བཟོ་སྟེ་གི་སྦེ་འདུག། ད་ཨ་ནི་འབདཝ་ད་ལུ་འདི་ཚད་གཞི་འདི་གིས་ཏེ་ག་ཅི་ག་ཅི་བཟུམ་ཅིག་ར་ཏེ་གོ་ནི་ཨིན་ན་ཨ་ནི་ཅིག་ལགས། དེ་ལས་ཚད་གཞི་གི་དམིགས་ཡུལ་ག་དེ་སྦེ་ཨིན་ན་ཨ་ནི་ཅིག་ལགས། ཏེ་ང་བཅས་ཨ་ནི་Service Evaluation Tool ཟེར་ཞབས་ཏོག་དབྱེ་ཞིབ་ཀྱི་ཐབས་ལམ་སྨོ་ལགས། ཨ་ནི་ལས་ཐོན་མི་གི་གྲུབ་འབྲས་འདི་ལགས་ཏེ་ང་བཅས་ཀྱིས་ཟླ་རིམ་བཞིན་དུ་ལགས་ཏེ་ཨ་ནི་ལས་སྡེ་ག་ཏེ་ལས་ང་བཅས་ཀྱིས་ཞབས་ཏོག་ཚུ་ཐབས་ལམ་གུ་བཀོད་དེ་ཡོད་ག་ཨ་ནི་ལུ་ང་བཅས་ཀྱིས་ཟླ་རིམ་བཞིན་དུ་བཀོད་ནི་ཡོད་ཟེར་ལགས། ཏེ་ཨ་ནི་བཀོདཔ་ད་ལུ་ཡང་ལགས་ཏེ་ཨ་ནི་ང་བཅས་ཀྱིས་ད་ཅི་ཡར་ལུ་གོང་ལུ་ཞུ་དོ་བཟུམ་སྦེ་ཏེ་ཨ་ནི་བསམ་བློ་བསྡུ་ལེན་འབདཝ་ད་ལུ་ལགས་ང་བཅས་ཀྱིས་དྲི་བ་རིམ་སྒྲིག་སྟེ་ཡོད་པ་ལགས། ཏེ་དྲི་བ་ཁག་10གུ་རིམ་སྒྲིག་སྟེ་ཡོད་ཟེར་ལགས། ཏེ་ཨ་ནི་དྲི་བ་རིམ་སྒྲིག་སྟེ་ཡོད་མི་གི་ཨ་ནི་ཡར་ལགས་ང་བཅས་ཀྱིས་ཚད་གཞི་ལྔ་དང་དེ་ལས་བརྡ་དོན་10ཟེར་བཀོད་དེ་ཡོད་པ་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་སེཊ་གི་ཨ་ནི་གྲུབ་འབྲས་འདི་ལས་སྡེ་ཚུ་ལུ་སྤྲོདཔ་ད་ལུ་ཡང་ལགས་ཏེ་ང་བཅས་ཨ་ནི་ཚད་གཞི་ལྔ་དང་དེ་ལས་བརྡ་དོན་10གུ་བཀོད་དེ་བྱིན་མི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཨེ་ཝ་རེཇ་འབད་སྦེ་ལགས་ཏེ་དཔྱད་ཚད་འབད་བ་ཅིན་གཅིག་ལས་10འབད་སྦེ་ལགས། ཏེ་ཨ་ནཱ་ལུ་ང་བཅས་ཀྱིས་ད་ད་ལྟོ་ནཱ་གིས་ཞུ་དོ་བཟུམ་སྦེ་རབ་འབྲིང་ཐ་མ་ཟེར་ meeting, not meeting, exceeding, not meeting, meeting ཟེར་ཨ་ནི་སྦེ་དབྱེ་བ་ཕྱེ་བཏང་སྟེ་ཡོད་ཟེར་ལགས། ཏེ་ཨ་ནི་འབདཝ་ད་ལུ་ད་ལས་སྡེ་ཅིག་ད་དཔེ་སྦེ་ཞུ་བ་ཅིན་ལགས་ད་མི་རྩིས་ཀྱི་ཞབས་ཏོག་བཟུམ་འབད་བ་ཅིན་ལགས་ད་མི་རྩིས་ཀྱི་ཞབས་ཏོག་འདི་ད་མི་སེར་ཚུ་གིས་བསམ་བློ་བཀོད་ནུག། ཏེ་ཨ་ནི་བསམ་བློ་བཀོད་མི་གི་ནང་ལས་གྲུབ་འབྲས་ཐོན་མི་འདི་ད་ལས་སྡེ་ལུ་བཀོདཔ་ད་ལུ་ལས་སྡེ་ལུ་བྱིནམ་ད་ལུ་ག་དེ་སྦེ་བྱིནམ་སྨོ་ཟེར་བ་ཅིན་ལགས་ཏེ་ང་བཅས་ཀྱིས་ཨ་ནི་ཚད་གཞི་ལྔ་ལགས་པེ་ར་མི་ཊརསི་ཕའིབ་ཟེར་ང་བཅས་ཀྱིས་ཨེག་སེ་སི་བི་ལི་ཊི་ཟེར་ཐོབ་ཆོགཔ་ཡོད་མི་དེ་ལས་དེ་བཟུམ་སྦེ་ཊའིམ་ལི་ནེསི་ཟེར་དུས་བཟུང་ལགས། དེ་ལས་དེ་བཟུམ་སྦེ་སྤྱོད་ལམ་ལགས། དེ་ལས་ཨིན་ཊེ་གི་རི་ཊི་ཟེར་དྲང་བཅད། དེ་བཟུམ་སྦེ་ཕིཌ་བེཀ་ཟེར་བསམ་བློ་ལགས། སྦེ་ཨ་ནི་གུ་གཞི་བཞག་སྟེ་ང་བཅས་ཀྱིས་ཁོང་ལུ་གྲུབ་འབྲས་བཀོད་ནི་ཡོད་ཟེར་ལགས། ཏེ་ཨ་ནཱ་ལུ་ཡང་ཏེ་ཚད་གཞི་འབད་བ་ཅིན་ལགས་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱིས་ཨ་ནི་དབྱེ་བ་གསུམ་སྦེ་བཏང་མི་ནང་ལུ་ལགས་ཏེ་ཨེག་སི་ཌིང་ཟེར་རབ་ཨིན་པ་ཅིན་ལགས་ཏེ་ཨ་ནཱ་ལུ་དཔྱད་ཚད་འབད་བ་ཅིན་ཏེ་8ལས་10ཚུན་ཚོད། ཏེ་8ལས་10ཚུན་ཚོད་ཐོབ་སྟེ་ཡོད་པ་ཅིན་ཏེ་ང་བཅས་ཀྱིས་ཏེ་ཨ་ནི་དབྱེ་བ་ཕྱེ་བཏངམ་ད་ལུ་ཏེ་རབ་ཀྱི་འོག་ལུ་སྦེ་བཙུགས་ཏེ་བཏངམ་སྦེ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ད་ལས་སྡེ་གི་ད་མི་ཊིང་ཨིན་པ་ཅིན་ལགས་ཏེ་འབྲིང་ཐ་མ་འབྲིང་ཨིན་པ་ཅིན་ལགས་ཏེ་ཨ་ནཱ་ལུ་ཏེ་ང་བཅས་དཔྱད་ཚད་འབད་བ་ཅིན་དྲུག་ལས་དེ་ལས་7.5སྦེ་ཨ་ནེམ་ཅིག་གུ་ནང་འཁོད་ནང་ཐོབ་སྟེ་ཡོད་པ་ཅིན་དེ་ལས་འབྲིང་སྦེ་བཀོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་སྦེ་ད་ཐ་མ་ཟེར་ནོཊ་མི་ཊིང་འབད་བ་ཅིན་ལགས་ཏེ་ཨ་ནཱ་ལུ་ད་ལས་སྡེ་གི་དཔྱད་ཚད་གཅིག་ལས་5.5ཐོབ་པ་ཅིན་ལགས་ཨ་ནི་གི་ནང་འཁོད་ཀྱི་རེནཇ་ནང་ལུ་ཐོབ་སྟེ་ཡོད་པ་ཅིན་དེ་ལས་ང་བཅས་ཀྱིས་ཏེ་དབྱེ་བ་ཕྱེ་བཏངམ་ད་ལུ་ཏེ་ཐ་མ་གི་ཟེར་ནོཊ་མི་ཊིང་གི་ཀེ་ཊི་གོ་རི་ནང་ལུ་བཙུགས་སྦེ་བཏངམ་སྦེ་ཟེར་ཞུ་ནི་སྦེ་ཨིན། ད་འདི་ཨ་ནི་ཞུ་དགོ་པས་ལགས། ད་ང་བཅས་ར་ཞབས་ཏོག་ལེན་མི་གི་ཁ་ཐུག་ལས་ད་འདི་ཚུ་བསམ་འཆར་འདི་ཚུ་བཀོད་སྦེ་འབདཝ་ད་ལུ་ད་ལྟོ་ཚད་གཞི་གུ་བཀོད་སྦེ་འབདཝ་ད་ལུ་ཏེ་ཕར་ང་བཅས་ར་གི་ད་ལས་སྡེ་སྦེ་ཡིག་ཚང་ནང་ལུ་སྦེ་འབད་ནི་ཨིན་ན་ཡང་ད་འདི་ནང་ལུ་ཞི་གཡོག་ལྷན་ཚོགས་ནང་ལུ་ཕྱག་ལཱ་མཛད་མི་ཁོང་ཞི་གཡོགཔ་ཏེ་ང་བཅས་ར་འགོ་དཔོན་འདི་ཚུ་རེ་རེ་བཞིན་དུ་སྦེ་འདི་ལུ་ཏེ་རང་གིས་དེ་སྦེ་བསམ་འཆར་བཀོད་ནི་གི་ད་འདི་ཚུ་ག་དེ་སྦེ་སྨོ། ད་ལྟོ་འདི་ང་བཅས་ཀྱིས་ལས་སྡེ་གུ་བཀོད་དོ་ཟེར་ཞུ་ནི་སྦེ་ཨིན་ལགས། ད་ཌི་པཱརཊ་མེནཊ་འབད་བ་ཅིན་ཌི་པཱརཊ་མེནཊ། མི་ནིསི་ཊི་རི་འབད་བ་ཅིན་མི་ནིསི་ཊི་རི། རྫོང་ཁག་རྒེད་འོག་ཟེར་ཨ་ནི་སྦེ་དབྱེ་བ་ཕྱེ་བཏང་སྦེ་ཏེ་ལས་སྡེ་གུ་ལུ་བཀོད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཨ་ནི་ང་བཅས་ཀྱིས་གྲུབ་འབྲས་བཏངམ་ད་ལུ་ཡང་ལགས་ཏེ་ད་ཚད་གཞི་ལྔ་འབདཝ་ད་ལུ་ལགས་ད་དཔེ་སྦེ་ཞུ་བ་ཅིན་ཨེག་སེ་སི་བི་ལི་ཊི་ཟེར་སྨོ་ལགས། ཐོབ་ཆོགཔ་གུ་ནང་ལུ་ཁོང་གིས་སྐུ་ཉུང་ཤོས་ཐོབ་པ་ཅིན་ལགས་ད་ཨ་ནཱ་ལུ་ད་ཁོང་གིས་ད་ག་ཏེ་སྐྱོ་དྲགས་འདུག་ག་ག་ཏེ་སྟབས་མ་བདེཝ་འདུག་ག་ཨ་ནི་དབྱེ་ཞིབ་འབད་དེ་ཏེ་ཡར་དྲག་བཏང་ནི་གི་གོ་སྐབས་ཐོབ་ཚུགས་ནི་མས་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ཐབས་ལམ་གྱི་གྲུབ་འབྲས་བཏངམ་ད་ལུ་འདི་ལས་སྡེ་གུ་ར་བཏང་དོ་ཟེར་ཞུ་ནི་ཨིན། ཏེ་མ་པ་འདི་གཙོ་བོ་ར་ཏེ་ནཱ་གིས་གསུངས་དོ་བཟུམ་སྦེ་ཏེ་འདི་ནང་ལུ་ག་དེམ་ཅིག་སྦེ་ཏེ་ལས་སྡེ་ཅིག་ནང་ལུ་ཏེ་ང་བཅས་ར་གི་མ་པ་ཚད་གཞི་སོ་སོ་སོ་འདུག་ལགས། ཏེ་འདི་ཚུ་ག་ར་གྲུབ་འབྲས་འདི་ཚུ་ཏེ་གྲུབ་འབྲས་ཟེར་རུང་ཏེ་ང་བཅས་ར་བསམ་འཆར་བཀོད་མི་འདི་ཚུ་ཏེ་འདི་ནང་ལུ་གྲུབ་འབྲས་འདི་ཚུ་ཏེ་བསྡུ་སྒྲིག་འབད་དེ་གི་སྦེ་དེ་ལས་ལས་སྡེ་ག་འབད་རུང་འདི་ནང་ལུ་ལོག་ཕུལ་ཏེ་གི་སྦེ་གསུང་གྲོས་རེ་གནང་མི་ཨིན་ན་ལགས། འདི་ཚུ་ག་དེ་སྦེ་མཛད་ནི་གི་འཆར་གཞི་ཨིན་ན་ལགས། ཨིན་ལགས། ང་བཅས་ཀྱིས་ཨ་ནི་གྲུབ་འབྲས་བཏང་སྦེ་ལགས། ཏེ་ཁོང་ལུ་ཨ་ནི་བཟུམ་ཏེ་མི་སེར་ཚུ་གི་བསམ་བློ་ནང་ཨ་ནི་སྦེ་འདུག་ཟེར་བསམ་འཆར་ཨ་ནི་སྦེ་འདུག། ཏེ་ས་གོ་འབད་བ་ཅིན་ཨ་ནཱ་སྐྱོ་དྲགས་འདུག། ཨ་ནཱ་དབྱེ་ཞིབ་འབད་དགོཔ་འདུག། ཨ་ནཱ་ཡར་དྲག་བཏང་དགོཔ་འདུག་ཟེར་ལགས། ཏེ་ང་བཅས་ཀྱིས་ ཟླ་རིམ་བཞིན་དུ་གི་རི་པོརཊ་བཟོ་སྦེ་ལགས། ཏེ་ང་བཅས་ལས་སྡེ་ནང་བཏང་མི་པ་ལགས། ཏེ་ལས་སྡེ་ནང་ལུ་བཏང་ཚར་སྦེ་ཏེ་ལས་སྡེ་ཚུ་གིས་ཏེ་ཨ་ནི་གྲུབ་འབྲས་ཀྱི་ཐད་ཁར་ད་ག་ཏེ་དབྱེ་ཞིབ་རྐྱབ་དགོཔ་འདུག་ག། ལགས། དེ་ལས་ད་ཨིན་ཊར་ཝེན་ཤཱན་ཟེར་སྨོ་ལགས། ལགས། ཨ་ནི་ག་ཏེ་བཙུགས་དགོཔ་འདུག་ག། ཏེ་ག་ཏེ་ཡར་རྒྱས་གཏང་དགོཔ་འདུག་ག། ཨ་ནི་ཡང་ཁོང་གིས་མ་བཏུབ་བཏུབ་སྦེ་ཨ་ནི་བཟོ་དགོ་ཟེར་ཞུ་ནི་སྦེ་ཨིན་ལགས། བཀལ་དགོ་ཟེར་ལགས། ཏེ་ཨ་ནི་བཀལ་ཚར་ཞིནམ་ལས་དེ་ལས་ད་ཁོང་གིས་ད་དཔེ་སྦེ་ཞུ་བ་ཅིན་ལགས། ད་དེ་བཟུམ་ཊའིམ་ལི་ནེསི་གུ་ཁོང་གིས་གནམ་མེད་ས་མེད་སྐུ་ཉུང་ཤོས་ཐོབ་པ་ཅིན་ལགས། ལགས། ད་ཨ་ནི་ཊའིམ་ལི་ནེསི་གུ་ཁོང་གིས་ག་དེ་སྦེ་ཡར་རྒྱས་གཏང་ནི་ཨིན་ན་ཁོང་གིས་ང་བཅས་ལུ་ད་པི་ལེན་ཟེར་ཨེག་ཤཱན་ཟེར་ང་བཅས་ལུ་གཏང་དགོ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ང་བཅས་གཅིག་ཁར་ཨ་ནི་སྦེ་རིམ་སྒྲིག་སྟེ་དེ་ལས་མཉམ་འབྲེལ་སྦེ་དེ་ལས་ཡར་རྒྱས་གཏང་ནི་གི་ཨ་ནི་བཟུམ་མའི་གོ་སྐབས་ཡོད་ཟེར་ཞུ་ནི་སྦེ་ཨིན། ད་ཨ་ནི་སྦེ་འབདཝ་ད་ལུ་ད་རིས་འདི་གནམ་མེད་ས་མེད་ཁག་ཆེ་བས་ལགས། ད་ཅི་གཙོ་བོ་ར་འདི་ང་བཅས་ར་མི་མང་ལུ་ཏེ་གོ་བ་བརྡ་སྤྲོད་འབད་དགོཔ་འདི་ག་ནི་བ་ཁག་ཆེ་ལགས། ད་རིས་ཨ་ནི་ད་ང་བཅས་ར་ཏེ་ཞབས་ཏོག་སྤྲོད་མི་དང་ཞབས་ཏོག་ལེན་མི་གཉིས་ཆ་ར་གི་དོན་ལས་འདི་གནམ་མེད་ས་མེད་ཁག་ཆེ་ཤོས་ཅིག་མཐོང་ཡི་ལགས། ད་ཨ་ནི་སྦེ་འབདཝ་ད་ལུ་ད་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ནཱ་བུ་གིས་ག་དེ་སྦེ་ཅིག་ཟེར་དོ་ག་ལགས། ཞབས་ཏོག་དབྱེ་ཞིབ་ཀྱི་ཐབས་ལམ་ཟེར་ད་མ་པ་ང་བཅས་པབ་ལིཀ་སར་བིསི་ཌེ་ལི་ཝ་རི་གི་ནང་ལས་ད་ནང་དོན་གྱི་ལས་ད་ང་བཅས་ཀྱི་གཙོ་བོ་འདི་ཨ་ནི་སར་བིསི་ཨི་ཝེ་ལུ་ཨེ་ཤཱན་ཊུལ་གུ་འགྱོ་ཡི་ཟེར་ཞུ་ནི། ལགས། ལགས། ད་ཨ་ནི་འབདཝ་ད་ལུ་ཨ་ནི་འདི་ངོ་མ་ངོ་མ་འདི་ལག་ལེན་ག་ཅི་འཐབ་དགོཔ་སྨོ་ཟེར་བ་ཅིན་ང་བཅས་ཞི་གཡོགཔ་འདི་ཚུ་གིས་ལག་ལེན་འཐབ་དགོཔ་ཨིནམ་ལས་བརྟེན་ཏེ་ང་བཅས་ཞི་གཡོགཔ་གི་ལས་སྡེ་ཚུ་ནང་འདི་ཧ་ལམ་ང་བཅས་ཀྱིས་དེའི་སྐོར་ལས་ད་ཧ་ལམ་གོ་བ་བརྡ་དོན་འདི་ཚུ་ན་ཧིང་ལས་ར་ང་བཅས་སྤེལ་ནི་འགོ་བཙུགས་ཅི་ཟེར་ཞུ་ནི་ལགས། ལགས། ད་ནི་ནང་ལུ་བརྒྱ་ཆ་ལས་བརྒྱ་ཆ་ག་ར་སྤེལ་ཚར་ཡི་ག་ཟེར་བ་ཅིན་ཏེ་དེ་སྦེ་འདི་ང་བཅས་འགྱོ་མ་ཚུགས་ཟེར་ཞུ་ནི་ལགས། ཨིན་དེ་ར་འབད་ཟེར་རུང་ལས་སྡེ་གི་ད་འགོ་དཔོན་དང་དེ་ལས་ལས་ཁུངས་ལྷན་ཁག་ནང་ལུ་ཧ་ལམ་ཅིག་འདི་ང་བཅས་ཀྱིས་ད་ཧ་ལམ་ཁོང་ལུ་གོ་བ་བརྡ་སྤྲོད་འདི་འབད་ཡི་ཟེར་ཞུ་ནི་ལགས། ཏེ་ཅིག་ཨ་ནི་ལགས། ད་ངོ་མ་འདི་ལག་ལེན་འཐབ་མི་ཁོང་ཨིནམ་ལས་བརྟེན་ལགས། ཞབས་ཏོག་ཕུལ་མི་ཁོང་ཨིནམ་ལས་བརྟེན་ཏེ་ཁོང་གི་ཁ་ཐུག་ལས་འདི་ལེགས་ཤོམ་སྦེ་གོ་བ་ལེན་དགོ་ཟེར་ཞུ་ནི་ལགས། གཉིས་པ་ཟེར་ག་ལས་ད་ཞབས་ཏོག་ཕུལ་མི་ཁོང་ཨིན་དེ་ར་འབད་ཟེར་རུང་ད་ཞབས་ཏོག་ཞུ་མི་འདི་ཁག་ཆེ་བས་ལགས། ལགས། ད་ཞབས་ཏོག་ཞུ་མི་འདི་ཞབས་ཏོག་ལས་ཕན་ཐོགས་མི་འདི་ད་ང་བཅས་ར་མི་སེར་ཨིནམ་ལས་བརྟེན་ད་མི་སེར་ལུ་གོ་བ་བརྡ་དོན་འབད་ནི་གི་དོན་ལས་སྤེལ་ནི་གི་དོན་ལས་ང་བཅས་རྫོང་ཁག་ཡར་རྒྱས་ཚོགས་འདུ་འདི་ཚུ་ག་ཏེ་ནམ་དང་ནམ་རྐྱབ་ས་ལུ་ད་ང་བཅས་ནི་ནང་ལུ་བཅའ་མར་གཏོགས་ཅི་ཟེར་ཞུ་ནི་ལགས། ལགས། ད་རེས་ཚུན་ཚོད་ཀྱི་བར་ན་ལུ་ང་བཅས་ཧ་ལམ་རྫོང་ཁག་ཚོགས་འདུ་15་དེ་ཅིག་འདི་ང་བཅས་ཀྱིས་ཧ་ལམ་རྐྱབ་ཚར་ཡི་ཟེར་ཞུ་ནི་ལགས། ལགས། ད་རུང་ལྷག་མཇུག་ལྔ་དེ་ཅིག་ལུས་ཅི། ད་ཨ་ནི་ད་ལུས་ཨ་ནི་ལྷག་མཇུག་ལྔ་དེ་ང་བཅས་ད་རེས་ད་ཟླཝ་གཉིས་གསུམ་དེ་རྒྱབ་ལས་ར་ག་ར་ད་འབད་ཚུགས་པའི་གི་ད་ང་བཅས་འཆར་གཞི་བཟོ་ཡི་ག་ཨིན་ཟེར་ཞུ་ནི་ལགས། ལགས། ད་མ་པ་རྫོང་ཁག་ཡར་རྒྱས་ཚོགས་འདུ་གིས་སྒྲིག་མ་ཚུགས་ད་ར་འབད་ཟེར་རུང་ད་རུང་མི་སྡེ་འགོ་ཁྲིདཔ་ཚུ་ཚར་གཅིག་ད་ཁོང་ལུ་ཞུ་ཞིནམ་ལས་ཚར་གཅིག་ཨ་ནི་འབད་བ་ཅིན་དྲག་ནི་མས་ཟེར་མནོ་བསམ་གྱི་ཨིན་ཟེར་ཞུ་ནི་ལགས། ལགས་ལགས། ད་འདི་ནང་ལུ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ད་ང་བཅས་ར་མི་མང་ཞབས་ཏོག་གི་ད་དབྱེ་ཞིབ་ནང་ལུ་འདི་ནང་ལུ་ཏེ་རིམ་པ་འབད་བ་ཅིན་ཏེ་འདི་ནང་ལུ་གྲངས་ཀ་གི་ཐད་ལས་འབད་བ་ཅིན་ད་118་ཡོད་ཟེར། ཨིན་རུང་ད་རེས་30་ལས་བརྒལ་འདི་ནང་ལུ་ཞབས་ཏོག་འདི་ཏེ་དེ་ཅིག་ལས་བརྒལ་ཏེ་བཙུགས་མ་ཚུགས་ཟེར་ད་ལུ་འདི་ཚུ་ག་དེ་སྦེ་ཨིན་ན་ཨ་ནི་ཅིག་ཁ་གསལ་ཅིག་གསུང་གནང་བ་ཅིན་ལགས། ལགས་ལགས། ད་མ་པ་ཨ་ནི་ད་ང་བཅས་ར་གི་ད་commonly availed service འདི་གྱངས་ཁ་118་ཡོད་ཟེར་མི་འདི་འདི་ང་བཅས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་བཟོ་བཟོཝ་ཨིན་ན་ཟེར་བ་ཅིན་འདི་མེན་ཟེར་ཞུ་ནི་ལགས། འདི་118་འདི་Public Service Delivery Division ཟེར་ཀེ་བི་ནེཊ་ཀྱི་འོག་ལས་ཨོ་ཕིསི་ཅིག་ཡོད་ལགས། ལགས། མི་རྗེ་བློན་ཆེན་གྱི་ས་གི་འོག་ལས་ལགས། ཨ་ནཱ་ལུ་ཁོང་གི་ཁ་ཐུག་ལས་ཞབས་ཏོག་འདི་མི་མང་commonly availed service འདི་ཨ་ནེམ་ཅིག་འདུག། ཏེ་ཨ་ནི་གི་འདི་དང་བསྟུན་ཏེ་མི་གི་standard operating procedures ལོ། དེ་ལས་service delivery standard ལོ། དེ་ལས་turn around time ཚུ་ག་ར་ཁོང་གིས་བཟོ་ཡི་ལགས། ལགས། ད་ཨ་ནི་ཁོང་གིས་བཟོ་ཞིནམ་ལས་ད་ང་བཅས་ཀྱི་ཁ་ཐུག་ལས་service evaluation tool འདི་གིས་ཨ་ནི་སི་ཊེན་ཌརཌ་དང་འཁྲིལ་ཞིནམ་ལས་འབད་དོ་ག་མ་འབད་དོ་ག་ང་བཅས་ཞིབ་དཔྱད་འདི་ཨ་ནི་གུ་རྐྱབ་ཡི་ཟེར་ཞུ་ནི་ལགས། ད་མིང་དང་གཞི་བཟུང་ས་ཅིག་ཨ་ནི་གུ་འབད་ཡི་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཀྱི་118་ཡོད་ས་ལས་ད་ང་བཅས་ད་ལྟོ་30་གིས་འབད་མ་ཚུགས་ཟེར་མི་འདི་ད་30་འདི་ང་བཅས་ཀྱིས་ད་གཙོ་རིམ་སྒྲིག་པའི་སྒང་ལས་མི་རྩིས་ཀྱི་ཞབས་ཏོག་ལོ། དེ་ལས་ས་ཁྲམ་གྱི་ཞབས་ཏོག་ལོ། ཚོང་གི་ལག་ཁྱེར་གྱི་ཆོག་ཐམ་གྱི་ལོ། དེ་ལས་ཉོ་མི་ལག་ཁྱེར་ཨ་ནི་ཚུ་མི་སེར་ལུ་ག་ནི་ཁག་ཆེ་ཨིན་ན་ལགས། 118་ནང་ལས་ཁག་ཆེ་ཧིང་བལྟ་ཞིནམ་ལས་ད་ལྟོ་ཨ་ནི་ཚུ་བཙུགས་ཅི་ཟེར་ཞུ་ནི་ལགས། ད་ཨ་ནི་ང་བཅས་ཐད་ཀར་དུ་ཆ་མཉམ་ར་ག་ཅི་སྦེ་བཙུགས་མ་ཚུགས་སྨོ་ཟེར་བ་ཅིན་འདི་ཚུ་དང་པ་ར་ཕར་ལས་ཞབས་ཏོག་སྤྲོད་མི་ལས་སྡེ་ཁ་ཐུག་ལས་འདི་ཚུ་ཨོན་ལའིན་ནང་དགོ་ཟེར་ཞུ་ནི་ལགས། སར་བིསི་འདི་ད་སར་བིསི་འདི་ཨོན་ལའིན་ནང་མེདཔ་འགྱོ་ཅི་འབད་བ་ཅིན་ཏེ་ནི་ཕར་ཚུར་ཨིན་ཊི་གེ་རེཊ་འབད་མི་ཚུགས་པས་ཟེར་ཞུ་ནི་ལགས། ལགས། ང་བཅས་ཀྱི་སེཊ་འདི་ཨོན་ལའིན་སིསི་ཊེམ་འབདཝ་ལས་བརྟེན་ཕར་ལོགམ་གྱི་སར་བིསི་འདི་ཨོན་ལའིན་མེད་པ་ཅིན་དང་པ་ར་ཨོན་ལའིན་བཟོ་ནི་དེ་ལས་ང་བཅས་ཀྱིས་API ཌི་ཝེ་ལོབ་མེནཊ་ལུ་ལེ་ཤ་འབད་དགོཔ་ལས་བརྟེན་ཏེ་འདི་ཚུ་གནམ་མེད་ས་མེད་འགོར་འོང་མས་ཟེར་ཞུ་ནི་ལགས། ལགས། ད་རེས་ཚུན་ཚོད་བར་དང་30་འབད་ཚར་ཡི། ཏེ་ད་ལས་ཕར་ད་རུང་ལྷག་མཇུག་ཡོད་མི་འདི་ང་བཅས་ཀྱིས་ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་ག་ར་འབད་ཚརཝ་སྦེ་ར་རྩ་འགེངས་དོ་འཆར་གཞི་བཟོ་སྟེ་ཡོད་ཟེར་ཞུ་ནི་ལགས། ཨ་ནི་འབད་ཚར་ཞིནམ་ལས་འབདན་དེ་ལས་འབདན་ཨ་ནི་གི་སྐུ་ཚེ་འདི་གིས་དེ་ལས་འབདན་ཕར་APA APT ལུ་ལགས། ཨ་ཙི་ཅིག་ནེམ་ཁོང་ཐོ་ཕོག་སྟེ་འོང་ཟེར། ལགས། ཏེ་ལེགས་ཤོམ་རྐྱབ་པ་ཅིན་ཕན་ཐོགས། ཏེ་གནམ་མེད་ས་མེད་སྐུ་འདི་ལེགས་ཤོམ་མེད་པ་ཅིན་དེ་ཏན་ཏན་གནས་ཏེ་འོང་ཟེར་ཞུ་ནི། ད་མཇུག་བ་མཇུག་ཅིག་ད་རེ་རེ་གོ་སྐབས་ཅིག་ཕུལ་གེ་ལགས། ད་ད་རིས་ད་ཨ་ནི་བཟུམ་མའི་གི་ང་བཅས་ར་ཞབས་ཏོག་དབྱེ་ཞིབ་ཀྱི་ཐབས་ལམ་བཟོ་མི་འདི་གིས་ད་ནཱ་ལས་ཕར་ད་ང་བཅས་ར་གི་ཏེ་ཞབས་ཏོག་ལེན་མི་དང་སྤྲོད་མི་གཉིས་ཆ་ར་ལུ་དེ་གི་ཁེ་ཕན་ཅིག་ག་ཅི་བཟུམ་ཅིག་འབྱུང་ནི་བཟུམ་ཚོར་མས་ག། འགྱུར་བཅོས་ཅིག་ག་ཅི་བཟུམ་འོང་ནི་བཟུམ་ཚོར་མས་ག། ཨ་ནི་ཅིག་ལགས། ལགས་ལགས། ཏེ་ད་ཅི་ད་གོང་ལུ་ཞུ་དོ་བཟུམ་སྦེ་ལགས། ཏེ་ད་ལྟོ་ཚུན་ཚོད་ཨ་ནི་མི་སེར་ཚུ་ལས་བསམ་ལས་བསྡུ་ལེན་འབད་ནི་གི་བརྒྱུད་ལམ་ཨ་ནི་བཟུམ་སྦེ་བཀོད་དེ་མིན་འདུག་པ་ལགས། ལགས། ད་ཨ་ནི་བརྒྱུད་ལམ་འདི་གཞི་བཙུགས་འབད་དེ་གིས་ལགས། ཏེ་ད་ང་བཅས་ཀྱིས་དམིགས་བསལ་འབད་དེ་འབད་རུང་ཏེ་མི་མང་ཞབས་ཏོག་བཀོལ་ཏེ་ཡར་དྲག་གཏང་ནི་གི་དོན་ལུ་ར་ཨིན་པས་པ་ལགས། ཏེ་མི་སེར་ཚུ་གིས་ཨ་ནི་སྦེ་བསམ་ལེན་བསྐྱེད་གནང་པ་ཅིན་ལགས། ཏེ་བསམ་ལེན་དང་འཁྲིལ་ཏེ་གིས་སྦེ་ཏེ་ལས་སྡེ་ཚུ་གིས་ཏེ་ཨ་ནི་དང་བསྟུན་ཏེ་གིས་ཏེ་ཞིབ་དཔྱད་དང་དབྱེ་ཞིབ་འབད་ནི་གི་གོ་སྐབས་ཐོབ་ནི་མས་ཟེར་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་ཐབས་ལམ་གྱི་ཐོག་ལས་སྦེ་ཏེ་ང་བཅས་མི་མང་ཞབས་ཏོག་བཀོལ་ཏེ་ཏེ་ཡར་དྲག་འགྱོ་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་ཁ་ཐུག་ལས་འབད་རུང་ད་མཇུག་ཅིག་ལགས། ཏེ་ད་རིས་ཏེ་ང་བཅས་ར་གིས་ཨ་ནི་བཟུམ་སྦེ་གི་ཏེ་གོ་སྐབས་ཐོབ་སྦེ་འབདཝ་ད་ལུ་ཏེ་ང་བཅས་ར་ཞབས་ཏོག་དབྱེ་ཞིབ་ཀྱི་ཐབས་ལམ་གུ་ཏེ་ང་བཅས་ར་གི་ཞབས་ཏོག་ལེན་མི་གི་ཁ་ཐུག་ལས་དང་ཏེ་ཞབས་ཏོག་སྤྲོད་མི་གི་ཁ་ཐུག་ལས་གཉིས་ཆ་ར་ཏེ་དུས་ཚོད་གནམ་མེད་ས་མེད་ཏེ་གཅིག་ཁར་འཛོམས་ཏེ་གིས་སྦེ་ཏེ་ནཱ་ལས་ཕར་ང་བཅས་ཀྱིས་འབད་ཚུགས་ནི་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཞབས་ཏོག་ལེན་མི་གི་ཁ་ཐུག་ལས་ད་རིས་ཨ་ནི་བཟུམ་མའི་གི་བསམ་འཆར་བཀོད་པའི་གི་ནམ་དུས་ལུ་ག་དེམ་ཅིག་སྦེ་ར་འདི་ནང་ལུ་རང་གིས་ངལ་མ་ར་མི་གི་དུས་ཚོད་ལུ་ཡོདཔ་འདྲཝ་ཅིག་འབད་བ་ཅིན་འདི་ལུ་བལྟ་སྟེ་གིས་མེན་པར་འབད་ཞིནམ་ལས་རང་རང་སོ་སོ་གིས་ད་འདི་ནང་ལུ་བསམ་འཆར་ཅིག་ལེགས་ཤོམ་སྦེ་མནོ་བསམ་བཏང་སྟེ་གིས་སྦེ་འདི་ཨིནམ་དང་ཨིནམ་མེནམ་དང་མེནམ་ཐད་རི་བ་རི་བཀོད་དགོཔ་འདི་ཁག་ཆེ་བས་ལགས། ད་ཨ་ནི་སྦེ་འབདཝ་ད་ལུ་འདི་ཚུ་གོ་བ་དང་དེ་བཟུམ་ཅིག་སྦེ་ཞུ་ཅི་ལགས། ལགས་ལགས་བཀའ་དྲིན་ཆེ་ལགས། ད་ང་བཅས་ཀྱིས་འདི་བཟུམ་གྱི་ཐབས་ལམ་འདི་ཏེ་ད་རེས་ཚུན་ཚོད་མེད་པའི་གི་ཏེ་སྲོལ་གསརཔ་ཅིག་ཨིན་ཟེར་ཞུ་ནི་ལགས། ད་རེས་འབདཝ་ད་ལུ་ག་ཏེ་བལྟ་སྟེ་ར་འབད་ཞིན་རུང་ཏེ་རོགས་ཞབས་ཏོག་ཞུ་མི་གི་ཁ་ཐུག་ལས་བསམ་འཆར་འདི་མ་ལྷོདཔ་འདྲཝ་ཅིག་འབད་བ་ཅིན་ཞབས་ཏོག་ཕུལ་ཐངས་ཀྱི་ལམ་ལུགས་འདི་ཏེ་འགྱུར་བཅོས་ག་དེ་ཅིག་འགྱོ་ཡི་ལེགས་བཅོས་ག་དེ་ཅིག་འགྱོ་ཡི་ཟེར་ཏེ་ར་འབད་ཞིན་རུང་ཕར་ཞབས་ཏོག་ཕུལ་མི་གི་ཁོ་ར་གི་མནོ་བསམ་དང་མནོ་ཐངས་དང་འཁྲིལ་ཏེ་མས་པ་ལགས། ཕར་ལོགམ་གི་མནོ་ཐངས་དང་མིན་ནུག་པ་ལགས། ད་ཨ་ནི་འབདཝ་ད་ད་རེས་ཀྱི་ཨ་ནི་འདི་ད་གོ་སྐབས་འདི་ཕར་ལོགམ་གི་ཁ་ཐུག་ལས་འབད་བ་ཅིན་ཨ་ནི་འབད་བ་ཅིན་དྲག་པས་ཟེར་མི་འདི་ད་བཀོད་དཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གྲོས་མཐུན་འབད་ཞིན་ན་ཏེ་ད་རིས་བ་དྲག་པས། ཏེ་ང་བཅས་ཀྱི་ད་ཞབས་ཏོག་གི་ཐབས་ལམ་འདི་ལེགས་ཤོམ་འགྱོ་ཚུགས་ཟེར་ཞུ་ནི་ལགས། ཏེ་ཞབས་ཏོག་གི་ཐབས་ལམ་འདི་ལེགས་ཤོམ་འགྱོ་འབད་བ་ཅིན་ང་བཅས་ར་གི་མི་མང་གི་ཞབས་ཏོག་གི་སྤུས་ཚད་ལེགས་ཤོམ་འགྱོ་ནི་མས་ཟེར་ཞུ་ནི་ལགས། ཏེ་མི་མང་གི་སྤུས་ཚད་འདི་ལེགས་ཤོམ་འགྱོ་བ་ཅིན་ད་རེས་ཚུན་ཚོད་ང་བཅས་ལས་ག་ཏེ་བལྟ་སྟེ་ར་འབད་ཟེར་མི་སྡེ་བརྡ་བརྒྱུད་ནང་ལུ་ཡར་མི་བཏུབ་པས་ལོ་ཕར་མི་བཏུབ། ད་རེས་ད་ཨ་ནི་སྐོར་ལས་བསམ་ལེན་ཕུལ་ནི་གི་གོ་སྐབས་ངོ་མ་འདི་ཨ་ནི་ལགས། ད་ཨ་ནཱ་ལུ་ག་ར་གིས་ཏེ་ནི་ནཱ་ལུ་བཅའ་མར་གཏོགས་ཞིན་ན་ཏེ་རང་གི་བསམ་ལེན་འདི་གི་ཁར་བཅར་བ་ཅིན་ཏེ་འདི་དང་བསྟུན་ཏེ་མི་གི་ཏེ་ང་བཅས་ཀྱི་ཏེ་མནོ་བསམ་འདི་ད་ཅི་ནཱ་ལས་གསུངས་དོ་བཟུམ་སྦེ་ཨིན། ཏེ་ང་བཅས་ར་གི་ཞབས་ཏོག་ཞུ་མི་འདི་ཞབས་ཏོག་ལུ་ཁེ་ཕན་ཡོད་མི་ང་བཅས་ཞི་གཡོགཔ་འབད་རུང་འདྲ། ཏེ་ཞི་གཡོགཔ་འདི་ས་གོ་ཅིག་ནང་མེན། ཏེ་ང་བཅས་ར་གི་ཏེ་རྫོང་ཁག་ནང་འགྱོ་བའི་སྒང་ཞབས་ཏོག་ལེན་མི་ག་ལས་རང་ཡང་ཞབས་ཏོག་ལེན་མི་འདྲཝ་ཨིན་ལགས། འདི་གིས་མ་ཚད་ཏེ་རང་ནི་ནཱ་ལས་དགོངསམ་ཞུ་འགྱོ་བའི་སྒང་ལས་ཕར་ཞབས་ཏོག་ལེན་མི་འདྲཝ་ཨིན་ལགས། ཏེ་ད་ལྟོ་ནཱ་ཞབས་ཏོག་ཕུལ་མི་གི་འདྲཝ་ཡོདཔ་ད་ལུ་ཁ་ཐུག་ལྷོདཔ་ད་ལུ་ཏེ་ཞབས་ཏོག་ཕུལ་ཐངས་ཀྱི་ལམ་ལུགས་འདི་ལེགས་ཤོམ་སྦེ་བཟོ་ད་པ་ཅིན་སྤྱིར་བཏང་ག་ར་ལུ་ཕན་ཐོགས་ཚུགས་པའི་གི་ཏེ་གནམ་མེད་ས་མེད་འོས་འབབ་དང་ནུས་པ་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་ང་བཅས་ཀྱིས་ལེགས་ཤོམ་བཟོ་ཚུགས། མི་སེར་གྱི་ཁ་ཐུག་ལས་བསམ་ལེན་ལེགས་ཤོམ་ཕུལ། ཞབས་ཏོག་གི་ལམ་ལུགས་ལེགས་ཤོམ་བཟོ་དཔ་འདྲཝ་ཅིག་འབད་བ་ཅིན་ང་བཅས་ག་ར་གིས་ད་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་ང་བཅས་རྒྱལ་ཁབ་འདི་ད་ཡར་དྲག་ཡར་རྒྱས་འགྱོ་བའི་གོང་འཕེལ་འགྱོ་བའི་འགྱོ་ཚུགས་པའི་རྒྱལ་ཁབ་ཅིག་འགྱོ་དགོ་པ་ཅིན་ཏེ་ཨ་ནི་ང་བཅས་ཁ་ཐུག་ལས་ཞི་གཡོགཔ་གི་ཁ་ཐུག་ལས་ཏེ་ཚོང་རྐྱབ་ནི་མེན་པས་ལགས། ཨ་ནི་ཞབས་ཏོག་གི་ལམ་ལུགས་འདི་ལེགས་ཤོམ་བཟོ་འབད་བ་ཅིན་ངམ་ངམ་ཤུགས་ཤུགས་སྦེ་ཡར་རྒྱས་འགྱོ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ལགས་ལགས་སོ། བཀའ་དྲིན་ཆེ་ལགས། ལགས་སོ། ཏེ་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཏེ་འགོ་འདྲེན་གྱི་ཐོག་ལས་སྦེ་འདི་ནང་ལུ་ཏེ་མི་མང་ལུ་ཏེ་ཞབས་ཏོག་སྤྲོད་པའི་གི་སྐབས་ལུ་ད་འདི་ནང་ལུ་ང་བཅས་ར་ཞི་གཡོགཔ་ཚུ་གི་ཁ་ཐུག་ལས་ཏེ་འབད་རུང་འདི་ནང་ལུ་དུས་ཚོད་ཁར་སྤྲོད་དགོཔ། དེ་ལས་ཏེ་ང་བཅས་ར་ཏེ་བརྡ་སྤྲོད་འདི་ཚུ་ཡང་གསལ་ཏོག་ཏོ་སྦེ་འབད། དེ་ལས་ཆགས་སྡང་ཕྱོགས་རིས་འདི་ཚུ་ཡང་ག་ནི་ཡང་མེད་པར་འབད་ཞིནམ་ལས་འདི་ནང་ལུ་ཏེ་ག་དེ་ཁོང་གི་ཁ་ཐུག་ལས་ཏེ་ཞབས་ཏོག་འདི་ཚུ་ལེགས་ཤོམ་སྦེ་ཏེ་བྱིན་ཚུགས་ཚུགསཔ་འདི་ནང་ལུ་ཏེ་དབྱེ་ཞིབ་དང་འབད་ནི་གི་དོན་ལས་འདི་ནང་ལུ་ཐབས་ལམ་ཅིག་ཏེ་བཟོ་སྟེ་ཡོད་མི་གི་རིམ་ལུགས་གུ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་གྲོས་བསྡུར་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་སྒྲོལ་མ་གཞི་ཚོགས་གཞི་བཙུགས་འབད་བའི་དུས་སྟོན་དང་བསྟུན་འབྲུག་སྒྲོལ་མ་གཞི་ཚོགས་ཀྱིས་ཐིམ་ཕུག་གོང་ས་མཆོད་རྟེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་19ལས་25རང་ཟླ་7པའི་ཚེས་3ལས་9ཚུན་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལ་འབུམ་བསགས་གནང་ནི་ཟེར་མས། དེ་བཟུམ་སྦེ་དེའི་སྐབས་ལུ་ཉིནམ་དང་པའི་ནང་སྒྲོལ་དཀར་གྱི་དབང་དང་ཉིནམ་མཇུག་ལུ་སྒྲོལ་ལྗང་གི་དབང་ཡོདཔ་ལས་དད་ཅན་གྱི་མི་སེར་ཚུ་ཕྱག་དང་སྙན་དར་ཕུལ་ནི་དང་ཐུགས་སྨོན་གནང་བར་བྱོན་གནང་ཟེར་མས། རང་ཟླ་7པའི་ཚེས་4ལས་འགོ་བཙུགས་བླམ་ངག་དབང་ཆོས་རྒྱལ་གྱི་གདན་ས་དིབ་སི་ལུ་སྦེ་སྨྱུང་གནས་དཀརཔོ་ཆ་བརྒྱད་བཙུགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་དད་ཅན་ཡོངས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་འབྲེལ་ཡོད་ཚོང་འབྲེལ་པ་ཡོངས་ལུ་གསལ་བསྒྲགས་འབད་མི་ནང་ཨེ་པོ་ལོ་སྣུམ་འཁོར་གྱི་འཁོར་ལོ་དང་འབྲེལ་བའི་གནད་དོན་ཁ་གསལ་གྱི་དོན་ལུ་ཕུན་ཚོགས་གླིང་ལུ་འབད་བ་ཅིན་མོན་བྷ་དུར་ཐ་ཀུ་རི་དང་གཅིག་ཁར་17295711དང་ཐིམ་ཕུག་ནང་འཁོད་ལུ་འབད་བ་ཅིན་སངས་རྒྱས་ཆོས་སྒྲོན་དང་གཅིག་ཁར་1750316ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ iker_apollo@stcb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊའིརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226000དང་ཡང་ཅིན་གློག་འཕྲིན་ཁ་བྱང་ procurement.bbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་རྫོང་ཁག་དགའ་སེ་ལུ་སྨྱུང་གནས་ཚོགས་པ་གིས་དགའ་སེ་ཤར་གླིང་སྤང་ཁ་ལུ་སྨྱུང་གནས་ཆ་གསུམ་བཙུགས་ནི་ཨིནམ་ལས་དད་ཅན་སྨྱུང་གནས་སྲུང་འདོད་ཡོད་མི་ཚུ་གིས་རང་ཟླ་བདུན་པའི་ཚེས་3གྱི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17826517དང་17345812དེ་ལས་17364994གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རིན་སྤུངས་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་རྒྱ་ནག་སྤྱི་འཐུས་འདི་སྤ་རོ་རིན་སྤུངས་རྫོང་ནང་ལུ་སྦེ་རང་ཟླ་7པའི་ཚེས་1ལས་5སྤྱི་ཟླ་8པའི་སྤྱི་ཚེས་17ལས་ཉིན་གྲངས་ལྔའི་རིང་བླམ་གནས་བརྟན་དབུ་བཞུགས་ཀྱི་ཐོག་དགེ་འདུན་པ་དམངས་ཀྱིས་གནང་ནི་ཨིནམ་ལས་དེ་ཡང་སྤྱིར་འཛམ་གླིང་ཡོངས་དང་རང་རེའི་རྒྱལ་ཁབ་ནང་འབྱུང་བཞིའི་ནད་འཚུབ་ཞི་ཐབས་ལུ་དཔལ་མི་དབང་མངའ་བདག་རིན་པོ་ཆེ་སྐུ་ཚེའི་བར་ཆད་ཞི་ཞིང་ཐུགས་འདུན་འབད་མེད་ལྷུན་གྱིས་འགྲུབ་ཐབས་ལུ་དེ་ལས་མི་སེར་ཡོངས་ཀྱི་བར་ཆད་བཟློག་དེ་ལས་ནང་གི་བདེ་སྐྱིད་སྒྲུབ། དད་ཅན་ཕོ་མོ་ཡོངས་ཀྱིས་རང་སོའི་འབྲུ་སྣ་དང་གླིང་སྤྱི་ཆུ་སྙན་དར་ཚུ་བསྣམས་ཏེ་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17626897གྱི་ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རིས་འབདཝ་ད་ང་ལོ་1དང་ཟླཝ་4ལས་བརྒལ་མེན་ན། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་རྐྱངམ་གཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནང་བརྩེ་བ་བསྐྱེད་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་དར་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགས་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟོན་ཐོག་ལས་རྩེ་ནི་འདི་ཁག་ཆེ། དེ་གིས་སྦེ་ཁོ་གི་རྒྱུད་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཁྲོམ་སྡེ་ནང་ལུ་ཆུའི་སྐྱེད་ཚལ་གླིང་ག་བཟོ་སྐྲུན་གྱི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.sjkhromde.gov.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ, and you're watching the English news bulletin of the BBS News with me, Sherab Dorji. Let's take a look at our headlines. Bhutan Food and Drug Authority to soon implement revised tobacco control regulations with heavier fines for defaulters. Students with disabilities at the Tendrü Central School in Samtse receives inclusive toilet facility. And the Bhutan Olympic Committee to propose construction of eight new artificial turf football grounds in the next five-year plan. Now let's take a look at the details. The Bhutan Food and Drug Authority will soon implement the revised tobacco control regulations with heavier fines for defaulters. The authority has recently drafted the revised regulations amid the increasing number of people smoking in public places, according to the authority. Though officials have been imposing fines for defaulters after the tobacco ban was lifted in 2021, the authority says there were no written regulations that warrant the authority to penalize the defaulters. The revised regulations will have new sections on the responsibility of consumers and responsibility of sellers. As is the current practice, consumers will be fined if they smoke in public places and fail to respect the privacy of the non-smokers. Similarly, sellers are not allowed to display or promote tobacco products and sell them to minors and students. The authority says without the penalties spelled out in the regulations, people do not cooperate with the officials when they are caught smoking in public places. Although the penalty amount has yet to be fixed, the authority says people will be imposed heavier fines. According to the authority, the open sale, easy availability, and cheaper rates of cigarettes have led to an increase in number of smokers and subsequently people smoking in public places. Meanwhile, shopkeepers in Thimphu have also been observing the rise in the number of tobacco buyers, including minors, since the ban on the tobacco import was lifted. I think the number of smokers has increased in the country. All the nooks and corners in Thimphu are littered with cigarette butts. Every place has become a public smoking place. ཏམ་ཁུ་འཐུང་སའི་ས་གོ་བཟུམ་ཅིག་ལུ་འགྱུར་སོ་ནུག། ཏེ་མ་འོངས་པ་ནང་ལུ་ཏེ་ང་བཅས་ར་རྒྱལ་ཁབ་འདི་ནང་ལུ་ཏེ་ཏམ་ཁུ་འཐུང་མི་ཏེ་ལོག་ལྟབ་བ་ཏེ་ལོག། If free smoking and free access to tobacco continues, I think the number of smokers will keep increasing. One important concern is the damage it will do to people's health. I think the diseases caused by smoking will increase, and I'm afraid there will even be new kinds of diseases. ཏེ་ནད་གཞི་ཡང་ཏེ་ལེ་ཤ་ཐོན་ནི་ཨིན་པས་ཟེར་དེ་སྦེ་ཚ་གྱང་ཅིག་ཡོད་ཟེར་ཞུ་ནི་ལགས། पहिलाको जस्तो अब कहीँ जहीँ तहीँ खाँदैन है बाटोतिर। There used to be some hesitance in smoking openly in the past. Today, the number of customers have increased and also they start smoking right in front of the shop. Smokers fill the areas around the shop at night. Although the business is good, I think it would be better if there are some designated smoking areas in public. पहिलाको जस्तो यति साह्रो यो चाहिँ खाँदैन बाटोमा। The sale of tobacco has increased over the years. In a day, I sell around 40 packets of cigarettes. Customers, including students and minors, also come to buy cigarettes. According to the authority, officials are currently carrying out inspections and sensitization exercises in districts across the country. This will be followed by similar exercises in organizations and institutions in Thimphu. Although the buying and selling of tobacco and tobacco products is legal, public smoking is not at all allowed. The Bhutan Food and Drug Authority continues to carry out its regulatory and enforcement functions. However, to create a public places free of smoking has become more challenging. The authority has collected more than 100,000 ngultrum in fines from people smoking in public places in the last 3 years. An individual is fined 500 ngultrum if seen smoking in public places. Selling and buying of tobacco products were made legal in 2021 in light of continuous smuggling of tobacco products through the country's porous southern border, as well as the threats of the COVID-19 pandemic. Namgay Dem, BBS News. Now, the secret to a successful business goes much beyond just setting up a business or paying attention to customer services alone. This is what women operating small businesses in Paro learned from a training yesterday. According to them, their businesses are barely thriving due to lack of knowledge on how to do proper business. Following the training on marketing and accounting and building customer relations, among others, these women say they are now more confident of turning their businesses into successful ventures. Around 50 women owning small businesses such as restaurants, grocery shops, garment shops and pan shops in Paro attended the day-long financial management training. They say such training will empower them to become financially independent business owners. I have learned that saving even 100 ngultrum from the daily income is worthwhile. Until now, I used to keep hoping for better days to save better amounts, but this is wrong as per the training. If I can save 100 ngultrum daily, I will have 3000 ngultrum for saving. This is what I'm going to practice now. ཏི་རུ་ག་དེམ་ཅིག་ཐོབ་མི་འདི་སེ་བིང་ག་དེམ་ཅིག་བཞག་ནི་ན་ཏེ་ད་ལག་ལེན་འདི་ག་དེ་སྦེ་འཐབ་ནི་ན་ཨ་ནི་གི་སྐོར་ལས་ཏེ་མ་བཏུབ་བཏུབ་སྦེ་ར་ཤེས། We were trained on how to manage our money properly, and one of the most important lessons that I have learned from the training is how to cater to our customers, because without customers, we don't exist. Therefore, I know how to deal with my customers more professionally now. མེན་ར་མནོ་བསམ་འདི་ཨ་ནི་བཏང་གནང་ཟེར་ཨ་ནི་ཅིག་ཞུ་དེ་ལགས། ཨ་ནི་གིས་གནམ་མེད་ས་མེད་སེམས་ཁར་བཞག་དགོཔ་འདི་གལ་ཆེ་ལགས། ཨ་ནི་སེམས་དགའ་ཡི་ལགས་ང་འདི། To have a workshop like this where everyone can gather and talk about their experiences, their challenges. We even had role plays where how to deal with a rude customer. So we will pretend to have a rude customer and how do you talk to them. So these things are very nice, and it's a good exercise to remind yourself that when you're doing business, customer is king and they're important, and how to treat them right. It's just a reminder, Zumila. At the same time, we are also here to encourage them to do business well and keep on doing the business, because it's important for women to keep on, like, making money and be independent. Yes. Tashi Beverages organized the workshop titled Japcho to Empower Women. They have trained over 100 women running businesses in Thimphu and Paro so far. Similar workshops will be provided to women operating small businesses in rest of the districts as well. For Namgyal Wangchuck in Paro, Deki Lhazom for BBS News. For children with disabilities, even the simplest task can become significant hurdles. Among the challenges, the absence of inclusive toilet facilities has long been a pressing concern. However, at the Tendu Central School in Samtse, this challenge has finally been addressed. As the only educational institution in the district with a special education needs program, the school has recently unveiled inclusive toilets designed to cater to the specific requirements of students with disabilities. Until now, students with disabilities at Tendu Central School had no choice but to use the regular toilets, which often proved to be an uncomfortable experience. The newly constructed toilet, catering to both male and female students, have a sitting toilet or Western-style toilet equipped with supportive handles to provide necessary assistance for children with disabilities. The toilets also have a sensor-based wash facility for students with movement and coordination difficulties. Toilet चाहिँ भन्नुपर्दा तल यो क्लासको तल छ, टाढो छ sir, wheelchair लान सक्दैन toilet. The old toilet is located a bit far from the classrooms and we cannot take the wheelchairs down there. As such, I have been managing my son's inconveniences by making him wear diapers. रस भएर हामीले लाँदैन नानी त्यहाँ टोइलेटमा, तर हगिसमै युज गर्दैछ। Many parents have lauded the effort, expressing that such facilities are a requirement not just in schools but also in their homes. For my kid, I need two people to assist me when he had to use the toilet. So I bring my other child as well. I am very happy with the new facility. And since the rented house at which we are currently staying do not have toilets like this, we face a lot of challenges. It would be better if toilets everywhere have such facilities for children with disabilities. Beyond its immediate benefits, The new facility is expected to foster a sense of empowerment and self-reliance among students with special needs. So now with this toilet, we feel like it will be very, very helpful to those children who are on wheelchair, as well as those who have walking difficulty, because some children cannot climb up on the stairs, and then even the old toilets they have to climb up, so they used to fall down. But with this toilet, so we can always direct them, train them, and then because it is accessible. To ensure children with disabilities have access to inclusive toilets, UNICEF, in partnership with the Ministry of Education and Skills Development, initiated the construction of inclusive toilets in schools with special needs program earlier this year. With the new inclusive toilet, over 70 SEN students in Tendruk Central School will have improved access to sanitation. For Pasang Dorji in Samtse, Tashi Yangden, BBS News. Police in Thimphu have arrested a man suspected of involvement in foul play in the death of a 24-year-old woman. According to the police, the woman who had been reported missing was found dead near the new fuel station on the way towards Sesida on Monday. Police are interrogating the woman's boyfriend since they suspect foul play after they found bruises on the woman's neck and hand. Additionally, the police ruled out possibility of suicide as there was no water in her lungs. The deceased worked at a private consultancy firm in Thimphu. The case is still under investigation and police have yet to receive post-mortem report from the hospital. Much to the convenience of kidney patients in Wangdue Phodrang, a shelter has opened near the district hospital. This will ensure the kidney patients will not have to travel long distances while coming to the hospital for dialysis service. It is also expected to address congestion issues at the dialysis unit in Thimphu. The Wangdue Phodrang District Hospital currently treats around 15 kidney patients, most of whom have to come from Trongsa and Punakha. With much excitement, 22-year-old Thinley Wangchuk is informing his parents that he now has a comfortable place to stay near Wangdue Hospital to receive dialysis treatment. The eldest of five siblings has been diagnosed with kidney failure when he was studying in the seventh grade, and he has been undergoing dialysis treatment since 2018. He was transferred to the new shelter from Thimphu to ease the congestion issue at the dialysis unit in the capital. As his parents live in the village in Bumthang, he stayed with his relatives at Serbithang in Thimphu to receive treatment from the National Referral Hospital until now. He said it was difficult for him to travel to the dialysis unit twice every week due to the health problem and financial issues. ཐིམ་ཕུག་འབད་བ་ཅིན་ཡར་སར་བི་ཐང་ལས་མར་ང་ར་ཌའི་ལི་སིས་ལྷོདཔ་ད་ལུ། I had to pay 500 ngultrum as taxi fare to reach the hospital from Serbethang. I was feeling hesitant to ask my parents and relatives for money sometimes, as they too do not have much source of income. Now it will be more convenient for me since the shelter is near the hospital. I will not have to look for a vehicle. I can easily walk to the hospital. It has become extremely convenient compared to Thimphu. གནམ་མེད་ས་མེད་ཕར་ལས་འབད་དེ་ནཱ་ལོག་ཐབས་སོང་ཐབས་ཀྱི་སྟབས་བདེ་ཏོག་ཏོ་ཡར་སོ་ཡི་ཟེར་ཞུ་དོ། Today, Thinley Wangchuk is the only patient in the new shelter. The Bhutan Kidney Foundation is providing the shelter. The foundation is planning to accommodate other patients after discussing with the hospital. The new shelter, comprising four rooms, has been inaugurated and opened for the patients from yesterday, coinciding with the 11th Foundation Day of the Bhutan Kidney Foundation. Laytso Lopen of the Central Monastic Body, who is also the president of the foundation, graced the inauguration ceremony. It is located at Rinchengang below the hospital. The shelter will be jointly managed by the Bhutan Kidney Foundation and Wangdue District Hospital. The foundation pays the monthly rental charge of 8,000 ngultrum. Similarly, it will also provide ration for the patients for free during their stay in the shelter. Main reason behind this is to ensure that kidney patients, you know, who are concentrated in capital, Thimphu, undergoing dialysis, in order to ensure that they get a very, you know, access to good, adequate dialysis stations. So we thought that we can complement and we can ease the flow of the patients in Thimphu. ནདཔ་དེ་ཚུ་ཏེ་ཐག་རིང་ས་ལས་འོང་ནི་དེ་གིས་ནཱ་སྡོད་སའི་ཁར་ལུ་ཅིག Our kidney patients are finding it difficult to reach on time for their dialysis sessions while coming from far-flung places. Moreover, roadblocks during monsoon also hamper them to reach on time. However, with a shelter nearby the hospital, they can attend their dialysis sessions on time now. Since they are nearby the hospital, we can also attend them immediately when they are sick. It will really help save their life. ཁོང་གི་ཚེ་སྲོག་ལུ་ཡང་ཕན་ཐོགས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། The shelter can accommodate six patients along with their attendants and has a provision for 10 if required. It has a kitchen and washroom facilities as well. Officials from the Kidney Foundation say the room should be sanitized and well maintained as kidney patients are prone to infectious diseases. The foundation runs all its operations from the funds it receives through the networks within the country and abroad. Dialysis center ཟེར་གཞུང་གིས་ཏེ་གནང་སྟེ་ཡོད་མི་ད། There are six districts where the government is providing dialysis services. So every service center requires shelters for the patients, as around 90% of the patients are from far-flung villages. These patients are suffering a lot when they do not have relatives and places to stay near the hospital. Therefore, we are starting our plan, which is small, of course, but it will upgrade gradually. However, it will entirely depend upon our supporters. ད་ཨ་ནི་གི་དོན་ལུ་ཏེ་ང་བཅས་རྒྱབ་སྐྱོར་དང་རག་ལས་ཟེར་ཞུ་ནི་ལགས། This is the foundation's second shelter for kidney patients. The first was opened in Gelephu around 7 years ago. The foundation says works are underway to set up another shelter in Mongar as well. According to the foundation, there could be more than 500 people living with kidney diseases in the country. The foundation says there are more than 375 patients undergoing dialysis in the country as of today. Besides the two shelters, the kidney patients have Kidu Patients Guest House in Thimphu. For Changa Dorji in Wangdue, this is Sonam Yuden for BBS News. The Bhutan Olympic Committee is planning to build eight more AstroTurf football grounds across the country in the next 5 years. The office also plans to construct an additional five multi-sports hall in five districts. This was presented at the 24th Executive Committee meeting today. The President of the Bhutan Olympic Committee, His Royal Highness Prince Jigyel Ugyen Wangchuck, chaired the meeting. Bhutan Olympic Committee plans to develop the AstroTurf football grounds in Haa, Gelephu, Zhemgang, Gasa, Wangdue Phodrang, Samtse, Lhuentse and Pemagatshel. It will cost the committee close to 375 million ngultrum. Similarly, the committee has plans to build multi-sports halls worth over 380 million ngultrum in Haa, Mongar, Thimphu, Gasa and Wangdue Phodrang. Likewise, BOC has a plan to construct other sports infrastructure, including office buildings for the Tennis Federation, the National Sports Science Centre, Sports Complex, and the National Olympic Archery Training Centre. ང་གིས་འབདཝ་ད་ཅིག་འབད་བ་ཅིན་ང་བཅས་ར་གི་ན་གཞོན་ཚུ་ལུ། Through BOC, if the government builds this infrastructure, I think this is a good opportunity for our youth and it will also benefit in the future. When we prepare a proposal like this, I'm glad and appreciate it. Some of the members of the executive committee emphasized the need to prioritize the projects if the government cannot commit to allocate the budget for all the proposed infrastructure. The meeting decided to establish the subcommittee to be led by Kinzang Dorji, advisor to the BOC. The committee will be responsible for evaluating and prioritizing the various infrastructure development projects. BOC plans to propose 3 billion ngultrum for the next 5-year plan. Of it, the committee proposes 2 billion to be allocated for the infrastructure development. For Karma Wangdi, this is Sonam Yuden for BBS News. A reminder of our headlines. Bhutan Food and Drug Authority to soon implement revised tobacco control regulations with heavier fines for defaulters. Students with disabilities at the Tendruk Central School in Samtse receives inclusive toilet facility. And Bhutan Olympic Committee to propose construction of eight new artificial turf football grounds in the next 5-year plan. Now, in the weather forecast from the National Centre for Hydrology and Meteorology, partly to mostly cloudy weather with light rain is expected over the country during the next 72 hours. And that is all we have from the news desk for today. More details are on our website, bbs.bt. We are also on Facebook, Twitter, Instagram and YouTube. Like, follow and share. Thanks for watching. Bye-bye. On the happy occasion of celebration of 77th Independence Day of India, DHI companies extend their warm felicitations to the government and people of the Republic of India. May the bond of friendship between the two nations grow from strength to strength. When the joy of India echoes through air once again on 15th August 2023, as they celebrate their freedom and Independence Day, the family of Gelephu Thromde shares pleasure in joining the nation in celebrating the 77th Independence Day. May the friendship between India and Bhutan strengthen and ascend to greater height and beyond. Gelephu Thromde wishes you continued sovereignty filled with patriotic spirits. On the occasion of the 77th anniversary of the Independence Day of India, the Royal Monetary Authority of Bhutan would like to convey their best wishes to the government and the people of India. May the friendship between Bhutan and India grow stronger with harmony and prosperity. On the joyous occasion of the 77th Independence Day of India, the management and the employees of Tashi Infocom Limited extends their felicitation to the people of India. May the pristine friendship grow from strength to strength in harmony and prosperity. On the joyous occasion of the 77th Independence Day of India, on 15th of August, the Board of Directors, management, and the employees of Bhutan Broadcasting Service would like to extend our heartfelt felicitation and greetings to the Government of India and its people. We once again pledge and rededicate ourselves to work hard to build and promote vibrant media in Bhutan, thereby cementing the relationship of India and Bhutan. The Bhutan Tara Foundation is organizing Dolma Bum from 19th till 25th of August 2023, corresponding to the 3rd till 9th day of the 7th month of the Bhutanese calendar at the Memorial Choten in Thimphu. And the religious event will be presided over by His Eminence Lhatso Lopen of the Central Monastic Body. This is being organized to mark the formation of the Bhutan Tara Foundation or Druk Drolma Shitshog. It is also dedicated to the well-being of the nation and all sentient beings. There will be White Tara Wang on the first day and the Green Tara Wang on the last day. Therefore, all devotees are invited to participate in the week-long program. The Department of Procurement and Properties, Ministry of Finance, invites sealed bids from eligible and qualified bidders for the supply of laptops and desktops for the whole of the government for the financial year 2023 to 2024. Bidding shall be conducted through the national competitive bidding procedures as per Procurement Rules and Regulations 2023 and is open to all eligible bidders. A Complete set of documents can be downloaded from their website www.mof.gov.bt. Pre-bid meeting to clarify doubts and concerns of the interested bidders shall be held on 21st of August 2023 at 10 a.m. in DPP Conference Hall. Bids must be delivered to the Officiating Director, DPP, Debum Lam, P.O. Box 116 in Thimphu, or can be emailed to ltsering@mof.gov.bt within 4th of September 2023 before 11 a.m. Late bids will be rejected. All bids shall be accompanied by a bid securing declaration using the form provided in Section 4, Technical Bid Standards Forms of the bidding document. For further information, please contact the Officiating Director at 02324151 during office hours. The State Trading Corporation of Bhutan Limited informs its valued customers to contact the following numbers for any information related to Apollo Tyres: Mr. Mon Bahadur Thakuri at 17295711 in Phuentsholing, Ms. Sangay Choden at 17503016 in Thimphu, or you may also email your queries at hr_apollo@stcb.bt. The Bhutan Broadcasting Service would like to invite bids from the eligible bidders for the supply of LED video wall accessories. Tender documents must be submitted within 29th of August 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 322600 during office hours, or you may email at procurementbbs.bt@gmail.com. The Thromde administration in Samdrup Jongkhar invites expression of interest from the reputed and experienced companies in the field of water park development for the establishment of an exciting new water park at Samdrup Jongkhar Thromde. For more details, please log on to www.sgthromde.gov.bt. The Bhutan Broadcasting Service would like to invite sealed bids from eligible suppliers for the supply of tyres and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m., and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m., or applicants can email your application to bbschlr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. The Bhutan Broadcasting Service is pleased to announce vacancies for the post of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbschlhr2023@gmail.com. For details, please visit our website www.bbs.bt or contact HR section at 02322600 during office hours. Kuzuzangpo and welcome to this program with me, Kinzang Lhaden. Today we will be having a discussion mainly about the service evaluation tool introduced by the Royal Civil Service Commission. With the tool, people can give their feedback on the commonly availed services provided by the civil servants and public servants through this formal platform. To discuss more on this, I am joined by Mr. Lhendup Wangchuk, who is the Commissioner of the Royal Civil Service Commission, and Ms. Krishna Lungili, Assistant Human Resource Officer of the RCSC. I'd like to welcome you two la. To begin with the discussion, can you tell us what is service evaluation tool all about la? Right la. So before I go to that, so let me begin by thanking the BBS on behalf of the Royal Civil Service Commission. We'd like to thank the BBS for giving us this opportunity to explain on some of the initiatives that we have taken under the public service delivery improvement, specifically with regard to service evaluation tool that you just mentioned. So service evaluation tool, essentially, it's an online platform wherein people can interact and give feedback for the service that they have availed. So it is based on the experience of the user. So this service evaluation tool, we would like to believe, is a paradigm shift in the sense that up until now, I think if the service provided by a government agency were to be rated, I think we don't have a platform, because the rating will have to happen based on certain feedback, certain responses given, comments given by the general public who are users of the service. So with this platform, we are extending the opportunity for service users to give us a feedback on the service delivery. So it can be on the service delivery process, it can be on the turnaround time, it can also be on the behavior and attitude of the people who are providing the services. So that's why we say that this is a paradigm shift, in the sense that up until now, we did not have this opportunity of the service users to provide such a feedback. So it was always one way. So the service providers would more or less determine what the quality of service is. But going forward, so it is the service availers who would say that this is the flaw in the service delivery process, this is how we would like. So this is an opportunity for them to actually bring them in so that we are able to co-create service delivery process for the betterment of the general public who are availers of the service. So when talking about services, what kind of services is RCSC referring to when they can lodge feedback through this tool? ལགས། So we have about 118 commonly availed service, as you referred to earlier in the introduction. While there may be different kinds of services provided by the public, by the civil service agencies, but I think specifically we are making reference to the commonly availed services. For an example, the commonly availed services could be something like the census services, the land record services, the trade license services, environmental services, so forth and so on and so forth. While there are also other services like infrastructure creation, building of roads, building of irrigation canals, construction of hospitals, and school infrastructure. While these are also services, but we are not focusing on those kind of services because those are already kind of measured, evaluated through the expenditure that they make. We have what is known as the annual performance agreement and the annual performance target that captures how they progress. Yes. But the other commonly availed services that do not incur expenditure per se, for instance, census service, environmental service, do you incur expenditure from the government? Not at all. It is not a capital activity. Yet, is it important to the general service, general public? Yes, it is very important. Somebody wants to get a census service, it is very important, but it doesn't cost the government so much. There's no capital expenditure. Yet, this is very important. So these are the kind of services where we feel, the RCSC feels that up until this point in time, I think there is no way for us, for the government entities to actually measure how we are doing in terms of delivering. So we are targeting those kind of services. Yes. So, Ms. Krishna, if you could tell us, after, I believe that RCSC launched this tool last year, so how was the response from the public until now, and what has been done to inform them about this tool? Firstly, thank you very much for having us here. So the service evaluation tool was launched last year. So up until now, it has been more than a year after having instituted the service evaluation tool. Initially, the uptake from the citizen was very low. It's mainly because the people are not aware on that tool and the initiative as a whole. So, in order to, you know, advocate people on the service evaluation tool, because it will ultimately help in the improvement of service delivery la. So, in order to, you know, engage citizens to use the service evaluation tool, for the startup, we have designated people from RCSC la, who does computer assisted telephone interview, whereby they call the service users who avails the services which are onboarded to the service evaluation tool, and then in turn garner feedback through that tool. But then there are also other feedback channels such as SMS and open survey. So SMS meaning when the citizen avails the services, then based on the services that he or she has availed, then they get SMS in their phone through service evaluation tool. So from that SMS, they can actually go to the service evaluation tool website and then provide feedback. But then the uptake in that regard was very poor. So keeping in mind the uptake of the citizen in terms of the SMS uptake and service through open survey, we did advocacy, rigorous advocacy targeting the Dzongkhag Tshogdu session. So recently also we covered around six to seven Dzongkhags coinciding with the Dzongkhag Tshogdu session, because we feel that catering to individual citizens would be very cost intensive and would be time consuming. So what we thought was, if we target the Dzongkhag Tshogdu session, then the local elected member would have wider reach to the citizens. So because of that, we conducted advocacy on the service evaluation tool in collaboration with the Dzongkhags, coinciding with the Dzongkhag Tshogdu session. And also in addition to that, to advocate and to create awareness to the people on a very important platform, because in the current service delivery scenario, there is no such formal platform where citizens can give their opinion or rate services or provide feedback, which would ultimately improve the service delivery processes la. So we also did collaboration with BBS la. So we created audio visual, whereby mainly targeting the citizens on the service evaluation tool, and also we did radio jingles in all the four dialects, in order basically to, you know, create awareness to the citizens and increase uptake to use the service evaluation tool. So it seems like RCSC is doing its best to advocate about this tool to people. Yes. So, but how was their response? Like, RCSC went to, like, more than seven districts to give awareness about this tool. So how was the response from the local government and the people there? Since it's a first kind of platform, because it was not being instituted, so the response that we received from especially the Dzongkhags and the sector heads, because we covered not only the service providers, but we also covered elected members who can have wider reach to the citizens. So the response that we got from them was very positive, because it's very timely intervention, because we know that there have been complaints in social media of public service delivery not being effective la. So, because of that, since we instituted the tool, the response that we received from the general public was very positive la. And also, we can now say that the people has began to trust the system, and then the kind of feedback that we receive to service evaluation tool is very critical, which indeed the agency can incorporate those feedback and try and re-engineer the service delivery processes and bring improvement in the service delivery processes. So yeah, the response that we received was positive. What are some of the feedback avenues where people can now use this platform to relay their feedback about the agencies la? So it is about providing feedback from the citizens, service availers, based on their experience. So there, I think what we have is we have a set of 10 questions. So these 10 questions are structured around what is termed as the service quality. So we'd like to believe that service quality is a function of three E's, the efficiency, effectiveness, and economy. So you'll see that these 10 questions, I think these are to get the information with regard to how the service is in terms of its effectiveness, in terms of its usefulness, and also in terms of the economy, meaning how much did it cost the service availer to avail the service. So these are structured questions to find those kind of qualitative answers la. So when we did an assessment, so what has happened is, since we have We have started this about 1.5 years ago, so we know from our experience, I think as I would have highlighted, that we have about 30 services already on board this platform. So we get responses, we get feedback from the service users on a monthly basis, and then we do a analysis of the report, and thereafter we send this report back to the agencies based on what the service availers, how they have rated it, and then I think we do a score and then send it back to them, also along with our recommendation as to what they must do. So there, I think we can see that based on some of the recommendations made by the service users, we can see that the agencies are able to improve based on the feedback that is given to them. So, for an example, I think we had in the recent past a complaint from one of the service users. It was very specific complaint, and we also captured it that way. We did not make any changes. We sent it to the agency. The agency over there admitted that yes, this particular complaint happens to be true. And then what they did is they sat together and then corrected that inadequacy, that deficiency in service delivery. So this is the kind of things happening post feedback from the citizens who use the service evaluation tool. And also, just to continue on what my colleague mentioned as to how the response was from the DT members, the other week when we were in one of the dzongkhags attending a DT session, one of the DT members, I think, pointed out categorically, gave an example saying that I think with this service evaluation tool in place and the fact that now service users have the opportunity to evaluate the service, assess the service providers, so it appears that everybody is aware and conscious. The example that he gave was that in the past, when they used to call, when they called somebody in the dzongkhag for a certain service, they would not, if the person did not pick up the phone, then I think that would be the end of it. But post this intervention of the RCSC, perhaps you'd like to believe that way, he said that now the person who he had called earlier would call him back. So that one he feels is an indication of how civil servants are now becoming more conscious and aware of all these things. So he said this is very positive. So they seem to support what we're doing. Yes. So when talking about this tool, I believe that it just don't, like, receive negative feedback, but also positive feedback la. So when people say, give feedback, like pointing a particular person in an agency that he or she is doing very well, so is there any opportunity or chances that he or she will be rewarded, like that person? Right. This is a very categorical question. So let me explain the backdrop to this la. So, as I mentioned, we have all in all 118 commonly availed services. These are categorized by the Public Service Delivery Division under the cabinet. So in fact, the PSDD under the PMO's office is responsible for coming out and categorizing what services are commonly availed services. So, and they are also responsible for the SOP, standard operating procedures, and also determining the turnaround times. So they are doing that, and we, as an independent agency, are monitoring the service provision based on those standards. So those are the things that is happening. And come back to your question. So I said we have only onboarded about 30 services, meaning we have some 80 plus from 118 yet to be onboarded la. So if we already start making it consequential, then I think the question of parity comes in, because everybody is a civil service agency. Then I think 30 agencies are now being assessed by the general public on how they are performing, whereas 87 agencies are not yet onboarded. That means there's no assessment for them. So moment somebody is assessed and then if we start penalizing, then what would happen is the question of parity and non-uniformity in application of the BCSR, the rules. So that's why at this point in time, it is not consequential. Yes. Similarly, when there's no penalty, there is also no reward at this moment. We would like to bring all the services, the rest of the 300, the rest, the balance from 118. Yes. That one we'd like to bring on board within the next 1 or 2 years. Yes. At this point in time, the 30 services we have onboarded are prioritized based on what is being used most commonly by the citizen, the land record services, the census services, the trade license, the forestry services. These are very common, so we prioritize those ཟེར་ཞུ་ནི་ལགས། But going forward, we should be able to get all on board, and the moment we are able to achieve that, so the timeline would be 1.5 years to 2 years, then it would become consequential. Yes. Ms. Krishna, talking about the service evaluation tool, if you could tell us, is it user friendly ལགས? The way the feedbacks are relayed through this tool, especially for the illiterate ones, how are they going to use this tool? Service evaluation tool ནང་ལུ་actually we have taken into consideration of that ལགས། So the moment the service users avails the services, so their phone number and CID number, it gets integrated with the system. Yes. So since we pull the data from the census system, so their education level is also being pulled in the system ལགས. Yes. So if the citizen has certain level of education, so then it is basically categorized under SMS གི་category ལགས. And if the citizen has no education level, they have no IT literacy, then they'll be categorized under CATI, computer assisted telephone interview. So those citizens which are categorized under CATI, so as I mentioned earlier, we have designated call executives, and also now that we have onboarded more number of services onto service evaluation tool, we have collaborated with 1199 call center, which is under Public Service Delivery Division, Cabinet Secretariat ལགས. So we have designated call executives who in turn calls those service users and then collect feedback on a daily basis. And then we also have citizens who have a certain level of education being categorized under SMS. So once they avails the services, then they are being sent an SMS from the service evaluation tool. So from that SMS, they can then go to the link, which will be navigated to the service evaluation tool, and then from there they can provide the feedback towards the services that they have availed. And also, citizens, without having to wait for CATI or SMS, they can, right after availing the services, can visit the service evaluation tool website and then provide feedback. But then while providing the feedback, there is some credentials that the service users need to put in, so such as their CID card number and then date of birth. This is mainly because now that we have created a formal platform, then the feedback that we receive from the citizens should have some credibility on it. So because of that, the citizens will have to provide certain level of credentials to log in into the system and provide feedback. To give credible feedbacks, the service users, they have to reveal their CID number. So to what extent can they trust this said tool to give honest feedbacks? Yes, the citizens will have to provide their credentials, but then the confidentiality of their identity being not revealed is guaranteed ཟེར་ལགས. Because once they provide their credentials, then those people or the officers working in the RCSC or the focal officers for that will also not have access to their identification, because that will be at the back end of the IT system ལགས. So we can only see the feedback, what are the kind of feedback that they have provided based on the 10 questions that we have set, but then their identity revelation will be confidential ཟེར་ཞུ་ནི་སྦེ། And also, when we share data to the agencies which are onboarded to the service evaluation tool, we share the score and the feedback that the citizens have provided against that service providing agency or service providers, but then we do not reveal as to who has provided the feedback. So that confidentiality is being maintained. So, yes. Yes, so sir, Can I just add on what my colleague Yes, sir. mentioned on the confidentiality part? I think it is very essential, very critical for the RCSC and the said platform to maintain confidentiality about the feedback provided by the users. The reason why is because it is going to be counterproductive, because we want this platform to be used by large number of people. In fact, all the service, we would desire that everybody, anybody who avails the service actually uses this feedback and provides the feedback, so that we have a large pool from where we can actually be able to assess the real problem. But because this is also not possible, practical, the reason, if we have 1,000 service availers and all 1,000 service availers would like to provide feedback, then I think it will become a Herculean task for us to actually do the analysis. So that's why what we do is we randomize. So we randomize. If there are 1,000 people who avail services, the system will automatically randomize to pick 30 or 50, certain percentage. So that is already done there. And the reason why we randomize, as you said, is because we want to be able to do a correct assessment. So those are the random numbers that we assess, la. And then I think based on the randomized number, the feedback that is generated, we produce an analysis report. It's gone there. Based on that, so we have already started remedying some of the service delivery process, which we feel is very good. And as me and my colleague also mentioned, that the uptake from the local government elected personnel as well as the civil servants is now increasing. So that means there is a growing trust and faith in the system. So we wouldn't want that to erode. So if we do not maintain that confidentiality, then what would happen is that, okay, now this set system of RCSE, we better not divulge any correct information, because later on back end they know who you are, they'll call you and then they'll grill you for the kind of question. So we don't want to have such a situation. Then this is not going to help anybody. So that's why I'm saying this is going to be counterproductive. So as an agency who's propounding that wouldn't want a counterproductive consequence, right? Yes. So that's why. Yes. So is the RCSE going to look after the whole system, or is there any, like, designated people to look after this system? Right. At this point in time, because we initiated this, so at this point in time, we are looking after that. Yes. And the reason I think I would have alluded to earlier is that this public, the categorization of service delivery standards, standard operating procedures, and also turnaround times, these are being determined by Public Service Delivery Division, which is under the PMO office, under the cabinet la. So some people feel that it should be the PMO office, or rather the PSDD, that should be taking care of this la. But in the RCSE, we'd like to differ slightly and say that perhaps I think it should be another independent entity, because this service delivery division under PMO is responsible for coming up with the standards in the first place. So if they are to monitor their own standards, I would like to believe that it's a conflict of interest situation. So that's why we are doing it, and I would like to believe that we should continue to do this. But just now we have not institutionalized. In fact, it is just Krishna and another colleague in that public service delivery of the RCSE. Yes. But I think if you ask me, the question is whether you would like it to be the RCSE. Certainly, I would like to see this embedded in the RCSE as a unit or a division or whatever in the future. I think we're running out of time. So would you two like to give any closing remarks la? So in closing, I'd like to just reiterate the fact that the service evaluation tool is designed to help ourselves, the service provider, as well as the service availers, in co-creating a system that is actually efficient and very effective. Because we talk about public service delivery all the time, and there's so many complaints. Public service delivery is not good. People are not responsive. I think they don't have the attitude. So these kind of complaints come every now and then. We get in the social media through anonymous feeds. All kinds of avenues are there. But then now this is the formal platform for people who avail the services to provide the feedback, not with any vindictive intent, but with an intent to improve the service delivery. Because if you improve the service delivery processes and systems, in the end, even as we are civil servants at this point in time now, but at one point in time, you're going to be at the other side, so you'll be availing the services. Not only need you have to wait till superannuation or retirement, but even as you're serving here, you may be serving in one agency, but if you go back to your hometown, you'd want to avail your service. You are a service availer. So from that standpoint, if you give your feedback on the kind of service delivery experience, it would only help improve the system. So through this forum, I would like to urge all the service availers to actually make use of the system that is available. Because the system is as good as its use. So if you don't make use of the system, then there is not much point in complaining to all the wrong places. This is in fact the right forum, the right platform for you to complain, because thereafter it will be analyzed by an independent agency, and subsequently the report would be generated and sent to the agency that has been assessed, and they will do the corrective measures in order to improve the service delivery for all. ལགས་ལགས། I would like to thank you too for taking your time and coming here to give us an insight about the SET platform ལགས། We really hope that people will use this platform to relay their feedback, as it is not just a credible platform, but an opportunity to improve public service delivery ལགས། With this, we have come to the end of our program. Thank you for watching. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. སྐུ་གཟུགས་བཟང་པོ, and you're watching the English news bulletin of the BBS News with me, Sherab Dorji. Let's take a look at our headlines. Bhutan Food and Drug Authority to soon implement revised tobacco control regulations with heavier fines for defaulters. Students with disabilities at the Tendruk Central School in Samtse receives inclusive toilet facility. And the Bhutan Olympic Committee to propose construction of eight new artificial turf football grounds in the next five-year plan. Now let's take a look at the details. The Bhutan Food and Drug Authority will soon implement the revised tobacco control regulations with heavier fines for defaulters. The authority has recently drafted the revised regulations amid the increasing number of people smoking in public places, according to the authority. Though officials have been imposing fines for defaulters after the tobacco ban was lifted in 2021, the authority says there were no written regulations that warrant the authority to penalize the defaulters. The revised regulations will have new sections on the responsibility of consumers and responsibility of sellers. As is the current practice, consumers will be fined if they smoke in public places and fail to respect the privacy of the non-smokers. Similarly, sellers are not allowed to display or promote tobacco products and sell them to minors and students. The authority says without the penalties spelled out in the regulations, people do not cooperate with the officials when they are caught smoking in public places. Although the penalty amount has yet to be fixed, the authority says people will be imposed heavier fines. According to the authority, the open sale, easy availability, and cheaper rates of cigarettes have led to an increase in number of smokers and subsequently people smoking in public places. Meanwhile, shopkeepers in Thimphu have also been observing the rise in the number of tobacco buyers, including minors, since the ban on the tobacco import was lifted. I think the number of smokers has increased in the country. All the nooks and corners in Thimphu are littered with cigarette butts. Every place has become a public smoking place. ཏམ་ཁུ་འཐུང་སའི་ས་ཁོངས་བཟུམ་ཅིག་ལུ་འགྱུར་སོ་ནུག། ཏེ་མ་འོངས་པ་ནང་ལུ་ཏེ་ང་བཅས་ར་རྒྱལ་ཁབ་འདི་ནང་ལུ་ཏེ་ཏམ་ཁུ་འཐུང་མི་ཏེ་ལོག་ལྟབ་བ་ If free smoking and free access to tobacco continues, I think the number of smokers will keep increasing. One important concern is the damage it will do to people's health. I think the diseases caused by smoking will increase, and I'm afraid there will even be new kinds of diseases. ཏེ་ནད་གཞི་ཡང་ཏེ་ལེ་ཤ་ཐོན་ནི་ཨིན་པས་ཟེར་དེ་སྦེ་ཚ་གྱང་ཅིག་ཡོད་ཟེར་ཞུ་ནི་ལགས། पहिलाको जस्तो अब कहीँ जहीँ तहीँ खाँदैन है बाटोतिर। There used to be some hesitance in smoking openly in the past. Today, the number of customers have increased and also they start smoking right in front of the shop. Smokers fill the areas around the shop at night. Although the business is good, I think it would be better if there are some designated smoking areas in public. पहिलाको जस्तो यति साह्रो यो चाहिँ खाँदैन बाटोमा। The sale of tobacco has increased over the years. In a day, I sell around 40 packets of cigarettes. Customers, including students and minors, also come to buy cigarettes. According to the authority, officials are currently carrying out inspections and sensitization exercises in districts across the country. This will be followed by similar exercises in organizations and institutions in Thimphu. Although the buying and selling of tobacco and tobacco products is legal, public smoking is not at all allowed. The Bhutan Food and Drug Authority continues to carry out its regulatory and enforcement functions. However, to create a public places free of smoking has become more challenging. The authority has collected more than 100,000 ngultrum in fines from people smoking in public places in the last 3 years. An individual is fined 500 ngultrum if seen smoking in public places. Selling and buying of tobacco products were made legal in 2021 in light of continuous smuggling of tobacco products through the country's porous southern border, as well as the threats of the COVID-19 pandemic. Namgay Dem, BBS News. Now, the secret to a successful business goes much beyond just setting up a business or paying attention to customer services alone. This is what women operating small businesses in Paro learned from a training yesterday. According to them, their businesses are barely thriving due to lack of knowledge on how to do proper business. Following the training on marketing and accounting and building customer relations, among others, these women say they are now more confident of turning their businesses into successful ventures. Around 50 women owning small businesses such as restaurants, grocery shops, garment shops and pan shops in Paro attended the day-long financial management training. They say such training will empower them to become financially independent business owners. I have learned that saving even 100 ngultrum from the daily income is worthwhile. Until now, I used to keep hoping for better days to save better amounts, but this is wrong as per the training. If I can save 100 ngultrum daily, I will have 3000 ngultrum for saving. This is what I'm going to practice now. ཏི་རུ་ག་དེམ་ཅིག་ཐོབ་མི་འདི་སེ་བིང་ག་དེམ་ཅིག་བཞག་ནི་ན་ཏེ་ད་ལག་ལེན་འདི་ག་དེ་སྦེ་འཐབ་ནི་ན་ཨ་ནི་གི་སྐོར་ལས་ཏེ་མ་ཏོག་ཏོ་སྦེ་ར། We were trained on how to manage our money properly, and one of the most important lessons that I have learned from the training is how to cater to our customers, because without customers, we don't exist. Therefore, I know how to deal with my customers more professionally now. མེན་ར་མནོ་བསམ་འདི་ཨ་ནི་བཏང་གནང་ཟེར་ཨ་ནི་ཅིག་ཞུ་དེ་ལགས། ཨ་ནི་གི་གནམ་མེད་ས་མེད་སེམས་ཁར་བཞག་དགོཔ་འདི་གལ་ཆེ་ལགས། ཨ་ནི་སེམས་དགའ་ཡི་ལགས་ང་འདི། To have a workshop like this where everyone can gather and talk about their experiences, their challenges. We even had role plays where how to deal with a rude customer. So we will pretend to have a rude customer and how do you talk to them. So these things are very nice, and it's a good exercise to remind yourself that when you're doing business, customer is king and they're important and how to treat them right. It's just a reminder, Zumela. At the same time, we are also here to encourage them to do business well and keep on doing the business, because it's important for women to keep on, like, making money and be independent. Yes. Tashi Beverages organized the workshop titled Japcho to Empower Women. They have trained over 100 women running businesses in Thimphu and Paro so far. Similar workshops will be provided to women operating small businesses in rest of the districts as well. For Namgay Wangchuk in Paro, Deki Lhazom for BBS News. For children with disabilities, even the simplest task can become significant hurdles. Among the challenges, the absence of inclusive toilet facilities has long been a pressing concern. However, at the Tendu Central School in Samtse, this challenge has finally been addressed. As the only educational institution in the district with a special education needs program, the school has recently unveiled inclusive toilets designed to cater to the specific requirements of students with disabilities. Until now, students with disabilities at Tendu Central School had no choice but to use the regular toilets, which often proved to be an uncomfortable experience. The newly constructed toilet, catering to both male and female students, have a sitting toilet or Western-style toilet equipped with supportive handles to provide necessary assistance for children with disabilities. The toilets also have a sensor-based wash facility for students with movement and coordination difficulties. Toilet चाहिँ भन्नुपर्दा तल यो क्लासको तल छ, टाढो छ sir, wheelchair लान सक्दैन toilet. The old toilet is located a bit far from the classrooms and we cannot take the wheelchairs down there. As such, I have been managing my son's inconveniences by making him wear diapers. रस भएर हामीले लाँदैन नानी त्यहाँ टोइलेटमा, तर हगिसमै युज गर्दैछ। Many parents have lauded the effort, expressing that such facilities are a requirement not just in schools but also in their homes. For my kid, I need two people to assist me when he had to use the toilet. So I bring my other child as well. I am very happy with the new facility. And since the rented house at which we are currently staying do not have toilets like this, we face a lot of challenges. It would be better if toilets everywhere have such facilities for children with disabilities. Beyond its immediate benefits, The new facility is expected to foster a sense of empowerment and self-reliance among students with special needs. So now with this toilet, we feel like it will be very, very helpful to those children who are on wheelchair, as well as those who have walking difficulty, because some children cannot climb up on the stairs, and then even the old toilets they have to climb up, so they used to fall down. But with this toilet, so we can always direct them, train them, and then because it is accessible. To ensure children with disabilities have access to inclusive toilets, UNICEF, in partnership with the Ministry of Education and Skills Development, initiated the construction of inclusive toilets in schools with special needs program earlier this year. With the new inclusive toilet, over 70 SEN students in Tendruk Central School will have improved access to sanitation. For Pasang Dorji in Samtse, Tashi Yangden, BBS News. Police in Thimphu have arrested a man suspected of involvement in foul play in the death of a 24-year-old woman. According to the police, the woman, who had been reported missing, was found dead near the new fuel station on the way to Wangtse Sidang on Monday. Police are interrogating the woman's boyfriend since they suspect foul play after they found bruises on the woman's neck and hand. Additionally, the police ruled out possibility of suicide as there was no water in her lungs. The deceased worked at a private consultancy firm in Thimphu. The case is still under investigation and police have yet to receive post-mortem report from the hospital. Much to the convenience of kidney patients in Wangdue Phodrang, a shelter has opened near the district hospital. This will ensure the kidney patients will not have to travel long distances while coming to the hospital for dialysis service. It is also expected to address congestion issues at the dialysis unit in Thimphu. The Wangdue Phodrang District Hospital currently treats around 15 kidney patients, most of whom have to come from Trongsa and Punakha. With much excitement, 22-year-old Thinley Wangchuk is informing his parents that he now has a comfortable place to stay near Wangdue Hospital to receive dialysis treatment. The eldest of five siblings has been diagnosed with kidney failure when he was studying in the seventh grade, and he has been undergoing dialysis treatment since 2018. He was transferred to the new shelter from Thimphu to ease the congestion issue at the dialysis unit in the capital. As his parents live in the village in Bumthang, he stayed with his relatives at Serbithang in Thimphu to receive treatment from the National Referral Hospital until now. He said it was difficult for him to travel to the dialysis unit twice every week due to the health problem and financial issues. ཐིམ་ཕུག་འབད་བ་ཅིན་ཡར་སར་བི་ཐང་ལས་མར་ང་ར་ཌའི་ལི་སིས་ལྷོདཔ་ད་ལུ། I had to pay 500 ngultrum as taxi fare to reach the hospital from Serbithang. I was feeling hesitant to ask my parents and relatives for money sometimes, as they too do not have much source of income. Now it will be more convenient for me since the shelter is near the hospital. I will not have to look for a vehicle. I can easily walk to the hospital. It has become extremely convenient compared to Thimphu. གནམ་མེད་ས་མེད་ཕར་ལས་འབད་དེ་ནཱ་ལོག་ཐབས་སོང་ཐབས་ཀྱི་སྟབས་བདེ་ཏོག་ཏོ་ཡར་སོ་ཡི་ཟེར་ཞུ་དོ། Today, Thinley Wangchuk is the only patient in the new shelter. The Bhutan Kidney Foundation is providing the shelter. The foundation is planning to accommodate other patients after discussing with the hospital. The new shelter, comprising four rooms, has been inaugurated and opened for the patients from yesterday, coinciding with the 11th Foundation Day of the Bhutan Kidney Foundation. Laytso Lopen of the Central Monastic Body, who is also the president of the foundation, graced the inauguration ceremony. It is located at Rinchengang below the hospital. The shelter will be jointly managed by the Bhutan Kidney Foundation and Wangdue District Hospital. The foundation pays the monthly rental charge of 8,000 ngultrum. Similarly, it will also provide ration for the patients for free during their stay in the shelter. Main reason behind this is to ensure that kidney patients, you know, who are concentrated in capital, Thimphu, undergoing dialysis, in order to ensure that they get a very, you know, access to good, adequate dialysis stations. So we thought that we can complement and we can ease the flow of the patients in Thimphu. ནདཔ་འདི་ཚུ་འདི་ཐག་རིང་ས་ལས་འོང་ནི་འདི་གིས་ནཱ་སྡོད་སའི་ཁར་ལུ་ཅིག Our kidney patients are finding it difficult to reach on time for their dialysis sessions while coming from far-flung places. Moreover, roadblocks during monsoon also hamper them to reach on time. However, with a shelter nearby the hospital, they can attend their dialysis sessions on time now. Since they are nearby the hospital, we can also attend them immediately when they are sick. It will really help save their life. ཁོང་གི་ཚེ་སྲོག་ལུ་ཡང་ཕན་ཐོགས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། The shelter can accommodate six patients along with their attendants and has a provision for 10 if required. It has a kitchen and washroom facilities as well. Officials from the Kidney Foundation say the room should be sanitized and well maintained as kidney patients are prone to infectious diseases. The foundation runs all its operations from the funds it receives through the networks within the country and abroad. Dialysis center ཟེར་གཞུང་གིས་ཏེ་གནང་སྟེ་ཡོད་མི་ད་ There are six districts where the government is providing dialysis services. So every service center requires shelters for the patients, as around 90% of the patients are from far-flung villages. These patients are suffering a lot when they do not have relatives and places to stay near the hospital. Therefore, we are starting our plan, which is small, of course, but it will upgrade gradually. However, it will entirely depend upon our supporters. ད་ཨ་ནི་གི་དོན་ལུ་ཏེ་ང་བཅས་རྒྱབ་སྐྱོར་དང་རག་ལས་ཟེར་ཞུ་ནི་ལགས། This is the foundation's second shelter for kidney patients. The first was opened in Gelephu around 7 years ago. The foundation says works are underway to set up another shelter in Mongar as well. According to the foundation, there could be more than 500 people living with kidney diseases in the country. The foundation says there are more than 375 patients undergoing dialysis in the country as of today. Besides the two shelters, the kidney patients have Kidu Patients Guest House in Thimphu. For Changa Dorji in Wangdue, this is Sonam Yuden for BBS News. The Bhutan Olympic Committee is planning to build eight more AstroTurf football grounds across the country in the next 5 years. The office also plans to construct an additional five multi-sports hall in five districts. This was presented at the 24th Executive Committee meeting today. The President of the Bhutan Olympic Committee, His Royal Highness Prince Jigyel Ugyen Wangchuck, chaired the meeting. Bhutan Olympic Committee plans to develop the AstroTurf football grounds in Haa, Gelephu, Zhemgang, Gasa, Wangdue Phodrang, Samtse, Lhuentse and Pemagatshel. It will cost the committee close to 375 million ngultrum. Similarly, the committee has plans to build multi-sports halls worth over 380 million ngultrum in Haa, Mongar, Thimphu, Gasa and Wangdue Phodrang. Likewise, BOC has a plan to construct other sports infrastructure, including office buildings for the Tennis Federation, the National Sports Science Center, Sports Complex, and the National Olympic Archery Training Center. Through BOC, if the government builds this infrastructure, I think this is a good opportunity for our youth and it will also benefit in the future. When we prepare a proposal like this, I'm glad and appreciate it. Some of the members of the executive committee emphasized the need to prioritize the projects if the government cannot commit to allocate the budget for all the proposed infrastructure. The meeting decided to establish the subcommittee to be led by Kinzang Dorji, advisor to the BOC. The committee will be responsible for evaluating and prioritizing the various infrastructure development projects. BOC plans to propose 3 billion ngultrum for the next 5-year plan. Of it, the committee proposes 2 billion to be allocated for the infrastructure development. For Karma Wangdi, this is Sonam Yuden for BBS News. A reminder of our headlines. Bhutan Food and Drug Authority to soon implement revised tobacco control regulations with heavier fines for defaulters. Students with disabilities at the Tendu Central School in Samtse receives inclusive toilet facility. And Bhutan Olympic Committee to propose construction of eight new artificial turf football grounds in the next 5-year plan. Now, in the weather forecast from the National Center for Hydrology and Meteorology, partly to mostly cloudy weather with light rain is expected over the country during the next 72 hours. And that is all we have from the news desk for today. More details are on our website, bbs.bt. We are also on Facebook, Twitter, Instagram and YouTube. Like, follow and share. Thank you for watching. Bye-bye. On the happy occasion of celebration of 77th Independence Day of India, DHI companies extend their warm felicitations to the government and people of the Republic of India. May the bond of friendship between the two nations grow from strength to strength. When the joy of India echoes through air once again on 15th August 2023, as they celebrate their freedom and Independence Day, the family of Gelephu Thromde shares pleasure in joining the nation in celebrating the 77th Independence Day. May the friendship between India and Bhutan strengthen and ascend to greater height and beyond. Gelephu Thromde wishes you continued sovereignty filled with patriotic spirits. On the occasion of the 77th anniversary of the Independence Day of India, the Royal Monetary Authority of Bhutan would like to convey their best wishes to the government and the people of India. May the friendship between Bhutan and India grow stronger with harmony and prosperity. On the joyous occasion of the 77th Independence Day of India, the management and the employees of Tashi Infocom Limited extends their felicitation to the people of India. May the pristine friendship grow from strength to strength in harmony and prosperity. On the joyous occasion of the 77th Independence Day of India, on 15th of August, the Board of Directors, management and the employees of Bhutan Broadcasting Service would like to extend our heartfelt felicitation and greetings to the Government of India and its people. We once again pledge and rededicate ourselves to work hard to build and promote vibrant media in Bhutan, thereby cementing the relationship of India and Bhutan. The Bhutan Tara Foundation is organizing Dolma Bum from 19th till 25th of August 2023, corresponding to the 3rd till 9th day of the 7th month of the Bhutanese calendar at the Memorial Choten in Thimphu. And the religious event will be presided over by His Eminence Leshey Lobay of the Central Monastic Body. This is being organized to mark the formation of the Bhutan Tara Foundation or Druk Drolma Shitshog. It is also dedicated to the well-being of the nation and all sentient beings. There will be White Tara Wang on the first day and the Green Tara Wang on the last day. Therefore, all devotees are invited to participate in the week-long program. The Department of Procurement and Properties, Ministry of Finance, invites sealed bids from eligible and qualified bidders for the supply of laptops and desktops for the whole of the government for the financial year 2023 to 2024. Bidding shall be conducted through the national competitive bidding procedures as per Procurement Rules and Regulations 2023 and is open to all eligible bidders. A complete set of documents can be downloaded from their website, www.mof.gov.bt. Pre-bid meeting to clarify doubts and concerns conference of the interested bidders shall be held on 21st of August 2023 at 10 a.m. in DPP Conference Hall. Bids must be delivered to the Officiating Director, DPP, Debum Lam, P.O. Box 116 in Thimphu, or can be emailed to ltsering@mof.gov.bt within 4th of September 2023 before 11 a.m. Late bids will be rejected. All bids shall be accompanied by a bid securing declaration using the form provided in Section 4, Technical Bid Standards Forms of the bidding document. For further information, please contact the Officiating Director at 02324151 during office hours. The State Trading Corporation of Bhutan Limited informs its valued customers to contact the following numbers for any information related to Apollo Tyres: Mr. Mon Bahadur Thakuri at 17295711 in Phuentsholing, Ms. Sangay Choden at 17503016 in Thimphu, or you may also email your queries at hr_apollo@stcb.bt. The Bhutan Broadcasting Service would like to invite bids from the eligible bidders for the supply of LED video wall accessories. Tender documents must be submitted within 29th of August 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 322600 during office hours, or you may email at procurementbbs.bt@gmail.com. The Thromde administration in Samdrup Jongkhar invites expression of interest from the reputed and experienced companies in the field of water park development for the establishment of an exciting new water park at Samdrup Jongkhar Thromde. For more details, please log on to www.sgthromde.gov.bt. The Bhutan Broadcasting Service would like to invite sealed bids from eligible suppliers for the supply of tyres and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m., and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m., or applicants can email your application to bbschlhr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. The Bhutan Broadcasting Service is pleased to announce vacancies for the post of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbschlhr2023@gmail.com. For details, please visit our website www.bbs.bt or contact HR section at 02322600 during office hours. Kuzuzangpo and welcome to this program with me, Kinzang Lhaden. Today we will be having a discussion mainly about the service evaluation tool introduced by the Royal Civil Service Commission. With the tool, people can give their feedback on the commonly availed services provided by the civil servants and public servants through this formal platform. To discuss more on this, I am joined by Mr. Lhendup Wangchuk, who is the Commissioner of the Royal Civil Service Commission, and Ms. Krishna Lungili, Assistant Human Resource Officer of the RCSC. I'd like to welcome you two, la. To begin with the discussion, can you tell us what is service evaluation tool all about, la? Right, la. So before I go to that, so let me begin by thanking the BBS on behalf of the Royal Civil Service Commission. We'd like to thank the BBS for giving us this opportunity to explain on some of the initiatives that we've taken under the public service delivery improvement specifically with regard to service evaluation tool that you just mentioned. So service evaluation tool, essentially, it's an online platform wherein people can interact and give feedback for the service that they have availed. So it is based on the experience of the user. So this service evaluation tool, we would like to believe, is a paradigm shift in the sense that up until now, I think if the service provided by a government agency were to be rated, I think we don't have a platform, because the rating will have to happen based on certain feedback, certain responses given, comments given by the general public who are users of the service. So with this platform, we are extending the opportunity for service users to give us a feedback on the service delivery. So it can be on the service delivery process, it can be on the turnaround time, it can also be on the behavior and attitude of the people who are providing the services. So that's why we say that this is a paradigm shift, in the sense that up until now, we did not have this opportunity of the service users to provide such a feedback. So it was always one way. So the service providers would more or less determine what the quality of service is. But going forward, so it is the service availers who would say that this is the flaw in the service delivery process, this is how we would like. So this is an opportunity for them to actually bring them in so that we are able to co-create service delivery process for the betterment of the general public who are availers of the service. Yes, so when talking about services, what kind of services is RCSC referring to when they can lodge feedback through this tool? Yes, so we have about 118 commonly availed service, as you referred to earlier in the introduction. While there may be different kinds of services provided by the public, by the civil service agencies, but I think specifically we are making reference to the commonly availed services. For an example, the commonly availed services could be something like the census services, the land record services, the trade license services, environmental services, so forth and so on and so forth. While there are also other services like infrastructure creation, building of roads, building of irrigation canals, construction of hospitals, and school infrastructure. While these are also services, but we are not focusing on those kind of services because those are already kind of measured, evaluated through the expenditure that they make. We have what is known as the annual performance agreement and the annual performance target that captures how they progress. Yes. But the other commonly availed services that do not incur expenditure per se, for instance, census service, environmental service, do you incur expenditure from the government? Not at all. It is not a capital activity. Yet, is it important to the general public? Yes, it is very important. Somebody wants to get a census service, it is very important, but it doesn't cost the government so much. There's no capital expenditure. Yet, this is very important. So these are the kind of services where we feel, the RCSC feels that up until this point in time, I think there is no way for us, for the government entities to actually measure how we are doing in terms of delivering. So we are targeting those kind of services. Yes. So, Ms. Krishna, if you could tell us, after, I believe that RCSC launched this tool last year, so how was the response from the public until now, and what has been done to inform them about this tool? Firstly, thank you very much for having us here. So the service evaluation tool was launched last year. So up until now, it has been more than a year after having instituted the service evaluation tool. Initially, the uptake from the citizen was very low. It's mainly because the people are not aware on that tool and the initiative as a whole. So, in order to, you know, advocate people on the service evaluation tool, because it will ultimately help in the improvement of service delivery la. So, in order to, you know, engage citizens to use the service evaluation tool, for the startup, we have designated people from RCSC la, who does computer assisted telephone interview, whereby they call the service users who avails the services which are onboarded to the service evaluation tool, and then in turn garner feedback through that tool. But then there are also other feedback channels such as SMS and open survey. So SMS meaning when the citizen avails the services, then based on the services that he or she has availed, then they get SMS in their phone through service evaluation tool. So from that SMS, they can actually go to the service evaluation tool website and then provide feedback. But then the uptake in that regard was very poor. So keeping in mind the uptake of the citizen in terms of the SMS uptake and service through open survey, we did advocacy, rigorous advocacy targeting the Dzongkhag Tshogdu session. So recently also we covered around six to seven Dzongkhags coinciding with the Dzongkhag Tshogdu session, because we feel that catering to individual citizens would be very cost intensive and would be time consuming. So what we thought was, if we target the Dzongkhag Tshogdu session, then the local elected member would have wider reach to the citizens. So because of that, we conducted advocacy on the service evaluation tool in collaboration with the Dzongkhags, coinciding with the Dzongkhag Tshogdu session. And also in addition to that, to advocate and to create awareness to the people on a very important platform, because in the current service delivery scenario, there is no such formal platform where citizens can give their opinion or rate services or provide feedback, which would ultimately improve the service delivery processes la. So we also did collaboration with BBS la. So we created audio visual, whereby mainly targeting the citizens on the service evaluation tool, and also we did radio jingles in all the four dialects, in order basically to, you know, create awareness to the citizens and increase uptake to use the service evaluation tool. So it seems like RCST is doing its best to advocate about this tool to people. Yes. So, but how was their response? Like, RCST went to, like, more than seven districts to give awareness about this tool. So how was the response from the local government and the people there? Since it's a first kind of platform, because it was not being instituted, so the response that we received from especially the Dzongkhags and the sector heads, because we covered not only the service providers, but we also covered elected members who can have wider reach to the citizens. So the response that we got from them was very positive, because it's very timely intervention, because we know that there have been complaints in social media of public service delivery not being effective la. So, because of that, since we instituted the tool, the response that we received from the general public was very positive la. And also, we can now say that the people has began to trust the system, and then the kind of feedback that we receive to service evaluation tool is very critical, which indeed the agency can incorporate those feedback and try and re-engineer the service delivery processes and bring improvement in the service delivery processes. So yeah, the response that we received was positive la. What are some of the feedback avenues where people can now use this platform to relay their feedback about the agencies la? So it is about providing feedback from the citizens, service availers, based on their experience. So there, I think what we have is we have a set of 10 questions. So these 10 questions are structured around what is termed as the service quality. So we'd like to believe that service quality is a function of three E's, the efficiency, effectiveness, and economy. So you'll see that these 10 questions, I think these are to get the information with regard to how the service is in terms of its effectiveness, in terms of its usefulness, and also in terms of the economy, meaning how much did it cost the service availer to avail the service? So these are structured questions to find those kind of qualitative answers la. So when we did an assessment, so what has happened is, since we have started this about 1.5 years ago, so we know from our experience, I think as I would have highlighted, that we have about 30 services already on board this platform. So we get responses, we get feedback from the service users on a monthly basis, and then we do a analysis of the report, and thereafter we send this report back to the agencies based on what the service availers, how they have rated it, and then I think we do a score and then send it back to them, also along with our recommendation as to what they must do. So there, I think we can see that based on some of the recommendations made by the service users, we can see that the agencies are able to improve based on the feedback that is given to them. So, for an example, I think we had in the recent past a complaint from one of the service users. It was very specific complaint, and we also captured it that way. We did not make any changes. We sent it to the agency. The agency over there admitted that yes, this particular complaint happens to be true. And then what they did is they sat together and then corrected that inadequacy, that deficiency in service delivery. So this is the kind of things happening post feedback from the citizens who use the service evaluation tool. And also, just to continue on what my colleague mentioned as to how the response was from the DT members, the other week when we were in one of the dzongkhags attending a DT session, one of the DT members, I think, pointed out categorically, gave an example saying that I think with this service evaluation tool in place and the fact that now service users have the opportunity to evaluate the service, assess the service providers, so it appears that everybody is aware and conscious. The example that he gave was that in the past, when they used to call, when they call somebody in the dzongkhag for a certain service, they would not, if the person did not pick up the phone, then I think that would be the end of it. But post this intervention of the RCST, perhaps you'd like to believe that way, he said that now the person who he had called earlier would call him back. So that one he feels is an indication of how civil servants are now becoming more conscious and aware of all these things. So he said this is very positive. So they seem to support what we're doing. Yes. So when talking about this tool, I believe that it just don't, like, receive negative feedback, but also positive feedback la. So when people say, give feedback, like pointing a particular person in an agency that he or she is doing very well, so is there any opportunity or chances that he or she will be rewarded, like that person? Right. This is a very categorical question. So let me explain the backdrop to this la. So, as I mentioned, we have all in all 118 commonly availed services. These are categorized by the Public Service Delivery Division under the Cabinet. So in fact, the PSDD under the PMO's office is responsible for coming out and categorizing what services are commonly availed services. So, and they are also responsible for the SOP, standard operating procedures, and also determining the turnaround times. So they are doing that, and we, as an independent agency, are monitoring the service provision based on those standards. So those are the things that is happening. And come back to your question. So I said we have only onboarded about 30 services, meaning we have some 80 plus from 118 yet to be onboarded. So if we already start making it consequential, then I think the question of parity comes in, because everybody is a civil service agency. Then I think 30 agencies are now being assessed by the general public on how they perform, whereas 87 agencies are not yet onboarded. That means there's no assessment for them. So moment somebody is assessed and then if we start penalizing, then what would happen is the question of parity and non-uniformity in application of the BCSR, the rules. So that's why at this point in time, it is not consequential. Yes. Similarly, when there's no penalty, there is also no reward at this moment. We would like to bring all the services, the rest of the balance from 118. Yes. That one we'd like to bring on board within the next 1 or 2 years. Yes. At this point in time, the 30 services we have onboarded are prioritized based on what is being used most commonly by the citizens, the land record services, the census services, the trade license, the forestry services. These are very common, so we prioritize those. But going forward, we should be able to get all on board, and the moment we are able to achieve that, so the timeline would be 1.5 years to 2 years, then it would become consequential. Yes. Ms. Krishna, talking about the service evaluation tool, if you could tell us, is it user friendly la, the way the feedbacks are relayed through this tool, especially for the illiterate ones? How are they going to use this tool la? Service evaluation tool ནང་ལུ་actually we have taken into consideration of that la. So the moment the service users avails the services, so their phone number and CID number, it gets integrated with the system. Yes. So since we pull the data from the census system, so their education level is also being pulled in the system la. Yes. So if the citizen has certain level of education, so then it is basically categorized under SMS གི་ category la. And if the citizen has no education level, they have no IT literacy, then they'll be categorized under CATI, computer assisted telephone interview. So those citizens which are categorized under CATI, so as I mentioned earlier, we have designated call executives, and also now that we have onboarded more number of services onto service evaluation tool, we have collaborated with 1199 call center, which is under Public Service Delivery Division, Cabinet Secretariat la. So we have designated call executives who in turn calls those service users and then collect feedback on a daily basis. And then we also have citizens who have a certain level of education being categorized under SMS. So once they avails the services, then they are being sent an SMS from the service evaluation tool. So from that SMS, they can then go to the link, which will be navigated to the service evaluation tool, and then from there they can provide the feedback towards the services that they have availed. And also, citizens, without having to wait for CATI or SMS, they can, right after availing the services, can visit the service evaluation tool website and then provide feedback. But then while providing the feedback, there is some credentials that the service users need to put in, so such as their CID card number and then date of birth. This is mainly because now that we have created a formal platform, then the feedback that we receive from the citizens should have some credibility on it. So because of that, the citizens will have to provide certain level of credentials to log in into the system and provide feedback. To give credible feedbacks, the service users, they have to reveal their CID number. So to what extent can they trust this said tool to give honest feedbacks? Yes, the citizens will have to provide their credentials, but then the confidentiality of their identity being not revealed is guaranteed, sir la, because once they provide their credentials, then those people or the officers working in the RCSC or the focal officers for that will also not have access to their identification, because that will be at the back end of the IT system la. So we can only see the feedback, what are the kind of feedback that they have provided based on the 10 questions that we have set, but then their identity revelation will not be, will be confidential, say, shouldn't be. And also, when we share data to the agencies which are onboarded to the service evaluation tool, we share the score and the feedback that the citizens have provided against that service providing agency or service providers, but then we do not reveal as to who has provided the feedback. So that confidentiality is being maintained, sir. Yes. Yes, so, sir, Can I just add on what my colleague Yes, sir. mentioned on the confidentiality part? I think it is very essential, very critical for the RCSC and the said platform to maintain confidentiality about the feedback provided by the users. The reason why is because it is going to be counterproductive, because we want this platform to be used by large number of people. In fact, all the service, we would desire that everybody, anybody who avails the service actually uses this feedback and provides the feedback so that we have a large pool from where we can actually be able to assess the real problem. But because this is also not possible, practical, the reason, if we have 1,000 service availers and all 1,000 service availers would like to provide feedback, then I think it will become a Herculean task for us to actually do the analysis. So that's why what we do is we randomize. So we randomize. If there are 1,000 people who avail services, the system will automatically randomize to pick 30 or 50, certain percentage. So that is already done there. And the reason why we randomize, as you said, is because we want to be able to do a correct assessment. So those are the random numbers that we assess la. And then I think based on the randomized number, the feedback that is generated, we produce an analysis report. It's gone there based on that. So we have already started remedying some of the service delivery process, which we feel is very good. And as me and my colleague also mentioned, that the uptake from the local government elected personnel as well as the civil servants is now increasing. So that means there is a growing trust and faith in the system. So we wouldn't want that to erode la. So if we do not maintain that confidentiality, then what would happen is that, okay, now this set system of RCSE, we better not divulge any correct information, because later on back end they know who you are, they'll call you and then they'll grill you for the kind of question. So we don't want to have such a situation, then this is not going to help anybody. So that's why I'm saying this is going to be counterproductive. So as an agency who's propounding that, wouldn't want a counterproductive consequence, right? Yes. So that's why. Yes. So is the RCSE going to look after the whole system la? Or is there any, like, designated people to look after this system? Right la. At this point in time, because we initiated this, so at this point in time, we are looking after that la. Yes. And the reason I think I would have alluded to earlier is that this public, the categorization of service delivery standards, standard operating procedures, and also turnaround times, these are being determined by Public Service Delivery Division, which is under the PMO office, under the cabinet la. So some people feel that it should be the PMO office, or rather the PSDD, that should be taking care of this la. But in the RCSE, we'd like to differ slightly and say that perhaps I think it should be another independent entity, because this service delivery division under PMO is responsible for coming up with the standards in the first place. So if they are to monitor their own standards, I would like to believe that it's a conflict of interest situation. So that's why we are doing it, and I would like to believe that we should continue to do this. But just now we have not institutionalized. In fact, it is just Krishna and another colleague in that public service delivery of the RCSE la. Yes. But I think if you ask me, the question is whether you would like it to be the RCSE. Certainly, I would like to see this embedded in the RCSE as a unit or a division or whatever in the future. I think we're running out of time. So would you two like to give any closing remarks la? So in closing, I'd like to just reiterate the fact that the service evaluation tool is designed to help ourselves, the service provider, as well as the service availers, in co-creating a system that is actually efficient and very effective. Because we talk about public service delivery all the time, and there's so many complaints. Public service delivery is not good. People are not responsive. I think they don't have the attitude. So these kind of complaints come every now and then. We get in the social media through anonymous feeds. All kinds of avenues are there. But then now this is the formal platform for people who avail the services to provide the feedback, not with any vindictive intent, but with an intent to improve the service delivery. Because if you improve the service delivery processes and systems, in the end, even as we are civil servants at this point in time now, but at one point in time, you're going to be at the other side, so you'll be availing the services. Not only need you have to wait till superannuation or retirement, but even as you're serving here, you may be serving in one agency, but if you go back to your hometown, you'd want to avail your service. You are a service availer. So from that standpoint, if you give your feedback on the kind of service delivery experience, it would only help improve the system. So through this forum, I would like to urge all the service availers to actually make use of the system that is available, because the system is as good as its use. So if you don't make use of the system, then there is not much point in complaining to all the wrong places. This is in fact the right forum the right platform for you to complain, because thereafter it will be analyzed by an independent agency, and subsequently the report would be generated and sent to the agency that has been assessed, and they will do the corrective measures in order to improve the service delivery for all. Yes la, I would like to thank you too for taking your time and coming here to give us an insight about the said platform la. We really hope that people will use this platform to relay their feedback, as it is not just a credible platform, but an opportunity to improve public service delivery la. With this, we have come to the end of our program. Thank you for watching. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. གནང་འོང་ག་སྨོ་ལགས། ལགས་སོ། དེ་འབད་བ་ཅིན་ཏེ་ད་ནཱ་གི་ཁ་ཐུག་ལས་ནཱ་ལུ་གོ་སྐབས་ར་ཕུལ་དོ་ཟེར་ཞུ་ནི་ལགས་ངེའི་ཁ་ཐུག་ལས། ད་ང་ར་འདི་རིག་གསར་གནམ་ས་ལེགས་ཤོམ་ཅིག་འགྱོ་མ་བཏུབ་པས་ལགས། དེ་ད་ཐུང་ཀུ་ཅིག་འཐེན་ད་ཨིན་མས་ལགས། དུས་ཚོད་འཕྲོ་བརླག་བཏང་མི་རུང་ད་ད་མ་བསྟུན་ད་འོང་མི་འདི་ཚུ་གིས་ད་མ་གནམ་མེད་ས་མེད་མ་ཎི་བགྱང་འོང་ལགས། ལགས་སོ། དེ་འབད་བ་ཅིན་གོ་སྐབས་ལྷོདཔ་ནཱ་ལུ་ཕུལ་དོ་ལགས། ལགས་སོ་ལགས། མ་དཀྲོག་ངེ་གི་སེམས། རང་དབང་མེད་པའི་སེམས། ག་དེ་འབད་ན་ངེའི་སེམས་རྩ་ལས་བཟོད་མ་ཚུགས། ག་དེ་འབད་ན་ངེའི་སེམས་རྩ་ལས་བཟོད་མ་ཚུགས། ཨ་ནི་འདི་ཤ་གི་མོ་ལགས། ལགས་སོ་ལགས། ནཱ་གི་ཁ་ཐུག་ལས་ཏེ་ག་ཅི་དེ་ཧན་ཏོང་ཏོ་སྦེ་ཕུལ་གནང་ཡི་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ་ནི། ལགས་སོ་ལགས། ནཱ་གི་ཁ་ཐུག་ལས་མ་བཏུབ་སྦེ་ཕུལ་གནང་ཡི། ཡང་བསྐྱར་དུ་བཅའ་མར་གཏོགས་འོང་ཟེར་མནོ་གི་རེ་བ་ཡོད་ལགས། དེ་དང་གཅིག་ཁར་ཏེ་ད་ལྟོ་འབད་བ་ཅིན་ཏེ་ད་རིག་གསར་ཞབས་ཁྲ་འཐེན་ནི་གི་ཏེ་ལས་རིམ་འདི་སྙན་གསན་སྦེ་འགོ་འདྲེན་འཐབ་པའི་སྒང་ར་ཡོད་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་ནི་གི། བཀྲ་ཤིས་སྒང་ལས་ཚོགས་སྐྱིད་གཡུ་སྒྲོན་ཨིན་སྨོ་ལགས།